བསྐྱོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རེས་གཟའ་སྤེན་པ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐེམ་ཐད་ཀར་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིག་འཛོམས་ཀྱི་སྐུ་གཟུགས་བཟང་པོ་ལགས། ད་ད་ལྟོ་གི་ལས་རིམ་འདི་ནང་དང་པ་ར་ཆུ་ཚོད་དྲུག་གི་གནས་ཚུལ་འདི་དང་ཏེ་དེ་གི་བསྟུན་ཞུ་དང་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། འདི་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་དྲུག་གི་གནས་ཚུལ་གཙོ་དོན་འདི་ཞུ་གེ། ནད་གཞི་ཨེཆ་ཨའི་བི་ཡོད་མི་བརྒྱ་ཆ་70་དེ་ཅིག་གིས་ར་ཏེ་ཁོང་རའི་མི་ཚེ་འདི་ལེགས་ཤོམ་སྦེ་སྐྱོང་དོ་ཡོདཔ་ཨིན་མས། དེ་ཡང་ཁ་ཙ་ཐིམ་ཕུག་ལུ་པི་ཡ་བྷུ་ཊཱན་རི་སརཆ་སིམ་པོ་ཟི་ཡམ་ཟེར་མི་ཞལ་འཛོམས་ཅིག་ཚོགས་ས་ལུ་ཞིབ་འཚོལ་འབད་མི་ཅིག་གིས་གསལ་ཞུ་འབད་མི་དེ་ནང་བཀོད་དེ་ཡོདཔ་ཨིན་མས། དེ་ཨིན་རུང་ཞིབ་འཚོལ་དེ་ནང་ལུ་མི་སྡེ་གི་ཧོངས་ལས་ཞེན་ལོག་བལྟ་མི་དང་ཉེ་རིང་ཕྱེ་མི་དེ་ད་ལྟོ་ཡང་ཁྱབ་ཆེཝ་སྦེ་ར་ཡོདཔ་སྦེ་བཀོད་ནུག། ན་ཧིང་ལས་འགོ་བཙུགས་ཏེ་ལོ་གཅིག་གི་རིང་ལུ་འགོ་འདྲེན་འཐབ་མི་ཞིབ་འཚོལ་དེ་ནང་ལུ་སློབ་སྟོན་པ་ཚུ་གིས་རྒྱབ་སྐྱོར་འབད་དེ་ནད་གཞི་ཨེཆ་ཨའི་བི་ཐོབ་མི་455་དང་གཅིག་ཁར་དྲི་ལན་འབད་ནུག། ཞིབ་འཚོལ་དེ་ནང་ནད་གཞི་ཐོབ་མི་ཨམ་སྲུ་ཚུ་དང་ཕྱདཔ་ད་ཕོ་སྐྱེས་ཚུ་གི་མི་ཚེ་གནས་སྟངས་དེ་ལེགས་ཤོམ་ཡོདཔ་ཨིན་མས། དེ་དང་གཅིག་ཁར་ནད་གཞི་ཐོབ་མི་བརྒྱ་ཆ་75་ལྷགཔ་ཅིག་གིས་ཁོང་རའི་གསོ་བའི་འཕྲོད་བསྟེན་དེ་ཏིག་ཏིག་ཅིག་ཨིནམ་སྦེ་ཚད་གཞི་བཀལ་ནུག། ཨིན་རུང་བརྒྱ་ཆ་37་ལུ་ཉེ་རིང་ཕྱེ་མི་ཐོན་དོ་ཡོདཔ་ཨིནམ་ད་བརྒྱ་ཆ་94་ལུ་མི་སྡེ་གི་ཧོངས་ལས་ཞེན་ལོག་བཀལ་མི་ཧ་ལམ་ཅིག་ཐོན་དོ་ཡོདཔ་ཨིན་མས། First of all, I have to make a clarification here that stigma is དང་པ་ར་ཁོང་ཆ་ཁྱབ་ལུ་ཞེན་ལོག་བལྟ་མི་དེ་མང་སུ་ཅིག་ཁོང་གི་རྣམ་འགྱུར་དང་ཉེ་རིང་ཕྱེ་མི་དེ་ཁོང་གི་སྤྱོད་ལམ་ལུ་གཞི་བཞག་སྟེ་སྦེ། ཏེ་ཞེན་ལོག་བལྟ་མི་དང་ཉེ་རིང་ཕྱེ་མི་གི་ཐད་ཁར་ལུ་ཧེ་མ་ཡོད་པའི་ཁར་ད་ལྟོ་ཡང་ཁྱབ་ཆེཝ་སྦེ་ར་ཡོདཔ་ལས་དེ་གིས་ཁོང་ནད་འབུབ་ཨེཆ་ཨའི་བི་ཡོད་མི་ཚུ་གི་མི་ཚེའི་གནས་སྟངས་ལུ་གནོད་དེ་ར་འདུག། Impact on one's quality of life and well-being ལགས། ད་རུང་ཞིབ་འཚོལ་འབད་མི་ཚུ་གིས་ཁོང་ནད་གཞི་ཨེཆ་ཨའི་བི་ཡོད་མི་བརྒྱ་ཆ་60་གིས་མི་མང་ཤོས་ཅིག་གིས་ནད་གཞི་ཨེཆ་ཨའི་བི་ཡོད་མི་དེ་གཞན་པ་ལུ་སོ་སོ་ཨིནམ་སྦེ་མནོ་མི་དེ་བདེན་པ་ཡོདཔ་ཨིན་མས། དེ་དང་གཅིག་ཁར་ནད་གཞི་ཡོད་མི་བརྒྱ་ཆ་80་ལྷགཔ་ཅིག་གིས་ཁོང་ལུ་ནད་གཞི་ཡོད་མི་དེ་གསང་བཞག་ནི་ནང་གདམ་ཁ་རྐྱབ་དོ་ཡོདཔ་སྦེ་བཀོད་ནུག། ཏེ་རྒྱལ་ཁབ་ནང་ནད་གཞི་ཨེཆ་ཨའི་བི་ཨེཌསི་ཡོད་མི་ཚུ་ལུ་ཞབས་ཏོག་བྱིན་མི་ཞི་བའི་མི་སྡེ་ལས་ཚོགས་ཅིག་ཨིན་མི་ལྷག་བསམ་གྱིས་སླབ་མི་ནང་ཞེན་ལོག་བལྟ་མི་དང་ཉེ་རིང་ཕྱེ་མི་དེ་ཧེ་མ་དང་ཕྱདཔ་ད་ད་རེས་དྲག་ཟེར་ཨིན་མས། ཧེ་མ་དང་ཕྱདཔ་ད་ཏེ་ད་ཆ་དང་ཕྱོགས་རིས་དེ་ཏེ་ང་བཅས་ར་གནམ་མེད་ས་མེད་མར་འབབ་སྟེ་གི་སྦེ་ཡར་སོ་ཡི་ཟེར་ཞུ་གེ་ལགས། ཏེ་ཨ་ནི་དེ་རུང་ཡང་གོངམ་དང་དེ་ལས་གཞུང་དེ་ལས་དེ་བཟུམ་སྦེ་ང་བཅས་ལྷག་བསམ་ཞུ་དོན་མི་སྡེ་ལས་ཚོགས་ཏེ་དེ་བཟུམ་སྦེ་རུང་ཁས་བླངས་པ་དེ་ཚུ་གིས་ཏེ་གོ་བ་བརྡ་སྤྲོད་ཏེ་ཨེཆ་ཨའི་བི་གི་ནང་ལུ་གོ་བ་བརྡ་སྤྲོད་དང་ཏེ་ཆ་དང་ཕྱོགས་རིས་མར་ཕབ་ནི་གི་ཏེ་གོ་བ་བརྡ་སྤྲོད་དེ་ཚུ་ལེགས་ཤོམ་སྦེ་དེ་གི་སྦེ་གནང་བ་ལས་བརྟེན་ཏེ་གི་སྦེ་ཏེ་ཧེ་མ་དང་ཕྱད་དེ་འབད་བ་ཅིན་ཏེ་ལེ་ཤ་ཅིག་ར་ཏེ་མར་འབབ་སྟེ་གི་སྦེ་ཡར་སོ་ཡི་ཟེར་ཞུ་ནི་ལགས། ཞིབ་འཚོལ་དེ་ཡང་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་དང་ཡུ་ཨེསི་ལས་ཡེལ་མི་དམངས་གསོ་བའི་སློབ་གྲྭ་དང་བྲའུན་གཙུག་ལག་སློབ་སྡེ་གིས་འགོ་འདྲེན་འཐབ་ནུག། ཏེ་ད་རེས་རྒྱལ་ཁབ་ནང་ལུ་ནད་གཞི་ཨེཆ་ཨའི་བི་ཡོད་མི་660་དེ་ཅིག་ཡོདཔ་ཨིན་མས། ཞིབ་འཚོལ་པ་ཚུ་གིས་ནད་གཞི་ཨེཆ་ཨའི་བི་ཐོབ་མི་ཚུ་གི་དགའ་སྐྱིད་དེ་བཟའ་ཚང་གི་འཐུས་མི་ཚུ་གི་ཧོངས་ལས་རྒྱབ་སྐྱོར་འབད་མི་དེ་ཁག་ཆེ་ཤོས་ཅིག་ཨིནམ་སྦེ་བཀོད་ནུག། དེ་གིས་སྦེ་ཞིབ་འཚོལ་འབད་མི་ཚུ་གིས་ནད་གཞི་ཨེཆ་ཨའི་བི་ཐོབ་མི་ཚུ་ལུ་ཞེན་ལོག་བཀལ་ནི་དང་ ནད་རིམས་མཆེད་མི་འདི་ཁོང་གི་དགའ་སྐྱིད་ལུ་གནོད་པ་ག་དེ་སྦེ་ར་ཡོདཔ་ཨིན་ན་འདི་གི་སྐོར་ལས་མི་མང་ལུ་གོ་བརྡ་སྤྲོད་དགོ་པའི་རྒྱབ་སྣོན་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པར་བཏབ་མི་རྣམ་གཡོ་དབང་ཕྱུག་དང་གཅིག་ཁར་སེང་གེ་སྒྲོལ་མ་གིས་སྙན་ཞུ་ཕུལཝ་ཨིན། འབྲུག་ལུ་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དང་ཇ་པཱན་གཞུང་གིས་ད་རེས་གསོ་བའི་ལྷན་ཁག་ལུ་སྨན་ཁང་ནང་ལས་ཐོན་མི་སྨན་བཅོས་ཀྱི་ཅ་ཆས་ལག་ལེན་འཐབ་མི་ཚུ་ཉེན་སྲུང་ཡོད་པའི་བཟོ་ནིའི་དོན་ལུ་གསོ་བའི་ཅ་ཆས་འཛིན་སྐྱོང་འཐབ་ནི་གི་འཕྲུལ་ཆས་ཚུ་རྩིས་སྤྲོད་ནུག། ཏེ་རྒྱལ་ཁབ་ནང་ཡུ་ཨེསི་ཌོ་ལར་ས་ཡ་གཅིག་ལྷགཔ་ཅིག་གནས་པའི་གི་ཅ་ཆས་དེ་ཅ་ཆས་བཙོང་མི་དེ་ད་རེས་འགོ་དང་པ་ཨིན་པས། ཏེ་གསོ་བའི་ཅ་ཆས་འཛིན་སྐྱོང་དེ་ནང་གསོ་བའི་ཅ་ཆས་ཉེན་སྲུང་ཡོད་པའི་བཟོ་ནི་གི་འཕྲུལ་ཆས་112དང་ཏེ་ཉེན་སྲུང་གི་གོ་ལ་ཚུ་ཡོདཔ་ཨིན་མས། ཏེ་ཅ་ཆས་ཚུ་ཡང་རྒྱལ་ཁབ་ནང་འཁོད་ཀྱི་རྫོང་ཁག་15དང་ཁྲོམ་སྡེ་ལྔ་ནང་བཀྲམ་ནི་ཨིན་མས། ད་རུང་གསོ་བའི་སྨན་བཅོས་ཀྱི་ཅ་ཆས་དང་ཕྱགས་སྙིགས་ཚུ་འཛིན་སྐྱོང་འཐབ་ནི་གི་དོན་ལས་ཏེ་སྣུམ་འཁོར་ལྔ་ཡང་ཚུད་དེ་ཡོདཔ་མ་ཚད་ཏེ་ལས་འགུལ་དེའི་ནང་ལུ་སྨན་བཅོས་ཀྱི་ཅ་ཆས་དང་ཏེ་ཕྱགས་སྙིགས་འཛིན་སྐྱོང་འཐབ་མི་250ལྷགཔ་ཅིག་ལུ་སྦྱོང་བརྡར་ཡང་བྱིན་ནུག། དེ་བཟུམ་སྦེ་ཤུལ་མའི་བདུན་ཕྲག་ནང་ལས་ད་རུང་ཤར་ཕྱོགས་རྫོང་ཁག་ཚུ་ནང་ལས་ཏེ་སྨན་བཅོས་ཀྱི་ཅ་ཆས་དང་ཕྱགས་སྙིགས་འཛིན་སྐྱོང་འཐབ་མི་100ཀ་ཁོ་ཅིག་ལུ་སྦྱོང་བརྡར་ཚུ་བྱིན་ནི་ཨིན་མས། So through this project right now, ལས་འགུལ་འདི་ནང་གི་གསོ་བའི་འཕྲུལ་ཆས་ཚུ་མི་མང་གསོ་བའི་ལྟེ་བ་མང་ཤོས་ཅིག་ནང་ལས་ཕར་བཀྲམ་ནི་ཨིན། དེ་ཡང་རྫོང་ཁག་15ནང་བཀྲམ་ནི་སྦེ་ཡོདཔ་ལས་དེ་གིས་ཧ་ལམ་རྒྱལ་ཁབ་ནང་འཁོད་ཀྱི་གསོ་བའི་ལྟེ་བ་བརྒྱ་ཆ་70དེ་ཅིག་ནང་ཁྱབ་ཚུགས། ཏེ་ང་བཅས་ཀྱིས་གསོ་བའི་ཞབས་ཏོག་གི་ཐད་ཁར་ར་གཙོ་བོ་བཏོན་ཏེ་གསོ་བའི་སྨན་ཁང་ནང་ལས་ཐོན་མི་གསོ་བའི་ཅ་ཆས་ཉེན་སྲུང་ཡོདཔ་སྦེ་བཟོ་ནི་དང་ཕྱགས་སྙིགས་ཚུ་འཛིན་སྐྱོང་འཐབ་ནི་དེ་རྒྱབ་ཁར་ར་ལུསཔ་མས། དེ་ཚུ་ཡང་ཁག་ཆེཝ་སྦེ་ཡོདཔ་ལས་ང་བཅས་ཀྱི་ཧོངས་ལས་གསོ་བའི་སྨན་ཁང་ནང་ལས་ཐོན་མི་ཅ་ཆས་ཚུ་ཉེན་སྲུང་ཡོདཔ་སྦེ་བཟོ་ནི་དང་འཛིན་སྐྱོང་ལེགས་ཤོམ་སྦེ་འཐབ་ནི་གི་འགན་ཁུར་འབག་སྟེ་ཡོདཔ་ཨིན། Because we take our responsibility very seriously. གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ལ་ལུ་ཅིག་ནང་གློག་རྐྱབ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ཞུ་གེ། ཏེ་ནངས་པ་རང་ཟླ་8པའི་ཚེས་1ལྷག་པའི་ཤུལ་མམ་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསར་བསྐོ་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཕྱྭ་ཁུག་གཡང་ལེན་འབད་ནི་དང་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ལཱ་འབད་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཡང་ཏེ་ཁྱིམ་ཐོག་བཀབ་ནི་དང་སོན་ཤིང་གི་མོ་རྩིས་བཏང་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་འབབ་ཨིན་མས། དེ་ལས་གནངས་ཚེ་རང་ཟླ་8པའི་ཚེས་2གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་ལྷ་གསོལ་གསོལ་ནི་དང་རྟེན་གསུམ་གསརཔ་བཞེངས་ནི་རབ་གནས་འབད་ནི་དང་ལྷ་སྲུང་གོ་གནས་གསར་བསྐོ་འབད་ནི་ཏེ་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ལཱ་འབད་བསྟུན་གྲོས་འབད་ནི་དང་ཏེ་སྐྱེ་ཤིང་མེ་ཏོག་བཙུགས་ནི་དེ་ལས་ཞིང་ཁར་སོན་བཏབ་ནི་དང་ཨ་ལུ་ས་སྐྱ་ཕྱི་ཁར་བཏོན་ནི་དང་རྩིས་སྟོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་འབབ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་གཙོ་དོན་འདི་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་གནམ་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་སྤྱི་ལོ་2024ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87འདི་སྤྱི་ཟླ་10པའི་སྤྱི་ཚེས་1ལས་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཚེ་སྲོག་ཉེན་བཅོལ་ཚུ་གོང་འཁོད་དུས་ཚོད་ནང་འཁོད་ལུ་རང་སོའི་རྒེད་འོག་དང་ཡང་ཅིན་ཁྲོམ་སྡེ་ནང་ལུ་བཏབ་གནང་ཟེར་ཨིན་མས། ག་དེམ་ཅིག་སྦེ་ཉེན་བཅོལ་ཚུ་དུས་ཚོད་ནང་འཁོད་མ་བཏབ་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མེདཔ་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡིག་ཚང་དང་གཅིག་ཁར་1818ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཕྱོགས་བལ་གླང་བྲག་གནས་འདི་ཨོ་རྒྱན་རིན་པོ་ཆེའི་ཞལ་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུ་བའི་གནས། གནས་འདིར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་ཆད། མཐོང་ཐོས་ཙམ་གྱིས་འཁོར་བའི་འཇིགས་པ་སྒྲོལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་དད་མོས་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་བྱེ་བྲག་ཕུལ་བ་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད། ཟེར་གསུངས་ཡོདཔ་བཞིན་གནས་ཁྱད་པར་ཅན་འདི་ནང་ལུ་གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞི་གཏེར་བཞེས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་འཛམ་གླིང་ཞི་བདེ་དང་འབྲུག་གི་སྤྱི་ནོར་དང་པོ་མི་དབང་མངའ་བདག་རྒྱལ་པོ་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་དང་སྐྱབས་རྗེ་རྗེ་མཁན་རིན་པོ་ཆེའི་དབུ་གཙོས་བསྟན་འཛིན་གྱི་སྐྱེས་བུ་རྣམས་སྐུ་ཚེ་ཞབས་པད་བརྟན་ནི་དང་རྒྱལ་ཁབ་ནང་དམག་འཁྲུག་དང་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་གནས་མི་ཉམས་པ་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིན་གྲངས་21གི་ཚོགས་འབུམ་དང་བཅས་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ཅན་གྱི་སྐྱེ་བོ་ཕོ་མོ་ཚུ་རང་སོའི་བཞེས་ཆ་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་རང་ཟླ་8པའི་ཚེས་3 སྤྱི་ཟླ་9པའི་སྤྱི་ཚེས་18ལུ་འཛོམས་གནང་ཟེར་ཞུ་ནི་དང་ གཏོང་ཕོད་ཅན་གྱི་སྦྱིན་བདག་ཚུ་གཤིན་གསོན་གཉིས་ཀྱིས་ཐུགས་བཞེད་གནང་སྟེ་ཐུགས་སྨོན་གནང་ནི་གི་དོན་ལུ་བྱོན་གནང་ཟེར་མ་ཎི་དང་བཛྲ་གུ་རུ་དུང་སྒྲུབ་ཀྱི་སྦྱིན་བདག་ལུང་བསྟན་སྤྲུལ་སྐུ། ཐིམ་ཕུག་དཔལ་དབང་པར་ཁང་ལས་སངས་རྒྱས་དབང་མོ། སྤ་རོ་བྱང་ས་ལས་ཨམ་བདེ་སྐྱིད། གཡང་རྩེ་ཁམས་དྭངས་ལས་བསམ་གཏན་དབང་འདུས། ཨོ་རི་ཡེན་ཊལ་ལྟ་བཤལ་ཤོག་འཛིན་གྱི་སིར་ཇ་ན་གུ་རུང་། བཀྲ་ཤིས་གཡང་རྩེ་བཙན་མཁར་ལ་ལས་ཀརྨ་རྒྱལ་མཚན། དབང་འདུས་ཆུ་འཛོམས་ལས་པ་སངས་རྡོ་རྗེ། སྤ་རོ་ཨི་སུ་ན་ལས་རྡོ་རྗེ་དཔལ་འབྱོར། ལྷུན་རྩེ་ཨའུ་མཚོ་ལས་ཀརྨ། མོང་སྒར་ཁྲོམ་ལས་རིག་འཛིན་ལགས། སྤ་རོ་ཇ་པ་ན་ལས་འཆི་མེད་རྡོ་རྗེ། སྤུ་ན་ཁ་ཁུ་རུ་ཐང་ལས་ཨུ་རྒྱན་འཕྲིན་ལས། བཀྲ་ཤིས་གཡང་རྩེ་ཀླུ་ཆེན་ལས་ཚེ་རིང་བསྟན་འཛིན། ཐིམ་ཕུག་ཁྲོམ་ལས་ཀུན་དགའ། ལྷུན་རྩེ་སྟག་མོ་ཆུ་ལས་ཀརྨ་རྣམ་རྒྱལ་དང་བཀྲ་ཤིས་སྒང་ཨོ་རྫོང་རོང་ལས་འཇིགས་མེད་བསྟན་འཛིན་རྣམས་ཀྱིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831དང་17752368ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མི་དབང་རྒྱལ་པོའི་སྲསམོ་སྐུ་འཁྲུངས་པའི་དགའ་སྟོན་ལུ་དམིགས་ཏེ་རང་ཟླ་8པའི་ཚེས་1ལས་10ཚུན་ཉིན་གྲངས་དགུའི་རིང་བུམ་ཐང་ཆོས་འཁོར་སྟོད་ཀུན་བཟང་ཆོས་གླིང་གི་བླམ་ཀུན་དགའ་དང་མཁན་པོ་ཤེས་རབ་རྒྱ་མཚོ་དབུ་བཞུགས་ཐོག་བསམ་གྲུབ་ཆོས་གླིང་དྲུང་ཁག་ཕུན་ཚོགས་ཐང་རྒེད་འོག་ནང་སྦེ་སློབ་དཔོན་པདྨས་མཛད་པའི་སྲིད་པའི་མདོས་དང་མདོས་ཆོག་22རྣམ་ཐོས་སྔགས་སྲུང་ཨེ་ཀ་ཛ་ཏི་འབུམ་རི་བོ་བསང་མཆོད་རླུང་རྟ་དགྲ་ལྷ་དེ་ལས་ལམ་མཆོག་སྡེ་ལྔ་ཚུ་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཆོས་ཕྱོགས་ཀྱི་འགོ་འདྲེན་པ་ཡོངས་ཀྱིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་ཊེ་རཱནསི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུའིཔ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ང་ལཱ་རྫོགསཔ་ཅིག་ཁྱོད་ལུ་སྲུང་ཅིག་བཏང་གེ་མས། ཅེ་ཅེ་ལྟ་མས་ག་དེ་ཅིག་མཛེས་ཏོག་ཏོ་འདུག། ནཱ་ལུ་ག་ཅི་བྲིས་ཏེ་ཨིན་ན་འདི་མི་ཤེས་པས། ཨིན་རུང་ང་གིས་ཁྱོད་ལུ་པར་ཚུ་བལྟ་སྟེ་སྲུང་བཏང་གེ་མས། ཁྱོད་ར་སྲུང་ཉན་ནིའི་དོན་ལས་གྲ་སྒྲིག་ཨིན་ན། དང་ཕུ་དང་ཕུ་གཡུས་པདྨ་གླིང་ཟེར་ས་ལུ་བུ་པདྨ་ཟེར་ཆ་རོགས་ཚུ་དང་གཅིག་ཁར་ཡོདཔ་ཨིན་པས། ཨ་ནི་པདྨ་ཟེར་མི་འདི་ཁྱོད་ཅོག་ར་འཐདཔ་སྦེ་ཡོདཔ་ཨིན་པས། ལྟ་མས་ཞྭམོ་དམརཔོ། ཁྱོད་ལུ་ཡང་ཞྭམོ་དམརཔོ་ཡོད་སྨོ། མེན་ག། ཨ་ནི་འདི་པདྨ་གི་འབག་དགའ་ཤོས་ཅིག་ཨིན་པས། མ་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 ཨམ་པ། ཁྱོད་ཀྱིས་སེམས་ཅན་གཞན་ཡང་མཐོང་མས་ག། ཨིན། བྱི་ལི་ཨིན། ས་གཞི་འདི་སེརཔོ་སྦེ་སྦོམ་ཅིག་འདུག། ཁྱོད་ཀྱིས་པདྨ་དང་ཁོ་རའི་ཨ་པ་ཡང་མཐོང་མས་ག། ཁོང་ཨ་ནཱ་འདུག། རང་གི་ཨ་ལུ་ལུ་སྲུང་བཏང་ནི་གི་དོན་ལུ་ཨིན་ཅི་མིན་ཅི་ཡི་གུ་ཤེས་མི་དགོ་པས། ང་དང་ང་རའི་ཨ་ལུ་གཉིས་པར་གྱི་ཐོག་ལས་སྲུང་བཏང་སྟེ་སྤྲོ་བ་བྱུང་ནི་ཡོད། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གློག་མེ་མཚམས་འཛིན་དབང་འཛིན་གྱིས་གསལ་བསྒྲགས་འབད་མི་ནང་གཡུས་ཀྱི་ས་སྟོང་ཁག་དག་པ་ཅིག་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bea.gov.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2329951དང་327317 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལོ་ལྟར་བཞིན་དུ་བི་ཤྭ་ཀརྨ་པུ་ཇ་བརྩི་སྲུང་ཞུ་སྲོལ་ཡོད་དོ་བཟུམ་དུས་ཅི་ཡང་གཞན་དང་མ་འདྲཝ་སྦེ་སྤྲོ་བ་ཆེ་ཏོག་ཏོ་སྦེ་བརྩི་སྲུང་ཞུ་ཐབས་ལུ་ཅ་ལ་ཆ་ཚང་ཚུ་ཐིམ་ཕུག་ལྕང་གླིང་མི་ཐང་གི་སྣུམ་འཁོར་བཞག་སའི་ས་གོ་ནང་ལས་ཐོབ་ཚུགས་ཟེར་ཨིན་མས། ཉོ་འདོད་ཡོད་མི་ཚུ་གིས་དཔལ་ལྡན་དང་གཅིག་ཁར་7747907ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་སྤྱི་ཟླ་10པ་ལས་ཉིན་གྲངས་11གི་རིང་དུས་ཅི་ལོའི་ནང་ལ་དྭགས་ལུ་གནས་སྐོར་རྒྱུག་སྦེ་འཁྱིད་ནི་ཟེར་ཨིན་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནིའི་གོ་སྐབས་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ཐོ་བཀོད་མཛད་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་སྡེ་ཚན་ནང་ལུ་གཙོ་འཛིན་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དགུ་པའི་སྤྱི་ཚེས་18ཀྱི་ཕྱི་རུ་ཆུ་ཚོད་5གི་ནང་འཁོད་གློག་འཕྲིན་ཁ་བྱང་maniggyalson.ovc@rub.edu.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336 454དང་ཀླད་ཀོར་2336 523ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧ་ཟས་འཛུགས་སྐྱོང་པ་ཡོངས་ལུ། ད་རེས་ཧ་ཟས་ཀྱི་འབྲས་བུ་བསྡུ་རནམ་དང་གཅིག་ཁར་ཧ་ཟས་བསྡུ་ནིའི་དུས་ཚོད་འདི་སྤྱི་ཟླ་བརྒྱད་པ་ལས་དགུ་པ་ཚུན་ཨིན། ཧ་ཟས་ཀྱི་འབྲས་བུ་ཚུ་རྒྱ་ཆེཝ་སྦེ་ཡོད་རུང་མེད་རུང་འདི་ཚུ་ང་བཅས་ཀྱིས་ཉོ་ནི་ཨིན། དེ་འབདཝ་ལས་ཧ་ཟས་འཚོང་མི་མི་སེར་སོ་ནམ་པ་ཚུ་གིས་རང་སོའི་ཧ་ཟས་རྡོག་མ་འདི་བསྡུ་ཞིནམ་ད་ལེགས་ཤོམ་སྦེ་སྐམ་ཞིནམ་ལས་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། ཧ་ཟས་ལས་བྱེདཔ་ཚུ་གིས་ཁྱོད་རའི་ས་གོ་ནང་ལུ་ཉོ་བར་འོང་ནི་ཨིན། ད་ག་དེ་ཅིག་སྦེ་ཁྱོད་རའི་ཞིང་ཁར་ཧ་ཟས་བཙུགས་ཏེ་ཤིང་འདི་རྡོག་མ་བཏགས་ནི་མེད་པ་ཅིན་བུང་སྒམ་འདི་ཤིང་ཚུ་བཏོག་བཏང་སྟེ་ད་ལྟོ་ཚུན་དཀའཝ་སྤྱད་མི་འདི་འཕྲོ་བརླག་མ་བཏང་པར་འདི་ཚུ་ཐབས་ཤེས་དང་གནས་སྐབས་ཚུ་ང་བཅས་ཀྱིས་བྲིས་ཏེ་ཡོདཔ་ཨིན། ཧ་ཟས་ལས་སྡེ་གིས་ཧ་ཟས་འཛུགས་སྐྱོང་འཐབ་མི་ག་ར་ལུ་ཞབས་ཏོག་འདྲ་མཉམ་སྦེ་ཕུལ་ནི་གི་དོན་ལུ་ཝི་ཅེཊ་དང་ཊེ་ལི་གརམ་གྱི་ཨང་77643757 དེ་ལས་རྩིས་ཁྲོལ་དགོངས་ཡངས་ཨང་ཚུ་གཞི་བཙུགས་འབད་དེ་ཡོདཔ་ཨིན། ག་ར་གིས་ཧ་ཟས་ཀྱི་རྡོག་མ་བསྡུ་ནི་གི་དུས་ཚོད་རནམ་ཨིནམ་མཁྱེན་ཏེ་རྡོག་མ་བསྡུ་ལེན་འདི་མཐར་འཁྱོལ་ཅན་སྦེ་འགྱོ་ཐབས་ལུ་མཉམ་འབྲེལ་མཛད་གནང་། ཊི་བེཊ་ཊུར་གྱིས་དུས་ཅི་ལོའི་དོན་ལུ་གནས་སྐོར་མཇུག་ར་སྤྱི་ཟླ་10པའི་སྤྱི་ཚེས་23ལས་སྤྱི་ཟླ་11པའི་སྤྱི་ཚེས་6ཚུན་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་ལུ་མི་ངོམ་རེའི་འཐུས་དངུལ་ཀྲམ་170,000རེ་ཨིནམ་ད་ཐིམ་ཕུག་ལས་འགྲོ་འགྲུལ་གྱི་ཞབས་ཏོག་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་17113661དང་17469794དེ་ལས་གློག་འཕྲིན་ཁ་བྱང་bmhkarma@gmail.com དེ་བཟུམ་སྦེ་ཕེསི་བུཀ་པེཇ་ Bhutan Mountain Holiday ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2023དང་2024ལོའི་དོན་ལུ་གསོལ་ཐབ་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་19གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ཅིན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་མི་སྟོབས་འཛིན་སྐྱོང་པ་གཅིག་དང་མི་སྟོབས་འཛིན་སྐྱོང་ལས་རོགསཔ་གཅིག་སྤུས་ཚད་ཚད་འཛིན་ལས་རོགསཔ་གཅིག་དེ་ལས་བསག་མཛོད་ཁང་ལས་རོགསཔ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དགུ་པའི་སྤྱི་ཚེས་28ཀྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.smcl.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ལུ་ཀླད་ཀོར་5365886ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་བི་ཨར་ཨེཕ་སིས་ཊེམ་དང་བི་ཨེཆ་ཨེཕ་མོ་ཊོ་རོ་ལ་རི་པི་ཊར་ཨི་ཀུའིབ་མེནཊ་དེ་ལས་ཊུ་ཊི་ཨར་ཨེ་སི་སིས་ཊེམ་ཚུ་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བསྟན་འཛིན་ Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་སི་ཨོ་ཨི་དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་དོན་ལུ་ཨིང་སྐད་དང་ལྷོ་མཚམས་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་དགུ་པའི་སྤྱི་ཚེས་23ལུ་འགོ་འདྲེན་འཐབ་ནི་ཨིནམ་ལས་ཕྱིར་སེལ་གྲུབ་མི་ཚུ་གིས་དྲོ་པ་ཆུ་ཚོད་9གི་ནང་འཁོད་རྒྱང་བསྒྲགས་ཀྱི་ས་ཁོངས་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི། ཕྱིར་སེལ་གྲུབ་མི་ཚུ་གི་ཐོ་ཚུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་འཁོད་དེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། མནོ་ནི་མེད་པའི་ཤིང་ས་ཆུ་རླུང་ཚུ་གིས་ང་བཅས་འགྲོ་བ་མི་དང་སེམས་ཅན་ཚུ་ལུ་གནམ་མེད་ས་མེད་ཆ་རོགས་འབདཝ་མ་ཚད་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན། དེ་ལས་ལྷག་སྟེ་གིས་སྦེ་ང་བཅས་མནོ་ཅན་མི་གིས་མི་སྡེ་ནང་ལུ་ཕན་ཐོགས་དགོ། དེ་བ་ལྷག་སྟེ་གིས་སྦེ་ང་བཅས་མི་གིས་མི་སྡེ་ནང་ལུ་ཆ་རོགས་འབད་དགོ། ཨ་ནི་ལེགས་པའི་ལཱ་ཚུ་གདམ་ཁ་རྐྱབ་ད་པ་ཅིན་ལས་ཨིན། ལས་འདི་ལུ་བསླུ་བ་མེད། བསླུ་བ་མེད་པའི་གི་ལས་འདི་མི་ཚེའི་ལམ་ཅིག་ཨིན། ཡ་ཡ་ཨ་ལུ་ཚུ་ལྟོ་འཇུ་བ་ཟ་སྨ་རེ། ཨའི་ད་རིས་ཚོང་ཁང་སྒོ་ཕྱེ་ནི་ཕྱིས་དོ་ས། ཨཔ་འདི་ད་ལྟོ་ཡང་གླ་འཁོར་ལྡེ་མིག་མ་ཐོབ་བོ། ཨ་ནཱ་ཏེ། དོ་རུང་སྐོར་པ་ཀི་ནི་ཟུག་ཅིག་ཨ་ནཱ། ཨ་རྟག་ར་ཨ་ནི་སྦེ་མས་ད། ཡ་ཅེ་ཅེ། ལྟོ་ཟ་སྦེ་སྦེ་སློབ་གྲྭ་ནང་སོང་བཏུབ་ག་ཤིག། ཨ་པ་ཨ་རྟག་བཟུམ་སྦེ་ར་ཕྱི་སུ་ཅིག་ལས་ཡང་མི་ལྷོད་བཏུབ་ག། ཡ་སྨེ། ཅེ་ཅེ་ཁ་བྱང་ཤིག། ཡ་ཀི་ལེ། ཨ་ལུ་འདི་ཚུ་ལྟོ་ལེགས་ཤོམ་སྦེ་བྱིན་ཞིནམ་ད་བསྐྱལ་ད་སྨ་རེ། ཏེ་ཕྱི་རུ་ལོག་ལྷོདཔ་ད་དྲི་ནི་བཅའ་ནི་འདི་ཚུ་དྲི་བཅུག་བཏུབ་ག། ཨིན་ཡ་ཡ་འོ། ཡ་ཁ་བྱང་ཤིག། ཡ། ཅིག་སླབ་ནི་བརྗེད་སོཔ་མས། ལྟོ་ཁྱོད་ཆ་རོགས་ཡང་ལངམ་སྦེ་བྱིན་བཞག་ཡི་བཏུབ་ག། ཁྱོད་རོགསཔ་ཟ་མས། ཁོ་ལྟོཝ་སྦེ་མ་བཞག་སྨ་རེ། ཡ་ཡ་བཏུབ་པ་ཡི། ཁ་ཙ་ཁོ་ང་དང་གཅིག་ཁར་ཟ་ཡི། ཡ་ཡ། ཨེ་ཨ་ཁུ་ང་ཡར་སོ་ཡི་མས། ཏེ་ལྟ་མ་ང་མ་ལྷོདཔ་ལས་པབ་ཇི་ནང་ཕབ་ནི་གྲ་སྒྲིག་འབད་དེ། ཡ་ཡ་བཏུབ། གྲ་སྒྲིག་འདི་ང་འབད་འོང་པ། དེ་འབདཝ་ད་ལྟ་མ་ཨ་ཁུ་ཅང་ཅིག་ནཱ་སླབ་ནི་མེད་མས། ཡ་ཡ་བལྟ་གེ། ཡ་ཡ། ཡ་ཡ་ཅོ། ཁོ་ཨ་ཁུ་ལུ་འབད་ཚུགསཔ་འདྲས་སྨོ། ཡ། ཤོག་འདི་གི་ཅོ་གེ་ཤོག། ཡ། ཡ་ཧེད་ཤོག་ཤོག་ཤོག། ཨ་ཁུ་ཨ་ཙི་ཅིག་མོ་ཤིག། ཡ་ཁྱོད་ཧེད་ཤོག། ཡ་ཁྱོད་ཡ། ཨ་ཁུ། ཡ་ཁྱོད། ཨ་ཁུ་སྐུ་མཆོད་པ་ཡེ། ང་ལུ་ཅང་ཅིག་ཏེ་གནང་བས། ག་ལས་ཏེ། ང་ཕམ་ནི་གྲ་སྒྲིག་ཚུད་ཚུད་རེ་ཁྱོད་རྒྱལ་ནི་གྲ་སྒྲིག་མ་ཚུད་པས་ཏེ། ཨིན་པས། ང་ཨ་ཁུ་ལུ་འབད་ར་མི་ཚུགས་པས། མ་པ་ངེའི་ཨ་ཁུ་འདི་ག་ཅི་ར་འབད་རུང་ཚ་ཁ་ཚུད་ཏོག་ཏོ་ཅིག་ཡོད་པ། བཞེས་སྒོ་ཅིག་བཟོ་རུང་ག་ནི་བ་ཞིམ། ཨ་ཁུ་ལུང་བསྟན་ར་བཞེས་སྒོ་རེ་འབད་རྩེདམོ་རེ་རྩེ་སྦེ་སྡོད་ནི་གུ་འབབ་འབབ་མས་ཏེ། དགོ་དགོ་པའི་དཔེ་ཆ་འདི་གིས་ང་དང་གཅིག་ཁར་ཨ་རྟག་འབད་དེ་ཆ་རོགས་རྩ་ལས་ར་འབད་མ་བཏུབ། ཨ་ཁུ་ཁྱོད་ར་དཔེ་ཆ་ལྟ་མ་ཚུགས་རུང་ང་བཅས་གཉིས་ལྟ་བྱིན་ནི་འདི་གིས་བཀའ་དྲིན་ཆེ་བས་ཏེ། ཨ་པ་དང་ཨའི་གཉིས་ལཱ་གིས་སྡོད་ས་ར་མིན་འདུག། ཏེ་ཨ་ཁུ་མེད་པ་ཅིན་ང་བཅས་གཉིས་གནམ་མེད་ས་མེད་ལཱ་ཁག་བཏང་ནི་མས། ཏེ་ང་བཅས་གཉིས་ཨ་ཁུ་གི་སོ་སོ་བཟུམ་ཅིག་ར་ཨིན་ཏེ། པ་ཝེ། ངེའི་ཚོར་ཅིག་འདི་མནོ་བསམ་ཨ་ནི་བཟུམ་བཏང་ཤེས་པས་ཟེར་ཏེ། བཏང་ཤེས་པས། ད་མི་འདི་ད་ང་སྦོམ་ཡར་སོ་ཡི་པ་ཏེ། ཏེ་ནངས་པ་གནངས་ཚེ་སྦོམ་འགྱོཝ་ད་ཨ་ཁུ་བཟུམ་འབད་ནི་གི་རེ་བ་ཡོད་པ་ཏེ། པ་དྲག་ཟེར་མེན་ན་ཁྱོད་ཀྱིས། སླབ་ཚེ་ང་ཆ་རོགས་ཅིག་འཚོལ་བར་འགྱོ་དགོ་པས་ས། ཁྱོད་གཉིས་ནཱ་ཆ་དགོ་ཤིག། ཆ་བས། ཏེ་མ་པ་ཨའི་དང་ཨ་པ་ཡང་འོང་རན་ཆི་ནུག། ཀརྨ། ཨ་ཁུ་གུ་སྡོད་མི་དགོ་སྨ་རེ། ཁྱོད་ར་ཉལ། ཡ་ཡ་ཨ་ཁུ། ཨ་ནཱ་ཁོ་ཨིན་ཟེར། ཝའེ་ག་དེ་སྦེ་ལོ་ཁྱོད་ཀྱིས། ཝའེ་ཁྱོད་ལྟ་ས། ཁྱོད་ག་སླབ་ཉན་མི་ཅིག་དང་ག་ཁྱིམ་ཚུ་འགྱོ་མི་ཅིག་བཟུམ་མཐོངམ་མས་ཡ། བཟོ་ར་ཕར་མི་ནགཔ་བཟུམ་བཟོ་སྦེ། ཁྱོད་འདི་ངེའི་གཉེན་སྦེ་ཕར་བཞག་ཆ་རོགས་སྦེ་མི་བཏུབ་ཟེར་བཏུབ་ག། ཁའི་ཝའེ། མི་ཁམས་ལོག་པའི་སར་འབད་བཞག་འགྱོ་རོགས་སུ་བསྟེན་སྦེ། ཤིག། ད་ཙི་ཙི། མ་འབད་མས། མ་འབད་ཤིག། མ་འབད་ཤིག། ད་ཙི་ཙི། ཨའུ། མ་འབད། མ་འབད། ད་ཙི། མ་འབད། ཤུ། ཏུཤ། ཚུ་ཨ། ཏུཤ། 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 ཤུ། ཤོག་བདེ་སྐྱིད། ཀརྨ། ཨ་ཁུ་གིས་སླབ་གེ། ཁ་ཙ་ཕྱི་རུ་ཨ་ཁུ་གནམ་མེད་ས་མེད་ཆང་རག་ཟ་ནུག། ཁྱོད་ཨ་ཁུ་བལྟ་སྟེ་ཙིགཔ་ཟ་ཡི་ག། ཀརྨ། ཁྱོད་དང་ང་འདི་ཨ་ཁུ་དང་ཚཝ་མས། དེ་བཟུམ་མའི་ལཱ་འདི་ཨ་ཙི་རེ་འབད་བ་ཁྱད་མེད་པ་ཏེ། རུང་གཞན་དེ་བ་ངན་པ་འབད་མི་ལེ་ཤ་ཡོད། དེ་འབདཝ་ད་ཨའི་དང་ཨ་པ་ལུ་འབདན་དེ་སྐོར་ལས་སླབ་ནི་མེད་མས། མ་པ་སླབ་ད་རུང་ག་ཅི་མེད་ཟེར་ཏེ། ཨའི་དང་ཨ་པ་གིས་དེ་བཟུམ་བློ་ལུ་དོན་ཚན་རེ་རེ་མི་བཏུབ། ཨ་ཁུ་གིས་ཁྱོད་ལུ་ཤ་ཚ་སྟེ་སླབ་ཨིན། ཁྱོད་ར་མནོ་བསམ་བཏང་ཤིག། ཡ་ཡ་བཏུབ་ཨ་ཁུ། ཤོག་བདེ་སྐྱིད། ཀརྨ། ག་ཅི་སྦེ། ཁའི། ཨ་ལུ་འདི་ངུ་དོ་མེན་ན། ཕོ་རྒས་མེནམ་བཟུམ་སྦེ། ཨ་ཁུ་གིས་ང་ལུ་འབད་མི་ལཱ་འདི་མི་བཏུབ་པས་མེན་ན། ཁ་བཙུམ་ཁྱོད། ག་གིས་སླབ་སྨོ་དེ་བཟུམ་མི་བཏུབ་ཟེར། འདི་ཁྱོད་ལུ་རྐྱངམ་ཅིག་འབད་ཡི་ཟེར་མནོ་ཡི་ན། འདི་ག་ར་གིས་འབདཝ་མས་ཏེ། དེ་ཏེ་ང་འདི་གི་སྐོར་ལས་ཨ་པ་དང་ཨའི་ལུ་དྲི་བལྟ་དགོ་པས། དྲི་བལྟ་ནི་མས་ཏེ། ཁྱོད་ཨའི་དང་ཨ་པ་གིས་བདེན་ཚིག་ར་རེ་མི་བཏུབ། ཕོ་སྐྱེས་ཅིག་གིས་རང་གི་ཕམ་ལུ་དེ་བཟུམ་བློ་སླབ་ད་ཁྱོད་ངོ་མ་ཚ་ཡ། དེ་བ་འདི་གཙང་ས་སྦེ་བཞག་པ་ཅིན་ག་གིས་མི་ཤེས། མནོ་བསམ་ལེགས་ཤོམ་སྦེ་བཏང་ཤིག། ཁྱོད་བུཚ་ཨིན། ང་ཕོ་སྐྱེས་ཨིན། དེ་བཟུམ་མའི་བློ་རོགས་ལུ་ག་དེ་སྦེ་སླབ་ནི་སྦེ། ཁྱོད་ཨའི་དང་ཨ་པ་གིས་རོགས་གཞན་ལུ་སླབ། དེ་ལས་ཁྱོད་ར་ཆ་རོགས་ཚུ་གིས་གོ། དེ་ལས་མི་ཡོད་ཚད་ཅིག་གིས་གོ་སྦེ། ཁྱོད་སྦོམ་ཐལ། ཁྱོད་ཨ་རྒས་ཐལ་རུང་ཁའི་ཟེར་རོགས་ཀྱིས་ཁ་བཏང་སྟེ་ར་བཞག་འོང་། ཤོག་དེ་གིས། ཅི་དོ་ཨེ། རོགས་འདི་གིས་རྩེདམོ་རྩེ་བཅུག། མི་འོང་ཨ་ཁུ། ང་འདི་གིས་ནམ་རྩེདམོ་རྩེ་དགོ་པས། ད་ལྟོ་ར་སྒོ་ནང་ཕྱེ། ནཱ་མི་འོང་ག། ཨ། ཁྱོད་རྣམ་ཅོ་འདི་མི་གོ་ཡ། ནཱ་ཤོག་སླབ་ཅི་མས། ཁྱོད་མ་འོང་པ་ཅིན་ང་ར་འདི་གིས་འབད་དེ། མོ། ཤོག་འདི་གིས། འདི་གིས་ཤོག། ཤོག། ཕྱེ་གེ་མས་ཕྱེ། ཨ་ཅོ་ང་ཨ་ནི་རྩེ་ག། རྩེ་རྩེ། ང་སྟོན་བྱིན་གེ། ཁྱོད་ཨ་ཁུ་དང་གཅིག་ཁར་རྩེདམོ་རྩེ་ནི་ཡོད་ག། ཡོད་ཝེ། ཨ་ཁུ་གིས་ལགཔ་ག་ཏེ་བཀོ་སྟེ་དཀྲོལ་ནི་འདུག་ག། འདུག་ཨ་ཅོ། ག་ཏེ་ལས་ཕར་དཀྲོལ་ནི་འདུག། བཟའ་ཐབ་གུ་བཟུང་། དེ་ལས་ལགཔ་ཨེ་ཙི་རུ་ལུ་དཀྲོལ། ཐེ་རི་བ་རི་ཨ་ཁུ་གིས་ཁྱོད་ལུ་ལགཔ་ག་ཏེ་བཀོ་སྟེ་མི་དཀྲོལ་བས་གོ་ཤིག། མི་དཀྲོལ་བས་ཝེ། ཨ་ཁུ་གིས་ང་ལུ་འབད་དོ་བཟུམ་སྦེ་ད་ལྟོ་བདེ་སྐྱིད་ལུ་འདི་མ་འབད་བས། ལྟ་མ་མོ་ལུ་འབད་ད་པ་ཅིན་སྐྱོ་ས་སྦོམ་སྦེ་ར་སྐྱེ་ནི་མས། ད་སྐྱོ་ས་མ་སྐྱེཝ་ལས་ང་ཨ་ནི་ལོག་སྟེ་ཨ་པ་དང་ཨའི་ལུ་སླབ་དགོ་ནི་མས། ཡ། ཡ་ལ་མ་ཨཔ་འདི་གིས་ངེའི་ཀ་ཡི་འདི་བཅག་སྟེ་མེན་ན། ངེའི་ཅ་ལ་ཚུ་མེདཔ་བཏངམ་ད་ར་ང་ཤི་ནི་མ་ཆགས་མི་འདི་ཨ་ནི་ཨིན་པ། ཨམ་ཁོ་རེ། ཀ་ཡི་ཅིག་བཅག་བཅག་པ་ཨིན་ནི་ཚུན་ཚོད་སྐད་རྐྱབ་མི་དགོ་པས། ལྟ་མ་ང་མར་ཁྲོམ་ཁར་འགྱོ་སྦེ་སྦེ་ཨ་ནི་བ་ལེགས་ཤོམ་ཅིག་ཉོ་བྱུང་བཏུབ་ག། ཚབ་མ་ཐོབ་ནི་འདི་གིས་མེན། ཏེ་མ་ཐོབ་པ་ཅིན་ཅ་ལ་མེདཔ་བཏང་སོངམ་ད་ཚབ་མ་མ་ཐོབ་བཅོ་ཁ་རྐྱབ་མ་བཏུབ་པ་ཅིན་ཏེ་ག་དེ་འབད་ནི་སྦེ། མ་ཕྱདཔ་ལས་ཁྱིམ་ནང་འོང་ནི་མི་ཤེས་པས་པ་ཨ། ག་འཛུལ་ཏེ་སྡོདཔ་ད་ལྟོ་ཚུན་ཚོད། ཕྱི་ཁ་ལས་ཕར་མི་གཅིག་བ་གཅིག་སྤྱོད་ལམ་ཉེས་པས་ས། ཤེས། ཨ་ནི་སྐར་མ་འདི་གིས་ཁྱོད་འགྱོ་འགྱོ་འོང་། ལྟ་མ་མི་ངན་ཚུ་དང་ཕྱདཔ་ད་ཤེས་པ། མེན་ཨའི། ཁྱོད་ཨ་པ་དང་ཨའི་ཁྱིམ་ནང་མ་འོང་མནོ་ང་བཅས་གཉིས་ཕྱི་ཁར་སྡོད་ཡི། ཨ་ནི་སྦེ་ཕྱི་ཁ་ལས་ཕར་ར་བཤལ་སྡོད་ཤིག། ཕྱི་ཁ་ལུ་ཉེན་ཁ་ག་དེམ་ཅིག་ཡོདཔ་ཨིན་ན་མ་གོ་ཁྱོད། ཨ་པ་ཨའི། ཨ་པ་ཨའི། སྐར་མ་ག་ཅི་འབད་ཡི། ག་ཅི་འབད་ཡི་ཟེར་སྐར་མ། སྐར་མ་ག་ཅི་འབད་ཡི། ཆ་རོགས་ཚུ་གིས་བང་བཙོང་ཡི་ཡ། ཨའི་ལུ་སླབ་ཟེར། མ་ངུ་བར་སླབ་མས་སྐར་མ། ག་ཅི་འབད་ཡི། སྐར་མ། སྐར་མ། ག་ཅི་འབད་ཡི། སློབ་དཔོན་གྱིས་དྲང་ཡི་ཡ། ཡང་ཆ་རོགས་ཚུ་གིས་བང་ཅིག་བཙོང་ཡི་ཡ། གསང་མ་བཞག་པར་ཨ་པ་ལུ་སླབ་ཤིག། ག་ཅི་འབད་ཡི། ཨ་པ་ཨའི། ང་གིས་ཨ་ནི་ལོ་རྒྱུས་འདི་ཁྱེད་གཉིས་ལུ་མ་སླབ་པ་ཅིན་ང་བཅས་འདི་གི་ལུ་ཡང་ང་བཟུམ་སྦེ་དཀའ་ངལ་འབྱུང་ནི་མས། ག་ཅི་འབད་ཡི་ག། ག་ཅི་འབད་ཡི་སླབ་ཤིག་སྐར་མ། ཨའི་ལུ་གསང་མི་དགོ། སླབ་ཤིག་སྐར་མ། སྐར་མ་སླབ་ཤིག་ག་ཅི་འབད་ཡི། ཨའི་དང་ཨ་པ་ལུ་སླབ་ཤིག། ག་ཅི་འབད་ཡི་སྐར་མ་སླབ་ཤིག། ག་ཅི་འབད་ཡི་སླབ་ཤིག། ཨའི། ཨོང་སྐར་མ་སླབ་ཤིག། ཨ་ཁུ་གིས། ཨ་ཁུ་གིས། ཐུགས་མ་ཟ་ཨ་པ་དང་ཨའི། ང་བཅས་འདི་གི་ལུ་ཨ་ནི་བཟུམ་མའི་སྟབས་མ་བདེཝ་བྱུང་པ་ཅིན་ང་མི་ཚེ་གཅིག་ང་ར་ང་ར་ལུ་ད་བློ་ཁེལ་སྦེ་སྡོད་ནི་མས། ངེའི་སྐར་མ། ངེའི་ཅི་ཅི། སྐར་མ། ཁྱོད་ཚོད་མ་ཟ་ཐུབ་ག་ཤིག། ད་ནི་ལས་ཕར་ད་ཚུར་ཨ་པ་དང་ཨའི་གིས་ཁྱོད་ལུ་ཨ་ནི་བཟུམ་མའི་གི་སྟབས་མ་བདེཝ་མ་པ་ལས་ར་བྱུང་མི་བཅུག་ཐུབ་ག། ག་དེ་སྦེ་ར་ཨིན་རུང་ཁྱོད་ར་བདེ་སྐྱིད་སྐྱིད་སྦེ་སྦེ་ནང་ན་རྩེདམོ་རྩེ་བར་སོང་སོང་། སྐར་མ། ཨའི་གིས་སླབ་གེ། ཁྱོད་ར་ཨ་ནི་བཟུམ་དཀའ་ངལ་བྱུང་ཡི་ཟེར་མནོ་སྦེ་སེམས་ཤི་འདྲོག་སྦེ་འབད་ནི་མི་འོང་། ད་ང་བཅས་གཉིས་ཀྱིས་ཁྱོད་ལེགས་ཤོམ་སྦེ་བདག་འཛིན་འབད་འོང་མས། ཏེ་ལྟོ་གོ་ཤིག། སོང་ཁྱོད་ར་ད་ལྟོ་རྩེདམོ་རྩེ་བར་སོང་ལྟོ་གོ་ཤིག། ཁའི་ཝེ། བློ་གཏད་པའི་མི་གིས་ཧིང་ཁུ་ཟེར་སླབ་མི་འདི་མ་བདེནམ་ཅིག་མིན་ནུག་པ་ཏེ། ང་ཨ་ལུ་གཉིས་ཁོ་དང་གཅིག་ཁར་བློ་གཏད་བཞག་སྦེ། ཨརཝ་ནང་ན་བཙུགས་ལྡེ་མིག་ཕྱེ་ལས་རྐྱབ་སྡོད་ནུག་པ་ཏེ་ང་། ང་དེ་མི་བློ་ཁེལ་མི་ཁེལ་ཝེ། ད་ག་ཅི་ཟེར་མི་འདི་འབད་ནི་སྦེ། ད་ག་ཅི་ཟེར་མི་འདི་འབད་ནི་སྦེ་སླབ་ཨིན། ང་གཉིད་ལམ་འདི་མཐོངམ་མེན་ན་སྨོ། ད་ང་ག་དེ་སྦེ་འབད་ན། ཨ་ལོ་འདི་དཀའ་ངལ་ནང་ལས་མ་བཏོན་པར་ནི་ལུས་ལས་ཆད་པའི་གི་བུ་ཤིང་། ཀུན་ལེགས་འདི་སྟབས་མ་བདེ་ས་གི་ས་གོ་ནང་བཙུགས་པར་ཁོ་ང་དང་གཅིག་ཁར་ཤ་རུས་གཅིག་པའི་གི་སྤུན་ཆ་ཨིན། ད་ང་ག་དེ་སྦེ་འབད་ན། ཨ། སྤུན་ཆ་ཡ། ད་ཁྱོད་སྤུན་ཆ་གི་འདུ་ཤེས་བསྐྱེད་སྡོདཔ་ཨིན་ན། རོགས་ཁོ་གིས་ལཱ་ངན་འབདཝ་ད་སྤུན་ཆ་གི་འདུ་ཤེས་མནོ་བསམ་མ་བཏང་པར་ད་ང་བཅས་དཀའ་ངལ་འདི་སེལ་རནམ་ད་ཁྱོད་སྤུན་ཆ་གི་འདུ་ཤེས་བསྐྱེད་སྦེ་སྡོད་ནི་ཨིན་ན། བཏུབ། དེ་འདི་ཁྱོད་ར་སྤུན་ཆ་གི་འདུ་ཤེས་བསྐྱེད་སྦེ་སྡོད་སྨ་རེ། ང་ང་ར་བལྟ་སྦེ་འབད་གེ་མནོ། མེན། ཆོས་སྒྲོན། ཁྱོད་ཀྱིས་མནོ་བསམ་བཏང་ཐངས་འཛོལཝ་མས། འབད་མ་ཚུགསཔ་ད་ཐང་སེམས་མེད་པའི་གི་ལོ་རྒྱུས་མེན་མས། བློ་རོགས་ཀྱིས་བཙོང་ཕྱེད་ཀ་རང་གིས་བཙོང་རི་བུམ་ལོ། ཨ་ནི་བཟུམ་མའི་གི་བློ་འདི་ཚུ་རོགས་ཀྱིས་གོ་བ་ཅིན་ང་བཅས་ཆ་ཁྱབ་རོགས་ཀྱི་གདོང་ཁ་ལུ་གདོང་ག་དེ་སྦེ་ཟེར་མི་འདི་སྟོན་ནི། ཁྱོད་ཨ་ཙི་མནོ་བསམ་བཏང་བལྟ་ཝེ། བློ་བཙོང་པ་བཙོང་གེ་ཏེ། རོགས་ལཱ་ངན་འབད་མི་བློ་མ་བཙོང་པར་ང་བཅས་ག་ཅི་སྦེ་ངོ་ཚ་དགོཔ་སྨོ་ཏེ། ང་འདི་སྐྱེས་ཅིག་ཁར་སྐྱེས་ཚུགས་ཅིག་ཁར་ཐུག་དགོ་སྨ་རེ། ཆོས་སྒྲོན། བརྩེ་བ་དང་ཕངས་སེམས་འདི་ང་ལུ་ཡོད། དེ་འབདཝ་ད་ད་ཐལ་ཚ་ཚ་བའི་གི་ལོ་རྒྱུས་ཨ་ནི་འདི་ཚུ་ལོག་ལོང་སྟེ་ཨ་རྟག་ག་ཨིནམ་སྦེ་འགྱོ་བཏུབ་འགྱོ་མི་བཏུབ། དེ་བ་ད་ག་དེ་སྦེ་ར་ཨིན་རུང་ང་བཅས་ར་ལོག་ཅིག་ནང་དོ་སྦེ་སླབ་ཞིན་ན་ཀུན་ལེགས་ཁོ་ར་ད་རེས་ར་ཁྱིམ་ནང་ལས་བཏོན་བཏང་དོ་གེ། བཏུབ་ག་ཤིག། མི་དགོ། ང་ལུ་འདི་མི་བཏུབ་མས། བཏུབ་ག་ཤིག། ཁོ་ནཱ་ལས་བཏོན་བཏང་སྦེ་ད་རུང་སོ་སོ་ཨ་ལུ་འདི་ཚུ་ལུ་ཁོ་གིས་ཨ་ནི་བཟུམ་འབད་བ་ཅིན་རོགས་ཀྱི་ཨ་ལུ་ཟེར་བའི་སྒང་ལས་ག་ར་ཅོག་ར་འཐད་དེ། དུག་འདི་རང་ལུ་གནོད་ནི་མས་ཟེར་ཕྱི་ཁར་བཏོན་བཏངམ་ད་རོགས་ལུ་གནོད་ནི་ཁྱོད་མནོ་བསམ་བཏང་ནི་མིན་ནུག་པོ། དེ་སྦེ་མེན་ཟེར། ཁྱོད་ཨ་ཙི་མནོ་བསམ་ལེགས་ཤོམ་སྦེ་བཏང་ད། མ་འབད། ཕར་སྦེ་ང་ཁོ་ད་རེས་ག་དེ་སྦེ་ཨིན་རུང་ཁྱིམ་ནང་ལས་བཏོན་བཏང་དོ། བཏུབ་ག། དེ་སྦེ་མ་འབད། བཏུབ། ང་བལྟ་སྦེ་འབད་གེ། བཏུབ་ག་ཤིག། ང་ཚེ་ཧེ་མ་ག་ཅི་ཟེར་མི་འདི་གིས་ལས་ཅིག་མ་བཏབ་པར་ཚེ་ད་རེས་ཁྱོད་ནི་སྤུན་སྤུན་ཆ་སྦེ་ག་ཅི་སྦེ་ཁོ་འོང་དགོཔ་ཨིན་ན་མ་ཤེས། ནི་ཨ་ལུ་གཉིསཔོ་འདི་གིས་ང་བཅས་ཕམ་གཉིས་བ་ལྷག་པའི་གི་བརྩེ་བ་དང་འདུ་ཤེས་ཁྱོད་ལུ་འདུག། ཁོང་གཉིས་ཀྱིས་ཁྱོད་ལུ་དགའ་ཡི། དེ་ཁྱོད་ཀྱིས་ཧ་མི་གོ་ཡི་སྨོ། ཨ་ནི་བཟུམ་མའི་གི་ལཱ་ག་ཅི་ཨིན་ན་གུ་ཅི་ཨིན་ན་ར་མ་ཤེས་པའི་གི་མི་ལུ་ཁྱོད་དབང་བཙོང་དུས་ཁྱོད་འབད་ནི་མེད་པ་ཨ། ཁྱོད་བཟུམ་མའི་གི་མི་ལུ་ཡང་ཕམ་བུ་གཞི་གི་འདུ་ཤེས་མེད། ཡང་ད་ལྟོ་ས་གི་བརྩེ་གདུང་མེད། ཨ་ནི་བཟུམ་མའི་གི་ལཱ་འབད་མི་འདི་ལུ་ག་ཅི་ཟེར་སླབ་ཨིན་ན་ཤེས་ག་ཨ། མ་ཤེས་པ་ཅིན་མནོ་མེད་དུད་འགྲོ་དང་ཅོག་ར་གཅིག་སྨ་རེ། བཏུབ་ག། ཨ་ནི་ལུ་སེམས་ཅན་གྱིས་འབད་བཞག་ཟེར་སླབ་ཨིན། ཨ་ཅོ། ཕ་ཅག། ང་གིས་འབད་མི་ལཱ་འདི་ཟེར་ར་ཟེར་ཞིན་ན་ང་གིས་འབད་མི་ལཱ་འདི་ལུ་སེམས་པ་ཐེབས་ཅིག་སྦེ་འབད་ད་ཨ་ཅོ། ང་ནངས་པ་ལས་ཨ་ནི་བཟུམ་མའི་ལཱ་འདི་འབད་ར་མི་འབད་ཨ་ཅོ། སྐུ་མཁྱེན་ཟེར་ཞུ་དོ་ཨ་ཅོ། ག་ཅི་གི་སྐུ་མཁྱེན་གསུང་ཆེ། སྐུ་མཁྱེན་གསུང་ཆེ་འདི་ར་ང་ཁྱོད་ལུ་འབད་གེ། སྐུ་མཁྱེན། ཁྱོད་ཀྱིས་ཨ་ནི་བཟུམ་མའི་ལཱ་ངན་འདི་འབད་ར་མ་ད། ཁྱོད་ཀྱིས་ཨ་ལུ་ལུ་འབག་མ་ཐེག་འགན་ཁུར་བཀལ་ཚུགས་པ་ཅིན་ང་གིས་ཁྱོད་ལུ་འབག་མ་ཐེག་ཁྲིམས། མི་ངན་འདི་ཁོ་ཨིན་ན། ཁོ་ཨིན་ལགས། ད་ལ་སོ་ར། ཁྲིམས་ཟེར་མི་འདི་ཞི་བདེ་གི་རྩ་བ་ཨིན། ད་རེས་ཁྱེད་ཕམ་གཉིས་ཀྱིས་ང་བཅས་ལུ་སྙན་ཞུ་འབད་མི་འདི་དང་པ་ཁྲིམས་ལུ་ཆ་རོགས། གཉིས་པ་སོངམ་ད་ལུ་ཁྱེད་ར་གི་ཨ་ལུ་དང་ཁྱེད་ར་གི་ཨ་ལུ་བཟུམ་སྦེ་སྟབས་མ་བདེཝ་ཐོན་མི་འདི་ཚུ་ག་ར་ལུ་ཆ་རོགས་འབད་ཨིན་མས། གལ་སྲིད་ག་དེམ་ཅིག་འབད་ཅི་གིས་ཤེས་ཅི་མཐོང་ཅི་ར་འདི་ང་བཅས་ལུ་སྙན་ཞུ་མ་འབད་བ་ཅིན་འདི་ཁྲིམས་ལས་འགལ་འགྱོ་གི་ལཱ་ཅིག། བཟོ་ལྟ་མེན་ན། ཝེ། འདི་ག་ཅི་ཨིན་ན། འདི་ག་ཅི་སྦེ་འབད་དགོཔ་ཨིན་ན། འབད་བཏུབ་ཨིན་ན་འབད་མ་བཏུབ་ཨིན་ན། ཤེས་ཚུགས་མི་འདི་ང་བཅས་ར་གི་མི་གི་ཁྱད་ཆོས་ཅིག་ཨིན་ཝེ། དེ་སྦེ་ཤེས་ཏེ་དེ་སྦེ་མནོ་བསམ་བཏང་ཚུགས་མི་མི་གིས་ཝེ། ཤེས་ཅི་མཐོང་ཅི་ར་དུད་འགྲོ་སེམས་ཅན་བ་ཤོར་བའི་གི་འབད་བཞག་འབདཝ་ད་ལུ་འགྱོ་ས་ས་གོ་འདི་གཅིག་ར་ཨིན་མས། ཁྱོད་ང་བཅས་མི་ལས་འགྱོ་ཐལ་རུང་ཁྲིམས་ལས་འགྱོ་མི་ཐལ། ཁྲིམས་ལས་འགྱོ་ཐལ་རུང་ལས་ལས་འགྱོ་མི་ཐལ་མས། ད་ཁྱོད་བྱ་བ་ཨ་ནི་བཟུམ་ཅིག་ལུ་ཐུག་མི་འདི་ག་ར་ཁྱོད་ར་གི་ལས་ཨིན་ཟེར། That is your karma ཟེར་མནོ་མ་གཏོགས་མནོ་བསམ་བཏང་ཐངས་གཞན་ག་ནི་མེད། ཁོ་ཁྱིད། རུ་བ། རང་གི་ཨ་ལུ་འདི་ལེགས་ཤོམ་སྦེ་བདག་འཛིན་འཐབ། རང་གི་བུ་གཞི་འདི་རང་གི་ནོར་བུ་ཨིན་མས། རྐྱེན་ངན་འདི་ཐལ་ཚར་བའི་ལཱ་ཅིག་ཨིན་རུང་དཀའ་ངལ་འདི་ལས་བརྟེན་པའི་བྱེམ་འདི་སེལ་དགོ། ད་ང་བཅས་གཉིས་ཀྱི་བུ་འདི་ཡང་སྨན་ཁང་ཅིག་ནང་བསྟེན། དེ་མ་ཚད་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་ཁ་སླབ་ཞིནམ་ལས་ལམ་སྟོན་རེ་བྱིན། ད་ལྟོ་ཁོ་གི་མི་ཚེ་འདི་ཨ་ནི་སྡུག་བསྔལ་ནང་བཞག་ནི་མེདཔ་ཅིག་འབད་གེ་སྨོ། ཨིན་པས་སྨོ། ཁྱོད་ཀྱིས་སླབ་དོ་བཟུམ་སྦེ། འདི་གནམ་མེད་ས་མེད་ཐབས་ཤེས་དྲག་ཤོས་ཅིག་ཨིན་པས། ཨ་ནི་བཟུམ་མའི་གི་དཀའ་ངལ་འདི་ནམ་བྱུང་ག་ག་དེ་སྦེ་བྱུང་ག་ག་གིས་འབདཝ་ག་ཏན་ཏན་ག་དེ་སྦེ་སླབ་མ་ཤེས་མི་ཅིག་ཨིན་པས། ད་དེ་ལས་ཕར་ད་ཚུར་ང་བཅས་ར་གཉིས་ཀྱི་ཨ་ལུ་འདི་ག་དང་གཅིག་ཁར་སྡོད་དོ་ག་ག་ཅི་འབད་དོ་ག་བལྟ་ནི་གི་འགན་ཁུར་འདི་གཙོ་བོ་ཅིག་སྦེ་ང་བཅས་ཕམ་གཉིས་ཀྱིས་འབག་གེ་སྨོ་ཤིག། ཁོང་བཟའ་ཚང་ཚུ་གི་བློ་འདི་དེ་ཅིག་སྦེ་འགྱུར་དོ་ད་རུང་དཀའ་ངལ་དེ་ལས་བརྟེན་པའི་བྱེམ་འདི་འགྱུར་མ་བཏུབ། དེ་འབདཝ་ལས་ང་བཅས་ག་ར་འབད་རུང་འབད་ཚར་བའི་བཅུད་ཁ་འདི་བ་མ་འབད་བའི་ཧེ་མ་སྔོན་འགོག་འབད་དགོཔ་འདི་ག་ཅི་དེ་ཁག་ཆེ། སྐུ་གཟུགས་བཟང་པོ་ལགས། ངེ་གི་མིང་འདི་གླིང་རྒྱལ་ཕུན་ཚོགས་ཨིན་ལགས། ང་གིས་ཨ་ནི་འཁྲབ་སྟོན་འདི་ནང་ཀརྨ་སྦེ་འཁྲབ་རྩེད་འབད་དེ་ཡོད་ལགས། ནཱ་བུ་ལུ་སྤྱན་འབུལ་ཞུ་ཡོད་མི་འཁྲབ་སྟོན་འདི་ནང་བཟུམ་སྦེ་ང་ལུ་དེ་བཟུམ་མའི་རྩུབ་སྤྱོད་འདི་མ་བྱུང་ལགས། ག་ར་ལུ་སྐུ་གཟུགས་བཟང་པོ་ཞུ་གེ་ལགས། ཏེ་ང་ར་གི་མིང་འདི་འབད་བ་ཅིན་ཆོས་གྲགས་ཟེར་སླབ་ཨིན་ལགས། ནཱ་བུ་ལུ་སྤྱན་འབུལ་ཞུ་སྟེ་ཡོད་མི་གི་འཁྲབ་སྟོན་ཐུང་ཀུ་འདི་ནང་ལུ་ཏེ་ང་ར་གི་འགན་ཁུར་འདི་འབད་བ་ཅིན་མི་ལྟས་ངན་ཅིག་གི་སྤྱོད་པ་སྦེ་རྩེད་དེ་ཞུ་ནི་ཨིན་ལགས། དེ་འབདཝ་ད་ང་ར་གི་མི་ཚེ་ནང་ལུ་ཨ་ལུ་ཚུ་ལུ་རྩུབ་སྤྱོད་ཀྱི་བྱ་ངན་རྩ་དང་སྤུ་ལས་ར་འབདཝ་མེད་ཟེར་ཞུ་ནི་ཨིན་ལགས། འཁྲབ་སྟོན་འདི་གིས་གསུངས་ཏེ་གཞི་ཁུངས་དང་འཁྲབ་རྩེད་རྩེད་ས་གི་ས་གོ་རིག་གཞུང་ལམ་ལུགས་གཞན་ཡང་གནད་དོན་ཡོད་རེ་ཡོད་ཚད་ཅིག་འཛིན་པ་ཨིན་པའི་གི་ཐུགས་ངེས་མཛད་གནང་ཟེར་ཞུ་ནི་ཨིན་ལགས། ནཱ་བུ་གིས་ང་བཅས་ཀྱི་འཁྲབ་སྟོན་འདི་ཐུགས་ཁར་བབ་འོང་མནོ་བའི་རེ་བ་ཡོད་ལགས། བཀའ་དྲིན་ཆེ་ལགས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གློག་མེ་མཚམས་འཛིན་དབང་འཛིན་གྱིས་གསལ་བསྒྲགས་འབད་མི་ནང་གཡུས་ཀྱི་ས་སྟོང་ཁག་དག་པ་ཅིག་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bea.gov.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2329951དང་327317ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལོ་ལྟར་བཞིན་དུ་བི་ཤྭ་ཀརྨ་པུ་ཇ་བརྩི་སྲུང་ཞུ་སྲོལ་ཡོད་དོ་བཟུམ་དུས་ཅི་ཡང་གཞན་དང་མ་འདྲཝ་སྦེ་སྤྲོ་བ་ཆེ་ཏོག་ཏོ་སྦེ་བརྩི་སྲུང་ཞུ་ཐབས་ལུ་ཅ་ལ་ཆ་ཚང་ཚུ་ཐིམ་ཕུག་ལྕང་གླིང་མི་ཐང་གི་སྣུམ་འཁོར་བཞག་སའི་ས་གོ་ནང་ལས་ཐོབ་ཚུགས་ཟེར་ཨིན་མས། ཉོ་འདོད་ཡོད་མི་ཚུ་གིས་དཔལ་ལྡན་དང་གཅིག་ཁར་774-79-7ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་སྤྱི་ཟླ་10པ་ལས་ཉིན་གྲངས་11གི་རིང་དུས་ཅི་ལོའི་ནང་ལ་དྭགས་ལུ་གནས་སྐོར་རྒྱུག་སྦེ་འཁྱིད་ནི་ཟེར་ཨིན་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནིའི་གོ་སྐབས་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ཐོ་འགོད་མཛད་གནང་ཟེར་ཨིན་མས། འབྲུག་རྒྱལ་མཚན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་སྡེ་ཚན་ནང་ལུ་གཙོ་འཛིན་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་9པའི་སྤྱི་ཚེས་18ཀྱི་ཕྱི་རུ་ཆུ་ཚོད་5གི་ནང་འཁོད་གློག་འཕྲིན་ཁ་བྱང་ manigyaltsen.ovc@rub.edu.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.rub.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་ཀླད་ཀོར་2336523ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧ་ཟས་འཛུགས་སྐྱོང་པ་ཡོངས་ལུ། ད་རེས་ཧ་ཟས་ཀྱི་འབྲས་བུ་བསྡུ་རནམ་དང་གཅིག་ཁར་ཧ་ཟས་བསྡུ་ནིའི་དུས་ཚོད་འདི་སྤྱི་ཟླ་8པ་ལས་9པ་ཚུན་ཨིན། ཧ་ཟས་ཀྱི་འབྲས་བུ་ཚུ་རྒྱ་ཆེཝ་སྦེ་ཡོད་རུང་མེད་རུང་འདི་ཚུ་ང་བཅས་ཀྱིས་ཉོ་ནི་ཨིན། དེ་འབདཝ་ལས་ཧ་ཟས་འཚོ་མི་མི་སེར་སོ་ནམ་པ་ཚུ་གིས་རང་སོའི་ཧ་ཟས་རྡོག་མ་འདི་བསྡུ་ཞིནམ་ད་ལེགས་ཤོམ་སྦེ་སྐམ་ཞིནམ་ལས་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། ཧ་ཟས་ལས་བྱེདཔ་ཚུ་གིས་ཁྱོད་རའི་ས་གོ་ནང་ལུ་ཉོ་བར་འོང་ནི་ཨིན། ད་ག་དེ་ཅིག་སྦེ་ཁྱོད་རའི་ཞིང་ཁར་ཧ་ཟས་བཙུགས་ཏེ་ཤིང་འདི་རྡོག་མ་བཏགས་ནི་མེད་པ་ཅིན་བུང་སྒམ་འདི་ཤིང་ཚུ་བཏོག་བཏང་སྟེ་ད་ལྟོ་ཚུན་དཀའཝ་སྤྱད་མི་འདི་འཕྲོ་བརླག་མ་བཏང་པར་འདི་ཚུ་ཐབས་ཤེས་དང་གནས་སྐབས་ཚུ་ང་བཅས་ཀྱིས་བྲིས་ཏེ་ཡོདཔ་ཨིན། ཧ་ཟས་ལས་སྡེ་གིས་ཧ་ཟས་འཛུགས་སྐྱོང་འཐབ་མི་ག་ར་ལུ་ཞབས་ཏོག་འདྲ་མཉམ་སྦེ་ཕུལ་ནི་གི་དོན་ལུ་ཝི་ཅེཊ་དང་ཊེ་ལི་གརམ་གྱི་ཨང་77643757་དེ་ལས་སྤྱི་ཁྲོལ་དགོངས་ཡངས་ཨང་ཚུ་གཞི་བཙུགས་འབད་དེ་ཡོདཔ་ཨིན། ག་ར་གིས་ཧ་ཟས་ཀྱི་རྡོག་མ་བསྡུ་ནི་གི་དུས་ཚོད་རནམ་ཨིནམ་མཁྱེན་ཏེ་རྡོག་མ་བསྡུ་ལེན་འདི་མཐར་འཁྱོལ་ཅན་སྦེ་འགྱོ་ཐབས་ལུ་མཉམ་འབྲེལ་མཛད་གནང་། ཊི་བེཊ་ཊུར་གྱིས་དུས་ཅི་ལོའི་དོན་ལུ་གནས་སྐོར་མཇུག་ར་སྤྱི་ཟླ་10པའི་སྤྱི་ཚེས་23ལས་སྤྱི་ཟླ་11པའི་སྤྱི་ཚེས་6ཚུན་འཁྱིད་ནི་ཟེར་མས། འབྱོན་འདོད་ཡོད་མི་ཚུ་ལུ་མི་ངོམ་རེའི་འཐུས་དངུལ་ཀྲམ་170,000རེ་ཨིནམ་ད་ཐིམ་ཕུག་ལས་འགྲོ་འགྲུལ་གྱི་ཞབས་ཏོག་ཡོད་ཟེར་མས། ཁ་གསལ་གྱི་དོན་ལུ་17113661དང་17469794དེ་ལས་གློག་འཕྲིན་ཁ་བྱང་bmhkarma@gmail.com་དེ་བཟུམ་སྦེ་ཕེསི་བུཀ་པེཇ་ Bhutan Mountain Holiday ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2023དང་2024ལོའི་དོན་ལུ་སོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་19གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ཅིན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་མི་སྟོབས་འཛིན་སྐྱོང་པ་གཅིག་དང་མི་སྟོབས་འཛིན་སྐྱོང་ལས་རོགསཔ་གཅིག་སྤུས་ཚད་ཚད་འཛིན་ལས་རོགསཔ་གཅིག་དེ་ལས་གསོག་མཛོད་ཁང་ལས་རོགསཔ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་9པའི་སྤྱི་ཚེས་28ཀྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.smcl.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ལུ་ཀླད་ཀོར་5365886ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བི་ཨར་ཨེཕ་སིས་ཊེམ་དང་བི་ཨེཆ་ཨེཕ་མོ་ཊོ་རོ་ལ་རི་པི་ཊར་ཨི་ཀུའིབ་མེནཊ་དེ་ལས་ཊུ་ཊི་ཨར་ཨེ་སི་སིས་ཊེམ་ཚུ་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། Tenzin Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་སི་ཨོ་ཨི་དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོའི་དོན་ལུ་ཨིང་སྐད་དང་ལྷོ་མཚམས་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་23ལུ་འགོ་འདྲེན་འཐབ་ནི་ཨིནམ་ལས་ཕྱི་སེལ་གྲུབ་མི་ཚུ་གིས་དྲོ་པ་ཆུ་ཚོད་9གི་ནང་འཁོད་རྒྱང་བསྒྲགས་ཀྱི་ས་ཁོངས་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི། ཕྱི་སེལ་གྲུབ་མི་ཚུ་གི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འཁོད་དེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་ནད་གཞི་ཨེཆ་ཨའི་ཝི་གི་སྐོར་ལས་ཞིབ་འཚོལ་འབད་མི་དེ་ནང་ལུ་ཏེ་མི་སྡེ་གི་ཧོངས་ལས་ཞེན་ལོག་བལྟ་མི་དང་ཉེ་རིང་ཕྱེ་མི་དེ་ད་ལྟོ་ཡང་ཁྱབ་ཆེཝ་སྦེ་ར་འདུག་ཟེར་ཨིན་མས། འབྲུག་ལུ་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དང་ཇ་པཱན་གཞུང་གིས་ད་རེས་གསོ་བའི་ལྷན་ཁག་ལུ་ཡུ་ཨེསི་ཌོ་ལར་ས་ཡ་གཅིག་ལྷགཔ་ཅིག་གནས་པའི་གསོ་བའི་ཅ་ཆས་ཚུ་ཉེན་སྲུང་ཡོད་པའི་བཟོ་ནི་གི་འཕྲུལ་ཆས་ཚུ་རྩིས་སྤྲོད་ནུག། ད་འདི་ཚུ་ཁ་གསལ། ནད་གཞི་ཨེཆ་ཨའི་ཝི་ཡོད་མི་བརྒྱ་ཆ་70དེ་ཅིག་གིས་ཁོང་རའི་མི་ཚེ་འདི་ལེགས་ཤོམ་སྦེ་ར་སྐྱོང་དོ་ཡོདཔ་ཨིན་མས། ཏེ་དེ་ཡང་ཁ་ཙ་ཐིམ་ཕུག་ལུ་པི་ཡ་བྷུ་ཊཱན་རི་སརཆ་སིམ་པོ་ཟི་ཡམ་ཟེར་མི་ཞལ་འཛོམས་ཅིག་ཚོགས་ས་ལུ་ཞིབ་འཚོལ་འབད་མི་ཅིག་གིས་གསལ་ཞུ་འབད་མི་དེ་ནང་བཀོད་དེ་ཡོདཔ་ཨིན་མས། ཏེ་ཨིན་རུང་ཞིབ་འཚོལ་དེ་ནང་མི་སྡེ་གི་ཧོངས་ལས་ཞེན་ལོག་བལྟ་མི་དང་ཉེ་རིང་ཕྱེ་མི་དེ་ད་ལྟོ་ཡང་ཁྱབ་ཆེཝ་སྦེ་ར་ཡོདཔ་བཀོད་ནུག། ན་ཧིང་ལས་འགོ་བཙུགས་ཏེ་ལོ་གཅིག་གི་རིང་ལུ་འགོ་འདྲེན་འཐབ་མི་ཞིབ་འཚོལ་དེ་ནང་ལུ་བསླབ་སྟོན་པ་ཚུ་གིས་རྒྱབ་སྐྱོར་འབད་དེ་ནད་གཞི་ཨེཆ་ཨའི་ཝི་ཐོབ་མི་455དང་གཅིག་ཁར་དྲི་ལན་འབད་ནུག། ཞིབ་འཚོལ་དེ་ནང་ནད་གཞི་ཐོབ་མི་ཨམ་སྲུ་ཚུ་དང་ཕྱདཔ་ད་ཕོ་སྐྱེས་ཚུ་གི་མི་ཚེ་གནས་སྟངས་དེ་ལེགས་ཤོམ་ཡོདཔ་ཨིན་མས། དེ་དང་གཅིག་ཁར་ནད་གཞི་ཐོབ་མི་བརྒྱ་ཆ་75ལྷགཔ་ཅིག་གིས་ཁོང་རའི་གསོ་བའི་འཕྲོད་བསྟེན་དེ་ཏིག་ཏིག་ཅིག་ཨིནམ་སྦེ་ཚད་གཞི་བཀལ་ནུག། ཨིན་རུང་བརྒྱ་ཆ་37ལུ་ཉེ་རིང་ཕྱེ་མི་ཐོན་དོ་ཡོདཔ་ཨིནམ་ད་བརྒྱ་ཆ་94ལུ་མི་སྡེ་གི་ཧོངས་ལས་ཞེན་ལོག་བཀལ་མི་ཧ་ལམ་ཅིག་ཐོན་དོ་ཡོདཔ་ཨིན་མས། First of all, I have to make a clarification here that stigma is དང་པ་ར་ཁོང་ཆ་ཁྱབ་ལུ་ཞེན་ལོག་བལྟ་མི་དེ་མང་སུ་ཅིག་ཁོང་གི་རྣམ་འགྱུར་དང་ཉེ་རིང་ཕྱེ་མི་དེ་ཁོང་གི་སྤྱོད་ལམ་ལུ་གཞི་བཞག་སྟེ་སྦེ། ཏེ་ཞེན་ལོག་བལྟ་མི་དང་ཉེ་རིང་ཕྱེ་མི་གི་ཐད་ཁར་ལུ་ཧེ་མ་ཡོད་པའི་ཁར་ད་ལྟོ་ཡང་ཁྱབ་ཆེཝ་སྦེ་ར་ཡོདཔ་ལས་དེ་གིས་ཁོང་ནད་འབུབ་ཨེཆ་ཨའི་ཝི་ཡོད་མི་ཚུ་གི་མི་ཚེའི་གནས་སྟངས་ལུ་གནོད་དེ་ར་འདུག། Impact on one's quality of life and well-being ལགས། ད་རུང་ཞིབ་འཚོལ་འབད་མི་ཚུ་གིས་ཁོང་ནད་གཞི་ཨེཆ་ཨའི་ཝི་ཡོད་མི་བརྒྱ་ཆ་60གིས་མི་མང་ཤོས་ཅིག་གིས་ནད་གཞི་ཨེཆ་ཨའི་ཝི་ཡོད་མི་དེ་གཞན་པ་ལུ་སོ་སོ་ཨིནམ་སྦེ་མནོ་མི་དེ་བདེན་པ་ཡོདཔ་ཨིན་མས། དེ་དང་གཅིག་ཁར་ནད་གཞི་ཡོད་མི་བརྒྱ་ཆ་80ལྷགཔ་ཅིག་གིས་ཁོང་ལུ་ནད་གཞི་ཡོད་མི་དེ་གསང་བཞག་ནི་ནང་གདམ་ཁ་རྐྱབ་དོ་ཡོདཔ་སྦེ་བཀོད་ནུག། ཏེ་རྒྱལ་ཁབ་ནང་ནད་གཞི་ཨེཆ་ཨའི་ཝི་ཨེཌསི་ཡོད་མི་ཚུ་ལུ་ཞབས་ཏོག་བྱིན་མི་ཞི་བའི་མི་སྡེ་ལས་ཚོགས་ཅིག་ཨིན་མི་ལྷག་བསམ་གྱིས་སླབ་མི་ནང་ཞེན་ལོག་བལྟ་མི་དང་ཉེ་རིང་ཕྱེ་མི་དེ་ཧེ་མ་དང་ཕྱདཔ་ད་ད་རེས་དྲག་ཟེར་ཨིན་མས། ཧེ་མ་དང་ཕྱདཔ་ད་ཏེ་ད་ཆགས་སྡང་ཕྱོགས་རིས་དེ་ཏེ་ང་བཅས་ར་གནམ་མེད་ས་མེད་མར་འབབ་སྟེ་གི་སྦེ་ཡར་སོ་ཡི་ཟེར་ཞུ་གེ་ལགས། ཏེ་ཨ་ནི་དེ་རུང་ཡང་གོངམ་དང་དེ་ལས་གཞུང་དེ་ལས་དེ་བཟུམ་སྦེ་ང་བཅས་ལྷག་བསམ་ཞུ་དོན་མི་སྡེ་ལས་ཚོགས་ཏེ་དེ་བཟུམ་སྦེ་རུང་ཁས་བླངས་པ་དེ་ཚུ་གིས་ཏེ་གོ་བ་བརྡ་སྤྲོད་ཏེ་ཨེཆ་ཨའི་ཝི་གི་ནང་ལུ་གོ་བ་བརྡ་སྤྲོད་དང་ཏེ་ཆགས་སྡང་ཕྱོགས་རིས་མར་ཕབ་ནི་གི་ཏེ་གོ་བ་བརྡ་སྤྲོད་དེ་ཚུ་ལེགས་ཤོམ་སྦེ་དེ་གི་སྦེ་གནང་བ་ལས་བརྟེན་ཏེ་གི་སྦེ་ཏེ་ཧེ་མ་དང་ཕྱད་དེ་འབད་བ་ཅིན་ཏེ་ལེ་ཤ་ཅིག་ར་ཏེ་མར་འབབ་སྟེ་གི་སྦེ་ཡར་སོ་ཡི་ཟེར་ཞུ་ནི་ལགས། ཞིབ་འཚོལ་འདི་ཡང་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་དང་ཡུ་ཨེསི་ལས་ཡེལ་མི་དམངས་གསོ་བའི་སློབ་གྲྭ་དང་བྲའུན་གཙུག་ལག་སློབ་སྡེ་གིས་འགོ་འདྲེན་འཐབ་ནུག། ཏེ་ད་རེས་རྒྱལ་ཁབ་ནང་ལུ་ནད་གཞི་ཨེཆ་ཨའི་ཝི་ཡོད་མི་660་དེ་ཅིག་ཡོདཔ་ཨིན་མས། ཞིབ་འཚོལ་པ་ཚུ་གིས་ནད་གཞི་ཨེཆ་ཨའི་ཝི་ཐོབ་མི་ཚུ་གི་དགའ་སྐྱིད་འདི་བཟའ་ཚང་གི་འཐུས་མི་ཚུ་གི་ཧོངས་ལས་རྒྱབ་སྐྱོར་འབད་མི་འདི་ཁག་ཆེ་ཤོས་ཅིག་ཨིནམ་སྦེ་བཀོད་ནུག། དེ་གིས་སྦེ་ཞིབ་འཚོལ་འབད་མི་ཚུ་གིས་ནད་གཞི་ཨེཆ་ཨའི་ཝི་ཐོབ་མི་ཚུ་ལུ་ཞེན་རྟོག་བསྐྱེད་ནི་དང་ནད་རིམས་མཆེད་མི་འདི་ཁོང་གི་དགའ་སྐྱིད་ལུ་གནོད་པ་ག་དེ་སྦེ་ར་ཡོདཔ་ཨིན་ན་དེ་གི་སྐོར་ལས་མི་མང་ལུ་གོ་བརྡ་སྤྲོད་དགོ་པའི་རྒྱབ་སྣོན་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པར་བཏབ་མི་རྣམ་གཡོ་དབང་ཕྱུག་དང་གཅིག་ཁར་སེང་གེ་སྒྲོལ་མ་གིས་སྙན་ཞུ་ཕུལཝ་ཨིན། འབྲུག་ལུ་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དང་ཇ་པཱན་གཞུང་གིས་ད་རེས་གསོ་བའི་ལྷན་ཁག་ལུ་སྨན་ཁང་ནང་ལས་ཐོན་མི་སྨན་བཅོས་ཀྱི་ཅ་ཆས་ལག་ལེན་འཐབ་མི་ཚུ་ཉེན་སྲུང་ཡོདཔ་སྦེ་བཟོ་ནིའི་དོན་ལུ་གསོ་བའི་ཅ་ཆས་འཛིན་སྐྱོང་འཐབ་ནི་གི་འཕྲུལ་ཆས་ཚུ་རྩིས་སྤྲོད་ནུག། ཏེ་རྒྱལ་ཁབ་ནང་ཡུ་ཨེསི་ཌོ་ལར་ས་ཡ་གཅིག་ལྷགཔ་ཅིག་གནས་པའི་ཅ་ཆས་བཙུགས་མི་འདི་ད་རེས་འགོ་དང་པ་ཨིན་མས། ཏེ་གསོ་བའི་ཅ་ཆས་འཛིན་སྐྱོང་འཐབ་ནི་འཛིན་སྐྱོང་འདི་ནང་ལུ་ཏེ་གསོ་བའི་ཅ་ཆས་ཉེན་སྲུང་ཡོདཔ་སྦེ་བཟོ་ནི་གི་འཕྲུལ་ཆས་112་དང་ཏེ་ཉེན་སྲུང་གི་གོ་ལ་ཚུ་ཡོདཔ་ཨིན་མས། ཏེ་ཅ་ཆས་ཚུ་ཡང་རྒྱལ་ཁབ་ནང་འཁོད་ཀྱི་རྫོང་ཁག་15་དང་ཁྲོམ་སྡེ་ལྔ་ནང་བཀྲམ་ནི་ཨིན་མས། ད་རུང་གསོ་བའི་སྨན་བཅོས་ཀྱི་ཅ་ཆས་དང་ཕྱགས་སྙིགས་ཚུ་འཛིན་སྐྱོང་འཐབ་ནི་གི་དོན་ལུ་ཏེ་སྣུམ་འཁོར་ལྔ་ཡང་ཚུད་དེ་ཡོདཔ་མ་ཚད་ཏེ་ལས་འགུལ་དེའི་ནང་ལུ་སྨན་བཅོས་ཀྱི་ཅ་ཆས་དང་ཕྱགས་སྙིགས་འཛིན་སྐྱོང་འཐབ་མི་250་ལྷགཔ་ཅིག་ལུ་སྦྱོང་བརྡར་ཡང་བྱིན་ནུག། དེ་བཟུམ་སྦེ་ཤུལ་མའི་བདུན་ཕྲག་ནང་ལས་ཏེ་ད་རུང་ཤར་ཕྱོགས་རྫོང་ཁག་ཚུ་ནང་ལས་སྨན་བཅོས་ཀྱི་ཅ་ཆས་དང་ཕྱགས་སྙིགས་འཛིན་སྐྱོང་འཐབ་མི་100་ཁ་སྐོར་ཅིག་ལུ་སྦྱོང་བརྡར་ཚུ་བྱིན་ནི་ཨིན་མས། So through this project right now, ལས་འགུལ་འདི་ནང་གི་གསོ་བའི་འཕྲུལ་ཆས་ཚུ་མི་མང་གསོ་བའི་ལྟེ་བ་མང་ཤོས་ཅིག་ནང་ལས་ཕར་བཀྲམ་ནི་ཨིན། དེ་ཡང་རྫོང་ཁག་15་ནང་བཀྲམ་ནི་སྦེ་ཡོདཔ་ལས་དེ་གིས་ཧ་ལམ་རྒྱལ་ཁབ་ནང་འཁོད་ཀྱི་གསོ་བའི་ལྟེ་བ་བརྒྱ་ཆ་70་དེ་ཅིག་ནང་ཁྱབ་ཚུགས། ཏེ་ང་བཅས་ཀྱིས་གསོ་བའི་ཞབས་ཏོག་གི་ཐད་ཁར་ར་གཙོ་བོ་བཏོན་ཏེ་གསོ་བའི་སྨན་ཁང་ནང་ལས་ཐོན་མི་གསོ་བའི་ཅ་ཆས་ཉེན་སྲུང་ཡོདཔ་སྦེ་བཟོ་ནི་དང་ཕྱགས་སྙིགས་ཚུ་འཛིན་སྐྱོང་འཐབ་ནི་དེ་རྒྱབ་ཁར་ར་ལུསཔ་མས། དེ་ཚུ་ཡང་ཁག་ཆེཝ་སྦེ་ཡོདཔ་ལས་ང་བཅས་ཀྱི་ཧོངས་ལས་གསོ་བའི་སྨན་ཁང་ནང་ལས་ཐོན་མི་ཅ་ཆས་ཚུ་ཉེན་སྲུང་ཡོདཔ་སྦེ་བཟོ་ནི་དང་འཛིན་སྐྱོང་ལེགས་ཤོམ་སྦེ་འཐབ་ནི་གི་འགན་ཁུར་འབག་སྟེ་ཡོདཔ་ཨིན། Because we take our responsibility very seriously. འབྲུག་ལུ་ཡོད་པའི་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་ཇའི་ཀ་གིས་ཇ་པཱན་ལུ་ཤེས་ཡོན་དང་སྦྱོང་བརྡར་འབད་བར་བཏང་ཡོད་མི་ཆ་ཁྱབ་ཀྱིས་ཏེ་ད་ལས་ཕར་ཇའི་ཀ་གི་མ་དངུལ་གྲོགས་རམ་བརྒྱུད་དེ་ལས་འགུལ་ཁག་མ་འདྲཝ་ཚུ་འགོ་འདྲེན་འཐབ་སྟེ་ཁོང་རའི་རིག་པ་དང་མཁས་རིག་ཚུ་གཡོག་བཀོལ་ཚུགས་ནི་ཨིན་མས། ཏེ་མ་དངུལ་གྲོགས་རམ་འདི་ཡང་འབྲུག་པའི་མི་སྡེ་དཔལ་འབྱོར་གོང་འཕེལ་ལུ་ཕན་ཐོགས་པའི་གི་ལས་འགུལ་ཚུ་འགོ་འདྲེན་འཐབ་ནི་ནང་ལུ་ཆ་རོགས་འབད་ནི་སྦེ་བཟོ་བཀོད་འབད་ནུག། ཏེ་ཁ་ཙ་ཁ་ཉིནམ་ཇ་པཱན་གྱི་སློབ་ཕྲུག་འབྲུག་པའི་གི་ཚོགས་པ་གི་འཐུས་མི་གཉིས་ལུ་ཏེ་ཧཱ་གི་རང་བཙན་གནས་ནང་ལུ་ཕྱགས་སྙིགས་ཀྱི་དཀའ་ངལ་སེལ་ནི་དང་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཚུ་ནང་ལུ་རྩིས་དང་ཚན་རིག་གི་སྦྱོང་བརྡར་ཚུ་འགོ་འདྲེན་འཐབ་ནི་གི་དོན་ལུ་དངུལ་ཀྲམ་འབུམ་ཕྱེད་དང་གསུམ་ཚུ་རེ་བྱིན་ཡོདཔ་ཨིན་མས། མ་དངུལ་གྲོགས་རམ་ཐོབ་མི་ཅིག་ཉི་མ་རྒྱལ་མཚན་ཨིནམ་ད་ཁོ་གིས་ཧཱ་ལུ་རང་བཙན་གནས་ཀྱི་ས་གནས་ནང་ཕྱགས་སྙིགས་འཛིན་སྐྱོང་འབད་དེ་གནམ་གཤིས་འགྱུར་བ་ལུ་གདོང་ལེན་འབད་ནི་སྦེ་གྲོས་འཆར་བཙུགས་ནུག། We are targeting ང་བཅས་ཀྱིས་མི་སྡེ་གནས་ཚད་ཁར་སྟབས་མ་བདེཝ་ཐོན་ཏེ་ཡོད་མི་ཚུ་སེལ་ནི་གི་དམིགས་གཏད་བསྐྱེདཔ་ཨིན། རང་བཙན་གནས་མཇལ་བར་འོང་མི་ལེ་ཤ་ཡོདཔ་ལས་མི་ཚུ་གིས་ལམ་འདི་བདའ་སྟེ་ཕྱགས་སྙིགས་ཚུ་བཀོ་མས། ང་བཅས་ཀྱིས་གནས་སྐོརཔ་ཚུ་གིས་བཀོ་མི་ཕྱགས་སྙིགས་ཚུ་འཛིན་སྐྱོང་འབད་ནི་གི་དོན་ལུ་ལས་འགུལ་གྱི་པྲོ་གརམ་ཅིག་བཙུགས་ཡི། དེ་གིས་ས་གནས་ཀྱི་མི་སེར་ཚུ་ལུ་ཕྱགས་སྙིགས་འཛིན་སྐྱོང་གི་སྐོར་ལས་ཤེས་ཡོན་དང་བརྡ་སྤྲོད་ཚུ་འབད་དེ་ཕན་ཐོགས་ཚུགས། Way of educating them, informing them on the waste management. དེ་ལས་གྲོགས་རམ་ཐོབ་མི་གཞན་མི་དེ་ཚེ་རིང་ཆོས་སྐྱིད་ཨིནམ་ད་མོ་གིས་ཇ་པཱན་གྱི་མཐའ་འཁོར་ཤེས་ཡོན་གྱི་ལས་རིམ་ཅིག་དང་མཉམ་འབྲེལ་འབད་ཞིནམ་ལས་སློབ་དཔོན་དང་སློབ་ཕྲུག་ཚུ་དང་གཅིག་ཁར་སྦྱོང་བརྡར་ལས་རིམ་ཚུ་འགོ་འདྲེན་འཐབ་ནི་ཨིན་མས། My project is focused ངེ་གི་ལས་འགུལ་ལས་ང་བཅས་རའི་ཨ་ལུ་ཆ་ཁྱབ་རྩིས་དང་ཚན་རིག་གི་ཆོས་ཚན་ཚུ་ནང་དང་འདོད་མང་སུ་ཅིག་སྦེ་བསྐྱེད་བཅུག་ནི་དང་ཆ་རོགས་འབད་དགོ་པའི་སྐོར་ལས་ཤེས་ཡོན་སྤེལ་མི་དང་ཕམ་ཚུ་ལུ་བརྡ་སྤྲོད་འབད་ནི་སྦེ་ཨིན། ངེ་གི་ཡིག་ཚང་འདི་ཇ་པཱན་ལུ་ཡོད་པའི་ཤེས་རིག་ལས་སྡེ་ཅིག་དང་མཉམ་འབྲེལ་འབད་དོ། ཏེ་ཤེས་ཡོན་སྤེལ་མི་ཚུ་གི་དོན་ལུ་སྦྱོང་བརྡར་འདི་ཇ་པཱན་ལས་འོང་མི་འགོ་དཔོན་ཚུ་གིས་བྱིན་ནུག། Counterparts from Japan coming here to facilitate the workshop for the educators. མ་དངུལ་གྲོགས་རམ་གྱི་དོན་ལུ་གྲོས་འཆར་ལྔ་བཙུགས་མི་ཐོན་ས་ལས་ཁོང་གཉིས་ལུ་མ་དངུལ་བྱིན་ཡོདཔ་ཨིན་མས། ཏེ་གྲོགས་རམ་གྱི་གྲོས་འཆར་ནང་ལུ་མི་སྡེ་དཔལ་འབྱོར་གྱི་གོང་འཕེལ་དང་འཚོ་བའི་གནས་ཚད་ཡར་དྲག་དེ་ལས་མཐའ་འཁོར་ཉམས་གསོ་དང་འབྲུགཔ་ཚུ་གི་འཕྲོད་བསྟེན་ཡར་སེང་བཟུམ་མའི་ལས་འགུལ་ཚུ་ཚུད་དགོཔ་ཨིན་མས། There are two objectives that our main ང་བཅས་ཀྱི་གྲོགས་རམ་ལས་འགུལ་གྱི་དམིགས་ཡུལ་གཉིས་ཡོདཔ་ཨིན། གཅིག་འདི་སློབ་ཕྲུག་བགྲེསཔ་ཚུ་གིས་ལས་སྡེ་ཚུ་གི་ལས་རིམ་ནང་ལུ་ཆ་རོགས་འབད་ནི་འདི་ཨིན། དེ་འབདཝ་ལས་སློབ་ཕྲུག་བགྲེསཔ་ཚུ་གིས་ཕར་ཚུར་འབྲེལ་བ་འཐབ་སྟེ་སྦེ་ལས་རིམ་འགོ་འདྲེན་འཐབ་ཚུགས། ཏེ་ལས་འགུལ་ནང་ལུ་འོས་འབབ་དང་ཁེ་ཕན་དེ་ལས་ལས་སྡེ་གི་ལྕོགས་གྲུབ་ཚུ་བརྩིས་ཏེ་སྦེ་ཁྱད་ཆོས་ལེ་ཤ་ཡོདཔ་ཨིན། At the end of the activities and organizational capacities. ལས་འགུལ་ཚུ་ཡང་མ་དངུལ་གྲོགས་རམ་འདི་བྱིན་པའི་ཤུལ་ཟླཝ་དྲུག་གི་ནང་འཁོད་འབད་ཚར་དགོཔ་ཨིན་མས། ཏེ་དང་པ་ཅིག་འདི་ང་བཅས་ཀྱིས་ད་ནཱ་ལུ་དཔལ་འབྱོར་དང་རང་བཞིན་གནས་སྟངས་ལུ་ཕན་ཐོགས་པའི་གི་རིག་རྩལ་གསརཔ་ཡོད་པ་ཅིན་དང་པ་ཅིག་ཨ་ནི་ལགས། ང་བཅས་ཀྲའི་ཊི་རི་ཡ་ཅིག། ཀྲའི་ཊི་རི་ཡ་གཉིས་འདི་ཇ་པཱན་དང་ང་བཅས་རའི་གི་འབྲུག་རྒྱལ་ཁབ་མཐུན་ལམ་ག་དེ་སྦེ་བཞག་ཚུགས་ག་དེ་གི་ང་བཅས་པྲོ་ཇེཀཊ་གིས་སྦེ་ཏེ་དེ་གི་གདམ་ཁ་གཉིས་ཟེར་ཞུ་ནི། གདམ་ཁ་གསུམ་འབདཝ་ད་ལུ་ང་བཅས་ཀྱི་ཚོགས་པ་འདི་ནང་ལུ་མེམ་བར་སྦེ་དགོ་ཟེར་ཞུ་ནི་ལགས། ཏེ་འདི་ཡོདཔ་འདྲཝ་ཅིག་འབད་བ་ཅིན་འདི་ཚུ་ལུ་ང་བཅས་ཀྱིས་གོ་སྐབས་ཕུལ་དོ་ཟེར་ཞུ་ནི་ལགས། མ་དངུལ་གྲོགས་རམ་གྱི་ལས་རིམ་འདི་ཡང་འབྲུག་ལུ་ཡོད་པའི་ཇ་པཱན་གྱི་སློབ་ཕྲུག་འབྲེལ་བའི་ཚོགས་པ་གིས་གཞེས་ཧིང་ལས་འགོ་བཙུགས་ཏེ་ཡོདཔ་ཨིན་མས། གྲོགས་རམ་བྱིན་པའི་རྟེན་འབྲེལ་དང་འབྲེལ་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་མ་དངུལ་གྲོགས་རམ་གྱི་ལམ་སྟོན་ཅིག་ཡང་གསར་བཏོན་འབད་ཡི། འབྲུག་རྒྱང་བསྒྲགས་ཀྱི་དོན་ལུ་ཚེ་རིང་བདེ་སྐྱིད་ཀྱི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་བསྡུ་སྒྲིག་འབདཝ་ཨིན། ཟླཝ་དག་པ་ཅིག་གི་ཧེ་མ་ཐིམ་ཕུག་དང་སྤུ་ན་ཁ་གི་གཞུང་ལམ་བདའ་སྟེ་ཕྱགས་སྙིགས་ཚུ་ག་ཧེ་བཀོ་མི་ལུ་བརྟེན་ཕྱགས་སྙིགས་འཛིན་སྐྱོང་འཐབ་ནི་ནང་ལུ་དཀའ་ངལ་ཐོན་ཏེ་ཡོདཔ་ཨིན། ཨིན་རུང་ད་རེས་འབད་བའི་སྒང་ལས་མི་ཚུ་གིས་འཁོར་ལམ་གྱི་མཐའམ་བདའ་སྟེ་ཏེ་སྣུམ་འཁོར་ལམ་འོག་ལས་མར་འབུབ་རིལ་ནི་ལས་བཀག་ནི་གི་དོན་ལུ་ལྕགས་ཀྱི་ར་བ་དགུ་ཡོད་མི་ནང་ལས་ཏེ་ལྕགས་ཀྱི་ཀཝ་དང་ར་བ་གཉིས་ཀྱི་བར་ན་བཙུགས་མི་གི་ལྕགས་ཀྱི་ཤགཔ་འདི་ཨརཝ་རྐུ་འབག་དོ་ཡོདཔ་ཨིན་མས། ད་ལོ་པའི་ས་འགྲོ་འགྲུལ་སྐྱེལ་འདྲེན་ལས་ཁུངས་ནང་ལས་འགོ་དཔོན་ཚུ་གིས་སླབ་མི་ནང་ལུ་ད་ལྟོ་ཚུན་ཚོད་ལྕགས་ཀྱི་ཤགཔ་600ལྷགཔ་ཅིག་ཨརཝ་རྐུ་འབག་ནུག་ཟེར་བཤད་ཅི། ཌབ་ལུ་བིམ་འདི་གཅིག་ཁར་མཐུད་ནི་གི་དོན་དག་ལུ་འདི་ང་བཅས་ཀྱིས་ཨ་ནི་སི་པེ་སར་ཡུཛ་རྐྱབ་སྟེ་འདུག་པ་ལགས། ཨ་ནི་སི་པེ་སར་འདི་ཨིན་ལགས། ད་ཨ་ནི་སི་པེ་སར་འདི་བཙུགས་དགོ་མི་འདི་ངོ་མ་འདི་ཨ་ནི་སྦེ་འདུག་པ་ལགས། ད་ཨ་ནི་ཚུ་ཕར་པོསཊ་དང་འཁྲིལ་ཏེ་སྦེ་བཞག་སྟེ་སྦེ་པོསཊ་དང་གཅིག་ཁར་སྦེ་ཡར་སོང་པ་ཅིན་ཏེ་ག་རི་རེ་ཨ་ནི་ཁར་ཕོག་འབདཝ་ད་ཨ་ནི་གནམ་མེད་ས་མེད་སྒྲིང་སྒྲིང་སྦེ་ག་རི་མེདཔ་བཏང་ནི་གི་ཅཱནསེས་སྦོམ་འོང་མས་ལགས། ཏེ་ཨ་ནི་སི་པེ་སར་འདི་གིས་འབད་རུང་ཁོ་གིས་ཨ་ནི་ཁོ་དང་ཕར་ཨ་ནི་གེབ་བཞག་ནི་འདི་གིས་ཨ་ནི་ག་རི་གཞན་མི་འདི་ཕོག་རུང་ར་ཁོ་གིས་སྦེ་ཨ་ཙི་ཤོག་འདི་ཁོ་གིས་ཨོབ་ཛརབ་རྐྱབ་འོང་མས་ལགས། ལྕགས་ཀྱི་ཤགཔ་ཚུ་ཡང་སྣུམ་འཁོར་ཐུག་རྐྱེན་འགྱོ་ནི་གི་ཉེན་ཁ་ཡོད་སའི་ས་གོ་ཚུ་ནང་བཙུགས་ཡོདཔ་ཨིན་མས། ཏེ་འགོ་དཔོན་ཚུ་གིས་སླབ་མི་ནང་ལྕགས་ཚུ་སྣུམ་འཁོར་ཚུ་ལམ་འོག་ལས་མར་འབུབ་རིལ་ནི་ལས་བཀག་ནི་གི་དོན་ལུ་བཙུགས་ཡོད་རུང་མི་ཚུ་གིས་བཏོན་འབག་མས་ཟེར་བཤད་ཅི། ཏེ་ད་རུང་འགོ་དཔོན་ཚུ་གིས་དེ་བཟུམ་མའི་གི་ལཱ་ངན་འདི་ཧེ་མ་ལས་ར་འབད་དེ་ཡོད་རུང་ཁོང་གིས་འཕྲལ་ཁམས་ཅིག་ཁར་ལྕགས་ཀྱི་ར་བ་རྐྱབ་མི་ལ་ལུ་ཅིག་ལམ་ཁར་བུད་ཡོདཔ་སྦེ་མཐོང་པའི་ཤུལ་ཧ་གོ་ཡི་ཟེར་ཨིན་མས། ད་ཁ་ཙ་ཁ་ཉིནམ་ཅིག་ཁར་ཧབ་ཏ་གསུམ་དེ་ཅིག་ཡར་སོ་ཡི་ལགས། ཨ་ནི་གི་ཧེ་མ་ང་བཅས་ཀྱིས་ནཱ་བལྟ་བར་འོང་མི་འགོ་ལས་དེ་འགོ་ལས་ཏེ་སི་པེ་སར་ག་ར་ཆ་མཉམ་ར་ཡུག་གཅིག་སྦེ་བཏོན་འབག་སོ་ནུག་པ་ལགས། དོ་རུང་ལོག་ང་བཅས་མར་ལས་ང་བཅས་ར་མར་ཡིག་ཚང་ནང་བལྟ་འབད་ཞིནམ་མར་ཡོད་ག་མེད་ག་བལྟ་འབད་ཞིནམ་མར་ལས་40དེ་ཅིག་ལོག་བཙུགས་ཡི་ལགས། 40དེ་ཅིག་བཙུགས་སྦེ་སྦེ་ཨ་ནི་དེ་འབདཝ་ད་40བཙུགས་སྦེ་ས་རུང་ར་ད་ཕར་མཐོང་ནི་འདི་སྦེ་ཅིག་ཀྲེཤ་བེ་རི་ཡར་བཟུམ་སྦེ་མཐོང་ད་སྦེ་དེ་ཤུགས་འདི་དེམ་ཅིག་མི་འོང་ལགས། ད་རུང་ཁོ་གིས་སླབ་མི་ནང་ལྕགས་ཚུ་མང་ཤོས་ཅིག་བླམ་དཔལ་རི་དང་སྟོདཔ་སྐྱ་ས་དང་ལོ་པའི་ས་གི་བར་ན་ཨརཝ་རྐུ་འབག་ནུག་ཟེར་ཨིན་མས། དེ་གིས་སྦེ་གཞུང་ལུ་ཟད་འགྲོ་དངུལ་ཀྲམ་འབུམ་6དེ་ཅིག་གི་རྩིས་རྒུད་ཕོག་ནི་མས་ཟེར་བཤད་ཅི། གཞན་འདི་ག་ཅི་འོང་ནི་ད་ནཱ་ལས་མར་ལྕགས་བཙོང་ས་འབག་འགྱོ་དོ་ཡོདཔ་མས་ལགས། ང་བལྟ་བ་ཅིན་ལྕགས་བཙོང་ས་འབག་འགྱོ་སྦེ་བཙོང་དོ་ཡོདཔ་མས། ཏེ་མར་ལུ་ལྕགས་བཙོང་ས་བཙོང་པ་ཅིན་འདི་ད་ག་དེམ་ཅིག་ར་ཨིན་ཟེར་རུང་ཀེ་ཇི་ལུ་འདི་ཏི་རུ་19དང་20གི་བར་ན་ལས་བརྒལ་མི་ཐོབ་འོང་སྨོ་ལགས། དེ་གིས་འདི་ཏི་རུ་90ཡང་མི་ལོང་མས། 60ཡང་མི་ལོང་ནི་མས་ལགས། དེ་འབདཝ་ད་ང་བཅས་མར་ལས་ཉོཝ་ད་འདི་ང་བཅས་385སྤྲོད་དགོ་ལགས། དེ་ལས་དེ་ཁར་ནཊ་བོལཊ་སྦེ་སྦེ་ཁོ་མཐུད་ནི་གི་དོན་དག་ལུ་ནཊ་བོལཊ་ཡོད་པ་ལགས། ནཊ་བོལཊ་གསུམ་དེ་ཅིག་འགྱོ་ཡི་ལགས། ཨ་ནི་གསུམ་ལུ་ནཊ་བོལཊ་རེ་རེ་ལུ་ང་བཅས་ཀྱིས་ཏི་རུ་45སྤྲོད་ཡི་ལགས། འགོ་དཔོན་ཚུ་གིས་གནད་དོན་འདི་གི་སྐོར་ལས་ཁྲིམས་སྲུང་འགག་པ་ལུ་སྙན་ཞུ་འབད་དེ་ཡོདཔ་ལས་ཞིབ་དཔྱད་འབད་དོ་ཡོདཔ་ཨིན་པས། ད་རུང་འགོ་དཔོན་ཚུ་གིས་སླབ་མི་ནང་ལྕགས་རོགས་ཉོ་མི་ཚུ་གིས་ཨརཝ་རྐུ་འབག་འོང་མི་ལྕགས་ཚུ་བཙོང་པར་འོང་མི་ཐོན་པ་ཅིན་ཁྲིམས་སྲུང་འགག་པ་ལུ་སྙན་ཞུ་འབད་དགོ་ཟེར་ཨིན་མས། དེ་དང་གཅིག་ཁར་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ལུང་ཕྱོགས་ཡིག་ཚང་ནང་ལས་འགོ་དཔོན་དང་ཁྲིམས་སྲུང་འགག་པ་ཚུ་གིས་ཕྱི་རུ་གཞུང་ལམ་འདི་བདའ་སྟེ་ལྟ་རྟོག་འབད་དོ་ཡོདཔ་ཨིན་པས། ལམ་སེལ་ལས་ཁུངས་ནང་ལས་སྦེ་ང་བཅས་ཀྱིས་ག་རི་ཅིག་བཏོན་ཏེ་ཁྲིམས་སྲུང་འགག་པ་ལས་ཁོང་གིས་སྦེ་མི་བཏོན་སྦེ་སྦེ་ཕྱི་རུ་ཨ་ཙི་རེ་པེ་ཊོ་ལིང་རྐྱབ་དོ་ལགས། ད་རེས་ནངས་པ་འདི་ད་ཚུ་ཨིན་སྦེ་འབད་བ་ཅིན་འདི་ད་ད་ལྟོ་ཚུན་ཚོད་འབྱོན་མི་འདི་ང་བཅས་ཀྱིས་ག་ར་གྱངས་ཁ་རྐྱབ་སྟེ་ཡོད་པས་ལགས། ད་ཁོ་གིས་འདི་ཁོ་ནཱ་གི་འདི་བཅོམ་ཅི་འབག་ཡི་ཟེར་སླབ་པ་ཨིན་མི་བཏུབ་འོང་ལགས། ད་ང་བཅས་ཀྱིས་ཧེ་མ་གི་འདི་ཟེར་ག་ར་ཐོ་ཨ་ནི་ཁར་ར་བཀལ་འོང་ལགས། ཏེ་གཞུང་ལམ་འདི་བདའ་སྟེ་པར་ཆས་ཚུ་བཙུགས་ཏེ་ཡོད་རུང་ལྕགས་ཚུ་པར་ཆས་མེད་སའི་ས་གོ་ཚུ་ནང་ལས་ཨརཝ་རྐུ་ནུག་ཟེར་ཨིན་མས། ཨིན་རུང་མི་མང་གི་རྒྱུ་དངོས་ཚུ་སྤྱིར་བཏང་མི་ག་ར་གིས་འགན་ཁུར་འབག་སྟེ་བལྟ་དགོ་ཟེར་ཨིན་མས། སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ད་རྒྱལ་སྤྱི་གི་གནས་ཚུལ་ཅིག་ཞུ་གེ། ཏེ་ཧེ་མའི་ཟླཝ་ནང་རྒྱ་གར་གྱིས་རོ་ཀེཊ་ཅིག་ཟླཝ་དགུ་ཆགས་པའི་ཤུལ་ལུ་ད་རུང་ར་ཤུལ་མའི་ཟླཝ་ནང་ལས་གནམ་སྟོང་གི་དམིགས་དོན་སོ་སོ་ག་གན་ཡཱན་ཟེར་མི་ཅིག་གི་དོན་ལུ་བརྟག་དཔྱད་འགོ་འདྲེན་འཐབ་ཆོགཔ་སྦེ་ཡོད་ཟེར་ཨིན་མས། ཏེ་རོའི་ཊརསི་གི་སྙན་ཞུ་དང་འཁྲིལ་བ་ཅིན་རྒྱ་གར་གྱི་གནམ་སྟོང་ལས་དོན་ཚུ་ནང་ལུ་མི་ཡང་འགྱོ་ཚུགསཔ་སྦེ་འབད་ནི་གི་དོན་ལས་ད་རེས་རྒྱ་གར་གྱི་གནམ་སྟོང་ཞིབ་འཚོལ་ལས་སྡེ་ཨིས་རོ་གིས་ཏེ་གནམ་སྟོང་ནང་ལུ་འགྱོ་མི་བཞི་ལུ་སྦྱོང་བརྡར་ཚུ་བྱིན་པའི་བསྒང་ར་འདུག་ཟེར་བཀོད་ནུག། གན་གན་ཡཱན་ཟེར་མི་ལས་དོན་འདི་གིས་མི་གསུམ་འབག་སྟེ་གནམ་སྟོང་ནང་ལུ་འགྱོ་ཚུགས་པའི་དམིགས་གཏད་བསྐྱེད་དེ་ཡོདཔ་ད་ཉིནམ་གསུམ་གྱི་རྒྱབ་ལས་ལོག་སྟེ་ཨིན་ཌི་ཡཱན་ཨོ་ཤཱན་རྒྱ་མཚོ་ནང་ཆགས་ནི་སྦེ་ཨིན་མས། ཏེ་རྒྱ་གར་གྱི་གནམ་སྟོང་ཞིབ་འཚོལ་ལས་སྡེ་ཨིས་རོ་གིས་བཀོད་མི་ནང་གཱང་གཱན་ཡཱན་གྱི་ལས་དོན་འདི་མཇུག་བསྡུ་བའི་ཤུལ་མི་ཚུ་གནམ་སྟོང་ནང་ཡུན་བརྟན་སྦེ་སྡོད་ཚུགས་པའི་ཐབས་ཤེས་ཚུ་བཏང་འོང་ཟེར་བཀོད་ནུག། རོའི་ཊརསི་གི་སྙན་ཞུ་ནང་གཱང་གཱན་ཡཱན་ལས་དོན་གྱི་ལས་འགུལ་མདོ་ཆེན་གྱིས་ད་རེས་སྡེ་ཚན་འདི་གིས་གློ་བུར་གྱི་གནས་སྟངས་རེ་ཐོན་པ་ཅིན་གདོང་ལེན་ག་དེ་སྦེ་ར་འབད་ནི་ཨིན་ན་གི་སྐོར་ལས་བརྟག་དཔྱད་འབད་ནི་སྦེ་ཡོད་ཟེར་བཤད་དེ་ཡོདཔ་སྦེ་བཀོད་ནུག། ལས་འགུལ་མདོ་ཆེན་གྱིས་ལས་དོན་འདི་ནང་ལུ་ཁག་ཆེ་ཤོས་ར་ཉེན་སྲུང་ཡོད་པའི་ངེས་གཏན་བཟོ་ནི་འདི་ཨིན་ཟེར་སླབ་ཡོདཔ་ཨིན་མས། ཟླ་ཞུ་ཚུ་གི་སྙན་ཞུ་དང་འཁྲིལ་བ་ཅིན་ལས་དོན་འདི་གི་དོན་ལུ་རུ་པི་ཐེར་འབུམ་90་དེ་ཅིག་བཞག་སྟེ་ཡོདཔ་སྦེ་བཀོད་ནུག། ཏེ་ལས་དོན་འདི་འགོ་བཙུགས་ནིའི་ཚེས་གྲངས་ཅིག་སླབ་མ་བཏུབ་ཨིན་རུང་རོའི་ཊརསི་གི་སྙན་ཞུ་དང་འཁྲིལ་བ་ཅིན་ལས་དོན་འདི་སང་ཕོད་ཀྱི་ལོ་འགོ་མ་བཙུགསཔ་ཅིག་ཁར་རྒྱ་གར་གྱི་ས་གནས་ཤྲི་ཧ་རི་ཀོ་ཊ་ལས་བཏང་ནི་བཟུམ་ཅིག་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། རྒྱལ་ཁབ་ནང་ནད་གཞི་ཨེཆ་ཨའི་ཝི་གི་སྐོར་ལས་ཞིབ་འཚོལ་འབད་མི་དེ་ནང་ལུ་ཏེ་མི་སྡེ་གི་ཧོངས་ལས་ཞེན་ལོག་བལྟ་མི་དང་ཉེ་རིང་ཕྱེ་མི་དེ་ད་ལྟོ་ཡང་ཁྱབ་ཆེཝ་སྦེ་ར་འདུག་ཟེར་ཨིན་མས། འབྲུག་ལུ་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དང་ཇ་པཱན་གཞུང་གིས་ད་རེས་གསོ་བའི་ལྷན་ཁག་ལུ་ཡུ་ཨེསི་ཌོ་ལར་ས་ཡ་གཅིག་ལྷགཔ་ཅིག་གནས་པའི་གསོ་བའི་ཅ་ཆས་ཚུ་ཉེན་སྲུང་ཡོདཔ་སྦེ་བཟོ་ནི་གི་འཕྲུལ་ཆས་ཚུ་རྩིས་སྤྲོད་ནུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ལ་ལུ་ཅིག་ནང་གློག་བཀྱེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ལྟོ་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་བརྒྱད་པའི་ཚེས་1་ལྷག་པའི་ཤུལ་མམ་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསར་བསྐོ་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཕྱྭ་ཁུག་གཡང་ལེན་འབད་ནི་དང་ཏེ་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ལཱ་འབད་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཡང་ཏེ་ཁྱིམ་ཐོག་བཀབ་ནི་དང་སོན་ཤིང་གི་མོ་རྩིས་བཏབ་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བརྒྱད་པའི་ཚེས་2་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་ལྷ་བསང་ཁྲུས་གསོལ་འབད་ནི་དང་རྟེན་གསུམ་གསརཔ་བཞེངས་ནི་རབ་གནས་འབད་ནི་དང་ལྷ་སྲུང་གསོལ་ནི་གོ་གནས་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ལཱ་འབད་བསྟུན་གྲོས་འབད་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཞིང་ཁར་སོན་བཏབ་ནི་དང་ཨ་ལུ་ས་སྐྱའི་ཕྱི་ཁར་བཏོན་ནི་དང་རྩེ་སྟོན་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7་གྱི་གནས་ཚུལ་བཅུད་དོན་འདི་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་གནམ་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཞུ་གེ། བཀའ་དྲིན་ཆེ། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་སྤྱི་ལོ་2024་ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87་འདི་སྤྱི་ཟླ་10་པའི་སྤྱི་ཚེས་1་ལས་སྤྱི་ཟླ་12་པའི་སྤྱི་ཚེས་31་ཚུན་བསྡུ་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཚེ་སྲོག་ཉེན་བཅོལ་ཚུ་གོང་འཁོད་དུས་ཚོད་ནང་འཁོད་ལུ་རང་སོའི་རྒེད་འོག་དང་ཡང་ཅིན་ཁྲོམ་སྡེ་ནང་ལུ་བཏབ་གནང་ཟེར་ཨིན་མས། ག་དེམ་ཅིག་སྦེ་ཉེན་བཅོལ་ཚུ་དུས་ཚོད་ནང་འཁོད་མ་བཏབ་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མེདཔ་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡིག་ཚང་དང་གཅིག་ཁར་1818་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཕྱོགས་བོད་གླང་བྲག་གནས་འདི་ཨོ་རྒྱན་རིན་པོ་ཆེའི་ཞལ་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུ་བའི་གནས། གནས་འདིར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་པ་སྒྲོལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་དད་མོས་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་བྱེ་བྲག་ཕུལ་བ་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད་ཟེར་གསུངས་ཡོདཔ་བཞིན་གནས་ཁྱད་པར་ཅན་འདི་ནང་ལུ་ གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞི་གཏེར་བཞེས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་དྲ་མ་ཎི་འབུམ་སྡེ་འདི་འཛམ་གླིང་ཞི་བདེ་དང་འབྲུག་གི་སྤྱི་ནོར་དང་པོ་མི་དབང་མངའ་བདག་རྒྱལ་པོ་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་དང་སྐྱབས་རྗེ་རྗེ་མཁན་རིན་པོ་ཆེ་དབུ་གཙོས་བསྟན་འཛིན་གྱི་སྐྱེས་བུ་རྣམས་སྐུ་ཚེ་ཞབས་པད་བརྟན་ནི་དང་རྒྱལ་ཁབ་ནང་དམག་འཁྲུག་དང་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་གནས་མི་ཉམས་པ་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིན་གྲངས་21གི་ཚོགས་འབུམ་དང་བཅས་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ཅན་གྱི་སྐྱེ་བོ་ཕོ་མོ་ཚུ་རང་སོའི་བཞེས་ཆ་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་རང་ཟླ་8པའི་ཚེས་3སྤྱི་ཟླ་9པའི་སྤྱི་ཚེས་18ལུ་འཛོམས་གནང་ཟེར་ཞུ་ནི་དང་གཏོང་ཕོད་ཅན་གྱི་སྦྱིན་བདག་ཚུ་གཤིན་གསོན་གཉིས་ཀྱིས་ཐུགས་བཞེད་གནང་སྟེ་ཐུགས་སྨོན་གནང་ནི་གི་དོན་ལུ་བྱོན་གནང་ཟེར་མ་ཎི་དང་བཛྲ་གུ་རུ་དུང་སྒྲུབ་ཀྱི་སྦྱིན་བདག་ལུང་བསྟན་སྤྲུལ་སྐུ་ཐིམ་ཕུག་དཔལ་དབང་པར་ཁང་ལས་སངས་རྒྱས་དབང་མོ་སྤ་རོ་བྱང་རྩེ་ལས་ཨམ་བདེ་སྐྱིད་གཡང་རྩེ་ཁམས་དྭངས་ལས་བསམ་གཏན་དབང་འདུས་ཨོ་རི་ཡེན་ཊལ་ལྟ་བཤལ་ཤོག་འཛིན་གྱི་སིར་ཇ་ན་གུ་རུང་བཀྲ་ཤིས་གཡང་རྩེ་བཙན་ཁ་ལ་ལས་ཀརྨ་རྒྱལ་མཚན་དབང་འདུས་ཆུ་འཛོམས་ལས་པ་སངས་རྡོ་རྗེ་སྤ་རོ་ཨི་སུ་ན་ལས་རྡོ་རྗེ་དཔལ་འབྱོར་ལྷུན་རྩེ་ཨའུ་མཚོ་ལས་ཀརྨ་མོང་སྒར་ཁྲོམ་ལས་རིག་འཛིན་ལགས་སྤ་རོ་ཇ་པ་ན་ལས་འཆི་མེད་རྡོ་རྗེ་སྤུ་ན་ཁ་ཁུ་རུ་ཐང་ལས་ཨུ་རྒྱན་འཕྲིན་ལས་བཀྲ་ཤིས་གཡང་རྩེ་ཀླུ་ཆེན་ལས་ཚེ་རིང་བསྟན་འཛིན་ཐིམ་ཕུག་ཁྲོམ་ལས་ཀུན་དགའ་ལྷུན་རྩེ་སྟག་མོ་ཆུ་ལས་ཀརྨ་རྣམ་རྒྱལ་དང་བཀྲ་ཤིས་སྒང་ཨོ་རྫོང་རོང་ལས་འཇིགས་མེད་བསྟན་འཛིན་རྣམས་ཀྱིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831དང་17752368ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མི་དབང་རྒྱལ་པོའི་སྲསམོ་སྐུ་འཁྲུངས་པའི་དགའ་སྟོན་ལུ་དམིགས་ཏེ་རང་ཟླ་8པའི་ཚེས་1ལས་10ཚུན་ཉིན་གྲངས་དགུའི་རིང་བུམ་ཐང་ཆོས་འཁོར་སྟོད་ཀུན་བཟང་ཆོས་གླིང་གི་བླམ་ཀུན་དགའ་དང་མཁན་པོ་ཤེས་རབ་རྒྱ་མཚོ་དབུ་བཞུགས་ཐོག་བསམ་གྲུབ་ཆོས་གླིང་དྲུང་ཁག་ཕུན་ཚོགས་ཐང་རྒེད་འོག་ནང་སྦེ་སློབ་དཔོན་པདྨས་མཛད་པའི་སྲིད་པའི་མདོས་དང་མདོས་ཆོག་32རྣམ་ཐོས་སྔགས་སྲུང་ཨེ་ཀ་ཛ་ཏི་འབུམ་རི་བོ་བསང་མཆོད་རླུང་རྟ་དགྲ་ལྷ་དེ་ལས་ལམ་མཆོག་སྡེ་ལྔ་ཚུ་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཆོས་ཕྱོགས་ཀྱི་འགོ་འདྲེན་པ་ཡོངས་ཀྱིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་ཊེན་སི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུའིཔ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ང་ལཱ་རྫོགསཔ་ཅིག་ཁྱོད་ལུ་སྲུང་ཅིག་བཏང་གེ་མས། ཅེ་ཅེ་བལྟ་མས་ག་དེ་ཅིག་མཛེས་ཏོག་ཏོ་འདུག། ནཱ་ལུ་ག་ཅི་བྲིས་ཏེ་ཨིན་ན་འདི་མི་ཤེས་པས། ཨིན་རུང་ང་གིས་ཁྱོད་ལུ་པར་ཚུ་བལྟ་སྟེ་སྲུང་བཏང་གེ་མས། ཁྱོད་ར་སྲུང་ཉན་ནི་དོན་ལས་གྲ་སྒྲིག་ཨིན་ན། དང་ཕུ་དང་ཕུ་གཡུས་པདྨ་གླིང་ཟེར་ས་ལུ་བུ་པདྨ་ཟེར་ཆ་རོགས་ཚུ་དང་གཅིག་ཁར་ཡོདཔ་ཨིན་པས། ཨ་ནི་པདྨ་ཟེར་མི་འདི་ཁྱོད་ཅོག་ར་འཐདཔ་སྦེ་ཡོདཔ་ཨིན་པས། བལྟ་མས་ཞྭམོ་དམརཔོ། ཁྱོད་ལུ་ཡང་ཞྭམོ་དམརཔོ་ཨིན་སྨོ། མེན་ག། ཨ་ནི་འདི་པདྨ་གི་འབག་དགའ་ཤོས་ཅིག་ཨིན་པས། ཁྱོད་ཀྱིས་སེམས་ཅན་གཞན་ཡང་མཐོང་མས་ག། ཨིན། བྱི་ལི་ཨིན། ས་གཞི་འདི་སེརཔོ་སྦེ་སྦོམ་ཅིག་འདུག། ཁྱོད་ཀྱིས་པདྨ་དང་ཁོ་རའི་ཨ་པ་ཡང་མཐོང་མས་ག། ཁོང་ཨ་ནཱ་འདུག། རང་གི་ཨ་ལུ་ལུ་སྲུང་བཏང་ནི་གི་དོན་ལུ་ཨིན་ཅི་མིན་ཅི་ཡི་གུ་ཤེས་མི་དགོ་པས། ང་དང་ང་རའི་ཨ་ལུ་གཉིས་པར་གྱི་ཐོག་ལས་སྲུང་བཏང་སྟེ་སྤྲོ་བ་བྱུང་ནི་ཡོད། བུམ་ཐང་སྡེ་བཞི་གི་གཡུས་འདི་སྔོན་དུས་རབས་བརྒྱད་པ་དེ་ཅིག་ཁ་ལས་སློབ་དཔོན་པདྨ་འབྱུང་གནས་ཀྱིས་བྱིན་གྱིས་བརླབས་གནང་མི་གི་སྦས་ཡུལ་ཨིན་པའི་ཁར་གུ་རུ་རིན་པོ་ཆེ་གི་རྣམ་སྤྲུལ་གཏེར་ཆེན་གྱི་རྒྱལ་པོ་གཏེར་སྟོན་པདྨ་གླིང་པ་དུས་རབས་15པའི་ནང་བྱོན་ཏེ་བུམ་ཐང་སྡེ་བཞི་གི་ལུངམ་ག་ར་ཞབས་ཀྱིས་བཅགས་བྱིན་གྱིས་བརླབས་པའི་གི་ས་གཞི་ཅིག་ཨིན་མས། ཏེ་གཏེར་ཆེན་པདྨ་གླིང་པ་གིས་འབྲུག་རྒྱལ་ཁབ་ནང་ཆོས་དང་ལམ་སྲོལ་ག་ཅི་གི་ཐད་ལས་འབད་རུང་གཞི་བཙུགས་མཛད་ཡོད་མི་ལུ་མ་ཉམས་པར་ད་ལྟོ་གི་བར་ན་ཡང་བུ་སློབ་ཚུ་གིས་ཉམས་ལེན་ལུ་གཙོ་བོ་བཏོན་ཏེ་ར་ཡོདཔ་ཨིན། དེ་ལས་ལྷ་བླ་མའི་ལུང་བསྟན་དང་འཁྲིལ་ཏེ་གཏེར་སྟོན་པདྨ་གླིང་པ་སྐུ་ཕྲེང་11པ་གསུང་སྤྲུལ་རིན་པོ་ཆེ་གི་སྐྱབས་འཛིན་གྱི་འོག་ལུ་ཟུར་ཙམ་ཡང་ཉམས་སྐྱོན་ག་ཡང་མེད་པར་མཇལ་ནི་འདུག་ཟེར་ཞུ་ནི། ཏེ་དཀོན་མཆོག་གསུམ་ལྷ་ཁང་འདི་ཕྱི་ནང་གི་རྟེན་གྱི་ཐད་ལས་འབད་རུང་གནམ་མེད་ས་མེད་འགངས་ཅན་དང་བྱིན་ཅན་ཨིན་པའི་གུ་གཏེར་སྟོན་པདྨ་གླིང་པ་སྐུ་ཕྲེང་11པ་གསུང་སྤྲུལ་རིན་པོ་ཆེ་གིས་སྐྱབས་འཛིན་མཛད་དེ་བཞུགས་མི་ལུ་བརྟེན་ཧེ་མ་བ་ལྷག་པའི་བྱིན་ཅན་གཙུག་ལག་ཁང་ཅིག་ལུ་གྱུར་ཡོདཔ་ཨིན་མས། གཏེར་ཆེན་ཆོས་ཀྱི་རྒྱལ་པོ་པདྨ་གླིང་། འཇིགས་བྲལ་ཆོས་ཀྱི་ཁྲི་ལས་གཡོ་མེད་པར། ཟབ་གསང་ཆོས་ཀྱི་འཁོར་ལོས་བསྒྱུར་བའི་དཔལ། སྔ་འགྱུར་ཆོས་ཀྱི་རྒྱལ་མཚན་རྟག་བསྒྲེང་ཤོག། ཏེ་ད་རིས་ནངས་པ་འཇུ་དགོན་དཀོན་མཆོག་གསུམ་ལྷ་ཁང་ལས་བརྟེན་ཆུ་འབབ་འཛིན་སྐྱོང་གི་ལས་རིམ་ཟེར་མི་ཅིག་འགོ་འདྲེན་འཐབ་སྟེ་འདུག། ལས་འགུལ་འདི་འགོ་བཙུགས་དགོ་པའི་གི་དམིགས་ཡུལ་ངོ་མ་འདི་ཏེ་དཀོན་མཆོག་གསུམ་གྱི་ལྷ་ཁང་འདི་ལས་བརྟེན་ཏེ་ར་བྱུང་བྱུངམ་ཨིན་ཟེར་ཞུ་ནི་ཨིན་ལགས། ཏེ་ད་ག་ཅི་འབད་རུང་རྐྱེན་ཅིག་དགོ་པས་པ་ལགས། ང་བཅས་རྐྱེན་འདི་ད་འདི་ག་དེ་སྦེ་བྱུང་བྱུངམ་སྨོ་ཟེར་བ་ཅིན་ཧེ་མ་2012དེ་ཅིག་ཁ་ལས་ང་བཅས་ལྷ་ཁང་འདི་འགོ་བཙུགས་པའི་སྐབས་སུ་ཏེ་ཨ་ནི་ཆུའི་རྐ་འགོ་ལས་ཡང་ཏེ་ད་ཤིང་ལེ་ཤ་བརྡབ་སྟེ་བརྡབ་དགོཔ་ཐོན་སོང་པས་ལགས། ཤིང་འདི་ག་ར་ཤིང་ཆ་འདི་ཕྱི་ཁ་ལས་གནམ་མེད་ས་མེད་ནེམ་མ་འབད་བར་ག་ར་ནང་ལས་བཞུ་དགོཔ་ཐོན་སོང་པས། ཨ་ནི་འབད་བའི་གི་སྐབས་སུ་ཏེ་གསུང་སྤྲུལ་རིན་པོ་ཆེ་ཁོ་རའི་ཐུགས་བཞེད་ལས་ཏེ་ད་ལྷ་ཁང་འདི་རྐྱབ་ཨིན་ཟེར་ད་ལས་ཤིང་ལེ་ཤ་བཏོག་དགོཔ་ཐོན་སོང་ཡི། ཏེ་ད་ཨ་ནི་ཤིང་འདི་ལེ་ཤ་བཏོག་པའི་སྒང་ལས་ར་མ་འོངས་པ་ལུ་ཆུ་སྐམ་ཏེ་ཨ་ནི་བཟུམ་འབད་ནི་གི་ཉེན་ཁ་ཡོད། ཆུ་རུད་ཐོན་ཨ་ནི་བཟུམ་འབད་ནི་ཉེན་ཁ་ཡོད། ཨ་ནི་འབདཝ་ལས་བརྟེན་ཏེ་གིས་སྦེ་འདི་ཚུ་མི་འབྱུང་ནི་གི་དོན་ལས་ད་ལྟོ་ལས་ར་ལོག་སྟེ་ཏེ་ཤིང་འདི་ཚུ་ཚབ་མ་བཙུགས། དེ་ལས་ཆུའི་རྐ་འགོ་འདི་ཚུ་ནང་ལས་ཕར་ཏེ་རི་ལུང་ཁྲུས་གསོལ་དང་འདི་ཚུ་དེ་ལས་ཏེ་གནས་ཁང་བཞེངས་ནི་དང་བུམ་གཏེར་བཙུགས་ནི་འདི་ཚུ་འབད་དགོ་པའི་བཀའ་ཏེ་གསུང་སྤྲུལ་རིན་པོ་ཆེ་ཁོ་རའི་ཐུགས་ཀྱི་དགོངས་འཆར་ཨིན་ཟེར་ཞུ་ནི་ཨིན་ལགས། ཤིང་བརྡབ་མི་འདི་ཚུ་ག་ར་ཤིང་གི་ཚབ་བཙུགས་དགོ་ཟེར་རིན་པོ་ཆེ་གིས་བཀའ་ཨ་ནི་སྦེ་གནང་སྦེ་ཏེ་ད་ཚབ་བཙུགས་པར་བྱེད་པ་ལུ་མ་དངུལ་གྱི་རྒྱབ་སྐྱོར་དགོ་པས། ཏེ་མ་དངུལ་རྒྱབ་སྐྱོར་མེད་པ་ཅིན་ང་བཅས་ཀྱིས་བཙུགས་ཐབས་ཡང་ལཱ་ཁག་འདུག། ཨ་ནི་འབད་ནི་འདི་གིས་མ་དངུལ་རྒྱབ་སྐྱོར་འཚོལ་བའི་གི་སྐབས་སུ་ཏེ་རོགས་མ་དངུལ་རྒྱབ་སྐྱོར་འདི་ཏེ་ད་འཛམ་གླིང་སྤྱི་ཚོགས་གནང་སྦྱིན་མ་དངུལ་ཆུང་བ་ཟེར་ཞུཝ་མས། ཏེ་ད་བསྡུ་ཡིག་འདི་ནང་ལུ་འབད་བ་ཅིན་UNDP འདི་གི་འོག་ལུ་SGP ཟེར་སླབ་མས། ཨ་ནི་གི་ཁོངས་ད་དེ་ལས་ཏེ་ང་བཅས་འབྲུག་རྒྱལ་གཞུང་གི་ཁ་ཐུག་ལས་སྦེ་ཏེ་དེ་གི་མ་དངུལ་གྱི་རྒྱབ་སྐྱོར་ཅིག་གནང་། དེ་ལས་ང་བཅས་ནཱ་གྲྭ་ཚང་གི་མཁན་སློབ་འདི་ཚུ་དང་དེ་ལས་བཤད་གྲྭ་སློབ་གྲྭ་འདི་ཚུ་ག་ར་རབ་རུབ་ཏེ་གཡུས་ཁ་གི་མི་ཚུ་ག་ར་བསྡོམས་ཏེ་གིས་སྦེ་ཏེ་ད་ཨ་ནི་སྦེ་དེ་གི་ལས་འགུལ་འདི་ཨ་ནི་སྦེ་འགོ་བཙུགས་བཙུགས་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་དུས་རབས་15པའི་ནང་གཏེར་སྟོན་པདྨ་གླིང་པ་བྱོན་ཞིནམ་ལས་ས་གཞི་བྱིན་གྱིས་བརླབས་པ་གིས་མ་ཚད་མི་ལུ་ཁག་ག་ཅི་ཆེཝ་ཨིན་ན་གཟིགས་ཏེ་དངོས་གྲུབ་གནང་མི་ཅིག་འབདཝ་ལས་གཏམ་ཞིང་རོང་ཆུ་ཟེར་འབྱུང་ཁམས་ཆུ་འདི་ཡང་བྱིན་རླབས་ཅན་ཅིག་སྦེ་བརྩིཝ་ཨིན་མས། ཨ་ནི་ཆུ་འདི་གི་མིང་ར་འབྱུང་ཁམས་ཟེར་སླབ་དགོ་མི་འདི་ར། ཏེ་འདི་སྒང་པདྨ་གླིང་པ་ཁོ་ར་ཞལ་བཞུགས་པའི་སྐབས་སུ་ཨིན་པས་པ། ཏེ་ད་ཨ་ནཱ་ཕར་ཚུར་ཆུ་ར་མེད་ཟེར་འོང་མས་ལགས། ཏེ་ཆུ་ར་མེད་ནི་འདི་གིས་ང་བཅས་ནཱ་གི་ཧེ་མ་བུམ་ཐང་གི་མི་སེར་ཚུ་ཆུམ་འདི་ཏེ་ལྟོ་འབད་ཟ་དགོ་པ་ཅིན་ཆུམ་འཚོལ་བ་ལུ་ཡང་ཕར་ཀུར་སྟོད་ཧོང་ལུ་འགྱོ་དགོ། ཡང་མར་མོང་སྒར་ཧོང་ལུ་འགྱོ་དགོ། ཡང་ཀྲོང་གསར་ཧོང་ལུ་འགྱོ་དགོ་པ། ཏེ་ནཱ་ཤུལ་ལས་ད་ལྟོ་ཏེ་བྱ་ཚོགས་མམ་ཧེ་མ་བྱ་ཚོགས་པའི་ལོ་རྒྱུས་ར་མེད་ལགས། ཏེ་ནཱ་གི་འདི་ཡོད་རུང་མེད་རུང་ཀ་ན་ཇོ་གེ་རེ་ལུ་བརྟེན་དགོ་པ་ལགས། ཏེ་ཨ་ནི་འབད་ནི་འདི་གིས་ཏེ་ད་ཨ་ནི་ག་ཅི་ཨ་ནི་གི་བཞི་གི་གྲས་ལས་ཀ་ན་ཇོ་གེ་རེ་བཞི་འདི་ག་ཅི་ཟ་དགོ་རུང་འཐག་སྟེ་ར་ཟ་དགོ་པ་ལགས། ཕྱེ་འཐག་སྟེ་ར། ཏེ་ཨ་ནི་ཕྱེ་འཐག་ནི་གི་དོན་ལས་ཆུ་ར་མེད་པར་ནཱ་ལས་སྦེ་རྟ་ཁར་ཁུར་ཆ་བཀལ་ཏེ་ལ་ཁ་སྦེ་ཕར་སྟང་གི་ཧོང་ལུ་འགྱོ་དགོ་ལོ་ལགས། དེ་སྒང་འབདཝ་ད་ཨ་ནི་བ་ད་ལ་ཟེར་བའི་ལ་ཆུང་ཀུ་ཅིག་ཡོད་པས་ལགས། ཨ་ནི་ལ་བརྒལ་སྦེ་ཕར་བྱོན་དགོ་ཟེར་འོང་པ་ལགས། ཨ་ནི་སྐབས་ལུ་པདྨ་གླིང་པ་ཐུགས་བཞེད་གནང་ད་ཏེ་ཆུ་ར་ཅིག་འདི་ནཱ་བཟོ་དགོ་པས་ཟེར་ཐུགས་བཞེད་གནང་སྦེ་ཏེ་པདྨ་གླིང་པ་འདི་མ་འདྲཝ་ཅིག་ཨིན་པས་པ་ལགས། དེར་བརྟེན་ག་ཅི་ལུ་ཡང་ཕྱོགས་རྐྱངམ་ཅིག་ལུ་མེན་པར་འཇིག་རྟེན་སྲིད་ཕྱོགས་ཀྱི་ཧོང་ལུ་བལྟ་རུང་ཡང་ཏེ་མི་སྡེ་ནང་ལས་ཕར་ག་ཅི་དགོཔ་འདུག་ག་ག་ཅི་ཕན་ཐོགས་ཆེཝ་འདུག་ག་འདི་ཚུ་ལུ་ཡང་གཟིགས་མི་ཅིག་ཨིན་པས་པ་ལགས། ཨ་ནི་འབད་ནི་འདི་གིས་ཏེ་ཆུ་ར་ཅིག་བཟོ་བྱིན་དགོ་པས་ཟེར་ཐུགས་བཞེད་གནང་བཞུགསཔ་ད་ལུ་ཏེ་ད་ཁོ་ར་མནལ་ལམ་ནང་ལུ་ལུང་བསྟན་བཟུམ་ཅིག་སྦེ་ཏེ་ཨ་ནི་ཆུའི་མཐའམ་བདའ་སྟེ་ཁྱོད་ཆུ་ར་བཟོ་ནི་གི་རྡོ་འདི་ཐོབ་འཚོལ་ཟེར་ཨ་ནི་བཟུམ་ཅིག་བྱུང་སྟེ་གིས་སྦེ་ནངས་པ་ནཱ་གི་ཏེ་ཕོ་ཆ་ཚུ་འབོ། ཏེ་ཨ་ནི་འཚོལ་བར་བྱོནམ་ད་ལུ་ཏེ་ཆུ་ར་གི་རྡོ་འདི་ཐོབ་ཐོབ་པས་ཟེར་འོང་མས་ལགས། ཆུ་ར་རྡོ་འདི་ཨ་ཙི་སོ་སོ་ཅིག་དགོ་པས་པ་ལགས། ཨ་ནཱ་ཁོང་གིས་བཤད་པས་ལགས། རྡོ་ཡོད་ཚད་ཅིག་བཀལ་མི་བཏུབ་པས་པ་ལགས། ཨ་ཙི་ཧོནམ་ཙམ་ཅིག་སྦེ་ཏེ་གཞན་དེ་ཅིག་ནཱ་ལས་མི་འཐོན་ཟེར་འོང་མས་ལགས། ཡ་ཆོས་འཁོར་སྟོད་བཀྲ་ཤིས་གླིང་ཟེར་མི་འདི་ནང་ལས་རྐྱངམ་ཅིག་ཐོབ་ཟེར་ཨིན་པས་པ་ལགས། ཆུ་ར་གི་རྡོ་འདི་ལགས། ཏེ་ཨ་ནི་རོགས་ཆུ་ར་འདི་ཏེ་པདྨ་གླིང་པ་གིས་ཨ་ནི་ཆུ་མཐའམ་བདའ་འཚོལཝ་ད་ལུ་ཐོབ་སྟེ། ཏེ་ཨ་ནི་འབད་ནི་འདི་གིས་རྡོ་འདི་ཨ་ནཱ་ལས་བྱུངམ་ལས་བརྟེན་ཏེ་གིས་ཆུ་གི་མིང་ཡང་འབྱུང་ཁམས་ཟེར་བཞག་གེ་སྨ་རེ་ཟེར། ཨ་ནི་སྦེ་བཞག་བཞགཔ་ཨིན་ཟེར་འོང་མས་ལགས། མང་ཤོས་ད་ལྟོ་ཨ་ནི་ཆུ་ར་ཚུ་ག་ར་ཨ་ནི་སྦེ་ཨིན་ལགས། གཡོན་སྐོརམ་སྦེ་སྡོད་འོང་པ་ལགས། ཏེ་པདྨ་གླིང་པ་ཁོ་ར་གི་སྐབས་སུ་བཟོ་མི་འདི་གཡས་སྐོརམ་སྦེ་བཟོ་གནང་ནུག་པ་ལགས་རོགས། ཆུ་ར་གཡས་སྐོརམ་ཟེར་མིང་ད་ལྟོའི་བར་ན་ཨ་ནི་ཆུ་ར་འདི་གི་མིང་ལུ་ཆུ་ར་གཡས་སྐོརམ་ཟེར་སླབ་ཨིན་ལགས། ཨ་ནི་འབད་ནི་འདི་གིས་ང་བཅས་ད་ཆུ་འཛིན་སྐྱོང་ནང་ལུ་དམིགས་གཏད་གཙོ་བོ་སྦེ་བསྐྱེད་དགོ་པའི་གི་ཁུངས་འདི་ཨིན་ལགས། ཏེ་ད་ལྟོ་ནཱ་ཨ་ཁུ་ཞུ་དེ་ཨ་ནི་བཟུམ་སྦེ་ཁོ་གིས་འཚོ་བའི་སྐབས་ལུ་འདི་ཨ་ནི་ཆུ་ར་གཡས་སྐོརམ་འདི་ནང་ལུ་བཙུགས་ཏེ་ར་འདུག་ཟེར་འོང་མས་ལགས། ཏེ་འབྱུང་ཁམས་ཆུ་འདི་གཏེར་སྟོན་པདྨ་གླིང་པ་གིས་བྱིན་གྱིས་བརླབས་པའི་ཁར་ག་ནི་བ་གཙང་ཏོག་ཏོ་ཅིག་གི་ཆུ་ཅིག་ཨིནམ་ལས་སྤྱིར་བཏང་བུམ་ཐང་སྡེ་བཞི་གི་མི་སེར་ལུ་ཕན་པའི་གུ་ལྷག་པར་དཀོན་མཆོག་གསུམ་དགོན་སྡེ་དང་ཉེ་འདབས་ཀྱི་གྲྭ་བུ་སློབ་ཚུ་ལུ་ད་ལས་ཕར་ཆུ་དང་འབྲེལ་བའི་དཀའ་ངལ་མི་འབྱུང་ནི་གི་ཐབས་ལུ་ཡུན་བརྟན་ཆུ་འབབ་འཛིན་སྐྱོང་གི་ལས་རིམ་གཞི་བཙུགས་འབད་དགོ་པའི་གི་དམིགས་ཡུལ་གཙོ་བོ་འདི་ལས་བརྟེན་ཏེ་ཨིན་མས། ས་གནས་འདི་གཏམ་ཤིང་སྦེ་རོང་ཆུ་འདི་ཨ་ནི་སྦེ་འོང་མི་འདི་ལུ་ཏེ་རོང་ཆུ་ཟེར་སླབ་མས་པ། ཨ་ནི་སླབ་བཞག་བཞགཔ་མས། ཆུ་ཁོ་ར་གི་མིང་འབད་བ་ཅིན་འབྱུང་ཁམས་ཆུ་ཟེར། ཏེ་ད་ཅི་ཨ་ནི་གི་ལོ་རྒྱུས་ང་མར་ཆུ་ར་གི་ལོ་རྒྱུས་ཞུཝ་ད་ཞུ་ཡི་པ། ཨ་ནི་བཟུམ་སྦེ་འབྱུང་ཁམས་ཆུ་ཟེར་སླབ་མི་འདི་ཏེ་ཆུ་འདི་ཨ་ནི་ལགས། ཏེ་ད་ཨ་ནཱ་ལས་ཡར་སྦེ་ཆུ་ཨ་ནི་ཅིག་གིས་མི་ཚད་ལགས། ད་ཨ་ནཱ་ལས་སྦེ་ཆུ་རྐ་འགོ་ཚུན་ཚོད་འགྱོ་དགོ་པ་ཅིན་འདི་ཧ་ལམ་དུས་རུང་དུས་ཡུན་ཆུ་ཚོད་3-4་དེ་ཅིག་ར་འགྱོ་དགོ་ལགས། ཨ་ནི་འགྱོཝ་ད་ཙམ་ཅིག་ཆུ་གི་རྐ་འགོ་འདི་ཚུ་ནང་ལྷོད་འོང་པ་ལགས། ཏེ་ད་ང་བཅས་ཀྱིས་ཏེ་ཡར་ལས་སྦེ་ཧ་ལམ་ཅིག་ལས་དུས་རུང་གཏམ་ཤིང་གི་རོགས་གྲོང་སྡེ་ནགས་ཚལ་གྱིས་སྦེ་བདག་འཛིན་འབད་བས་ལགས་ཆུ་འདི། ཁོང་གིས་བདག་འཛིན་འཐབ་པས་ལགས། ཏེ་ཨ་ནཱ་ལས་མར་སྦེ་ང་བཅས་ཀྱིས་ཨ་ནཱ་ལས་འགོ་བཙུགས་ཏེ་མར་ཨ་ནི་ཆུ་འདི་མར་ལྕམ་མཁར་ཆུ་ནང་ཐིམ་འོང་པ་ལགས། ཨ་མི་ནང་ཚུན་ཚོད་ལུ་ཏེ་ཨ་ནི་ང་བཅས་ཕར་པད་གླིང་དགེ་འདུན་སློབ་གྲྭ། གྲྭ་ཚང་གི་སློབ་གྲྭ་དང་ནཱ་བཤད་གྲྭ་ཁོང་གཉིས་ཀྱིས་བསྡོམས་ཏེ་གིས་སྦེ་ཏེ་ད་ཏེ་ཆུའི་མཐའམ་དང་ཏེ་གཙང་སྦྲ་བཞག་ནི་དང་འདི་ཚུ་ཁོང་གིས་སྦེ་སེལ་ཡོད་ལགས། ལོ་རེ་རེ་ལུ་ཚར་རེ་རེ་གཉིས་གཉིས་ཁྲེ་ཁྲེ་ཚར་གཉིས་གཉིས་གསུམ་གསུམ་སྦེ་སེལ་དགོཔ་ཐོནམ་མས། ཨ་ནི་འབད་ནི་འདི་གིས་ད་ལྟོ་གནམ་མེད་ས་མེད་ཨ་ནི་སྦེ་ཁམས་ལོག་སི་སི་དང་འདི་ཚུ་མེད་པར་ཨ་ཙི་ཧིང་སངས་ས་སྦེ་ཡོད་མི་འདི་ཨིན་ལགས། ཆུ་ཤོག་ར་རོ་ཨ་ནི་ཚུ་ཡོད་ཚད་ཅིག་ཁོང་གིས་ཐུགས་ཁུར་ཨ་ནི་སྦེ་ཧིང་སངས་ས་སྦེ་བཞག་སྟེ་ལགས། ད་ཡར་མགུ་ལས་གཡུས་དང་འདི་ཚུ་མེད། ཨ་ནི་འབད་ནི་འདི་གིས་ཨ་ཙི་ཧིང་སངས་ས་སྦེ་ར་ཏེ་ཆུ་འདི་ང་བཅས་ཁམས་ལོག་སི་སི་དང་འདི་ཚུ་མིན་ནུག་པ་ལགས། འདི་འབད་ནི་འདི་གིས་ཏེ་ད་མར་ལྷ་ཁང་ནང་ལས་ཕར་མཆོདཔ་ཕུལ་ནི་དང་འདི་ཚུ་ལུ་ཨ་ནི་ཆུ་འདི་ར་འགྱོ་འབད་དོ་པ་ལགས། མར་ནཱ་ལས་ར་ཕུལ་འབད་དོ་ལགས། ཏེ་ཕྱིའི་ཚན་རིག་གི་ཁ་ཐུག་ལས་ཆུའི་རྐ་འཛིན་སྐྱོང་འབད་ཐངས་གལ་ཆེ་བའི་གི་སྐོར་ལས་ཡོདཔ་མ་ཚད་ཆོས་དང་ལམ་སྲོལ་གྱི་ཧོངས་ལས་འབད་རུང་ཆུ་འབབ་འཛིན་སྐྱོང་འབད་བའི་གི་ཕན་ཡོན་མི་རྐྱངམ་ཅིག་ལུ་མེན་པར་མནོ་མེད་དུད་འགྲོ་སེམས་ཅན་ཚུ་གི་དོན་ལུ་ཡང་ཨིནམ་སྦེ་བཤདཔ་ཨིན་མས། འདི་ལུ་ང་བཅས་ར་ཆུའི་རྐ་འདི་ཚུ་འཛིན་སྐྱོང་འཐབ་དགོ། འཛིན་སྐྱོང་འཐབ་འདྲཝ་ཅིག་འབད་བ་ཅིན་ཏེ་སངས་རྒྱས་ཀྱིས་ཡང་ཏེ་ཆུའི་རྐ་འདི་ཚུ་འཛིན་སྐྱོང་འཐབ་འདྲཝ་ཅིག་འབད་བ་ཅིན་གནས་སྐབས་ང་བཅས་ར་ལུ་ཏེ་ལོ་ཐོག་དང་ཨ་ནེམ་འདི་ཚུ་ལུ་ཕན་ཐོགས་ཡོད་པ་གིས་མ་ཚད་ཏེ་མཐར་ཐུག་འདི་ནང་ལུ་ཡོད་མི་གི་ང་བཅས་ར་གིས་འདི་ལེགས་ཤོམ་སྦེ་བདག་འཛིན་འབདཝ་འདྲཝ་ཅིག་འབད་བ་ཅིན་ཆུ་ཅིག་ལུ་ཆ་བཞགཔ་འདྲཝ་ཅིག་འབད་བ་ཅིན་ཆུ་འདི་ནང་ལུ་ང་བཅས་ར་སྲོག་ཆགས་སེམས་ཅན་ཏེ་འབུམ་ཕྲག་སྦེ་འོང་ཟེར། ཏེ་ཨ་ནི་འབུམ་ཕྲག་འདི་ཚུ་གིས་ང་བཅས་ར་གི་སྲོག་སྐྱབས་པའི་གི་ཏེ་ཕན་ཡོན་འོང་ཟེར། ཏེ་འདི་ནང་ལུ་ཤིང་མས། ཤིང་འདི་ལུ་ཡང་ཏེ་ང་བཅས་ར་སྲོག་ཆགས་ཏེ་འབུམ་ཕྲག་སྦེ་འོང་། ཏེ་ཨ་ནི་ཤིང་ཅིག་ང་བཅས་ར་གིས་ལེགས་ཤོམ་སྦེ་བདག་འཛིན་འབདཝ་འདྲཝ་ཅིག་འབད་བ་ཅིན་ཏེ་ཤིང་འདི་ལུ་བརྟེན་པའི་གི་སྲོག་ཆགས་འབུམ་ཕྲག་ཅིག་ཏེ་ལེགས་ཤོམ་སྦེ་བདག་འཛིན་འབད་ཚུགས་འོང་ཟེར། ཏེ་ཨ་ནི་སྦེ་འབདཝ་ད་ར་འདི་ནང་ལུ་ཡོད་མི་གི་འདི་ཚུ་ང་བཅས་ར་གིས་ལེགས་ཤོམ་སྦེ་བདག་འཛིན་འབད་ནགས་ཚལ་དང་ཆུའི་རྐ་འདི་ཚུ་ལེགས་ཤོམ་སྦེ་བདག་འཛིན་འབདཝ་འདྲཝ་ཅིག་འབད་བ་ཅིན་རི་དྭགས་སེམས་ཅན་འདི་ཚུ་ལཱ་ཁག་སྦེ་ང་བཅས་ར་ཏེ་ནཱ་གཡུས་ཁ་ལས་ཕར་རོགས་ཅིག་ལུ་འདྲོག་སྟེ་ནཱ་འོང་མ་དགོ། མི་གིས་བསད་ནི་མས་བརྡུང་ནི་མས་ཟེར་བའི་གི་ཚ་གྱང་འབག་སྟེ་ཁོང་ཏེ་ནཱ་ལུ་ང་བཅས་ར་ལཱ་ཁག་སྦེ་ང་བཅས་ར་གི་ལོ་ཐོག་བཅོམ་པར་འོང་མ་དགོ། ཁོང་ཁོང་ར་ཏེ་ཆུ་འཐུང་དགོ་ས་ལུ་ཆུ་རྩྭ་ཟ་དགོ་ས་ལུ་རྩྭ་ཁོང་ར་ཡར་འགྱོ་འགྱོཝ་སྦེ་ཡོད་པ་ཅིན་ཁོང་འོང་ར་མི་འོང་ཟེར། ང་བཅས་ར་མི་འབད་རུང་ཏེ་རང་སྡོད་ས་ལུ་མཐུན་རྐྱེན་ག་ར་ཕུན་སུམ་ཚོགས་ཏོག་ཏོ་སྦེ་ཡོད་པ་ཅིན་ཏེ་ལཱ་ཁག་སྦེ་ཉེན་ཁ་འབག་སྟེ་ས་ཆ་གཞན་ཁར་འགྱོ་དགོཔ་མེད་ཟེར། ཨ་ནི་བཟུམ་སྦེ་ཁོང་ཡང་དེ་སྦེ་ར་ཨིན་ཟེར། ཏེ་དཀོན་མཆོག་གསུམ་ལྷ་ཁང་གི་རྩ་བ་ར་སྤྱིར་བཏང་གཏམ་ཞིང་རོང་ཆུ་ཟེར་གཏེར་སྟོན་པདྨ་གླིང་པ་གིས་ངོས་འཛིན་གནང་མི་གི་འབྱུང་ཁུངས་ཆུ་འདི་རྒྱུན་མ་ཆད་པར་ཧེ་མ་ག་ཨིནམ་བཟུམ་སྦེ་བཞག་ནི་གི་དོན་ལས་ཆུ་འབབ་འཛིན་སྐྱོང་འབད་ཐངས་ཀྱི་ལམ་ལུགས་ཚུ་ཆོས་དང་ལམ་སྲོལ་གྱི་ཐོག་ལས་འགོ་བཙུགས་ནུག། ཀླུ་བུམ་ཀླུ་ཁང་ཟེར་རུང་འདྲ་གནས་ཁང་ཟེར་རུང་འདྲ་ཨ་ནི་བཟུམ་ཅིག་བཟོ་སྟེ་ཡོད་པས་ལགས། ད་འདི་ད་རེས་ང་བཅས་ད་རེས་ནངས་པ་གསརཔ་ཅིག་བཟོ་བཟོཝ་ཨིན་ན་ཟེར་བ་ཅིན་གསརཔ་མེན་ལགས། ཨ་ནི་སྐབས་ལུ་ར་ཨ་ནཱ་ཕར་ཚུ་ལུ་ཏེ་ད་ཁོང་གིས་ཨ་ནི་གི་མིང་འདི་ཕོ་ལྷ་སྤོང་ཟེར་སླབ་མས་ལགས། ད་ལྟོ་ཨ་ནི་སྤོག་ཏོ་འདི་གི་མིང་ལུ་ཕོ་ལྷ་སྤོང་ཟེར། ཨ་ནི་ཕོ་ལྷ་སྤོང་ཟེར་སླབ་མི་འདི་ག་ཅི་སྨོ་ཟེར་བ་ཅིན་ཨ་ནི་ནཱ་ང་བཅས་ནཱ་བུམ་ཐང་གི་ཟེར་རུང་ཨ་ནཱ་གཏམ་ཤེས་དང་དེ་ལས་ཨ་ནཱ་ཕར་ཚུ་གཡུས་ཚན་འདི་ཚུ་གི་ཡུལ་ལྷ་འདི་ཨ་ཡ་རོ་བ་ཕོ་ལྷ་ཟེར་ཕོ་ལྷ་ཅིག་ཡོད་པས་ལགས། ལགས་སོ། ཨ་ནི་གསོལ་སའི་གི་ས་གོ་འདི་ཨ་ནཱ་ལས་སྦེ་ལོ་ལྟར་བཞིན་དུ་གསོལ་མཆོད་འདི་ཨ་ནཱ་ལས་ཕུལཝ་མས་པ་ལགས། ཏེ་འདི་སྒང་ལས་ཨ་ནི་པདྨ་གླིང་པ་ཁོང་ར་ཞལ་བཞུགས་པའི་གི་སྐབས་སུ་ར་ཨ་ནི་གཡུས་ཆབ་པ་སྟེང་གི་མི་སེར་ཚུ་ཏེ་ཨ་ནཱ་ལུ་འཛོམས་ཨ་ནཱ་ལས་སྦེ་གསོལ་མཆོད་ཕུལ་དོ་ཡོདཔ་མས་ལགས། ཨ་ནི་སྐབས་ལུ་ཨ་ནཱ་ཕར་ཚུ་གནས་ཁང་ཆུང་ཀུ་ཅིག་འདུག་ལགས། ཏེ་ཨ་ནི་འདི་རམ་སྦེ་ཡར་སོང་འདུག་པ་ལགས། ཏེ་ཨ་ནི་འབད་ནི་འདི་གིས་ལོག་སྟེ་ར་ད་ཏེ་ད་ང་བཅས་ཨ་ནི་བཟོ་བཟོཝ་ཨིན་ལགས། ཨ་ནི་འདི། ཏེ་ད་རེས་ནངས་པ་དུས་ཀྱི་འགྱུར་བ་འགྱོ་མི་དང་འབྲེལ་ཏེ་འཛམ་གླིང་ཡོངས་ལུ་ར་ཆུ་དང་འབྲེལ་བའི་གི་དཀའ་ངལ་བྱུངམ་གིས་མ་ཚད་མཇུག་ལས་མཇུག་སུ་འདི་བཟུམ་མི་འབྱུང་ནི་གི་དོན་ལས་གསུང་སྤྲུལ་རིན་པོ་ཆེ་གི་སྐྱབས་འཛིན་གྱི་འོག་ལུ་དཀོན་མཆོག་གསུམ་ལྷ་ཁང་གི་མཁན་པོ་དང་སློབ་དཔོན་ཚུ་གིས་འགོ་འདྲེན་འཐབ་སྟེ་དཀོན་མཆོག་གསུམ་ལྷ་ཁང་གི་གྲྭ་བུ་སློབ་ཚུ་མཉམ་རུབ་ཀྱི་སྒོ་ལས་ང་བཅས་རའི་དཔལ་ལྡན་འབྲུག་པའི་ལམ་སྲོལ་གྱི་ཐོག་ལུ་ཆུ་འབབ་འཛིན་སྐྱོང་གི་ལས་རིམ་འདྲ་མིན་སྣ་ཚོགས་འགོ་འདྲེན་འཐབ་དོ་ཡོདཔ་ཨིན་མས། བུམ་གཏེར་འདི་ཚུ་ག་ཅི་བཙུགས་འདུག་ཟེར་བ་ཅིན་ལ་ལུ་ཅིག་ནང་ལུ་ས་བཅུད་བུམ་གཏེར་བཙུགས་པས་ལགས། ལ་ལུ་ཅིག་ནང་ལུ་བཀྲ་ཤིས་གཏེར་བུམ་བཙུགས་པས་ལགས། ལ་ལུ་ཅིག་ནང་ལུ་ཀླུ་བུམ་བཙུགས་པས་ལགས། ལ་ལུ་ཅིག་ནང་ལུ་གཡང་བུམ་ཡང་བཙུགས་པས་ལགས། ད་དཔེར་ན་འབད་བ་ཅིན་ཨ་ནི་གི་ནང་ན་ལུ་ས་བཅུད་བུམ་གཏེར་དང་བཀྲ་ཤིས་གཏེར་བུམ་གཡང་བུམ་འདི་གསུམ་ཆ་ར་བཙུགས་ཏེ་ཡོད་ལགས། ད་འདི་ཚུ་གིས་ད་ག་དེ་སྦེ་ཨ་ནི་སྦེ་ས་གོ་དང་འཁྲིལ་ཏེ་གིས་སྦེ་ཆུའི་རྐ་འགོ་ཡོད་ས་ཨ་ནི་འདི་ཚུ་ནང་ལུ་ཕར་ང་བཅས་ཀླུ་བུམ་འདི་ཚུ་བཙུགས་དོ་ལགས། ལགས། ད་འདི་ཡང་མ་པ་ཏེ་ས་བཅུད་བུམ་གཏེར་དང་དེ་ལས་ད་ང་བཅས་ར་གཏེར་བུམ་ལགས། ཏེ་འདི་ཚུ་བཙུགས་ནི་གི་དོན་ལུ་ཏེ་ཕྱི་ལྟ་ས་བུམ་པ་རྐྱངམ་ཅིག་ང་བཅས་ར་གིས་ཏེ་ད་ཨ་ནི་སྦེ་བལྟ་བ་ཅིན་བུམ་པ་རྐྱངམ་ཅིག་ཏེ་ག་ཅི་ཅིག་ཨིན་ན། ཏེ་ནང་ན་ལུ་ལེ་ཤ་སྒྲུབ་དགོཔ་ཡོད་ལགས། ཏེ་སྦེ་ཡར་གྱི་ཁོང་ར་ཡར་ཨོ་རྒྱན་གུ་རུ་རིན་པོ་ཆེ་ཡར་ལས་མར་སྦེ་ཨོ་རྒྱན་གུ་རུ་རིན་པོ་ཆེ་གི་གཏེར་སྟོན་དང་འདི་ཚུ་ལུ་མར་བརྒྱུད་པ་སྦེ་བརྒྱུད་པ་འབད་ནི་གི་དེ་ལས་ད་གཏེར་ཆོས་འདི་ཚུ་ནང་ལས་ཐོན་ཐོན་མི་གི་ཏེ་ཡར་ལས་མར་གྱི་ཞལ་གདམས་དང་འཁྲིལ་ཏེ་གིས་སྦེ་རྫས་ག་ཅི་དགོཔ་ཨིན་ན་འདི་ཚུ་ག་ར་ཏེ་ད་བཅུད་ཀྱི་རིགས་འདི་ཚུ་ཏེ་ག་ར་ད་གཏེར་གྱི་བཅུད་ཀྱི་རིགས་འདི་ཚུ་ཏེ་ད་མ་ཉམས་པ་སྦེ་ཡོད་མི་འདི་ཚུ་ག་ར་བསྡོམས་ཏེ་གིས་སྦེ་ཕར་ཡི་གུ་ནང་ལུ་བསམ་འཆར་ནང་ལུ་ག་ཅི་ཡོད་མི་འདི་ཏེ་བསྡུ་སྒྲུབ་འབད་དེ་གིས་སྦེ་བྱིན་ན་འདི་འབདཝ་མ་ཚད་དོ་རུང་ཏེ་གཏེར་བུམ་འདི་སྒྲུབ་ནི་ཡོད་ལགས། གཏེར་བུམ་འདི་ཞག་ལེ་ཤ་སྒྲུབ་སྟེ་གིས་སྦེ་ད་འདི་ཡར་བཙུགས་པའི་གནས་སྐབས་འདི་ནང་ལུ་གང་བྱུང་མང་བྱུང་སྦེ་ཡར་བཙུགས་སྦེ་དེ་སྦེ་མ་འབད་ཞིན་ན་ཏེ་དེ་རུ་ཁོ་ར་ཐོབ་ཐང་ཏེ་དཔེར་ན་ཀླུ་བུམ་བཟུམ་ཅིག་འབད་བ་ཅིན་ང་བཅས་ར་གི་ད་རྩི་ས་ལ་སོགས་པ་ཏེ་འགྱིབ་ཀྱི་རིགས་ལ་སོགས་པ་འདི་ཚུ་མ་པ་ལས་མ་བཏུབ་ཨིན་ལགས། ཏེ་ཕྱིའི་ཚན་རིག་གི་ཧོངས་ལས་ཡང་ཆུའི་རྐ་འཛིན་སྐྱོང་འཐབ་ཐངས་དེང་སང་འཕྲུལ་རིག་གི་སྒོ་ལས་ལེ་ཤ་ཡོད་པའི་གུ་ང་བཅས་རའི་འབྲུག་རྒྱལ་ཁབ་འདི་སྔོན་མི་ལོ་ལེ་ཤ་གི་ཧེ་མ་ལས་ར་ལམ་སྲོལ་བཟང་མི་རྒྱལ་ཁབ་ཅིག་ཨིནམ་ལས་ ཆུ་འབབ་འཛིན་སྐྱོང་འབད་ཐངས་ཀྱི་ཐབས་ཤེས་ལེ་ཤ་ཡོདཔ་ཨིན་མས། ད་ཨ་ནི་ཚུ་བཙུགས་ཏེ་གི་སྦེ་འདི་གིས་ཐད་ཀར་དུ་ཆུ་ཐོན་ནི་ལུ་ཕན་པ་ག་ཅི་ཡོད་ག་ཟེར་བ་ཅིན་ལགས། ད་ཆུ་འདི་ཚན་རིག་གི་ཐོག་ལས་འབད་རུང་དེ་སྦེ་ཨིན་པས་པ་ལགས། ཆུ་ངོ་མ་འདི་ར་ག་ཏེ་ལས་འབབ་སྨོ་ཟེར་བ་ཅིན་གནམ་གྱི་ཆརཔ་ལས་བརྟེན་ཏེ་ར་ཨིན་པས་པ་ལགས། ཆརཔ་ལས་བརྟེན་ཏེ་གི་སྦེ་ཁོང་གིས་ཨ་ནི་ཆུ་ས་འདམ་ས་གི་ས་གོ་འདི་ཚུ་གནམ་མེད་ས་མེད་ཉེན་སྲུང་འབད་མས་པ་ལགས། ཉམས་སྲུང་བདག་འཛིན་འཐབ་མས་པ་ལགས། ཨ་ནི་ཆརཔ་ལས་བརྟེན་ཏེ་གི་སྦེ་ཆུ་ས་འདམ་ས་གི་ས་གོ་འདི་ཚུ་ནང་ལུ་བསགས་ཞིནམ་ལས་ཨ་ནཱ་ལས་སྦེ་ཏེ་གནམ་དགུན་ཆུ་མེད་པའི་གི་སྐབས་སུ་ཨ་ནཱ་ལས་བསགས་ཏེ་གི་སྦེ་ཏེ་ཨ་ནི་ཆུ་འབབ་ཀྱི་ས་གོ་འདི་ཚུ་ནང་ལས་སྦེ་ཐོན་ཏེ་གི་སྦེ་རོང་ཆུ་འདི་ཚུ་ནང་འགྱོཝ་ད་ལུ་རོང་ཆུ་སྦོམ་ཏེ་རོང་ཆུ་གིས་སྦེ་གཙང་ཆུ་ནང་འགྱོཝ་ད་ལུ་གཙང་ཆུ་སྦོམ་ཐལ་བས་ཟེར། དེ་རུང་ཚན་རིག་གི་ཐོག་ལས་འབད་རུང་དེ་ཨིན་པའི་གི་ལོ་རྒྱུས་སླབ་དེས་ལགས། ད་དེ་བཟུམ་སྦེ་ར་ཨིན་ལགས། བཙུགས་དགོ་པའི་ལས་རིམ་འདུག། དེ་ལས་ཨ་ནི་ང་བཅས་ཀྱི་ཏེ་ནང་པ་གི་ཆོས་དང་འབྲེལ་བའི་གི་ཨ་ནི་བཟུམ་རྒྱབ་སྐྱོར་འབད་དགོཔ་འདི་ཁྱོད་ར་ཨ་ནི་བཟུམ་སྦེ་འདུག། ཨ་ནི་བཟུམ་འདི་ཚུ་ཏེ་དེ་ལས་ཅིག་འདི་ ཏེ་སྔོ་ཤིང་གི་རིགས་ཚུ་མེད་པ་ཅིན་ཆུའི་རྒྱུན་ཆད་ནི་གི་ཉེན་ཁ་ཡོདཔ་ལས་ཆུ་མ་འོངམ་ལས་གཡོ་བ་དང་ནད་མ་འོངམ་ལས་རིམ་གྲོ་ཟེར་སླབ་པའི་གི་སྲོལ་ཡོད་དོ་བཟུམ་སྦེ་བུམ་ཐང་དཀོན་མཆོག་གསུམ་ལྷ་ཁང་གི་ཧོངས་ལས་ཆུ་འབབ་འཛིན་སྐྱོང་གི་ལས་རིམ་འགོ་འདྲེན་འཐབ་པའི་སྐབས་ལྷ་ཁང་གི་ཉེ་འདབས་ལས་ཕར་ཡོད་མི་མི་སེར་ཚུ་གིས་ཡང་སྤྲོ་བ་གི་ཐོག་ལས་ཆུའི་རྐ་འཛིན་སྐྱོང་འཐབ་ནི་ལུ་གཙོ་བོ་བཏོན་དོ་ཡོདཔ་ཨིན་མས། ད་རིས་ནཱ་ང་བཅས་ཆུ་གི་རྐ་འཛིན་སྐྱོང་འབད་འོང་ཡི་ཟེར་ཞུ་ནི་ལགས། ཏེ་རྐ་གི་ཆུ་གི་རྐ་ཧེ་མ་བཟུམ་ཅིག་འབད་བ་ཅིན་ཏེ་ཆུ་གི་རྐ་རྐྱངམ་ཅིག་སྦེ་ཨ་ནི་སྦེ་བཟོ་བཞག་འབད་ཞིནམ་ལས་ད་ཨ་ནི་ཅིག་འབད་བ་ཅིན་ཏེ་ཨ་ནི་ཀླུ་གི་ཕོ་བྲང་གི་ཨ་ནི་བཟུམ་ཨ་ནི་འདི་ཚུ་ཡང་མཐའ་མ་ལས་ག་ཅི་ཡང་མེདཔ་སྦེ་བཞག་ནུག་ཟེར་ཞུ་ནི་ལགས། ཏེ་རིན་པོ་ཆེ་གི་བཀའ་སློབ་ཡང་དེ་སྦེ་ཡོད། ཏེ་ང་བཅས་ཀྱིས་ག་དེ་དྲག་དྲག་ཆོས་ཀྱི་ཁ་ཐུག་ལས་ཏེ་ཆ་རོགས་འབད་དགོཔ་སྦེ་ཡོད། ཏེ་ཁྱོད་ར་ཡང་ཏེ་ཁྱོད་ར་སྒེར་གྱིས་ར་ཨ་ནི་བཟུམ་འབད་ནི་ཡོད་རུང་ཡང་ཏེ་ང་བཅས་ལུ་ཕྲང་ཕྲང་ས་ར་ཏེ་བཀའ་གནང་ད་ཏེ་ང་བཅས་ཀྱིས་ཕྱག་ཞུ་འོང་ཟེར་ཁོང་ལུ་དེ་སྦེ་སླབ་ད། ཏེ་ཁྱོད་བླམ་ཆོསཔ་ཁ་ཐུག་ལས་ར་ཏེ་ཨ་ནི་བཟུམ་མའི་གི་ཏེ་ང་བཅས་གཡུས་སྒོ་ལུ་ཕན་ཐོགས་པའི་གི་ཏེ་ལཱ་ཨ་ནི་བཟུམ་ཕྱག་ལཱ་ཨ་ནི་བཟུམ་ཅིག་ཏེ་རིན་པོ་ཆེ་གི་བཀའ་བཞིན་དུ་སྦེ་ཁྱོད་ཀྱིས་ཨ་ནི་བཟུམ་ཅིག་འབད་བ་ཅིན་ཏེ་ང་བཅས་སྤྲོ་བ་ཐེབས་ཅིག་ར་འགྱོཝ་མས། ཏེ་ང་བཅས་ཧེ་མ་ཨ་ནི་སྦེ་ཤིང་འདི་ཚུ་ག་ཐོབ་སྦེ་བཏོག་ནི་འབད་མི་འདི་ཏེ་ང་བཅས་ཀྱིས་ཤིང་ཏོག་བཙོང་སྟེ་ཆུ་འདི་ཚུ་རང་གི་སྟབས་བདེ་དོན་དང་འཁྲིལ་ཏེ་འབད་བ་ཅིན་རང་ལུ་སྟབས་བདེཝ་ཅིག་འགྱོཝ་མས་མནོ་སྟེ་ཨིན། ཨིན། ཏེ་ཨ་ནི་སྦེ་ཨིནམ་འདི་བཟུམ་མའི་གི་ཏེ་གནོད་པ་ཡོདཔ་ཏེ་ལེགས་ཤོམ་སྦེ་འབད་བ་ཅིན་ཕན་ཐོགས་ཡོདཔ་ཏེ་ང་བཅས་ཀྱིས་ཧ་གོ་ར་མ་གོ་ཟེར། ཏེ་ཨ་ནི་སྦེ་ཁྱོད་ཀྱིས་ཨ་ནི་སྦེ་འབད་བ་ཅིན་ཏེ་ང་བཅས་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཏེ་ཁོང་གིས་ཡང་དེ་སྦེ་བཤདཔ་མས་ཟེར་ཞུ་ནི་ཨིན། ད་རིས་ང་བཅས་གཡུས་ཁ་གི་མི་འདི་ཚུ་ག་ར་ཁེངས་འཆམ་གཅིག་ཁར་སྦེ་འོང་ཞིནམ་ལས་ད་རིས་ནཱ་གནས་བདག་གི་དོན་ལས་ཕོ་བྲང་ཅིག་ཡང་བཞེངས། དེ་ལས་ཆུ་གི་ཨ་ནི་མཐའ་འཁོར་ལས་མར་ཡོད་མི་ཨ་ནི་རག་རོག་འདི་ཚུ་ཡང་ག་ར་ང་བཅས་ཀྱིས་གསར་པ་རྐྱབ། དེ་ལས་ཐེམ་ཐེ་ཁ་ལས་མར་མི་འདི་ཚུ་གིས་ཨ་ནི་ཤིང་འདི་ཚུ་བརྡབ་མེད་ཨ་ནི་མེད་པ་ནི་གི་དོན་ལས་ཀྱིས་སྦེ་ང་བཅས་ཀྱིས་ག་ར་ང་བཅས་ཀྱི་ས་གོ་ཨིན་ཟེར་ཐེམ་ཐེ་ཁ་ལས་མར་ང་བཅས་ཀྱིས་ག་ར་ཨ་ནི་བྲག་རྩི་འདི་ཚུ་བཏང་སྦེ་ང་བཅས་ཀྱི་ས་གོ་འདི་ཚུ་ཡང་འཛིན་སྐྱོང་འབད་ནི་གི་དོན་ལས་སྦེ་ག་ར་ངོས་འཛིན་འབད་བཞག་ཡི་ཟེར་ཨ་ནི་གི་དོན་ལས་སྦེ་འོང་ཡི་ཟེར་ཞུ་ནི་ལགས། ཏེ་དུས་ནམ་ར་འབད་རུང་རང་གི་ཆོས་སྐྱོང་སྲུང་མ་དང་ཡུལ་ལྷ་གཞི་བདག་ཚུ་ལུ་བསང་དང་གསེར་སྐྱེམས་ས་ཆུ་བུམ་གཏེར་ཚུ་བཙུགས་ཏེ་གསོལཝ་བཏབ་ཚུགས་པ་ཅིན་ལོ་ཕྱུགས་རྟག་ཏུ་ལེགས་ཆར་ཆུ་དུས་ལུ་འབབ་དོ་ཡོད་པའི་གི་ཡིད་ཆེས་བསྐྱེད་དགོ་ནི་མས། ཏེ་ཨ་ནི་བཟུམ་འདི་ཚུ་ཨ་ནི་ས་གོ་འདི་ནང་ལུ་བཙུགས། ཁོང་གིས་ཕོ་བྲང་བཞེངས། ཁོང་ལུ་བྱིན་པའི་གི་སྐབས་སུ་ཁོང་ཡང་སེམས་དགའ་ཡི་པ་ལགས། ཡ་ད་འདི་གིས་ཁོང་སེམས་དགའ་བའི་སྒང་ལས་ཁོང་གིས་ང་བཅས་ལུ་ད་ཁྱོད་ཀྱིས་ང་བཅས་ལུ་ཨ་ནི་སྦེ་འབད་དེ་ལེགས་ཤོམ་ཡར་སོང་ཡི་བཀའ་དྲིན་ཆེ། ཁྱོད་ལུ་ཨ་ནི་འབག་ཤིག་ཟེར་ཏེ་དང་ཕུ་གི་གསུང་རེ་འདི་འདུག་ལགས། གཟི་གནང་ན་འབད་ལོ་བྱུ་རུ་གནང་ན་འབད་ལོ་ཟེར། ཏེ་འདི་ངོ་མ་གནང་ནི་འདི་ད་རེས་ནངས་པ་མིན་ནུག་པ་ལགས། མེདཔ་ད་ལུ་ཁོང་གིས་ང་བཅས་ལུ་ག་ཅི་སྨོ་ཟེར་བ་ཅིན་ལྟ་བུ་ན་བུ་ང་བཅས་ནང་པ་སངས་རྒྱས་ཀྱི་ཆོས་ནང་ལུ་ག་ཅི་ཐོན་སྨོ་ཟེར་བ་ཅིན་ལོ་ཕྱུགས་རྟག་ཏུ་ལེགས། ལོ་ཕྱུགས་རྟག་ཏུ་ལེགས་དགོ་པ་ཅིན་ཆར་ཆུ་དུས་སུ་འབབ་དགོ་ཟེར། ཆར་ཆུ་དུས་སུ་འབབ་མི་འབབ་འདི་གཅིག་རྟེན་འབྲེལ་ལུ་རག་ལསཔ་མས། གཅིག་ཁོང་ཆ་ཁྱབ་ཀྱི་མཐུ་དང་ནུས་པ་འདི་ལུ་རག་ལསཔ་མས་པ་ལགས། ད་ཁོང་སེམས་དགའ། ཁོང་གནམ་མེད་ས་མེད་བློ་བདེ་བག་ཕབ་སྦེ་སེམས་དགའ་ཏོག་ཏོ་སྦེ་སྡོད་པའི་གི་སྐབས་སུ་རང་བཞིན་གྱིས་ར་ཆརཔ་དགོ་པའི་གི་དུས་སུ་ལུ་ཆརཔ་འབབ། མ་དགོ་པའི་དུས་སུ་ལུ་ཉིམ་ཤར་འབད་ནི་དུས་སུ་བརྒྱ་ཆ་100་འདི་ཁོང་ལུ་ཡང་དབང་ཚད་མེདཔ་སྦེ་སོང་། ཏེ་ང་བཅས་ནང་པ་སངས་རྒྱས་ཀྱི་ཆོས་འདི་རྟེན་འབྲེལ་ལུ་རག་ལས་པ་ལས་བརྟེན་ཏེ་དེ་ལུ་ཡང་འཁྲིལ་དགོ། དེ་འབདཝ་ད་ལུ་ཨ་ཙི་རེ་ཡར་དང་མར་འགྱུར་ནི་དང་འདི་ཚུ་ལུ་ཏེ་ཁོང་ལུ་ཁྱད་པར་དང་ནུས་པ་ཡོདཔ་འདི་ང་བཅས་ག་ར་གིས་མཁྱེན་པས་པ་སྨོ་ལགས། ད་འདི་འབབ་ནི་གི་རིམ་གྲོ་ཅིག་འབད་བའི་སྐབས་སུ་ཆརཔ་འབབ་དེས་པ་དེ་ལགས། ད་འདི་ ཆརཔ་འདི་ནམ་མཁའ་ལས་འབབ་འབབཔ་ཨིན་ས་སྨུག་ནང་ལས་འབབ་འབབཔ་ཨིན་ཟེར་ཏེ་ང་བཅས་སྤྱིར་བཏང་ག་ཅི་ལོ་ཚན་རིག་གི་ཐོག་ལས་དེ་སླབ་ཨིན། དེ་འབདཝ་ད་ནམ་མཁའ་ལས་ས་སྨུག་ནང་ལས་འབབ་འབབཔ་ཨིན་པ་ཅིན་གཡུས་སྒོ་གཅིག་ནང་ལུ་འབབ་གཅིག་ནང་ལུ་མ་འབབ་སྦེ་སྡོད་ནི་ཡོད་པ་ཏེ་ལགས། ད་འདི་ཚུ་ང་བཅས་ར་ཨ་ནི་ཚུ་གི་ནུས་པ་ལས་བརྟེན་ཏེ་ཨིན་པས་པ་ལགས། ཁོང་ཆ་ཁྱབ་ཀྱི་ནུས་པ་ལས་བརྟེན་ཏེ། ཏེ་དུས་ཚོད་ཀྱི་གནས་སྟངས་དང་བསྟུན་ཏེ་རང་སོའི་གི་གཡུས་སྒོ་ཚུ་ནང་ལས་ཕར་ཡོད་པའི་ཡུལ་ལྷ་གཞི་བདག་ཚུ་ལུ་ཁྲུས་གསོལ་དང་བསང་གསོལ་གྱི་མཆོད་པ་མ་ཆད་པར་ཕུལ་ཚུགས་པ་ཅིན་དཔྱེ་དེ་བཟུམ་སྦེ་ཆུ་དགོ་ས་ལུ་ཆརཔ་དང་ཉིམ་དགོ་ས་ལུ་ཉིམ་གྱི་མཐུན་རྐྱེན་ཚུ་འབྱུང་ནི་ཨིནམ་ལས་དད་པ་ཡིད་ཆེས་ཀྱི་སྒོ་ལས་མཆོད་པ་ཨ་རྟག་ར་ཕུལ་དགོཔ་གལ་ཆེ་ནི་ཨིན་མས། བསང་མཆོད་ཀྱི་ནང་ལས་ཚིག་ཅིག་ཞུ་བ་ཅིན་དུ་བ་གནམ་དུ་སོང་བ་ཡིས་ཟེར་ནི་དུ་པ་དེ་གནམ་དུ་སོང་བ་ཡིས། ནམ་མཁའ་གང་བའི་ལྷ་རྣམས་ཟེར། ནམ་མཁའ་ལུ་ང་བཅས་ར་གི་ད་བཙོག་གྲིབ་བག་གྲིབ་དེ་ག་ཅི་ལོ་ང་བཅས་ར་གི་ད་འདམ་བེས་ལ་སོགས་པ་འགྱིབ་ཀྱི་རིགས་དེ་ལས་འདྲཝ་སྦེ་དེ་ད་ཁྲག་གི་སྣོད་ལ་སོགས་པ་དེ་ཚུ་གང་བྱུང་མང་བྱུང་ང་བཅས་ར་གིས་མེ་བཏང་ད་མེ་འབད་ནི་དེ་གིས་ལྷ་དེ་ཚུ་འཁྲུགས། ཏེ་ཨ་ནི་སྦེ་ལྷ་དེ་ཚུ་འཁྲུགས་ནི་གི་བསང་ནི་དེ་ག་ཅི་བསང་སྨོ་ཟེར་བ་ཅིན་དུ་བ་གནམ་དུ་སོང་བ་ཡིས། ནམ་མཁའ་གང་བའི་ལྷ་རྣམས་བསང་ཟེར། ཏེ་མེ་ལྕེ་དེ་བར་སྣང་གང་བ་ཡིས། བར་སྣང་གང་བའི་གི་གཉན་དེ་ཚུ་ཡང་འཁྲུགས་མི་དེ་ཚུ་བསང་ཟེར། མེ་སྟག་དེ་ས་ལུ་བབས་པ་ལ་བརྟེན་ཏེ་ས་གཞི་གང་བའི་གི་ཀླུ་དེ་ཚུ་བསང་ཟེར། གཞན་ཡང་འཛམ་བུ་གླིང་འདི་ནང་ལུ་ཏེ་ད་ཤིང་ལ་གནས་པའི་གི་ལྷ། བྲག་ལུ་གནས་པའི་གི་བཙན། ཆུ་ལ་གནས་པའི་གི་ཀླུ། ཁྱད་པར་གཡུས་སྒོ་ག་ཏེ་ཨིན་ན་ཡུལ་ཕྱོགས་དེ་ནང་ལུ་གནས་པའི་གི་ལྷ་ཀླུ་གཉན་གསུམ་ག་ར་བསང་ཟེར། ཏེ་དེ་ཡང་ཏེ་བསང་དགོ་མི་དེ་ཕར་ང་བཅས་ར་མི་དང་མི་སླབ་དོ་བཟུམ་སྦེ་ཁ་སང་ཁ་ཡི་ཉི་མ་ལ་བདག་ཅག་དཔོན་སློབ་ཡོན་མཆོད་ཀྱིས་ཟེར། ཏེ་མི་གཙང་ཟས་སུ་ཟོས་པ་བསང་། མི་གཙང་གོས་སུ་གྱོན་པ་བསང་། དམེ་གྲིབ་བཙན་གྲིབ་ཤོར་གྲིབ་བསང་། བག་གྲིབ་གཡུ་གྲིབ་མཛེ་གྲིབ་བསང་། ཐབ་ཤོར་གཞོབ་ཤོར་གནོད་སྦྱོར་བསང་། ཉམས་གྲིབ་སྐྱོན་རྣམས་ཐམས་ཅད་བསང་ཟེར། ཨ་ནི་བཟུམ་གྱི་ཏེ་བསང་མཆོད་ཀླུ་གཏོར་ཀླུ་བསང་ཨ་ནི་ཚུ་ཕུལཝ་ལས་བརྟེན་ཏེ་ལོག་ཁོང་ཐུགས་དགྱེས་ཏེ་གི་སྦེ་ད་ང་བཅས་ར་གིས་མིག་ཏོ་སྦེ་མ་མཐོངམ་མས། ཏེ་དཔེ་ཆ་གི་ཕར་བརྡ་བརྒྱུད་རྐྱབ་སྟེ་གི་སྦེ་ཏེ་ད་གསོལ་མི་དེ་ཡང་རང་ཡི་དམ་གྱི་ལྷ་ལུ་གསལ་སྦེ་འབད་ཞིནམ་ལས་ཏེ་འབདཝ་ལས་བརྟེན་ཏེ་གི་སྦེ་ཏེ་ཁོང་ཐུགས་དགྱེས་ཏེ་གི་སྦེ་ཏེ་ང་བཅས་ར་འཇིག་རྟེན་གྱི་ཁམས་ལུ་ལོག་ཨ་རྟག་ཧ་ལུ་ཆར་ཆུ་དུས་སུ་འབབ། ལོ་ཕྱུགས་རྟག་ཏུ་ལེགས། ཨ་ནི་བཟུམ་གྱི་དགོས་པ་ཡོད། ཏེ་གསུང་སྤྲུལ་རིན་པོ་ཆེ་གི་ལམ་སྟོན་བཀའ་སློབ་ཀྱི་ཐོག་ལས་དཀོན་མཆོག་གསུམ་ལྷ་ཁང་གི་སློབ་དཔོན་དང་དགེ་སློང་ཚུ་གིས་ཆུའི་རྐ་ཡོད་སའི་གི་ས་གོ་ནང་བྱོན་ཞིནམ་ལས་འཕྲལ་འཕྲལ་ར་རི་ལུང་ཁྲུས་གསོལ་གནང་དོ་ཡོདཔ་མ་ཚད་ཆོས་དང་ལམ་སྲོལ་གྱི་སྒོ་ལས་ཆུ་འབབ་འཛིན་སྐྱོང་ལྟ་རྟོག་ཡང་འབདཝ་ཨིན་མས། དུས་ཅི་དང་ན་ཧིང་གི་ནང་ན་ལུ་ནད་རིམས་ཨ་ནེམ་ཅིག་ཐོན་པའི་སྐབས་སུ་སྐྱབས་རྗེ་རིན་པོ་ཆེ་གིས་བཀའ་གཙོ་བོ་ག་ཅི་གནང་ཡི་ལགས། གཙོ་བོ་འདི་ར་མ་ཎི་བགྱང་ཟེར། སྤྱན་རས་གཟིགས་ལུ་གསོལཝ་བཏབ་ཟེར། གུ་རུ་རིན་པོ་ཆེ་ལུ་གསོལཝ་བཏབ་ཟེར། དེ་གི་འོག་ལས་ཡུལ་ལྷ་གཞི་བདག་འདི་ཚུ་ལུ་གསོལ་མཆོད་ལེགས་ཤོམ་སྦེ་ཕུལ་ཞིནམ་ལས་རི་ལུང་ཁྲུས་གསོལ་འདི་ག་དེ་མང་མང་འབད་ཟེར་བཀའ་གནང་སྟེ་འབྲུག་རྒྱལ་ཁབ་ནང་ལུ་བླམ་ཆོསཔ་ཡོད་ཚད་ཅིག་རི་ལུང་ཁྲུས་གསོལ། རི་ལུང་ཁྲུས་གསོལ་ཟེར་མི་འདི་ར་ཨ་ནི་ཨིན་ལགས། རི་དང་ལུངམ་ནང་ལུ་ཡོད་པའི་གི་གནས་བདག་གཞི་བདག་འདི་ཚུ་ལུ་གྲིབ་ཕོག་ཕོགཔ་ཨ་ནི་སྦེ་མི་གཙང་བ་འདི་ཚུ་ཕོག་ཕོག་མི་འདི་ཚུ་བསང་བཅུག་ནི་གི་དོན་ལས་ཁྲུས་ཕུལ་མི་འདི་ཨ་ནཱ་ལས་བརྟེན་ཏེ་གི་སྦེ་ཨ་ནི་བཟུམ་འབདཝ་ད་ལུ་ར་ཏེ་ད་ཅི་ང་གོང་ལས་ཞུ་དོ་བཟུམ་སྦེ་ཡུལ་ལྷ་གཞི་བདག་འདི་ཚུ་ཐུགས་མཉེས་པའི་སྐབས་ལུ་ར་ལྷ་ཀླུ་བཙན་བདུད་རྒྱལ་པོ་ལུ་ཟེར་མི་འདི་ཚུ་ཐུགས་མཉེས་པའི་སྒང་ལས་ར་ཆརཔ་འདི་ཚུ་དུས་ཚོད་ཁར་ཕབ། དུས་ཚོད་ཁར་ཕབ་ད་ར་དྲག་མ་དྲག་ཉུང་མ་དྲག་སྦེ་ཕབ་འབབ་པའི་སྐབས་སུ་ར་འདི་ཚུ་གིས་ས་རུད་ཆད་ནི་དང་འདི་ཚུ་ཡང་མེདཔ་མ་ཚད་རྩྭ་ཤིང་མེ་ཏོག་འདི་ཚུ་ལེགས་ཤོམ་སྦེ་སྐྱེ། འདི་ཚུ་སྐྱེཝ་ད་ལུ་ཕྱི་ཁ་ལས་རླུང་མ་གིས་འབག་འོང་བའི་གི་ནད་རིམས་འདི་ཚུ་ཁོང་ཤིང་དང་འདི་ཚུ་གིས་འབད་ཞིནམ་ལས་ཏེ་ང་བཅས་མི་སེར་ལུ་མ་མི་གི་སྲོག་སྐྱབས་རྐྱབ་པའི་གི་ཕན་ཡོན། དེ་ལས་ཨ་ནི་བཟུམ་སྦེ་ང་བཅས་མི་སེར་འདི་ཚུ་ལུ་ཏེ་ད་ཤིང་དང་འདི་ཚུ་ལས་བརྟེན་ཏེ་གི་སྦེ་ཏེ་ད་འོང་འབབ་བཟོ་ནི་དང་འདི་ཚུ་ག་ཅི་གི་ཐོག་ལས་འབད་རུང་ལེགས་ཤོམ་སྦེ་འགྱོ་མི་འདི་ཏེ་ད་ཨ་ནི་གཙོ་བོ་འདི་ཅིག་ཨ་ནི་ཡུལ་ལྷ་གཞི་བདག་འདི་ཚུ་ལུ་གསོལ་མཆོད་ལེགས་ཤོམ་སྦེ་ཕུལ་དགོ་པས་ལགས། ཡུལ་ལྷ་གཞི་བདག་འདི་ཚུ་གི་གནས་ཁང་ཕོ་བྲང་ཨ་ནི་འདི་ཚུ་ལེགས་ཤོམ་སྦེ་བཟོ་དགོ་པས་ལགས། ཏེ་དེ་བཟུམ་སྦེ་ང་བཅས་ནཱ་གི་ཏེ་ལས་འགུལ་འདི་ཡང་ཏེ་ད་སྤྱིར་གྱི་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་ང་བཅས་ར་གིས་ད་མ་ཤེས་མ་མཐོང་མི་ག་ར་ཨ་ནི་བཟུམ་སྦེ་ད་རེས་ནངས་པ་གི་ནད་ཡམས་འདི་ཚུ་ཡང་མ་ཤེས་མ་མཐོང་པ་ལས་ཨིན། ང་བཅས་ར་གིས་ལཱ་ངན་པ་མནོ་ཚད་ཅི་ཚད་མནོ་ཚད་དྲན་ཚད་ཆོས་ཁས་མི་ལེན་མི་འདི་ཚུ་ཆོས་ཁས་ལེན་ཏེ་འབད་ས་ཅིག་རུང་འདི་ཚུ་ལག་ལེན་བསྟར་མ་ཚུགས་མི་འབདཝ་ལས་བརྟེན་ཏེ་གི་སྦེ་འཇིག་རྟེན་གྱི་ཁམས་ལུ་ཨ་ནི་བཟུམ་སྦེ་སྟབས་མ་བདེཝ་བྱུངམ་ཨིན། ཏེ་འདི་ཚུ་ག་ར་ཕན་ནི་དང་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ལྷག་པར་དུ་ང་བཅས་ར་འབྲུག་གི་རྒྱལ་ཁབ་དེའི་ནང་འཁོད་ཉིད་ལུ་གཡུས་སྒོ་ས་གོ་འདི་ཚུ་ལུ་ཏེ་ཨ་ནི་བཟུམ་སྦེ་ཆུ་སྒོ་འདི་ཚུ་ལུ་ཏེ་རྐ་མགོ་འདི་ཚུ་ལུ་ཏེ་ཨ་ནི་བཟུམ་སྦེ་གཏེར་བུམ་འདི་ཚུ་བཙུགས་ཇི་སྲིད་ཡུན་གནས་བར་དུ་ཏེ་གནང་ནི་དང་དེ་ལས་ནཱ་ལས་ཕར་ག་ཅི་འབད་དགོ་ནི་ན་ད་རུང་རིན་པོ་ཆེ་གིས་བཀའ་ག་ཅི་གནང་མི་འདི་ང་བཅས་ཀྱིས་ཕྱག་ཞུ་ནི་སྦེ་སྡོད་པས་ཟེར་ཞུ་དོ་ལགས། ཏེ་ ཧེ་མ་ལས་ཡོངས་གྲགས་ལུ་གཏམ་ཞིང་རོང་ཆུ་ཟེར་འབྱུང་ཁུངས་ཆུ་དུམ་གྲ་ཅིག་ཆུང་སུ་འགྱོ་ཡོད་མི་དེ་ཡང་དཀོན་མཆོག་གསུམ་ལྷ་ཁང་གི་ལྟག་ལས་ཕར་ཡོད་པའི་ཤིང་རིགས་ཚུ་འཛིན་སྐྱོང་འཐབ་ཐོག་ལས་གཡང་བུམ་དང་ས་བཅུ་བུམ་གཏེར་ཚུ་བཙུགས་མི་ལས་བརྟེན་རྒྱུན་མ་ཆད་པར་ཨ་རྟག་ཧ་ལུག་མི་སེར་ཚུ་གིས་ལོངས་སྤྱོད་ཚུགས་པའི་གི་ནོརབུ་ཅིག་ལུ་གྱུར་ཡོདཔ་སྦེ་བཤདཔ་ཨིན་མས། བཀའ་དྲིན་ཆེ་ལགས། ང་བཅས་ནཱ་དཀོན་མཆོག་གསུམ་གྱི་ཆུ་འདི་ཧེ་མ་འདི་ན་ཧིང་ལས་ཚུར་འདི་ས་ཅིག་འདི་ཆུ་འཐུང་ནི་ར་མེད་ལགས། ག་ར་སྐམ། ཏེ་ཆུ་འཐུང་ནི་ཡང་མ་ལང་སྦེ་མེདཔ་འགྱོ། ཏེ་དང་ཤེས་ལས་འབདཝ་ད་ནཱ་ང་བཅས་ནཱ་སློབ་དཔོན་གྱིས་ཏེ་ཆུ་འདི་ཚུ་འགྱོ་ཁ་རྐྱབ་སྟེ་ཡར་རྐང་མགུ་འདི་ཚུ་ག་ར་ཨ་ནི་ཀླུ་བུམ་འདི་ཚུ་བཟོ། ཏེ་ཀླུ་བུམ་འདི་ཚུ་བཙུགས་སྦེ་ཏེ་བ་ཡབ་འདི་ཚུ་བཙུགས་གནང་འབད་ནི་དེ་ག་ནི་ད་ཏེ་གནམ་མེད་ས་མེད་དཀའ་ངལ་མེད་པར་ལེགས་ཤོམ་སྦེ་ར་ཡོད་ལགས། ཏེ་ཆུ་འཐུང་དོ་ལགས། ཏེ་ད་ལས་ཕར་འབད་རུང་གཏེར་སྟོན་པདྨ་གླིང་པ་སྐུ་ཕྲེང་11པ་གསུང་སྤྲུལ་རིན་པོ་ཆེ་གི་སྐྱབས་འཛིན་གྱི་འོག་ལུ་དཀོན་མཆོག་གསུམ་ལྷ་ཁང་གི་བླམ་དང་མཁན་པོ་སློབ་དཔོན་ཚུ་གིས་འཕྲོ་མཐུད་དེ་ར་འགོ་འདྲེན་འཐབ་ནི་ཨིནམ་མ་ཚད་དེ་བཟུམ་སྦེ་ང་བཅས་རའི་འབྲུག་མི་ཡོངས་ཀྱི་ཁ་ཐུག་ལས་ཡང་རང་སོའི་གཡུས་སྒོ་དང་ཉེ་འདབས་ལས་ཕར་ཡོད་མི་ཤིང་རིགས་ཚུ་འཛིན་སྐྱོང་འཐབ་སྟེ་གནས་བདག་གཞི་བདག་ཚུ་ལུ་བསང་གསུར་དང་ས་བཅུ་བུམ་གཏེར་གཏེར་བུམ་དང་གཡང་བུམ་ཚུ་བཙུགས་ཏེ་འབད་བ་ཅིན་ང་བཅས་མི་ལུ་དགོ་པའི་གི་ནོརབུ་ཟེར་རུང་ཆུ་འདི་ཨིནམ་ལས་རྒྱུན་མ་ཆད་པར་ལོངས་སྤྱོད་ཚུགས་པའི་གི་ཕན་ཡོན་ལེ་ཤ་འདུག་ཟེར་ཞུ་ནི། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གློག་མེ་མཚམས་འཛིན་དབང་འཛིན་གྱིས་གསལ་བསྒྲགས་འབད་མི་ནང་གཡུས་ཀྱི་ས་སྟོང་ཁག་དག་པ་ཅིག་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bea.gov.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2329951 དང་327317 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལོ་ལྟར་བཞིན་དུ་བི་ཤྭ་ཀརྨ་པུ་ཇ་བརྩི་སྲུང་ཞུ་སྲོལ་ཡོད་དོ་བཟུམ་དུས་ཅི་ཡང་གཞན་དང་མ་འདྲཝ་སྦེ་སྤྲོ་བ་ཆེ་ཏོག་ཏོ་སྦེ་བརྩི་སྲུང་ཞུ་ཐབས་ལུ་ཅ་ལ་ཆ་ཚང་ཚུ་ཐིམ་ཕུག་ལྕང་གླིང་མི་ཐང་གི་སྣུམ་འཁོར་བཞག་སའི་ས་གོ་ནང་ལས་ཐོབ་ཚུགས་ཟེར་ཨིན་མས། ཉོ་འདོད་ཡོད་མི་ཚུ་གིས་དཔལ་ལྡན་དང་གཅིག་ཁར་77479 7 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་སྤྱི་ཟླ་10པ་ལས་ཉིན་གྲངས་11གི་རིང་དུས་ཅི་ལོའི་ནང་ལ་དྭགས་ལུ་གནས་སྐོར་མཇུག་སྦེ་འཁྱིད་ནི་ཟེར་ཨིན་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནིའི་གོ་སྐབས་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ཐོ་འགོད་མཛད་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་སྡེ་ཚན་ནང་ལུ་གཙོ་འཛིན་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་9པའི་སྤྱི་ཚེས་18ཀྱི་ཕྱི་རུ་ཆུ་ཚོད་5གི་ནང་འཁོད་གློག་འཕྲིན་ཁ་བྱང་ manigyaltsen.ovc@rub.edu.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.rub.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336 454 དང་ཀླད་ཀོར་2336 523 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧ་ཟས་འཛུགས་སྐྱོང་པ་ཡོངས་ལུ། ད་རེས་ཧ་ཟས་ཀྱི་འབྲས་བུ་བསྡུ་རནམ་དང་གཅིག་ཁར་ཧ་ཟས་བསྡུ་ནིའི་དུས་ཚོད་འདི་སྤྱི་ཟླ་8པ་ལས་9པ་ཚུན་ཨིན། ཧ་ཟས་ཀྱི་འབྲས་བུ་ཚུ་རྒྱ་ཆེཝ་སྦེ་ཡོད་རུང་མེད་རུང་འདི་ཚུ་ང་བཅས་ཀྱིས་ཉོ་ནི་ཨིན། དེ་འབདཝ་ལས་ཧ་ཟས་འཚོ་མི་མི་སེར་སོ་ནམ་པ་ཚུ་གིས་རང་སོའི་ཧ་ཟས་རྡོག་མ་འདི་བསྡུ་ཞིནམ་ད་ལེགས་ཤོམ་སྦེ་སྐམ་ཞིནམ་ལས་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། ཧ་ཟས་ལས་བྱེདཔ་ཚུ་གིས་ཁྱོད་རའི་ས་གོ་ནང་ལུ་ཉོ་བར་འོང་ནི་ཨིན། ད་ག་དེ་ཅིག་སྦེ་ཁྱོད་རའི་ཞིང་ཁར་ཧ་ཟས་བཙུགས་ཏེ་ཤིང་འདི་རྡོག་མ་བཏགས་ནི་མེད་པ་ཅིན་བུང་སྒམ་འདི་ཤིང་ཚུ་བཏོག་བཏང་སྟེ་ད་ལྟོ་ཚུན་དཀའཝ་སྤྱད་མི་འདི་འཕྲོ་བརླག་མ་བཏང་པར་འདི་ཚུ་ཐབས་ཤེས་དང་གནས་སྐབས་ཚུ་ང་བཅས་ཀྱིས་བྲིས་ཏེ་ཡོདཔ་ཨིན། ཧ་ཟས་ལས་སྡེ་གིས་ཧ་ཟས་འཛུགས་སྐྱོང་འཐབ་མི་ག་ར་ལུ་ཞབས་ཏོག་འདྲ་མཉམ་སྦེ་ཕུལ་ནི་གི་དོན་ལུ་ཝི་ཅེཊ་དང་ཊེ་ལི་གརམ་གྱི་ཨང་77643757 དེ་ལས་རྩིས་ཁྲ་དགོངས་ཡངས་ཨང་ཚུ་གཞི་བཙུགས་འབད་དེ་ཡོདཔ་ཨིན། ག་ར་གིས་ཧ་ཟས་ཀྱི་རྡོག་མ་བསྡུ་ནི་གི་དུས་ཚོད་རནམ་ཨིནམ་མཁྱེན་ཏེ་རྡོག་མ་བསྡུ་ལེན་འདི་མཐར་འཁྱོལ་ཅན་སྦེ་འགྱོ་ཐབས་ལུ་མཉམ་འབྲེལ་མཛད་གནང་། ཊི་བེཊ་ཊུར་གྱིས་དུས་ཅི་ལོའི་དོན་ལུ་གནས་སྐོར་མཇུག་ར་སྤྱི་ཟླ་10པའི་སྤྱི་ཚེས་23ལས་སྤྱི་ཟླ་11པའི་སྤྱི་ཚེས་6 ཚུན་འཁྱིད་ནི་ཟེར་མས། འབྱོན་འདོད་ཡོད་མི་ཚུ་ལུ་མི་ངོམ་རེའི་འཐུས་དངུལ་ཀྲམ་170,000 རེ་ཨིནམ་ད་ཐིམ་ཕུག་ལས་འགྲོ་འགྲུལ་གྱི་ཞབས་ཏོག་ཡོད་ཟེར་མས། ཁ་གསལ་གྱི་དོན་ལུ་17113661 དང་ 17469794 དེ་ལས་གློག་འཕྲིན་ཁ་བྱང་bmhkarma@gmail.com དེ་བཟུམ་སྦེ་ཕེསི་བུཀ་པེཇ་Bhutan Mountain Holiday ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2023དང་2024ལོའི་དོན་ལུ་གསོལ་ཐབ་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་19གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་ཡང་ཅིན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་མི་སྟོབས་འཛིན་སྐྱོང་པ་གཅིག་དང་མི་སྟོབས་འཛིན་སྐྱོང་ལས་རོགསཔ་གཅིག་སྤུས་ཚད་ཚད་འཛིན་ལས་རོགསཔ་གཅིག་དེ་ལས་བསག་མཛོད་ཁང་ལས་རོགསཔ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་9པའི་སྤྱི་ཚེས་28གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.smcl.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ལུ་ཀླད་ཀོར་536886ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་VRF སིསི་ཊེམ་དང་VHF Motorola repeater equipment དེ་ལས་2-tier AC སིསི་ཊེམ་ཚུ་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོའི་དོན་ལུ་ཨིང་སྐད་དང་ལྷོ་མཚམས་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་23ལུ་འགོ་འདྲེན་འཐབ་ནི་ཨིནམ་ལས་ཕྱིར་སེལ་གྲུབ་མི་ཚུ་གིས་དྲོ་པ་ཆུ་ཚོད་9གི་ནང་འཁོད་རྒྱང་བསྒྲགས་ཀྱི་ས་ཁོངས་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི། ཕྱིར་སེལ་གྲུབ་མི་ཚུ་གི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འཁོད་དེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཨོཾ་སྭསྟི། སྒྱུ་མའི་སེམས་ཀྱི་བདེ་ལུགས་ཕྱག་རྒྱ་ཆེ། རང་བབས་རང་ངོ་ཤེས་པའི་ཉམས་ལེན་གྱིས། ཟུང་འཇུག་གྲུབ་པའི་ས་ལ་གཤེགས་མཛད་པ། དྲིན་ཅན་ཨོ་རྒྱན་བསྟན་འཛིན་ཞབས་བརྟན་གསོལ། སྐུ་བཞི་སེམས་ལ་རྫོགས་པའི་བྱིན་ཆེན་གྱིས། སྐལ་ལྡན་གདུལ་བྱའི་ཚོགས་ཀྱི་རྒྱུད་སྨིན་ཏེ། ཅི་བཞེད་ཀུན་འགྲུབ་ལམ་བཟང་སྟོན་བཞིན་དུ། གསང་གསུམ་རྡོ་རྗེའི་ངོ་བོ་ཞབས་བརྟན་གསོལ། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱས་ཤིང་རྒྱསཔ་སྦེ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ད་རེས་གཞུང་གྲྭ་ཚང་གི་མངའ་འོག་ལུ་ཡོད་པའི་དགེ་སློང་དང་ཨ་ནེམོ་ཚུ་གི་དོན་ལུ་དགོངས་ཞུའི་ཟུར་ཕུད་ཀྱི་ལམ་ལུགས་འདི་སྒོ་འབྱེད་མཛད་གནང་ཡི། རྒྱལ་ཁབ་ནང་ནད་གཞི་ཨེཆ་ཨའི་ཝི་གི་སྐོར་ལས་ཞིབ་འཚོལ་འབད་མི་དེ་ནང་མི་སྡེ་གི་ཧོངས་ལས་ཞེན་ལོག་བལྟ་མི་དང་ཉེ་རིང་ཕྱེ་མི་དེ་ད་ལྟོ་ཡང་ཁྱབ་ཆེཝ་སྦེ་ར་འདུག་ཟེར་ཨིན་མས། འབྲུག་ལུ་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དང་ཇ་པཱན་གཞུང་གིས་ད་རེས་གསོ་བའི་ལྷན་ཁག་ལུ་ཡུ་ཨེསི་ཌོ་ལར་ས་ཡ་གཅིག་ལྷགཔ་ཅིག་གནས་པའི་གསོ་བའི་ཅ་ཆས་ཚུ་ཉེན་སྲུང་ཡོད་པའི་བཟོ་ནི་གི་འཕྲུལ་ཆས་ཚུ་རྩིས་སྤྲོད་ནུག། ད་གནས་ཚུལ་ཁ་གསལ། ནད་གཞི་ཨེཆ་ཨའི་ཝི་ཡོད་མི་བརྒྱ་ཆ་70་དེ་ཅིག་གིས་ཁོང་རའི་མི་ཚེ་འདི་ལེགས་ཤོམ་སྦེ་ར་སྐྱོང་དོ་ཡོདཔ་ཨིན་མས། ཏེ་དེ་ཡང་ཁ་ཙ་ཐིམ་ཕུག་ལུ་པི་ཡར་བྷུ་ཊཱན་རི་སརཆ་སིམ་པོ་ཟི་ཡམ་ཟེར་མི་ཞལ་འཛོམས་ཚོགས་ས་ལུ་ཞིབ་འཚོལ་འབད་མི་ཅིག་གི་ནང་ལུ་ཏེ་གསལ་ཞུ་འབད་མི་དེ་ནང་ལས་བཀོད་དེ་ཡོདཔ་ཨིན་མས། ཏེ་ཨིན་རུང་ཞིབ་འཚོལ་དེ་ནང་ལུ་མི་སྡེ་གི་ཧོངས་ལས་ཞེན་ལོག་བལྟ་མི་དང་ཉེ་རིང་ཕྱེ་མི་དེ་ད་ལྟོ་ཡང་ཁྱབ་ཆེཝ་སྦེ་ར་ཡོདཔ་ཨིན་མས། ན་ཧིང་ལས་འགོ་བཙུགས་ཏེ་ལོ་གཅིག་གི་རིང་ལུ་འགོ་འདྲེན་འཐབ་མི་ཞིབ་འཚོལ་དེ་ནང་ལུ་བསླབ་སྟོན་པ་ཚུ་གིས་རྒྱབ་སྐྱོར་འབད་དེ་ནད་གཞི་ཨེཆ་ཨའི་ཝི་ཐོབ་མི་455དང་གཅིག་ཁར་དྲི་ལན་འབད་ནུག། ཞིབ་འཚོལ་དེ་ནང་ནད་གཞི་ཐོབ་མི་ཨམ་སྲུ་ཚུ་དང་ཕྱདཔ་ད་ཕོ་སྐྱེས་ཚུ་གི་མི་ཚེ་གནས་སྟངས་དེ་ལེགས་ཤོམ་ཡོདཔ་ཨིན་མས། དེ་དང་གཅིག་ཁར་ནད་གཞི་ཐོབ་མི་བརྒྱ་ཆ་75ལྷགཔ་ཅིག་གིས་ཁོང་རའི་གསོ་བའི་འཕྲོད་བསྟེན་དེ་ཏིག་ཏིག་ཅིག་ཨིནམ་སྦེ་ཚད་གཞི་བཀལ་ནུག། ཨིན་རུང་བརྒྱ་ཆ་37ལུ་ཉེ་རིང་ཕྱེ་མི་ཐོན་དོ་ཡོདཔ་ཨིནམ་ད་བརྒྱ་ཆ་94ལུ་མི་སྡེ་གི་ཧོངས་ལས་ཞེན་ལོག་བཀལ་མི་ཧ་ལམ་ཅིག་ཐོན་དོ་ཡོདཔ་ཨིན་མས། First of all, I have to make a clarification here that stigma is དང་པ་ར་ཁོང་ཆ་ཁྱབ་ལུ་ཞེན་ལོག་བལྟ་མི་དེ་མང་སུ་ཅིག་ཁོང་གི་རྣམ་འགྱུར་དང་ཉེ་རིང་ཕྱེ་མི་དེ་ཁོང་གི་སྤྱོད་ལམ་ལུ་གཞི་བཞག་སྟེ་སྦེ། ཏེ་ཞེན་ལོག་བལྟ་མི་དང་ཉེ་རིང་ཕྱེ་མི་གི་ཐད་ཁར་ལུ་ཧེ་མ་ཡོད་པའི་ཁར་ད་ལྟོ་ཡང་ཁྱབ་ཆེཝ་སྦེ་ར་ཡོདཔ་ལས་དེ་གིས་ཁོང་ནད་འབུབ་ཨེཆ་ཨའི་ཝི་ཡོད་མི་ཚུ་གི་མི་ཚེའི་གནས་སྟངས་ལུ་གནོད་དེ་ར་འདུག། Impact on one's quality of life and well-being ལགས། ད་རུང་ཞིབ་འཚོལ་འབད་མི་ཚུ་གིས་ཁོང་ནད་གཞི་ཨེཆ་ཨའི་ཝི་ཡོད་མི་བརྒྱ་ཆ་60གིས་མི་མང་ཤོས་ཅིག་གིས་ནད་གཞི་ཨེཆ་ཨའི་ཝི་ཡོད་མི་དེ་གཞན་པ་ལུ་སོ་སོ་ཨིནམ་སྦེ་མནོ་མི་དེ་བདེན་པ་ཡོདཔ་ཨིན་མས། དེ་དང་གཅིག་ཁར་ནད་གཞི་ཡོད་མི་བརྒྱ་ཆ་80ལྷགཔ་ཅིག་གིས་ཁོང་ལུ་ནད་གཞི་ཡོད་མི་དེ་གསང་བཞག་ནི་ནང་གདམ་ཁ་རྐྱབ་དོ་ཡོདཔ་སྦེ་བཀོད་ནུག། ཏེ་རྒྱལ་ཁབ་ནང་ནད་གཞི་ཨེཆ་ཨའི་ཝི་ཨེཌསི་ཡོད་མི་ཚུ་ལུ་ཞབས་ཏོག་བྱིན་མི་ཞི་བའི་མི་སྡེ་ལས་ཚོགས་ཅིག་ཨིན་མི་ལྷག་བསམ་གྱིས་སླབ་མི་ནང་ཞེན་ལོག་བལྟ་མི་དང་ཉེ་རིང་ཕྱེ་མི་དེ་ཧེ་མ་དང་ཕྱདཔ་ད་ད་རེས་དྲག་ཟེར་ཨིན་མས། ཧེ་མ་དང་ཕྱདཔ་ད་ཏེ་ད་ཆ་དང་ཕྱོགས་རིས་དེ་ཏེ་ང་བཅས་ར་གནམ་མེད་ས་མེད་མར་འབབ་སྟེ་གི་སྦེ་ཡར་སོ་ཡི་ཟེར་ཞུ་གེ་ལགས། ཏེ་ཨ་ནི་དེ་རུང་ཡང་གོངམ་དང་དེ་ལས་གཞུང་དེ་ལས་དེ་བཟུམ་སྦེ་ང་བཅས་ལྷག་བསམ་ཞུ་དོན་མི་སྡེ་ལས་ཚོགས་ཏེ་དེ་བཟུམ་སྦེ་རུང་ཁས་བླངས་པ་དེ་ཚུ་གིས་ཏེ་གོ་བ་བརྡ་སྤྲོད་ཏེ་ཨེཆ་ཨའི་ཝི་གི་ནང་ལུ་གོ་བ་བརྡ་སྤྲོད་དང་ཏེ་ཆ་དང་ཕྱོགས་རིས་མར་ཕབ་ནི་གི་ཏེ་གོ་བ་བརྡ་སྤྲོད་དེ་ཚུ་ལེགས་ཤོམ་སྦེ་དེ་གི་སྦེ་གནང་བ་ལས་བརྟེན་ཏེ་གི་སྦེ་ཏེ་ཧེ་མ་དང་ཕྱད་དེ་འབད་བ་ཅིན་ཏེ་ལེ་ཤ་ཅིག་ར་ཏེ་མར་འབབ་སྟེ་གི་སྦེ་ཡར་སོ་ཡི་ཟེར་ཞུ་ནི་ལགས། ཞིབ་འཚོལ་དེ་ཡང་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་དང་ཡུ་ཨེསི་ལས་ཡེལ་མི་མང་གསོ་བའི་སློབ་གྲྭ་དང་བྲའུན་གཙུག་ལག་སློབ་སྡེ་གིས་འགོ་འདྲེན་འཐབ་ནུག། ཏེ་ད་རེས་རྒྱལ་ཁབ་ནང་ལུ་ནད་གཞི་ཨེཆ་ཨའི་ཝི་ཡོད་མི་660དེ་ཅིག་ཡོདཔ་ཨིན་མས། ཞིབ་འཚོལ་པ་ཚུ་གིས་ནད་གཞི་ཨེཆ་ཨའི་ཝི་ཐོབ་མི་ཚུ་གི་དགའ་སྐྱིད་དེ་བཟའ་ཚང་གི་འཐུས་མི་ཚུ་གི་ཧོངས་ལས་རྒྱབ་སྐྱོར་འབད་མི་དེ་ཁག་ཆེ་ཤོས་ཅིག་ཨིནམ་སྦེ་བཀོད་ནུག། དེ་གིས་སྦེ་ཞིབ་འཚོལ་འབད་མི་ཚུ་གིས་ནད་གཞི་ཨེཆ་ཨའི་ཝི་ཐོབ་མི་ཚུ་ལུ་ཞེན་ལོག་བཀལ་ནི་དང་ཉེ་རིང་ཕྱེ་མི་དེ་ཁོང་གི་དགའ་སྐྱིད་ལུ་གནོད་པ་ག་དེ་སྦེ་ར་ཡོདཔ་ཨིན་ན་དེ་གི་སྐོར་ལས་མི་མང་ལུ་གོ་བརྡ་སྤྲོད་དགོ་པའི་རྒྱབ་སྣོན་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པར་བཏབ་མི་རྣམ་གཡོ་དབང་ཕྱུག་དང་གཅིག་ཁར་སེང་གེ་སྒྲོལ་མ་གིས་སྙན་ཞུ་ཕུལཝ་ཨིན། སྐྱབས་རྗེ་རིན་པོ་ཆེ་གིས་ད་རེས་བཀྲ་ཤིས་རྫོང་ནང་སྦེ་གཞུང་གྲྭ་ཚང་གི་མངའ་འོག་ལུ་ཡོད་པའི་དགེ་སློང་དང་ཨ་ནེམོ་ཚུ་གི་དོན་ལུ་དགོངས་ཞུའི་ཟུར་ཕུད་ཀྱི་ལམ་ལུགས་དེ་སྒོ་འབྱེད་མཛད་གནང་ཡི། ཏེ་ད་རུང་སྐྱབས་རྗེ་རིན་པོ་ཆེ་གིས་ལམ་ལུགས་དེ་ནང་བསྟན་རྩ་མ་དངུལ་ས་ཡ་10གནང་ཡོདཔ་མ་ཚད་གཞུང་གྲྭ་ཚང་གིས་ཡང་བསྟན་རྩ་མ་དངུལ་སྦེ་དངུལ་ཀྲམ་ས་ཡ་50གནང་ནི་སྦེ་ཁས་ལེན་འབད་ནུག། ཏེ་ལམ་ལུགས་དེ་ཡང་དགེ་སློང་དང་ཨ་ནེམོ་ཚུ་གི་འཚོ་ཐབས་ཡར་དྲག་གཏང་ཐབས་ལུ་ཕན་ཐོགས་སྦོམ་ཡོད་པའི་གི་ཐབས་ལམ་ཅིག་ཨིནམ་སྦེ་བཀོད་ནུག། ལམ་ལུགས་སྒོ་འབྱེད་ནང་ལུ་སྐྱབས་རྗེ་མཆོག་གིས་གཞུང་གྲྭ་ཚང་གི་ཧོངས་ལས་སྦེ་འབྲུག་ལུ་འཛམ་གླིང་སྤྱི་ཚོགས་རྒྱལ་སྤྱིའི་མ་དངུལ་ཡིག་ཚང་དང་གཞན་མི་འབྲེལ་བ་ཡོད་པའི་ལས་སྡེ་ཚུ་གིས་དེ་བཟུམ་གྱི་རྒྱབ་སྐྱོར་གནང་མི་ལུ་དགའ་ཚོར་ཡོདཔ་སྦེ་ཞུ་ཡི། དགོངས་ཞུའི་ཟུར་ཕུད་འཆར་གཞི་འདི་ཡང་རྒྱལ་ཁབ་ནང་འཁོད་ཀྱི་དགེ་སློང་དང་ཨ་ནེམོ་ཚུ་གི་ཕན་ཐབས་ལུ་འཛམ་གླིང་སྤྱི་ཚོགས་རྒྱལ་སྤྱིའི་ཨ་ལུའི་མ་དངུལ་ཡིག་ཚང་གིས་མི་སྡེའི་ཉེན་སྲུང་གི་ལམ་ལུགས་བཟོ་ནི་ནང་འཕྲུལ་རིག་གི་རྒྱབ་སྐྱོར་འབད་དེ་གཞུང་གྲྭ་ཚང་དང་གྲྭ་ཚང་ལྷན་ཚོགས་གཉིས་ཀྱིས་གཞི་བཙུགས་འབད་ནུག། དོ་རུང་དངུལ་འབྲེལ་གྱི་ཐབས་ཇུས་དང་ལག་ལེན་འཐབ་ཐངས་ཀྱི་ལམ་སྟོན་ཚུ་ཡང་བཙུགས་ཏེ་ཡོདཔ་ཨིན་མས། ཏེ་འཛམ་གླིང་སྤྱི་ཚོགས་རྒྱལ་སྤྱིའི་ཨ་ལུའི་མ་དངུལ་དང་འཁྲིལཝ་ད་ དངུལ་ཀྲམ་ས་ཡ་6་ལྷགཔ་ཅིག་གནས་པའི་ལམ་ལུགས་དེ་ཡང་རྒྱལ་དོན་སློབ་གྲྭ་ཚུ་ནང་གི་དགེ་སློང་ཆུང་ཀུ་དང་གཞོན་སྐྱེས་ག་ར་ལུ་གོ་སྐབས་འདྲ་མཉམ་བྱིན་ནི་གི་དོན་ལུ་མ་རྩ་གཞི་བཙུགས་ཨིན་ཟེར་ཨིན་མས། གྲྭ་ས་འཕགས་པའི་དགེ་འདུན་འདི་རབ་བྱུང་གི་སྡེ་འབད་ནི་འདི་གིས་ཁོང་ལུ་གཉེན་དང་གྲོགས་མེད་བུ་གཞི་མེད། ཏེ་ལོ་ཏེ་70 80ནང་ལས་ལྷོད་པའི་སྒང་ལས་ཁོང་བདག་འཛིན་འཐབ་མི་མིན་འདུག་ལགས། གཡོག་རྐྱབ་མི་མིན་འདུག། ཏེ་ཆུ་ཁུ་རྐྱབ་མི་འགྲོ་སོང་བཏང་མི་མིན་འདུག། ཏེ་འདི་ང་བཅས་ར་གྲྭ་ཚང་གིས་ར་བལྟ་དགོ་པས་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་གྲྭ་ཚང་གི་ཁ་ཐུག་ལས་ཏེ་དགོངས་ཞུ་ཚུ་ཕོག་སྟེ་མཐུན་རྐྱེན་གྲོགས་རམ་ཏེ་སྐྱབས་རྗེ་རིན་པོ་ཆེ་གིས་མ་རྩ་འབུམ་100ཅིག་གཞི་བཙུགས་གནང་སྦེ་སྦེ་ཏེ་ང་བཅས་ར་གྲྭ་ཚང་གི་ཏེ་རྒན་གྱི་གི་ཏེ་མ་རྩ་གཞི་བཙུགས་ཅིག་ཡོད། ལམ་ལུགས་འདི་ནང་ལས་ཕན་ཐོགས་བྱུང་མི་ཅིག་སྐྱེས་ལོ་68ལང་མི་སློབ་དཔོན་ཚེ་རིང་དཔལ་འབྱོར་ཨིནམ་ད་ཁོ་གིས་སླབ་མིའི་ནང་ད་རེས་ཁོ་བཟུམ་སྦེ་གཞན་མི་དགེ་སློང་ཚུ་ལུ་ཡང་གྲྭ་ཚང་གི་ཧོངས་ལས་དངུལ་སྟབས་གཅིག་ལག་སྤྲོད་སྦེ་གནང་མི་འདི་གིས་ཕན་ཐོགས་ཏེ་ཡོད་ཟེར་བཤད་ཅི། ད་ཚུན་ཚོད་གྲྭ་ཚང་ནང་ཕྱག་ཞུ་སྟེ་ཏེ་ད་ཚུན་ཚོད་འདི་3000་གནང་མི་འདི་གིས་ཕན་སྦོམ་ར་ཐོགས་ཏེ་ཡོད། ད་ད་རེས་འདི་གིས་འབུམ་100ཅིག་གནང་མི་འདི་ང་བཅས་ད་ཤུལ་ལས་ང་བཅས་ལུ་གནམ་མེད་ས་མེད་ཕན་ཐོགས་སྦོམ་ར་བྱུང་ནི་མས་ཟེར་ཞུ་ནི་ཨིན་ལགས། ཏེ་ང་བཅས་ད་ལོན་རེ་ཞུ་དགོ་རུང་རང་གི་རླུང་འཁོར་ཆུང་ཀུ་རེ་ཉོ་དགོ་རུང་ལོན་རེ་ཞུ་དགོ་རུང་འདི་གིས་ཕན་སྦོམ་ར་ཐོགས་ནི་མས་ཟེར། ཏེ་གཞུང་གྲྭ་ཚང་དང་འཁྲིལ་བ་ཅིན་གྲྭ་ཚང་གི་ཧོངས་ལས་དངུལ་སྟབས་གཅིག་ལག་སྤྲོད་སྦེ་དགུང་ལོ་65མ་ལངམ་ཚུན་ཚོད་འཕྲོ་མཐུད་དེ་ར་གནང་ནི་སྦེ་ཨིན་མས། དེ་ལས་དགུང་ལོ་65ལས་དགོངས་ཞུའི་ཟུར་ཕོགས་ཀྱི་ལམ་ལུགས་ནང་ལས་བྱིན་ནི་ཨིན་མས། དགེ་རྒན་61ལང་མི་འདི་ཚུ་ཧེ་མ་ཕུལ་ཏེ་ཡོད་མི་ཚུ་ད་རེས་འཕྲོ་མཐུད་དེ་ར་ཕུལ་ཏེ་ར་བཞག་ནི་ཟེར་ཞུ་ནི་ལགས། དེ་འབདཝ་ད་ལུ་ཁོང་65ལང་པའི་གི་ཚེ་ཏེ་ཧེ་མ་ཆུང་ཀུ་ཕུལ་མི་འདི་ཚུ་ཏེ་ག་ར་ཆ་མེད་བཏང་། ད་རེས་གཞུང་འབྲེལ་དུ་སྒོ་འབྱེད་འབད་མི་འདི་ཏེ་ད་རིམ་བཞིན་དུ་ཏེ་65དགེ་རྒན་དགུང་ལོ་65ལང་། དེ་ལས་ཉུང་མཐའ་རང་རང་སོ་སོ་གི་གྲྭ་ཚང་ནང་ལུ་ཕྱག་ཉུང་མཐའ་ལོ་10ཕྱག་ཞུ་མི་འདི་ཚུ། ད་རུང་ཁོ་གིས་སླབ་མིའི་ནང་དགེ་སློང་ཚུ་གྲྭ་ཚང་ནང་ཕྱག་ཞུ་བའི་རིང་ལུ་གྲྭ་ཚང་གི་ཧོངས་ལས་དངུལ་ཚུ་མི་བཏོག་ཟེར་ཨིན་མས། ཏེ་ད་རེས་རྒྱལ་ཁབ་ནང་འཁོད་ལུ་དགེ་སློང་དང་ཨ་ནེམ་7000ལྷགཔ་ཅིག་ཡོད་ས་ལས་ད་རེས་དགོངས་ཞུའི་ཟུར་ཕོགས་ཐོབ་མི་དགེ་སློང་དང་ཨ་ནེམ་323ལས་བརྒལ་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ལགས་སོ། ད་གནད་དོན་འདི་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་ཏེ་གཞུང་གྲྭ་ཚང་གི་ལས་འགུལ་འདུ་ཚོགས་ཀྱི་དྲུང་ཆེན་ཏེ་ཆོས་ལྡན་རྡོ་རྗེ་ང་བཅས་ནང་ལུ་བྱོན་ཏེ་ཏེ་མི་སྟོང་པའི་དྲི་ལན་འབད་དེ་ཕུལ་གེ་ལགས། ལགས་སོ། ད་དང་པ་ར་ད་ང་བཅས་ཀྱི་ཏེ་ད་ནི་དགེ་འདུན་དགོངས་ཞུ་ཟུར་ཕོགས་འདི་ད་2013ནང་ཡང་ཏེ་འཆར་གཞི་ཅིག་བརྩམས་བཏང་ནུག་ལགས། ཏེ་2021ནང་ཡང་ཏེ་ལོ་རྒྱུས་ཅིག་ཏེ་མ་གཞི་གི་ད་ནི་ཟུར་ཕོགས་ཀྱི་ཏེ་དགོངས་ཞུ་ཟུར་ཕོགས་འདི་དགོཔ་འདི་ཏེ་ཧེ་མ་ལས་ར་འདུག། ཏེ་ད་ལྟོ་ཚུན་ཚོད་ད་ཏེ་ལཱ་ཅིག་བཀྲམ་པ་བཀྲམ་མ་ཚུགས་པར་ག་དེ་སྦེ་ལུས་སོཔ་ཨིན་ན་ལགས། ལགས་སོ། ད་དང་པ་ར་འབྲུག་རྒྱང་བསྒྲགས་གནས་ཚུལ་ཁང་ནང་ལུ་འབོ་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་མ་གཞི་ཨ་ནི་བཟུམ་མའི་གི་ཏེ་ཕན་བདེ་ལས་འཆར་འདི་ཏེ་ཧེ་མ་ལས་ར་འདུག་ཟེར་ཞུ་ནི་ལགས། ད་འདི་ཡང་ད་འབྲུག་རྒྱལ་ཁབ་འདི་ཏེ་འབྲུག་མངའ་བདག་རྒྱལ་པོའི་གི་དབུ་ཁྲིད་དང་ལམ་སྟོན་བཟང་པོ་དེ་ལས་སྐྱབས་རྗེ་ཡིད་བཞིན་ནོར་བུ་རིན་པོ་ཆེ་གི་སྐྱབས་འཇུག་བཟང་པོ་ལུ་འབྲུག་རྒྱལ་ཁབ་འདི་དགའ་ཏོག་ཏོ་ཏེ་སྐྱིད་ཏོག་ཏོ་གནས་པའི་གནས་ཏེ་ར་འདུག། ཏེ་དེའི་ནང་དེ་ལས་འབྲུག་རྒྱལ་ཁབ་འདི་ཆོས་དང་ལམ་སྲོལ་ཕྱུག་པའི་རྒྱལ་ཁབ་ཅིག་འབད་ནི་དེ་གིས་ད་ཨ་ནི་ཆོས་དང་ལམ་སྲོལ་འདི་ཚུ་མི་ཉམས་གོང་འཕེལ་དང་ཉམས་པ་སོར་ཆུད་བཏང་ནི་གི་དོན་ལུ་འབྲུག་མངའ་བདག་རྒྱལ་པོ་གིས་ང་བཅས་གྲྭ་ཚང་དང་གཙུག་སྡེ་ཁག་ལུ་ཏེ་བློ་གཏད་དེ་ཏེ་འགན་དབང་དང་འགན་འཁྲི་ཏེ་གནང་བ་གིས་མ་ཚད་ཏེ་མངའ་བདག་རྒྱལ་པོ་གིས་ཏེ་ང་བཅས་གཙུག་སྡེ་དང་གྲྭ་ཚང་ནང་ལུ་བླ་སློབ་ནང་ལུ་ཏེ་ཐུགས་ཀྱི་བརྩེ་བ་དང་ཏེ་ཐུགས་ཀྱི་ཚ་གྱང་འདི་ཚུ་བཞེས་ཞིནམ་ལས་ཏེ་ང་བཅས་གཞུང་གྲྭ་ཚང་ལུ་བཀའ་ཅིག་ཕེབས་ཞིནམ་ལས་ཏེ་གཞུང་གྲྭ་ཚང་གིས་ཏེ་ཨ་ནི་བཟུམ་ཕན་བདེ་ལས་འཆར་ཟེར་ལས་རིམ་ཏེ་ཁག་དག་པ་ཅིག་ར་བརྩམས་ཏེ་འདུག་ལགས། དཔེ་འབད་བ་ཅིན་ཏེ་བླ་སློབ་དགེ་རྒན་འདི་ཚུ་བཞུགས་སའི་རྒན་ཞུགས་སྐྱིད་པའི་གླིང་ཟེར། ལགས། དེ་ལས་ཕ་མ་འཆི་རྐྱེན་གྱི་འཐུས་ཟེར། དེ་ལས་བླ་སློབ་འདི་ཚུ་སྨན་བཅོས་ཀྱི་འཐུས་ཟེར། ཨ་ནི་ཕན་བདེ་ལས་འཆར་རྣམ་པ་སྣ་ཚོགས་ཡོད་པའི་གྲས་ལས་ཏེ་ད་རེས་བཀྲ་ཤིས་ཆོས་རྫོང་ནང་ལུ་སྐྱབས་རྗེ་ཡིད་བཞིན་ནོར་བུ་རིན་པོ་ཆེ་གིས་ཏེ་སྒོ་འབྱེད་མཛད་ནི་མཛད་མི་འདི་དགེ་ལྡན་དགོངས་ཞུ་ཟུར་ཕོགས་ཀྱི་མ་དངུལ་འདི་ཏེ་ཕན་བདེ་ལས་འཆར་ལེ་ཤ་ཡོད་པའི་གྲས་ལས་ཏེ་སྦོམ་ཤོས་ཅིག་ཏེ་གནམ་མེད་ས་མེད་གྲུབ་འབྲས་ཅན་དོན་སྨིན་ཅན་ཏེ་བླ་སློབ་དགེ་རྒན་ལུ་ཏེ་ཕན་སྦོམ་སྦེ་ཐོགས་ཚུགས་ནི་གི་ཏེ་ལས་འཆར་ཅིག་ཏེ་ད་རེས་གཞི་བཙུགས་ད་རེས་སྒོ་འབྱེད་འབད་མི་འདི་འདི་ཨིན་ཟེར་ཞུ་ནི་ལགས། ལགས། ད་ཅི་འདི་ད་རྒྱལ་ཡོངས་དགོངས་ཞུ་གི་ཏེ་ད་དགེ་འདུན་དགོངས་ཞུ་ཟུར་ཕོགས་ཟེར་ཨིན་པས་ལགས། ད་ཨ་ནི་འདི་ད་ལཱ་འབད་བའི་གི་སྐབས་ལུ་ད་རྒྱལ་ཡོངས་དགོངས་ཞུ་ཟུར་ཕོགས་དང་འཚོ་རྟེན་མ་དངུལ་གྱི་འོག་ལུ་སྦེ་ལཱ་འབད་ནི་ཨིན་ན། ད་ཡང་ཅིན་འདི་ད་ལོགས་སུ་སྦེ་ར་ཏེ་ཡིག་ཚང་ཅིག་གཞི་བཙུགས་འབད་དེ་ཡོད་ག་ཨ་ནི་ཅིག་ལགས། ལགས་སོ་ལགས། ད་ང་བཅས་དགེ་འདུན་དགོངས་ཞུ་ཟུར་ཕོགས་ཀྱི་དགོངས་ཞུ་ཟུར་ཕོགས་མ་དངུལ་གྱི་ཏེ་རྒྱུན་སྐྱོང་དང་འཛིན་སྐྱོང་འདི་ཏེ་ང་བཅས་འབྲུག་མངའ་བདག་རྒྱལ་པོའི་གི་གཞི་བཙུགས་འབད་མི་རྒྱལ་འཛིན་ལས་འགུལ་གྱི་ཏེ་ཡིག་ཚང་རྒྱལ་རབས་ལྔ་ཟེར་ཏེ་གཞི་བཙུགས་འབད་དེ་ཨིན་མི་གི་ཏེ་ང་བཅས་གཞུང་གྲྭ་ཚང་གི་ཁ་ཐུག་ལས་བློ་གཏད་དེ་ཏེ་ཕི་ནང་ལུ་ཕི་ནང་ལས་སྦེ་ཏེ་ཁོང་གི་འཛིན་སྐྱོང་ཐབས་ཇུས་དང་སྲིད་བྱུས་ལམ་སྟོན་བཟང་པོ་གི་ཐོག་ལས་ཏེ་ཁོང་གིས་ང་བཅས་གཞུང་གྲྭ་ཚང་གི་བསྟན་རྩ་མ་དངུལ་ལས་ཁོང་ལུ་ཕུལ་ཞིནམ་ལས་ ཏེ་ཁོང་གི་སྲིད་བྱུས་དང་ལམ་སྟོན་ཐབས་ཇུས་བཟང་པོའི་སྒོ་ལས་ཁོང་གི་རྒྱུན་སྐྱོང་དང་ཁོང་གི་འཛིན་སྐྱོང་ཏེ་ཕར་ཕི་ལས་སྦེ་ཏེ་འགོ་འདྲེན་འཐབ་ནི་ཨིན་ཟེར་ཞུ་ནི། ལགས། ད་འཛིན་སྐྱོང་འཐབ་མི་གི་ཏེ་རོགས་ཏེ་ཡིག་ཚང་ར་སོ་སོ་སྦེ་འབདཝ་ད་ལུ་ད་ང་བཅས་ཀྱི་ཞི་གཡོག་པའི་གི་ཏེ་ཟུར་ཕོགས་འདི་དང་ཏེ་ད་ལྟོ་རོགས་ནཱ་དགེ་འདུན་གྱི་དགོངས་ཞུ་ཟུར་ཕོགས་ཀྱི་བར་ན་ལུ་ཁྱད་པར་ཅིག་ག་དེ་སྦེ་ར་ཡོད་ལགས། ལགས་སོ་ལགས། ད་ང་བཅས་དགེ་འདུན་དགོངས་ཞུ་ཟུར་ཕོགས་དང་ཏེ་ཞི་གཡོགཔ་སྤྱིར་བཏང་གི་བར་ན་ལུ་ཁྱད་པར་རྒྱུ་མཚན་ཁྱད་པར་གཉིས་ཡོད་ཟེར་ལགས། ལགས། ད་དང་པ་ར་ལོ་ཚད་འདི་ཁྱད་པར་སྦོམ་སྦེ་ར་ཡོད་ཟེར་ལགས། ལགས། ཏེ་ཞི་གཡོགཔ་སྤྱིར་བཏང་འདི་ལུ་རོགས་དགོངས་ཞུ་ཟུར་ཕོགས་ཀྱི་ཐོབ་ཚད་འདི་ད་ལོ་60། ཧེ་མ་འབདཝ་60་ཨིན་མས། ད་རེས་ཡར་ཕར་ཡར་སེང་སྦེ་62་ཨིན་མས། ཨིན་རུང་ང་བཅས་ཏེ་དགེ་འདུན་དགོངས་ཞུ་ཟུར་ཕོགས་འདི་ཐོབ་ཚད་འདི་ལོ་65་ཨིན་ལགས། དེ་སྦེ་བཞག་དགོ་མི་འདི་ཏེ་ད་རུང་རྒྱུ་མཚན་གཉིས་དེ་ཅིག་འདུག་ལགས། རོགས་ཞིབ་འཚོལ་པ་ཚུ་གིས་ཏེ་གསལ་སྟོན་དང་འཁྲིལཝ་ད་ལུ་རོགས་ང་བཅས་བླ་སློབ་འདི་ཚུ་ཡོདཔ་ཅིག་དགུང་ལོ་60་དང་65་གི་བར་ན་ལུ་ང་བཅས་བླམ་ཆོསཔ་གིས་ཏེ་བསྟན་པ་དང་སེམས་ཅན་གྱི་དོན་ལུ་ཏེ་ཕྱག་ལཱ་མཛད་ཚུགས་པས་ཟེར། ལགས། དེ་ནང་དེ་ལས་ང་བཅས་གྲྭ་ཚང་དང་གཙུག་སྡེ་ནང་ལས་ཕར་བླ་སློབ་དགེ་རྒན་འདི་ཚུ་བཞུགསཔ་ད་ལུ་ཏེ་གཟི་བརྗིད་ར་ཨ་ཙི་མི་འདྲ་ཡི་ཟེར། ད་ཨ་ནི་འབད་ནི་འདི་རྒྱུ་མཚན་ཨ་ནི་ལས་བརྟེན་ཏེ་ཏེ་ལོ་ཚད་འདི་65་བཞག་དགོ་མི་འདི་རྒྱུ་མཚན་འདི་ལས་ཨིན་ཟེར། ལགས། ད་རུང་གཉིས་པ་རྒྱུ་མཚན་གཉིས་པ་འདི་མ་འདྲ་མི་རྒྱུ་མཚན་གཉིས་པ་འདི་ཏེ་ང་བཅས་ཞི་གཡོགཔ་སྤྱིར་བཏང་འདི་རུང་ཏེ་ཟླ་རིམ་གྱི་དངུལ་ཕོགས་ལས་བཏོག་སྦེ་ཏེ་དགོངས་ཞུ་ད་ལུ་དེ་སྦེ་བྱིན་ས་འདུག། ཨིན་རུང་ང་བཅས་དགེ་འདུན་དགོངས་ཞུ་ཟུར་ཕོགས་འདི་ང་བཅས་ཀྱི་ཏེ་རོགས་བླ་སློབ་ཏེ་དགེ་སློང་ག་ལ་དགེ་སློང་ཚུ་གིས་རོགས་ཟླ་རིམ་གྱི་དངུལ་ཕོགས་ལུ་ལྟོ་ཕོགས་ལུ་དེ་ལས་བཏོག་ནི་གི་རིན་རྣམ་ག་ནི་ཡང་མེད་ཟེར་ཞུ་ནི་ལགས། ད་རེས་གཞུང་གྲྭ་ཚང་ལྟེ་བ་ལས་ཀྱིས་སྦེ་ཏེ་བསྟན་རྩ་གི་མ་དངུལ་འདི་གཞི་བཙུགས་འབད་ཞིནམ་ལས་ཨ་ནཱ་ལས་ཏེ་ཟད་འགྲོ་བཏང་སྟེ་དགེ་འདུན་དགོངས་ཞུ་ཟུར་ཕོགས་འདི་ཏེ་སྤྲོད་ནི་གི་ལམ་ལུགས་ཨིན་ཟེར་ཞུ་ནི། ལགས། ད་ཅི་འདི་ཏེ་ནི་ད་ལུ་ད་ག་དེ་ཅིག་སྦེ་དགེ་འདུན་དགོངས་ཞུ་གི་ཟུར་ཕོགས་འདི་ཐོབ་དགོཔ་འདྲཝ་ཅིག་འབད་བ་ཅིན་དེ་ནང་ལུ་ཁྱད་ཚད་ཚང་དགོཔ་ཅིག་ཡོད་ག་ལགས། ད་དགེ་སློང་དང་ཨ་ནེམ་འདི་ཚུ་གི་ཁ་ཐུག་ལས། ལགས་སོ་ལགས། དེ་ཡོད་ལགས། ད་ང་བཅས་ཀྱི་སྒྲིག་གཞི་དང་ལམ་སྟོན་དང་འཁྲིལཝ་ད་ལུ་ཏེ་བླ་སློབ་དགེ་རྒན་དགུང་ལོ་65་ལང་མི་དེ་ལས་ཉུང་མཐའ་རང་རང་སོ་སོ་གི་གཙུག་སྡེ་རང་སོ་སོའི་གྲྭ་ཚང་ནང་ཉུང་མཐའ་ལོ་10་ཕྱག་ཞུ་དགོ་པའི་ཏེ་ཁྱད་ཚད་དེ་སྦེ་ཚང་སྟེ་ཡོད་ཟེར་ཞུ་ནི། ལགས། ད་ཅི་འདི་ད་ང་བཅས་ཀྱིས་ད་འདི་ནང་ལུ་ཏེ་གནས་ཚུལ་ནང་བལྟ་འབདཝ་ད་ལུ་ཏེ་ཚོད་འཛིན་འོས་མི་གི་ཏེ་ཡོངས་བསྡོམས་ཀྱི་7000་དེ་ཅིག་ཨིན་པས་ལགས། ཏེ་ད་རུང་གི་ད་རེས་ཀྱི་འདི་ནང་ལུ་ཏེ་དགེ་འདུན་དགོངས་ཞུ་གི་ཟུར་ཕོགས་ཐོབ་མི་འདི་འབད་བ་ཅིན་323་ལས་བརྒལ་མིན་འདུག་ཟེར་མས་པ་ལགས། ད་ཨ་ནི་ཅིག་ཏེ་ཁྱད་པར་ཅིག་ག་དེ་སྦེ་ར་ཆགས་སོཔ་ཨིན་ན་ལགས། ལགས་སོ་ལགས། ད་ཨ་ནི་གནད་དོན་འདི་ང་བཅས་ད་དགེ་འདུན་དགོངས་ཞུ་ཟུར་ཕོགས་འདི་ང་བཅས་ཀྱི་ཨ་ནི་ཡིག་ཆ་འདི་ཚུ་ག་ཡིག་ཆ་དང་ལམ་སྟོན་འདི་ཚུ་ག་ར་ང་བཅས་གྲ་སྒྲིག་ཚུད་ཞིནམ་ལས་ད་ཕྱོགས་ཀྱི་རབ་སྡེ་ཁག་གི་བླ་མ་གནས་བརྟན་དང་དྲུང་ཆེན་ཚུ་ལུ་ཁོང་ཚུ་ལུ་ང་བཅས་ཀྱིས་ཞུ་བ་ཕུལ་ཞིནམ་ལས་ཏེ་ཁོང་ཚུ་གིས་ཏེ་གནད་འདི་ག་ར་ཆ་ཚང་སྦེ་ང་བཅས་ལུ་གནང་ཡི་ཟེར་ཞུ་ནི་ལགས། ལགས། ད་རང་རང་སོ་སོ་གི་གྲྭ་ཚང་དཔེ་འབད་བ་ཅིན་ད་རེས་ཏེ་ཚད་འཛིན་ནང་ལུ་ཡོདཔ་ཅིག་7000་ལྷགཔ་ཅིག་ཡོད་འདུག། ཏེ་ད་རེས་དགོངས་ཞུ་ཟུར་ཕོགས་འབདཝ་ད་ལུ་323་ལས་མིན་འདུག་ཟེར་ཏེ་དེ་སྦེ་དོགས་པ་ཆགས་དགོ་མི་ནི་ཏེ་ལ་ལུ་གྲྭ་ཚང་ཆུང་ཀུ་དཔེ་འབད་བ་ཅིན་ཧཱ་ལོ་པདྨ་དགའ་ཚལ་རབ་སྡེ་ཨ་ནི་ཚུ་གྲྭ་ཚང་ཆུང་ཀུ་འབད་ནི་འདི་ཏེ་དེ་ནང་ལས་ཁོང་ཡོདཔ་ཅིག་ལོ་10་དེ་ཅིག་དགོངས་ཞུ་བཞེས་མི་མི་ཐོན་པས་ལགས། ད་རུང་ཧེ་མ་ལས་གྲྭ་ཚང་རྙིངམ་སྤ་རོ་དབང་འདུས་རབ་སྡེ་ཏེ་བཀྲ་ཤིས་སྒང་ལྷུན་རྩེ་བཟུམ་ཅིག་འབད་བ་ཅིན་རོགས་གཙུག་སྡེ་རྙིང་ཤོས་ཅིག་སྦོམ་ཤོས་ཅིག་འབད་ནི་འདི་ཏེ་དེ་ནང་ལས་ར་མང་སུ་ཐོན་མས་ཟེར་ཞུ་ནི། དེ་འབདཝ་ལས་བརྟེན་ད་རེས་ཀྱི་གནད་དོན་འདི་རོགས་ཕར་བླ་མ་གནས་བརྟན་དང་དྲུང་ཆེན་ཚུ་གིས་གནང་མི་གི་གནད་དོན་འདི་ཏེ་ཏན་ཏན་ར་ཨིན་ཟེར་ཞུ་ནི་ལགས། ལགས། ད་ཅི་འདི་ད་དགོངས་ཞུ་གི་ཏེ་ཟུར་ཕོགས་ཟེརཝ་ད་ལུ་ད་རུང་ཞི་གཡོགཔ་གི་འདི་འབད་བ་ཅིན་ཏེ་ད་ལོ་གྲངས་མ་ཚང་སྟེ་འབད་ས་ཅིག་རུང་ཏེ་རོགས་བར་ན་ཁོང་ནང་ལུ་དགོངས་ཞུ་དང་ཏེ་ཟུར་ཕོགས་འདི་ཐོབ་པས་པ་ལགས། ད་ཨ་ནི་དགེ་འདུན་གྱི་ཏེ་དགོངས་ཞུ་ཟུར་ཕོགས་ཀྱི་ནང་ལུ་ད་ལོ་གཅིག་ད་ལོ་ལྔ་དྲུག་ཅིག་དགེ་སློང་ནང་བཞུགས་སྦེ་སྦེ་ད་ནཱ་ལས་ཏེ་དགེ་སློང་ནང་ལས་དགོངས་ཞུ་སྟེ་ཏེ་ཐོབ་ལམ་ཅིག་ཡོད་ག་མེད་ག་ཅིག་ལགས། ལགས་སོ། དེ་གནམ་མེད་ས་མེད་ཁག་ཆེ་སེལ་དགོཔ་འདི་ཁག་ཆེ་ཟེར། ཏེ་ང་བཅས་ཀྱི་ད་རུང་ཅིག་མ་འདྲ་མི་འདི་དེ་ཨིན་ཟེར་ཞུ་ནི་ལགས། ད་ང་བཅས་ཀྱི་དགེ་འདུན་དགོངས་ཞུ་ཟུར་ཕོགས་ཀྱི་སྒྲིག་གཞི་དང་ལམ་ལུགས་འབད་བ་ཅིན་ད་དགོངས་ཞུ་ཟུར་ཕོགས་འདི་བཞེས་དགོ་པ་ཅིན་ཨིན་ཅི་མིན་ཅི་དགུང་ལོ་65་བཞེས་དགོ། དེ་ལས་ཉུང་མཐའ་ལོ་10་རང་སོ་སོ་གི་ཏེ་ཚད་འཛིན་འཁེལ་བའི་གི་གཙུག་སྡེ་དང་གྲྭ་ཚང་ནང་ཕྱག་ཞུ་དགོ། ད་ནི་རྒན་65་ལང་ཞིནམ་ལས་འབད་ས་ཅིག་རུང་ཏེ་དགོངས་ཞུ་ཞུ་མི་འབད་བ་ཅིན་ང་བཅས་ཀྱིས་ཏེ་འདི་དང་འདི་ཚུ་ང་བཅས་ཀྱིས་ལྟ་རྟོག་འབད་དེ་ལྟ་རྟོག་འབད་འོང་ལགས། ག་དེམ་ཅིག་སྦེ་ཁོང་ར་ཏེ་ལུས་རྒྱུ་ཏེ་དགོངས་ཞུ་བ་ཅིན་ཏེ་ང་བཅས་ཁོང་ལུ་དགོངས་ཞུ་ཟུར་ཕོགས་སྤྲོད་ཐབས་མེད་ཟེར་ཞུ་ནི་ལགས། ཏེ་དེ་དང་གཅིག་ཁར་ལུ་65་མ་ལང་པའི་ཧེ་མ་དགོངས་ཞུ་ཚུགས་ཚུགས་རུང་ཏེ་ང་བཅས་ཀྱིས་ཏེ་སྤྲོད་ཐབས་ཀྱི་ལམ་ལུགས་མེད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ལགས་སོ། ལགས་སོ། ད་གཞན་མི་གནས་ཚུལ་འདི་ཚུ་འཕྲོ་མཐུད་དེ་སྦེ་རྒྱང་བསྒྲགས་ཞུ་གེ། ཟླཝ་དག་པ་ཅིག་གི་ཧེ་མ་ཐིམ་ཕུག་དང་སྤུ་ན་ཁ་གི་གཞུང་ལམ་བདའ་སྟེ་ཕྱགས་སྙིགས་ཚུ་ག་ཧེ་བཀོ་མི་ལུ་བརྟེན་ཏེ་ཕྱགས་སྙིགས་འཛིན་སྐྱོང་འཐབ་ནི་ནང་ལུ་དཀའ་ངལ་ཐོན་ཏེ་ཡོདཔ་ཨིན། ཏེ་ཨིན་རུང་ད་རེས་འབད་བའི་སྒང་ལས་མི་ཚུ་གིས་འཁོར་ལམ་གྱི་མཐའམ་བདའ་སྟེ་ཏེ་སྣུམ་འཁོར་ཚུ་ལམ་འོག་ལས་མར་འབོག་རིལ་ནི་ལས་བཀག་ནི་གི་དོན་ལུ་ལྕགས་ཀྱི་ར་བ་དགུ་ཡོད་མི་ནང་ལས་ལྕགས་ཀྱི་ཀཝ་དང་ཏེ་ར་བ་གཉིས་ཀྱི་བར་ན་བཙུགས་མི་གི་ལྕགས་ཀྱི་ཤགཔ་འདི་ཨརཝ་བརྐུ་དོ་ཡོདཔ་ཨིན་མས། ཏེ་ལུ་བི་ས་གི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ནང་ལས་འགོ་དཔོན་ཚུ་གིས་སླབ་མི་ནང་ལུ་ཏེ་ད་ལྟོ་ཚུན་ཚོད་ལྕགས་ཀྱི་ཤགཔ་600་ལྷགཔ་ཅིག་ཨརཝ་བརྐུ་འབག་ནུག་ཟེར་བཤད་ཅི། ད་ ད་པོསཊ་དང་ཌབ་ལུ་བིམ་འདི་གཅིག་ཁར་མཐུད་ནི་གི་དོན་དག་ལུ་འདི་ང་བཅས་ཀྱིས་ཨ་ནི་སི་པེ་སར་ཡུསི་རྐྱབ་སྦེ་འདུག་པ་ལགས། ཨ་ནི་སི་པེ་སར་འདི་ཨིན་ལགས། ད་ཨ་ནི་སི་པེ་སར་འདི་བཙུགས་དགོ་མི་འདི་ངོ་མ་འདི་ཨ་ནི་སྦེ་འདུག་པ་ལགས། ད་ཨ་ནི་ཚུ་ཕར་པོསཊ་དང་འཁྲིལ་ཏེ་སྦེ་བཞག་སྟེ་སྦེ་པོསཊ་དང་གཅིག་ཁར་སྦེ་ཡར་སོང་པ་ཅིན་ཏེ་ག་རི་རེ་ཨ་ནི་ཁར་ཕོག་འབདཝ་ད་ཨ་ནི་གནམ་མེད་ས་མེད་སྒྲིང་སྒྲིང་སྦེ་ག་རི་མེདཔ་གཏང་ནི་གི་ཅཱན་སེས་སྦོམ་འོང་མས་ལགས། ཏེ་ཨ་ནི་སི་པེ་སར་འདི་གིས་འབད་རུང་ཁོ་གིས་ཨ་ནི་ཁོ་དང་ཕར་ཨ་ནི་གེབ་བཞག་ནི་འདི་གིས་ཨ་ཙི་ཨ་ནི་ག་རི་གཞན་མི་འདི་ཕོག་རུང་ར་ཁོ་གིས་སྦེ་ཨ་ཙི་ཤོག་འདི་ཁོ་གིས་ཨོབ་ཛརབ་རྐྱབ་འོང་མས་ལགས། ལྕགས་ཀྱི་ཤགཔ་ཚུ་ཡང་སྣུམ་འཁོར་ཐུག་རྐྱེན་འབྱུང་ནི་གི་ཉེན་ཁ་ཡོད་སའི་ས་གོ་ཚུ་ནང་བཙུགས་ཡོདཔ་ཨིན་མས། ཏེ་འགོ་དཔོན་ཚུ་གིས་སླབ་མི་ནང་ལྕགས་ཚུ་སྣུམ་འཁོར་ཚུ་ལམ་འོག་ལས་མར་འབོབ་རིལ་ནི་ལས་བཀག་ནི་གི་དོན་ལུ་བཙུགས་ཡོད་རུང་མི་ཚུ་གིས་བཏོན་འབག་མས་ཟེར་བཤད་ཅི། ཏེ་ད་རུང་འགོ་དཔོན་ཚུ་གིས་དེ་བཟུམ་མའི་གི་ལཱ་ངན་འདི་ཧེ་མ་ལས་ར་འབད་དེ་ཡོད་རུང་ཁོང་གིས་འཕྲལ་ཁམས་ཅིག་ཁར་ལྕགས་ཀྱི་ར་བ་རྐྱབ་མི་ལ་ལུ་ཅིག་ལམ་ཁར་བུད་ཡོདཔ་སྦེ་མཐོང་པའི་ཤུལ་ཧ་གོ་ཡི་ཟེར་ཨིན་མས། ད་ཁ་ཙ་ཁ་ཉིནམ་ཅིག་ཁར་ཧབ་ཏ་གསུམ་དེ་ཅིག་ཡར་སོ་ཡི་ལགས། ཨ་ནི་གི་ཧེ་མ་ང་བཅས་ཀྱིས་ནཱ་བལྟ་བར་འོང་མི་གོ་ལས་དེ་གོ་ལས་ཏེ་སི་པེ་སར་ག་ར་ཆ་མཉམ་ར་ཡུག་གཅིག་སྦེ་བཏོན་འབག་ཡར་སོ་ནུག་པ་ལགས། དོ་རུང་ལོག་ང་བཅས་མར་ལས་ང་བཅས་ར་མར་ཡིག་ཚང་ནང་བལྟ་འབད་ཞིནམ་ལས་མར་ཡོད་ག་མེད་ག་བལྟ་འབད་ཞིནམ་ལས་མར་ལས་40་དེ་ཅིག་ལོག་བཙུགས་ཡི་ལགས། 40་དེ་ཅིག་བཙུགས་སྦེ་སྦེ་ཨ་ནི་དེ་འབདཝ་ད་40་བཙུགས་སྦེ་ས་རུང་ར་ད་ཕར་མཐོང་ནི་འདི་སྦེ་ཀེ་རེཤ་བེ་རི་ཡར་བཟུམ་སྦེ་མཐོང་ད་སྦེ་དེ་ཤུགས་འདི་དེམ་ཅིག་མི་འོང་ལགས། ད་རུང་ཁོ་གིས་སླབ་མི་ནང་ལྕགས་ཚུ་མང་ཤོས་ཅིག་ལམ་དཔེ་རིས་དང་ལྟོབས་བཅའ་ས་དང་ལོ་འབད་ས་གི་བར་ན་ཨརཝ་བརྐུ་འབག་ནུག་ཟེར་ཨིན་མས། དེ་གིས་སྦེ་གཞུང་ལུ་ཟད་འགྲོ་དངུལ་ཀྲམ་འབུམ་དྲུག་དེ་ཅིག་གི་རྩིས་རྒུད་ཕོག་ནི་མས་ཟེར་བཤད་ཅི། གཞན་འདི་ག་ཅི་འོང་ནི་ད་ནཱ་ལས་མར་ལྕགས་བཙོང་ས་འབག་འགྱོ་དོ་ཡོདཔ་མས་ལགས། ང་བལྟ་བ་ཅིན་ལྕགས་བཙོང་ས་འབག་འགྱོ་སྦེ་བཙོང་དོ་ཡོདཔ་མས། ཏེ་མར་ལུ་ལྕགས་བཙོང་ས་བཙོང་པ་ཅིན་འདི་ད་ག་དེམ་ཅིག་ར་ཨིན་ཟེར་རུང་ཀེ་ཇི་ལུ་འདི་ཏི་རུ་19་དང་20་གི་བར་ན་ལས་བརྒལ་མི་ཐོབ་འོང་སྨོ་ལགས། དེ་གིས་འདི་ཏི་རུ་90་ཡང་མི་ལོང་མས། 60་ཡང་མི་ལོང་ནི་མས་ལགས། དེ་འབདཝ་ད་ང་བཅས་མར་ལས་ཉོཝ་ད་འདི་ང་བཅས་སུམ་བརྒྱ་85་སྤྲོད་དགོ་ལགས། དེ་ལས་དེ་ཁར་ནཊ་བོལཊ་སྦེ་སྦེ་ཁོ་མཐུད་ནི་གི་དོན་དག་ལུ་ནཊ་བོལཊ་ཡོད་པ་ལགས། ནཊ་བོལཊ་གསུམ་དེ་ཅིག་འགྱོ་ཡི་ལགས། ཨ་ནི་གསུམ་ལུ་ནཊ་བོལཊ་རེ་རེ་ལུ་ང་བཅས་ཀྱིས་ཏི་རུ་45་སྤྲོད་པས་ལགས། འགོ་དཔོན་ཚུ་གིས་གནད་དོན་འདི་གི་སྐོར་ལས་ཁྲིམས་སྲུང་འགག་པ་ལུ་སྙན་ཞུ་འབད་དེ་ཡོདཔ་ལས་ཞིབ་དཔྱད་འབད་དོ་ཡོདཔ་ཨིན་པས། ད་རུང་འགོ་དཔོན་ཚུ་གིས་སླབ་མི་ནང་ལྕགས་རོགས་ཉོ་མི་ཚུ་གིས་ཨརཝ་བརྐུ་འབག་འོང་མི་ལྕགས་ཚུ་བཙོང་པར་འོང་མི་ཐོན་པ་ཅིན་ཁྲིམས་སྲུང་འགག་པ་ལུ་སྙན་ཞུ་འབད་དགོ་ཟེར་ཨིན་མས། དེ་དང་གཅིག་ཁར་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ལུང་ཕྱོགས་ཡིག་ཚང་ནང་ལས་འགོ་དཔོན་དང་ཁྲིམས་སྲུང་འགག་པ་ཚུ་གིས་ཕྱི་རུ་གཞུང་ལམ་འདི་བདའ་སྟེ་ལྟ་རྟོག་འབད་དོ་ཡོདཔ་ཨིན་པས། ལམ་སེལ་ལས་ཁུངས་ནང་ལས་སྦེ་ང་བཅས་ཀྱིས་ག་རི་ཅིག་བཏོན་ཏེ་ཁྲིམས་སྲུང་འགག་པ་ལས་ཁོང་གིས་སྦེ་མི་བཏོན་སྦེ་སྦེ་ཕྱི་རུ་ཨ་ཙི་རེ་པེ་ཊོ་ལིང་རྐྱབ་དོ་ལགས། ད་རེས་ནངས་པ་འདི་ད་ཚུན་སྦེ་འབད་བ་ཅིན་འདི་ད་ད་ལྟོ་ཚུན་ཚོད་འབྱོན་མི་འདི་ང་བཅས་ཀྱིས་ག་ར་གྱངས་ཁ་རྐྱབ་སྟེ་ཡོད་པས་ལགས། ད་ཁོ་གིས་འདི་ཁོ་ནཱ་གི་འདི་བཅོམ་ཅི་འབག་ཡི་ཟེར་སླབ་པ་ཨིན་མི་བཏུབ་འོང་ལགས། ད་ང་བཅས་ཀྱིས་ཧེ་མ་གི་འདི་ཟེར་ག་ར་ཐོ་ཨ་ནི་ཁར་ར་བཀལ་འོང་ལགས། ཏེ་གཞུང་ལམ་འདི་བདའ་སྟེ་པར་ཆས་ཚུ་བཙུགས་ཏེ་ཡོད་རུང་ལྕགས་ཚུ་པར་ཆས་མེད་སའི་ས་གོ་ཚུ་ནང་ལས་ཨརཝ་བརྐུ་ནུག་ཟེར་ཨིན་མས། ཨིན་རུང་མི་མང་གི་རྒྱུ་དངོས་ཚུ་སྤྱིར་བཏང་མི་ག་ར་གིས་འགན་ཁུར་འབག་སྟེ་བལྟ་དགོ་ཟེར་ཨིན་མས། སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། འབྲུག་ལུ་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དང་ཇ་པཱན་གཞུང་གིས་ད་རེས་གསོ་བའི་ལྷན་ཁག་ལུ་སྨན་ཁང་ནང་ལས་ཐོན་མི་གི་སྨན་བཅོས་ཀྱི་ཅ་ཆས་ལག་ལེན་འཐབ་མི་ཚུ་ཉེན་སྲུང་ཡོདཔ་བཟོ་ནི་གི་དོན་ལུ་ཏེ་གསོ་བའི་ཅ་ཆས་འཛིན་སྐྱོང་འཐབ་ནི་གི་འཕྲུལ་ཆས་ཚུ་རྩིས་སྤྲོད་ནུག། ཏེ་རྒྱལ་ཁབ་ནང་ཡུ་ཨེསི་ཌོ་ལར་ས་ཡ་1་ལྷགཔ་ཅིག་གནས་པའི་ཅ་ཆས་བཙུགས་མི་འདི་ད་རེས་འགོ་དང་པ་ཨིན་མས། གསོ་བའི་ཅ་ཆས་འཛིན་སྐྱོང་འདི་ནང་གསོ་བའི་ཅ་ཆས་ཉེན་སྲུང་ཡོདཔ་བཟོ་ནི་གི་འཕྲུལ་ཆས་112་དང་ཏེ་ཉེན་སྲུང་གི་གོ་ལ་ཚུ་ཡོདཔ་ཨིན་མས། ཏེ་ཅ་ཆས་ཚུ་ཡང་རྒྱལ་ཁབ་ནང་འཁོད་ཀྱི་རྫོང་ཁག་15་དང་ཁྲོམ་སྡེ་ལྔ་ནང་བཀྲམ་ནི་ཨིན་མས། འབྲུག་ལུ་ཡོད་པའི་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་ཇའི་ཀ་གིས་ཇ་པཱན་ལུ་ཤེས་ཡོན་དང་སྦྱོང་བརྡར་འབད་བར་བཏང་ཡོད་མི་ཆ་ཁྱབ་ཀྱིས་ཏེ་ད་ལས་ཕར་ཇའི་ཀ་གི་མ་དངུལ་གྲོགས་རམ་བརྒྱུད་དེ་ཏེ་ལས་འགུལ་ཁག་མ་འདྲཝ་ཚུ་འགོ་འདྲེན་འཐབ་སྟེ་ཁོང་རའི་རིག་པ་དང་མཁས་རིག་ཚུ་ཡོངས་བཀོལ་ཚུགས་ནི་ཨིན་མས། ཏེ་མ་དངུལ་གྲོགས་རམ་དེ་ཡང་འབྲུག་པའི་མི་སྡེ་དཔལ་འབྱོར་གོང་འཕེལ་ལུ་ཕན་ཐོགས་པའི་གི་ལས་འགུལ་ཚུ་འགོ་འདྲེན་འཐབ་ནི་ནང་ལུ་ཆ་རོགས་འབད་ནི་སྦེ་བཟོ་བཀོད་འབད་ནུག། ཏེ་ཁ་ཙ་ཁ་ཉིནམ་ཇ་པཱན་གྱི་སློབ་ཕྲུག་འབྲུག་པའི་ཚོགས་པ་གི་འཐུས་མི་གཉིས་ལུ་ཏེ་ཧཱ་གི་རང་བཙན་གནས་ནང་ལུ་ཆགས་ནི་གི་དཀའ་ངལ་སེལ་ནི་དང་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཚུ་ནང་ལུ་རྩིས་དང་ཚན་རིག་སྦྱོང་བརྡར་ཚུ་འགོ་འདྲེན་འཐབ་ནི་གི་དོན་ལུ་དངུལ་ཀྲམ་འབུམ་ཕྱེད་དང་གསུམ་དེ་རེ་གསུམ་གསུམ་རེ་བྱིན་ཡོདཔ་ཨིན་མས། མ་དངུལ་གྲོགས་རམ་ཐོབ་མི་ཅིག་ཉི་མ་རྒྱལ་མཚན་ཨིནམ་ད་ཁོ་གིས་ཧཱ་ལུ་རང་བཙན་གནས་ཀྱི་ས་གནས་ནང་ཆགས་ནི་འཛིན་སྐྱོང་འབད་དེ་གནམ་གཤིས་འགྱུར་བ་ལུ་གདོང་ལེན་འབད་ནི་སྦེ་གྲོས་འཆར་བཙུགས་ནུག། We are targeting ང་བཅས་ཀྱིས་མི་སྡེ་གནས་ཚད་ཁར་སྟབས་མ་བདེཝ་ཐོན་ཏེ་ཡོད་མི་ཚུ་སེལ་ནི་གི་དམིགས་གཏད་བསྐྱེདཔ་ཨིན། རང་བཙན་གནས་མཇལ་བར་འོང་མི་ལེ་ཤ་ཡོདཔ་ལས་མི་ཚུ་གིས་ལམ་འདི་བདའ་སྟེ་ཕྱགས་སྙིགས་ཚུ་བཀོ་མས། ང་བཅས་ཀྱིས་གནས་སྐབས་ཚུ་གིས་བཀོ་མི་ཕྱགས་སྙིགས་ཚུ་འཛིན་སྐྱོང་འབད་ནི་གི་དོན་ལུ་ལས་འགུལ་གྱི་པྲོ་གརམ་ཅིག་བཙུགས་ཡི། དེ་གིས་ས་གནས་ཀྱི་མི་སེར་ཚུ་ལུ་ཕྱགས་སྙིགས་འཛིན་སྐྱོང་གི་སྐོར་ལས་ཤེས་ཡོན་དང་བརྡ་སྤྲོད་ཚུ་འབད་དེ་ཕན་ཐོགས་ཚུགས། Way of educating them, informing them on the waste management. དེ་ལས་གྲོགས་རམ་ཐོབ་མི་གཞན་མི་དེ་ཚེ་རིང་མཆོག་གི་ཨིནམ་ད་ མོ་གིས་ཇ་པཱན་གྱི་མཐའ་འཁོར་ཤེས་ཡོན་གྱི་ལས་རིམ་ཅིག་དང་མཉམ་འབྲེལ་འབད་ཞིནམ་ལས་སློབ་དཔོན་དང་སློབ་ཕྲུག་ཚུ་དང་གཅིག་ཁར་སྦྱོང་བརྡར་ལས་རིམ་ཚུ་འགོ་འདྲེན་འཐབ་ནི་ཨིན་མས། My project is focused on ངེ་གི་ལས་འགུལ་ལས་ང་བཅས་རའི་ཨ་ལོ་ཆ་ཁྱབ་རྩིས་དང་ཚན་རིག་གི་ཆོས་ཚན་ཚུ་ནང་དང་འདོད་མང་སུ་ཅིག་སྦེ་བསྐྱེད་བཅུག་ནི་དང་ཆ་རོགས་འབད་དགོ་པའི་སྐོར་ལས་ཤེས་ཡོན་སྤེལ་མི་དང་ཕམ་ཚུ་ལུ་བརྡ་སྤྲོད་འབད་ནི་སྦེ་ཨིན། ངེ་གི་ཡིག་ཚང་འདི་ཇ་པཱན་ལུ་ཡོད་པའི་ཤེས་རིག་ལས་སྡེ་ཅིག་དང་མཉམ་འབྲེལ་འབད་དོ། ཏེ་ཤེས་ཡོན་སྤེལ་མི་ཚུ་གི་དོན་ལུ་སྦྱོང་བརྡར་འདི་ཇ་པཱན་ལས་འོང་མི་འགོ་དཔོན་ཚུ་གིས་བྱིན་ནུག། Counterparts from Japan coming here to facilitate the workshop for the educators. མ་དངུལ་གྲོགས་རམ་གྱི་དོན་ལུ་གྲོས་འཆར་ལྔ་བཙུགས་མི་ཐོན་ས་ལས་ཁོང་གཉིས་ལུ་མ་དངུལ་བྱིན་ཡོདཔ་ཨིན་མས། ཏེ་གྲོགས་རམ་གྱི་གྲོས་འཆར་ནང་ལུ་མི་སྡེ་དཔལ་འབྱོར་གྱི་གོང་འཕེལ་དང་འཚོ་བའི་གནས་ཚད་ཡར་དྲག་དེ་ལས་མཐའ་འཁོར་ཉམས་གསོ་དང་འབྲུགཔ་ཚུ་གི་འཕྲོད་བསྟེན་ཡར་སེང་བཟུམ་མའི་ལས་སྒོ་ཚུ་ཚུད་དགོཔ་ཨིན་མས། There are two objectives that our main ང་བཅས་ཀྱི་གྲོགས་རམ་ལས་འགུལ་གྱི་དམིགས་ཡུལ་གཉིས་ཡོདཔ་ཨིན། གཅིག་འདི་སློབ་ཕྲུག་བགྲེསཔ་ཚུ་གིས་ལས་སྡེ་ཚུ་གི་ལས་རིམ་ནང་ལུ་ཆ་རོགས་འབད་ནི་འདི་ཨིན། དེ་འབདཝ་ལས་སློབ་ཕྲུག་བགྲེསཔ་ཚུ་གིས་ཕར་ཚུར་འབྲེལ་བ་འཐབ་སྟེ་སྦེ་ལས་རིམ་འགོ་འདྲེན་འཐབ་ཚུགས། ཏེ་ལས་འགུལ་ནང་ལུ་འོས་འབབ་དང་ཁེ་ཕན་དེ་ལས་ལས་སྡེ་གི་ལྕོགས་གྲུབ་ཚུ་བརྩིས་ཏེ་སྦེ་ཁྱད་ཆོས་ལེ་ཤ་ཡོདཔ་ཨིན། At the end of the activities and organizational capacities. ལས་འགུལ་ཚུ་ཡང་མ་དངུལ་གྲོགས་རམ་འདི་བྱིན་པའི་ཤུལ་ཟླཝ་དྲུག་གི་ནང་འཁོད་འབད་ཚར་དགོཔ་ཨིན་མས། ཏེ་དང་པ་གཅིག་འདི་ང་བཅས་ཀྱིས་ད་ནཱ་ལུ་དཔལ་འབྱོར་དང་རང་བཞིན་གནས་སྟངས་ལུ་ཕན་ཐོགས་པའི་གི་རིག་རྩལ་གསརཔ་ཡོད་པ་ཅིན་དང་པ་གཅིག་ཨ་ནི་ལགས། ང་བཅས་ཀྲའི་ཊི་རི་ཡ་གཅིག། ཀྲའི་ཊི་རི་ཡ་གཉིས་འདི་ཇ་པཱན་དང་ང་བཅས་རའི་གི་འབྲུག་རྒྱལ་ཁབ་མཐུན་ལམ་ག་དེ་སྦེ་བཞག་ཚུགས་ག་དེ་གི་ང་བཅས་པྲོ་ཇེཀཊ་གིས་སྦེ་ཏེ་དེ་གི་གདམ་ཁ་གཉིས་ཨིན་ཟེར་ཞུ་ནི། གདམ་ཁ་གསུམ་འབདཝ་ད་ལུ་ང་བཅས་ཀྱི་ཚོགས་པ་འདི་ནང་ལུ་མེམ་བར་སྦེ་དགོ་ཟེར་ཞུ་ནི་ལགས། ཏེ་འདི་ཡོདཔ་འདྲཝ་ཅིག་འབད་བ་ཅིན་འདི་ཚུ་ལུ་ང་བཅས་ཀྱིས་གོ་སྐབས་ཕུལ་དོ་ཟེར་ཞུ་ནི་ལགས། མ་དངུལ་གྲོགས་རམ་གྱི་ལས་རིམ་འདི་ཡང་འབྲུག་ལུ་ཡོད་པའི་ཇ་པཱན་གྱི་སློབ་ཕྲུག་བགྲེས་པའི་ཚོགས་པ་གིས་གཞེས་ཧིང་ལས་འགོ་བཙུགས་ཏེ་ཡོདཔ་ཨིན་མས། གྲོགས་རམ་བྱིན་པའི་རྟེན་འབྲེལ་དང་འབྲེལ་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་མ་དངུལ་གྲོགས་རམ་གྱི་ལམ་སྟོན་ཅིག་ཡང་གསར་བཏོན་འབད་ཡི། འབྲུག་རྒྱང་བསྒྲགས་ཀྱི་དོན་ལུ་ཚེ་རིང་བདེ་སྐྱིད་ཀྱི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་བསྡུ་སྒྲིག་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། སྐྱབས་རྗེ་རིན་པོ་ཆེ་གིས་ད་རེས་གཞུང་གྲྭ་ཚང་གི་མངའ་འོག་ལུ་ལྷོད་པའི་དགེ་སློང་དང་ཨ་ནེམ་ཚུ་གི་དོན་ལུ་གོང་ཞུས་ཟུར་ཕོགས་ཀྱི་ལམ་ལུགས་འདི་སྒོ་འབྱེད་མཛད་གནང་ཡི། རྒྱལ་ཁབ་ནང་ནད་གཞི་ཨེཆ་ཨའི་ཝི་གི་སྐོར་ལས་ཞིབ་འཚོལ་འབད་མི་དེ་ནང་མི་སྡེ་གི་ཧོངས་ལས་ཞེན་ལོག་བལྟ་མི་དང་ཉེ་རིང་ཕྱེ་མི་དེ་ད་ལྟོ་ཡང་ཁྱབ་ཆེཝ་སྦེ་ར་འདུག་ཟེར་ཨིན་མས། འབྲུག་ལུ་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དང་ཇ་པཱན་གཞུང་གིས་ད་རེས་གསོ་བའི་ལྷན་ཁག་ལུ་ཡུ་ཨེསི་ཌོ་ལར་ས་ཡ་གཅིག་ལྷགཔ་ཅིག་གནས་པའི་གསོ་བའི་ཅ་ཆས་ཚུ་ཉེན་སྲུང་ཡོདཔ་སྦེ་བཟོ་ནི་གི་འཕྲུལ་ཆས་ཚུ་རྩིས་སྤྲོད་ནུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ལ་ལུ་ཅིག་ནང་གློག་འཁྱུག་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་ཏེ་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གློག་མེ་མཚམས་འཛིན་དབང་འཛིན་གྱིས་གསལ་བསྒྲགས་འབད་མི་ནང་གཡུས་ཀྱི་ས་སྟོང་ཁག་དག་པ་ཅིག་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bea.gov.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2329951 དང་327317 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལོ་ལྟར་བཞིན་དུ་བི་ཤྭ་ཀརྨ་པུ་ཇ་བརྩི་སྲུང་ཞུ་སྲོལ་ཡོད་དོ་བཟུམ་དུས་ཅི་ཡང་གཞན་དང་མ་འདྲཝ་སྦེ་སྤྲོ་བ་ཆེ་ཏོག་ཏོ་སྦེ་བརྩི་སྲུང་ཞུ་ཐབས་ལུ་ཅ་ལ་ཆ་ཚང་ཚུ་ཐིམ་ཕུག་ལྕང་གླིང་མི་ཐང་གི་སྣུམ་འཁོར་བཞག་སའི་ས་གོ་ནང་ལས་ཐོབ་ཚུགས་ཟེར་ཨིན་མས། ཉོ་འདོད་ཡོད་མི་ཚུ་གིས་དཔལ་ལྡན་དང་གཅིག་ཁར་77479 7ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་སྤྱི་ཟླ་10པ་ལས་ཉིན་གྲངས་11གི་རིང་དུས་ཅི་ལོའི་ནང་ལ་དྭགས་ལུ་གནས་སྐོར་མཇུག་སྦེ་འཁྱིད་ནི་ཟེར་ཨིན་མས། དེ་ཡང་ཨོ་རྒྱན་གུ་རུ་རིན་པོ་ཆེའི་གསུང་ལས་མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག་ཟེར་གསུངས་དོ་བཟུམ་སྦེ་ཧེ་མ་མཇལ་མ་མྱོང་བའི་གནས་རྩ་ཅན་ཁག་མང་རབས་ཅིག་མཇལ་ནིའི་གོ་སྐབས་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ཐོ་འགོད་མཛད་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་སྡེ་ཚན་ནང་ལུ་གཙོ་འཛིན་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་9པའི་སྤྱི་ཚེས་18ཀྱི་ཕྱི་རུ་ཆུ་ཚོད་5གི་ནང་འཁོད་གློག་འཕྲིན་ཁ་བྱང་ manigyaltsen.ovc@rub.edu.bt ནང་ལུ་བཏང་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.rub.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336 454དང་ཀླད་ཀོར་2336 523ནང་ལུ་འབྲེལ་བ་འཐབ་གནང་ཟེར་མས། ཧ་ཟས་གཟུགས་སྐྱོང་པ་ཡོངས་ལུ། ད་རེས་ཧ་ཟས་ཀྱི་འབྲས་བུ་བསྡུ་རནམ་དང་གཅིག་ཁར་ཧ་ཟས་བསྡུ་ནིའི་དུས་ཚོད་འདི་སྤྱི་ཟླ་8པ་ལས་9པ་ཚུན་ཨིན། ཧ་ཟས་ཀྱི་འབྲས་བུ་ཚུ་རྒྱ་ཆེཝ་སྦེ་ཡོད་རུང་མེད་རུང་འདི་ཚུ་ང་བཅས་ཀྱིས་ཉོ་ནི་ཨིན། དེ་འབདཝ་ལས་ཧ་ཟས་འཚོ་མི་མི་སེར་སོ་ནམ་པ་ཚུ་གིས་རང་སོའི་ཧ་ཟས་རྡོག་མ་འདི་བསྡུ་ཞིནམ་ད་ལེགས་ཤོམ་སྦེ་སྐམ་ཞིནམ་ལས་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། ཧ་ཟས་ལས་བྱེདཔ་ཚུ་གིས་ཁྱོད་རའི་ས་གོ་ནང་ལུ་ཉོ་བར་འོང་ནི་ཨིན། ད་ག་དེ་ཅིག་སྦེ་ཁྱོད་རའི་ཞིང་ཁར་ཧ་ཟས་བཙུགས་ཏེ་ཤིང་འདི་རྡོག་མ་བཏགས་ནི་མེད་པ་ཅིན་བུང་སྒམ་འདི་ཤིང་ཚུ་བཏོག་བཏང་སྟེ་ད་ལྟོ་ཚུན་དཀའཝ་སྤྱད་མི་འདི་འཕྲོ་བརླག་མ་བཏང་པར་འདི་ཚུ་ཐབས་ཤེས་དང་གནས་སྐབས་ཚུ་ང་བཅས་ཀྱིས་བྲིས་ཏེ་ཡོདཔ་ཨིན། ཧ་ཟས་ལས་སྡེ་གིས་ཧ་ཟས་གཟུགས་སྐྱོང་འཐབ་མི་ག་ར་ལུ་ཞབས་ཏོག་འདྲ་མཉམ་སྦེ་ཕུལ་ནི་གི་དོན་ལུ་ཝི་ཅེཊ་དང་ཊེ་ལི་གརམ་གྱི་ཨང་ 77643757 དེ་ལས་སྤྱི་ཁྲོལ་དགོངས་ཡངས་ཨང་ཚུ་གཞི་བཙུགས་འབད་དེ་ཡོདཔ་ཨིན། ག་ར་གིས་ཧ་ཟས་ཀྱི་རྡོག་མ་བསྡུ་ནི་གི་དུས་ཚོད་རནམ་ཨིནམ་མཁྱེན་ཏེ་རྡོག་མ་བསྡུ་ལེན་འདི་མཐར་འཁྱོལ་ཅན་སྦེ་འགྱོ་ཐབས་ལུ་མཉམ་འབྲེལ་མཛད་གནང་། ཊི་བེཊ་ཊུར་གྱིས་དུས་ཅི་ལོའི་དོན་ལུ་གནས་སྐོར་མཇུག་ར་སྤྱི་ཟླ་10པའི་སྤྱི་ཚེས་23ལས་སྤྱི་ཟླ་11པའི་སྤྱི་ཚེས་6ཚུན་འཁྱིད་ནི་ཟེར་མས། འབྱོན་འདོད་ཡོད་མི་ཚུ་ལུ་མི་ངོམ་རེའི་འཐུས་དངུལ་ཀྲམ་170,000 རེ་ཨིནམ་ད་ཐིམ་ཕུག་ལས་འགྲོ་འགྲུལ་གྱི་ཞབས་ཏོག་ཡོད་ཟེར་མས། ཁ་གསལ་གྱི་དོན་ལུ་ 17113661 དང་ 17469794 དེ་ལས་གློག་འཕྲིན་ཁ་བྱང་ bmhkarma@gmail.com དེ་བཟུམ་སྦེ་ཕེསི་བུཀ་པེཇ་ Bhutan Mountain Holiday ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་ 2023 དང་ 2024 ལོའི་དོན་ལུ་གསོལ་ཐབ་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་19གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 དང་ཡང་ཅིན་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་མི་སྟོབས་འཛིན་སྐྱོང་པ་གཅིག་དང་མི་སྟོབས་འཛིན་སྐྱོང་ལས་རོགསཔ་གཅིག་སྤུས་ཚད་ཚད་འཛིན་ལས་རོགསཔ་གཅིག་དེ་ལས་གསོག་མཛོད་ཁང་ལས་རོགསཔ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་9པའི་སྤྱི་ཚེས་28ཀྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.smcl.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ལུ་ཀླད་ཀོར་536586 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་ VRF སིས་ཊེམ་དང་ VHF Motorola Repeater Equipment དེ་ལས་ 2-tier AC སིས་ཊེམ་ཚུ་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་ 322600 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བསྟན་འཛིན་ Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་ COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོའི་དོན་ལུ་ཨིང་སྐད་དང་ལྷོ་མཚམས་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་23ལུ་འགོ་འདྲེན་འཐབ་ནི་ཨིནམ་ལས་ཕྱི་སེལ་གྲུབ་མི་ཚུ་གིས་དྲོ་པ་ཆུ་ཚོད་9གི་ནང་འཁོད་རྒྱང་བསྒྲགས་ཀྱི་ས་ཁོངས་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི། ཕྱི་སེལ་གྲུབ་མི་ཚུ་གི་ཐོ་ཚུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་འཁོད་དེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གངས་ཅན་གྱི་རྒྱལ་ཁབ་འདི་བྱང་ཕྱོགས་ལུ་རྒྱ་ནག་དང་ལྷོ་ཕྱོགས་ལུ་རྒྱ་གར་རྒྱལ་ཁབ་སྦོམ་གཉིས་ཀྱི་བར་ན་ཆགས་ཏེ་ཡོདཔ་ཨིན། སྤྱི་ལོ་1960ལས་ཚུར་ལོ་ལྔའི་གོང་འཕེལ་འཆར་གཞི་འགོ་དང་པ་འགོ་བཙུགས་ཞིནམ་ལས་རྒྱལ་ཁབ་ཀྱི་མི་སྡེ་དང་དཔལ་འབྱོར་གྱི་གོང་འཕེལ་ཚུ་རྒྱ་ཆེ་དྲགས་སྦེ་འགྱོ་སྟེ་མི་ལོ་60དེ་ཅིག་འགྱོ་དོ་ཡོདཔ་ཨིན། གློག་མེའི་ལས་འགུལ་དང་ལྟ་བཤལ། བཟོ་གྲྭ་དང་བཟོ་སྐྲུན། དེ་ལས་ཞབས་ཏོག་དང་བཟོ་གྲྭ་ཆུང་བའི་གོང་འཕེལ་ཚུ་གལ་ཆེ་དོ་བཟུམ་སྦེ་ར་རྒྱལ་ཁབ་ནང་ལུ་འཚོ་བ་བཟའ་འཐུང་དང་ཟས་བཅུད་ཀྱི་ཉེན་སྲུང་སྒྲུབ་ཐབས་ལུ་སོ་ནམ་དང་སྒོ་ནོར་གོང་འཕེལ་གྱི་དོན་ལུ་གཙོ་རིམ་སྒྲིག་དགོཔ་འདི་ཡང་གལ་གནད་ཆེ་ཤོས་ཅིག་ཨིན། འབྲུག་རྒྱལ་ཁབ་ནང་ལུ་སོ་ནམ་གོང་འཕེལ་གྱི་དོན་ལུ་ལས་འགུལ་ལེ་ཤ་ཡོད་པའི་གྲས་ལས་ཁག་ཆེ་ཤོས་དང་ཕན་ནུས་ཅན་ཅིག་ཨེ་ཤི་ཡ་ལུང་ཕྱོགས་བཟའ་འཐུང་དང་སོ་ནམ་མཐུན་སྒྲིལ་གཞི་ཚོགས་ཀྱི་ལས་འགུལ་འདི་ཨིན། གཞི་ཚོགས་འདི་གི་ནང་ལུ་ཨེ་ཤི་ཡ་ལུང་ཕྱོགས་ཀྱི་རྒྱལ་ཁབ་བང་ལ་དེཤ། བྷུ་ཊཱན། ཀེམ་བོ་ཌི་ཡ། ལའོ། ཨིན་ཌོ་ནེ་ཤི་ཡ། ཀིར་གིས་ཐཱན། མོང་གོ་ལི་ཡ། མི་ཡན་མར། ནེ་པཱལ། ཕི་ལི་པིནསི། ཤྲི་ལང་ཀ། ཐའི་ལེནཌ། ཨུཛ་བེ་ཀིསི་ཐཱན། ཝི་ཡེཊ་ནམ་དང་ཀོ་རི་ཡ་ཚུ་ཚུད་དེ་ཡོདཔ་ཨིན། གཞི་ཚོགས་འདི་སྤྱི་ལོ་2009ལུ་ཀོ་རི་ཡ་གཞུང་གིས་འགོ་བཙུགས་ཞིནམ་ལས་ཚུར་ལུང་ཕྱོགས་ནང་ལུ་ཡུན་བརྟན་ཅན་གྱི་སོ་ནམ་དང་དཔལ་འབྱོར་གོང་འཕེལ་ཡར་རྒྱས་གཏང་ཐབས་ལུ་འཐུས་མི་རྒྱལ་ཁབ་ཚུ་གི་བར་ན་ལུ་གྲོས་བསྟུན་དང་འབྲེལ་གཏོགས་འབད་སའི་ས་གོ་མེད་ཐབས་མེདཔ་ཅིག་ལུ་འགྱུར་ཏེ་ཡོདཔ་ཨིན། འབྲུག་རྒྱལ་ཁབ་འདི་ཨེ་ཤི་ཡ་ལུང་ཕྱོགས་བཟའ་འཐུང་དང་སོ་ནམ་མཐུན་སྒྲིལ་གཞི་ཚོགས་ཀྱི་འཐུས་མི་རྒྱལ་ཁབ་སྦེ་སྤྱི་ལོ་2016ཨིན་ཟླ་ལྔ་པའི་ནང་འཛུལ་ཞུགས་འབད་དེ་ཡོདཔ་ཨིན། སོ་ནམ་དང་སྒོ་ནོར་ལྷན་ཁག་གི་འགོ་འདྲེན་ཐོག་ལུ་ད་ལྟོ་ཚུན་ཚོད་ཨེ་ཤི་ཡ་ལུང་ཕྱོགས་བཟའ་འཐུང་དང་སོ་ནམ་མཐུན་སྒྲིལ་གཞི་ཚོགས་ཀྱི་མ་དངུལ་རྒྱབ་སྐྱོར་ཐོག་ལས་རྒྱལ་ཁབ་ནང་ལུ་སོ་ནམ་གོང་འཕེལ་གྱི་ལས་འགུལ་ཁག་བཞི་དེ་ཅིག་གཞི་བཙུགས་འབད་བའི་བསྒང་ཡོད་པའི་ཁར་ལས་འགུལ་ཁག་11དེ་ཅིག་མཇུག་བསྡུ་སྟེ་ཡོདཔ་ཨིན། ལས་འགུལ་འདི་ཚུ་ཡང་ག་ར་གཞི་ཚོགས་འདི་གི་དམིགས་ཡུལ་དང་འཁྲིལ་ཏེ་གཞི་བཙུགས་འབད་དེ་ཡོདཔ་ཨིན། ཨེ་ཤི་ཡ་ལུང་ཕྱོགས་བཟའ་འཐུང་དང་སོ་ནམ་མཐུན་སྒྲིལ་གཞི་ཚོགས་ཀྱི་ལས་འགུལ་འདི་གིས་འབྲུག་རྒྱལ་ཁབ་ནང་ལུ་སོ་ནམ་གོང་འཕེལ་གྱི་དོན་ལུ་དགོས་མཁོ་ཅན་གྱི་ལས་སྣ་ཚུ་ག་ར་ཆ་ཚང་སྦེ་རྒྱབ་སྐྱོར་འབད་དེ་ཡོདཔ་ཨིན། དེ་ཡང་ས་གཞི་འཛིན་སྐྱོང་དང་སོན་རིགས་སྤུས་ཚད་དེ་ལས་སོ་ནམ་ཐོན་སྐྱེད་ཡར་རྒྱས་གཏང་ནིའི་ཐབས་ཤེས་དང་བཟའ་འཐུང་ཟས་བཅུད་ཀྱི་ཞིབ་འཚོལ་ཚུ་འབད་དེ་ཡོདཔ་ཨིན། སོ་ནམ་གོང་འཕེལ་དང་འབྲེལ་བའི་ལཱ་དང་བྱ་བ་ག་ཅི་ར་འབད་རུང་དེ་གི་མ་ས་གཞི་འདི་ཨིན། སྤུས་ཚད་དང་ནུས་ཤུགས་ཅན་གྱི་ས་གཞི་འདི་སོ་ནམ་གྱི་ཐོན་སྐྱེད་ཡར་དྲག་གཏང་ནིའི་དོན་ལུ་དགོས་མཁོ་ཆེ་ཤོས་ཅིག་ཨིན། དེ་འབདཝ་ལས་ས་གཞི་གི་སྤུས་ཚད་དང་བདེ་ཁམས་འདི་སོ་ནམ་གོང་འཕེལ་གྱི་དོན་ལུ་གལ་གནད་ཆེ་བའི་གཞི་རྩ་ཚུ་གི་གྲས་ལས་རྩ་ཅན་ཅིག་འབདཝ་ལས་ས་གཞིའི་སྤུས་ཚད་ཡར་རྒྱས་གཏང་ནིའི་ཐབས་ཤེས་དང་ཞིབ་འཚོལ་མ་འདྲཝ་འགོ་འདྲེན་འཐབ་ནིའི་དོན་ལུ་ལས་འགུལ་འདི་གིས་རྒྱབ་སྐྱོར་འབད་དེ་ཡོདཔ་ཨིན། ཨ་ཕ་སི་ང་བཅས་ཀྱི་ལས་འགུལ་འདི་གིས་སྦེ་དེ་ལས་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ད་ལུང་ཕྱོགས་དང་དེ་ལས་རྒྱལ་ཁབ་ཀྱི་གནས་ཚད་ཁར་ལུ་ཏེ་ས་གི་དཔེ་ཚད་འདི་ཚུ་ལེན། དེ་ལས་དབྱེ་ཞིབ་དང་ཞིབ་འཚོལ་འབད། དེ་ལས་ང་བཅས་ཀྱིས་ས་ཁྲ་བཟོ་སྟེ་སྦེ་ད་ལྟོ་འབྲུག་རྒྱལ་ཁབ་ཀྱི་ས་ཁྲ་འདི་ཕར་འཛམ་གླིང་སྤྱི་ཚོགས་ཀྱི་ཏེ་སའི་ས་ཁྲ་ནང་ཡང་ཚུད་དེ་ཡོད་ཟེར་ཞུ་ནི་ཨིན་ལགས། ལས་འགུལ་འདི་གི་རྒྱབ་སྐྱོར་ལས་བརྟེན་འབྲུག་རྒྱལ་ཁབ་ནང་ལུ་སོ་ནམ་གོང་འཕེལ་དང་དེ་གི་ཐོན་སྐྱེད་ཡར་དྲག་གཏང་ནིའི་དོན་ལུ་ས་གཞིའི་སྤུས་ཚད་དང་བདེ་ཁམས་སའི་བཅུད་དང་དབྱེ་བ་ཚུ་ལེགས་ཤོམ་སྦེ་ཧ་གོ་ཚུགས་ནི་ཨིནམ་ལས་དེ་གིས་སྦེ་མི་སེར་སོ་ནམ་པ་ཚུ་ལུ་ཕན་ཐོགས་ནི་ཨིན་པའི་ཁར་འཆར་གཞི་དང་སྲིད་བྱུས་བརྩམ་མི་ཚུ་གི་དོན་ལུ་ཡང་ཕན་ནུས་ཆེ་ནི་ཨིན་མས། སོ་ནམ་ཐོན་སྐྱེད་ཡར་རྒྱས་གཏང་ཐབས་ལུ་དེ་གི་གཞི་རྩ་འདི་ས་གཞི་ཁག་ཆེཝ་ཨིན་རུང་ས་ཁར་བཏབ་པའི་སོན་ཡང་སྤུས་ཚད་ཅན་དང་ནུས་ཤུགས་ཡོདཔ་བཟོ་དགོཔ་འདི་གལ་ཆེ། དེ་འབདཝ་ལས་སོ་ནམ་གྱི་ཐོན་སྐྱེད་དང་གྲུབ་འབྲས་འབོར་ཆེ་ཏོག་ཏོ་དང་འོང་འབབ་ཅན་བཟོ་ཐབས་ལུ་སོན་རིགས་ཡར་རྒྱས་གཏང་དགོཔ་ཁག་ཆེཝ་ལས་ལས་འགུལ་འདི་གི་ནང་གསེས་དགོས་མཁོ་དང་རིན་ཐང་ཅན་དེ་ལས་ནུས་ཤུགས་ཅན་གྱི་སོན་རིགས་བཀྲམ་སྤེལ་འབད་དེ་ཡོད་པའི་ཁར་དེང་སང་སོ་ནམ་གྱི་འཕྲུལ་ཆས་མ་འདྲཝ་ཚུ་རྒྱལ་ཁབ་ནང་ལུ་ངོ་སྤྲོད་འབད་དེ་ཡོདཔ་ཨིན། ལས་འགུལ་འདི་གིས་མི་སེར་སོ་ནམ་པ་ཚུ་གི་དོན་ལུ་ནུས་ཤུགས་ཅན་གྱི་ལོ་ཐོག་གི་སོན་རིགས་བཀྲམ་སྤེལ་འབད་ཐོག་ལས་སོ་ནམ་གྱི་ཐོན་སྐྱེད་དང་འོང་འབབ་ཡར་དྲག་གཏང་ནི་ལུ་ཁེ་ཕན་ཆེ་སྟེ་ཡོདཔ་ཨིན། ལྷག་པར་དུ་ལས་འགུལ་འདི་གིས་གེ་ཟ་དང་ཀར་གྱི་རིགས་གསརཔ་ཚུ་ངོ་སྤྲོད་འབད་ཐོག་ལས་སོ་ནམ་གྱི་ཐོན་སྐྱེད་ཡར་རྒྱས་གཏང་ཚུགས་ནི་ཨིན་མས། འདི་གི་འཕྲོ་མཐུད་དེ་ལས་འགུལ་འདི་གིས་སོ་ནམ་གྱི་སོན་རིགས་ཡར་དྲག་གཏང་ཐབས་ཀྱི་ཆ་ཤས་གཅིག་འདི་ནད་འབུབ་མེད་པའི་ཀེ་བ་གི་སོན་རིགས་འགོ་བཙུགས་མི་འདི་ཨིན། འདི་ཡང་ཆུ་ཐོན་འཕྲུལ་རིག་ལས་བཟོ་ཡོད་པའི་ཀེ་བ་གི་སོན་འདི་ཚུ་ནད་འབུབ་མེདཔ་བཟོ་སྟེ་གི་སྦེ་ཀེ་བ་གི་ལཱ་ཚུ་ཡུན་བརྟན་དང་ཐོན་སྐྱེད་སྦོམ་ཤོས་ཅན་བཟོ་སྟེ་མི་སེར་སོ་ནམ་པ་གི་འོང་འབབ་འདི་ཡར་སེང་གཏང་ནི་ལུ་ཕན་ཐོགས་བྱུང་སྟེ་འདུག། ཏེ་ད་ང་བཅས་ཨ་ནཱ་ལུ་ཡོདཔ་ཅིག་རྫས་སྦྱོར་ཧམ་པ་14་དེམ་ཅིག་བླུག་དགོ་ལགས་ཨ་ནཱ་ལུ། ཏེ་ཨ་ནི་རྫས་སྦྱོར་ཧམ་པ་14་འདི་ཚུ་ང་བཅས་ཕྱི་རྒྱལ་ཁབ་ནང་ལས་ཁོང་གིས་འབད་དགོ་ལགས། ཕར་ལས་ཉོ་དགོ། ཏེ་ཕར་ལས་ཉོ་དགོཔ་ད་ལུ་ཏེ་ང་བཅས་མ་དངུལ་གྱི་དཀའ་ངལ་ཡོད། ཏེ་ཨིན་རུང་རུང་ཏེ་ད་ཨ་ཕ་སི་ལས་འགུལ་གྱི་ཁ་ཐུག་ལས་ཏེ་ང་བཅས་ལུ་མ་དངུལ་འདི་ཚུ་རྒྱབ་སྐྱོར་ལེགས་ཤོམ་སྦེ་གནང་སྦེ་སྦེ་ཏེ་ང་བཅས་ཀྱི་རྫས་སྦྱོར་འདི་ཚུ་ཡང་དུས་ཚོད་ཁར་ཐོབ་སྦེ་སྦེ་ཏེ་ང་བཅས་ཀྱི་ཨ་ནི་ཨེ་རོ་པོ་ནིཀ་འགོ་བཙུགས་ནི་ནང་ལུ་ལེགས་ཤོམ་སྦེ་ཕན་ཐོགས་ཚུགས་ཅི་ཟེར་ཞུ་ནི་སྦེ་ཨིན་ལགས། ས་གཞི་རིན་ཐང་ཅན་གུ་སྤུས་ཚད་ཅན་གྱི་སོན་ཅིག་བཏབ། འདི་གི་རེ་བ་འདི་ས་གཞི་འདི་ལས་སྐྱེ་བའི་ལོ་ཐོག་འདི་ལེགས་ཤོམ་དང་སྒྲིང་སྒྲིང་ཅིག་སྦེ་སྐྱེ་ཚུགས་པའི་རེ་བ་ཨིན། དེ་འབདཝ་ལས་ལས་འགུལ་འདི་གིས་མར་ས་གཞི་ལས་འགོ་བཙུགས་སོན་རིགས་དང་དེ་ལས་གྲུབ་པའི་སྔོ་ཤིང་ནུས་ཤུགས་ཅན་བཟོ་ནི་གི་རྒྱབ་སྐྱོར་འབད་དེ་ཡོདཔ་ཨིན། དེ་ཡང་སོ་ནམ་གྱི་ཐོན་སྐྱེད་དང་འོང་འབབ་ཡར་རྒྱས་གཏང་ནིའི་དོན་ལུ་སྤུས་ཚད་ཅན་གྱི་ལོ་ཐོག་སྔོ་ཤིང་གི་རིགས་འདི་ཁག་ཆེ་ཤོས་ཅིག་ཨིན། ཨར་ཨེན་ཨར་དང་ཨ་ཕ་སི་གི་གྲོགས་རམ་གྱི་ཐོག་ལས་སྦེ་ད་ཨ་ནི་ད་ལྕངམ་ལེགས་ཤོམ་མིན་འདུག་ཟེར་སླབ་སྦེ་སྦེ་ལྕངམ་གྱི་གྲོགས་རམ་ཚུན་ཚོད་ར་གནང་ཡི་ལགས། དེ་ལས་སྤྱི་ལོ་2021ལྷོད་པའི་སྒང་ལས་ང་ལུ་འདི་ད་ཨ་ནི་ཨ་ཕ་སི་གི་ཧོངས་ལས་ཊེཀ་ནི་ཀལ་སཔོརཊ་ལགས། ད་གི་རིན་ཧའུསི་གནང་ཡི། དེ་ལས་ང་ལུ་སིཌ་ལིངསི་གནང་ཡི། དེ་ལས་ཨ་ནི་ཌིཔ་ཝ་ཊར་ཨི་རི་གེ་ཤཱན་གྱི་ཐོན་ཁུངས་འདི་ཚུ་ནཱ་ག་ར་གནང་སྦེ་སྦེ་ད་འདི་ང་གིས་ཊོ་མེ་ཊོ་གི་ཕར་མིང་འབད་བ་ཅིན་ཡོདཔ་ཅིག་ལཱརཇ་སི་ཀེལ་ནང་ལུ་འབད་ཚུགས་པའི་གི་ཨ་ནི་ད་ལྷོད་ཅི་ཟེར་ཞུ་ནི་ཨིན་ལགས། སྤྱི་ལོ་2019ལུ་རྒྱལ་ཡོངས་རང་བཞིན་སོ་ནམ་ལྟེ་བ་གིས་ལས་འགུལ་འདི་གི་རྒྱབ་སྐྱོར་ཐོག་ལས་བླམ་བེང་ད་གི་རིགས་མ་འདྲཝ་ཚུ་གཞི་བཙུགས་འབད་དེ་ནད་འབུབ་ཚུ་ལས་བཀག་ཚུགསཔ་བཟོ་སྟེ་ཡོདཔ་ཨིན། སོན་མ་འདྲཝ་མ་འདྲཝ་དེ་ལས་བླམ་བེང་ད་ལེགས་ཤོམ་འདི་ག་ཡོདཔ་ཨིན་ན་ཨ་ནི་འདི་ཚུ་རྒྱབ་སྐྱོར་འབད་ནི་གི་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་པྲོ་ཇེཀཊ་གི་ཨ་ཕ་སི་གི་མེན་ཨ་ནི་ཨོབ་ཇེཀ་ཊིབ་འདི་ལགས། ང་བཅས་ཀྱི་ཨ་ནི་ཕར་གཡུས་ཁ་གི་མི་འདི་ཚུ་ཡང་འབོ་སྦེ་ཧ་ལམ་ཅིག་འབོ་སྦེ་དེ་ལས་ཁོང་འདི་ཚུ་ལུ་ཨིང་ལིཤ་ནང་ཨིང་སྐད་ནང་འབད་བ་ཅིན་ཨ་ནི་ Participatory Variety Evaluation or Selection ཟེར་སླབ་འོང་པ་ལགས། ཨ་ནི་སེ་ལེག་ཤཱན་ནང་ཧམ་པ་30ནང་ལས་ང་བཅས་ཀྱིས་ཞིབ་དཔྱད་འབདཝ་ད་ག་དེ་ལས་འབད་ག་ཨ་ནི་སེ་ལེཀཊ་འབད་འབདཝ་ཨིན་ལགས། ད་ལྟོ་ང་བཅས་ཀྱིས་ཨ་ནི་ཧམ་པ་གསུམ་དེ་ཅིག་འདི་ད་ལྟོ་སེ་ལེཀཊ་འབད་དེ་ཡོད་ཟེར་ཞུ་ནི་སྦེ་ཨིན། ཨ་ནི་སེ་ལེཀཊ་འབད་མི་འདི་ད་ལྟོ་ང་བཅས་ཀྱིས་ཀོ་མར་ཤཱལ་པྲོ་ཌག་ཤཱན་ནང་ཕར་མརསི་ལུ་བྱིན་ནི་སྦེ་ཨིན་ཟེར་ཞུ་ནི་སྦེ་ཨིན། ལས་འགུལ་འདི་གིས་ཨེ་ཤི་ཡ་ལུང་ཕྱོགས་ཀྱི་ཚོད་བསྲེ་རིགས་སྣ་ཡར་རྒྱས་གཏང་ནིའི་འཕྲུལ་རིག་ཡང་གཞི་བཙུགས་འབད་དེ་ཡོདཔ་ཨིན། འདི་གིས་སྦེ་ཚོད་བསྲེ་གི་སྔོ་ཤིང་ཚུ་ནད་འབུབ་ཚུ་ལས་བཀག་ཚུགསཔ་བཟོ་སྟེ་སོ་ནམ་པ་ཚུ་གི་ཐོན་སྐྱེད་དང་འོང་འབབ་ཡར་སེང་གཏང་ཚུགས་ནི་ཨིན་པས། ས་གཞི་དང་སོན་དེ་ལས་སྔོ་ཤིང་ཚུ་ཁག་ཆེ་དོ་བཟུམ་སྦེ་ར་བཟའ་འཐུང་ཉེན་སྲུང་གི་དོན་ལུ་སྔོ་ཤིང་གི་རིགས་ཚན་ཚུ་ཡུན་བརྟན་གྱི་ཐོག་ལུ་ལག་ལེན་འཐབ་དགོཔ་འདི་ཡང་གལ་ཆེ། ལས་འགུལ་འདི་གིས་སྔོ་ཤིང་གི་རིགས་ཚན་སྣ་ཚོགས་ཚུ་ཡུན་བརྟན་ཅན་སྦེ་ལག་ལེན་འཐབ་ནི་གི་ལམ་ལུགས་ཅིག་ཡང་འགོ་བཙུགས་ཏེ་ཡོདཔ་ཨིན། འདི་གིས་སྦེ་ནད་གཞི་དང་ནད་འབུབ་དེ་ལས་གནམ་གཤིས་འགྱུར་བ་ཚུ་གི་གནོད་པ་བཀག་ཚུགས་པའི་ལོ་ཐོག་གི་རིགས་མ་འདྲཝ་ཚུ་གོང་འཕེལ་གཏང་ནི་ལུ་ཕན་ཐོགས་འབྱུང་ནི་ཨིན་པས། ང་བཅས་རྒྱལ་ཡོངས་སྐྱེ་ལྡན་རིགས་སྣ་ལྟེ་བ་གིས་སྦེ་ ད་ང་བཅས་འབྲུག་རྒྱལ་ཁབ་ནང་ལུ་ཡོད་པའི་གི་སོ་ནམ་སྐྱེ་ལྡན་རིགས་སྣ་ཡང་ན་ལོ་ཐོག་གི་རིགས་རྣམ་པ་སྣ་ཚོགས་ད་གཡུས་ཁ་ལས་ཕར་འགྱོ་སྦེ་ང་བཅས་བརྟག་དཔྱད་འབད་དེ་གི་སྦེ་དེ་ལས་ང་བཅས་ཀྱིས་སོན་གྱི་སྤུས་ཚད་འདི་ཚུ་བསྡུ་ལེན་འབད་དེ་གི་སྦེ་ང་བཅས་ཀྱིས་ནཱ་སོན་ཁང་ནང་ལུ་ཇིན་བེངཀ་ནང་ལུ་ད་ཡུན་བརྟན་གྱི་ཐོག་ལས་ལག་ལེན་འཐབ་ནི་གི་དོན་ལས་ང་བཅས་ཀྱིས་ཀོན་ཛར་བེ་ཤཱན་སྲུང་སྐྱོབ་འབད་ནི་ཡོད་ལགས། ཨ་ཕ་སི་གི་རྒྱབ་སྐྱོར་གྱི་ཐོག་ལས་ through the project called Integrated Management for PGR ཟེར་མི་ཏེ་ཨ་ནི་པྲོ་ཇེཀཊ་ཀྱི་ཐོག་ལས་ང་བཅས་ལུ་རྒྱབ་སྐྱོར་ལེ་ཤ་གནང་ཡི་ཟེར་ཞུ་ནི་ལགས། སོན་གྱི་རིགས་རྣམ་པ་སྣ་ཚོགས་འདི་ད་ང་བཅས་ཀྱིས་ནཱ་ཇིན་བེངཀ་ནང་འཕྲུལ་ཆས་ནང་བཞག་པའི་སྒང་ལས་ལོ་གཅིག་གི་རྒྱབ་ལས་སོན་བཏབ་སྟེ་འབད་ས་ཅིག་རུང་སྐྱེ་འོང་། ལོ་ལྔ་གི་རྒྱབ་ལས་བཏབ་སྟེ་འབད་ས་ཅིག་རུང་སྐྱེ་འོང་། ལོ་100་གི་རྒྱབ་ལས་བཏབ་སྟེ་འབད་ས་ཅིག་རུང་སྐྱེ་ཆོག་ཆོག་སྦེ་སྡོད་འོང་ཟེར་ཞུ་ནི་ལགས། དེ་གིས་ཡང་མ་ཚད་ལས་འགུལ་འདི་གིས་མཐུན་འབྲེལ་གཞི་ཚོགས་ཀྱི་མངའ་འོག་ལུ་ཡོད་པའི་འཐུས་མི་རྒྱལ་ཁབ་ཚུ་ནང་འཇོན་ཐང་ཅན་གྱི་སྔོ་ཤིང་གི་རིགས་ཚན་ཚུ་འཛིན་སྐྱོང་འཐབ་ནི་ལུ་ཡང་ལྷན་ཐབས་འབད་ནི་ཨིན་པའི་ཁར་ཐབས་རིག་མ་འདྲཝ་གི་སྒོ་ལས་སྔོ་ཤིང་གི་རིགས་ཚན་ཚུ་ཡུན་བརྟན་ཅན་ཅིག་སྦེ་ལག་ལེན་འཐབ་ནི་དང་ཉེན་སྲུང་འབད་ནི་ལུ་ཡང་ཕན་རླབས་ཆེ་ནི་ཨིན་པས། ཨ་ནི་མེ་ཤིན་འདི་ང་བཅས་ཀྱིས་ལགས་ཨ་ཕ་སི་གི་བ་ཇེཊ་གིས་སྦེ་ཉོ་ཉོཝ་ཨིན་ལགས། ང་བཅས་སོན་སྐམ་ས་ལུ་ཨ་ནི་བཟུམ་མེ་ཤིན་དགོ་པས་ཟེར་སླབ་སྦེ་ཨ་ཕ་སི་གིས་ཁོང་གིས་ཏི་རུ་བྱིན་མ་དངུལ་ཁོང་གིས་བྱིན་བྱིནམ་ལས་ཁོང་གིས་རོགས་རམ་གནང་། དེ་ལས་ང་བཅས་ཀྱིས་མཁོ་སྒྲུབ་འབད་སྦེ་ནཱ་ད་ལྟོ་ལག་ལེན་འཐབ་དོ་ལགས། འབྲུག་རྒྱལ་ཁབ་ཀྱི་སོ་ནམ་པ་ཚུ་ལུ་དཀའ་ངལ་དང་གདོང་ལེན་སྦོམ་ཤོས་ཅིག་འདི་ལོ་ཐོག་ཚུ་ལུ་གནོད་སྐྱོན་རྐྱབ་མི་ནད་གཞི་དང་ནད་འབུཔ་མ་འདྲཝ་ཚུ་ཨིན། ས་གཞི་བཅུད་ཅན་གུ་ལུ་སོན་རིགས་སྤུས་ཚད་ཅན་ཅིག་བཙུགས། དེ་ལས་བརྟེན་པའི་ལོ་ཐོག་གི་སྔོ་ཤིང་ནུས་ཤུགས་ཅན་ཅིག་ལུ་འགྱུར་སོང་རུང་འབྲས་བུ་ཚོགས་ནི་རནམ་ད་ནད་དང་འབུཔ་གིས་ཐལ་བར་བརླག་བཏང་པ་ཅིན་ཁུངས་མེདཔ་འགྱོ་ནི་ཨིན་པའི་ཚ་གྱང་ལུ་ལས་འགུལ་འདི་གིས་ཨེ་ཤི་ཡ་ལུང་ཕྱོགས་ནང་འཁོད་ལུ་ལོ་ཐོག་ལུ་གནོད་པའི་ནད་དང་འབུཔ་ཚུ་དོན་སྨིན་ཅན་ཅིག་སྦེ་འཛིན་སྐྱོང་འཐབ་ནི་གི་དོན་ལུ་མཉམ་འབྲེལ་གྱི་འབྲེལ་མཐུད་ཅིག་ཡང་གཞི་བཙུགས་འབད་དེ་ཡོདཔ་ཨིན། ཏེ་ང་བཅས་ད་ལྟོ་ཨ་ནི་ཨ་ཕ་སི་གི་པྲོ་ཇེཀཊ་ཀྱི་དམིགས་ཡུལ་གསུམ་ཨིན་ཟེར་ཞུ་ནི་ལགས། ཏེ་དང་པ་ར་ང་བཅས་ཀྱིས་ད་བྱ་ནང་ཧོ་པར་སླབ་མི་ཅིག་ཡོདཔ་ལགས། འབུཔ་འདི་ཨ་ནི་ཧོ་པར་འདི་རིགས་ག་དེམ་ཅིག་ཡོདཔ་ཨིན་ན་ཨ་ནི་ཅིག་བལྟ་དོ་ཞུ་ནི་ལགས། སྔོན་ལུ་འབད་བ་ཅིན་2018ནང་ཨ་ནི་ཕོལ་ཨརམ་ཝོརམ་སླབ་མི་མེ་སོན་ཐོན་ཟེར་ཞུ་ནི་ལགས། ཨ་ཕ་སི་པྲོ་ཇེཀཊ་ཀྱིས་སྦེ་ད་ཨ་ནི་འབུཔ་འདི་ག་དེ་སྦེ་བཀག་ཐབས་འབད་ནི་ཨིན་ན་ཨ་ནི་ལཱ་ཅིག་འབད་དོ་ཟེར་ཞུ་ནི་ལགས། ད་ཨརམ་ཝོརམ་གྱི་ཕོ་འདི་ནམ་ཐོན་དོ་ག་ཨ་ནི་ཅིག་བལྟ་དོ་ཟེར་ཞུ་ནི་ལགས། ད་ཨ་ནི་འདི་ག་དེ་སྦེ་བལྟ་སྨོ་ཟེར་བ་ཅིན་ལགས། ཏེ་ང་བཅས་ཀྱིས་ཕེ་རོ་མོན་ཊེབ་སླབ་མི་འདི་ང་བཅས་ཡུསི་འབད་དོ་ཟེར་ཞུ་ནི་ལགས། ཏེ་ཨ་ནི་ཕེ་རོ་མོན་ཊེབ་འདི་ང་བཅས་མར་ཨིན་ཌི་ཡ་ལས་འབག་སྟེ་གིས་སྦེ་ང་བཅས་ནཱ་ལོ་གཉིས་ཡར་སོ་ཡི་ལགས། ཨ་ནི་སྦེ་སྦེ་ཨ་ནི་ནམ་ཐོན་དོ་ག་ཏེ་ནམ་སྨན་བཏོག་པ་ཅིན་དྲག་ནི་ག་ཨ་ནི་གིས་སྦེ་འབད་དོ་ཟེར་ཞུ་ནི་ལགས། མཉམ་འབྲེལ་མཐུད་སྦྲེལ་འདི་གིས་ལོ་ཐོག་གི་ནད་གཞི་དང་ནད་འབུཔ་གི་སྐོར་ལས་རྒྱལ་ཁབ་གཅིག་གིས་གཅིག་ལུ་གནས་ཚུལ་དང་གོ་བརྡ་དུས་ཚོད་ཁར་སྤེལ་ཚུགས་ཏེ་འདི་དང་འབྲེལ་བའི་གདོང་ལེན་དང་གྲ་སྒྲིག་འབད་ནི་ལུ་ཕན་ཐོགས་འབྱུངམ་ལས་ལོ་ཐོག་ཚུ་ནད་དང་འབུཔ་ཚུ་ལས་ཉེན་སྲུང་འབད་ནི་དང་ཡུན་བརྟན་བཟོ་ནི་ལུ་ཁེ་ཕན་འབྱུང་སྟེ་ཡོདཔ་ཨིན། སོ་ནམ་གྱི་ཐོན་སྐྱེད་དང་འབྲས་བུ་ཚུ་ལེགས་ཤོམ་སྦེ་བཟོ་ནི་གི་དོན་ལུ་མཐུན་རྐྱེན་ག་ར་ཚང་སྟེ་འབད་རུང་མཇུག་མཐའ་མ་ས་གཞི་དེ་ལས་ཐོན་པའི་ཐོན་སྐྱེད་ཚུ་བསྡུ་ཚར་བའི་ཤུལ་ལུ་ས་བཞག་སའི་ས་གོ་དང་དེ་དང་འབྲེལ་བའི་འཕྲུལ་རིག་ཚུ་ཡང་ཁག་ཆེཝ་ཨིན། སོ་ནམ་གྱི་ཐོན་སྐྱེད་དང་འབྲས་བུ་ཚུ་ལེགས་ཤོམ་སྦེ་བཟོ་ནི་གི་དོན་ལུ་མཐུན་རྐྱེན་ག་ར་ཚང་སྟེ་འབད་རུང་མཇུག་མཐའ་མ་ས་གཞི་དེ་ལས་ཐོན་པའི་ཐོན་སྐྱེད་ཚུ་བསྡུ་ཚར་བའི་ཤུལ་ལུ་ས་བཞག་སའི་ས་གོ་དང་དེ་དང་འབྲེལ་བའི་འཕྲུལ་རིག་ཚུ་ཡང་ཁག་ཆེཝ་ཨིན། དེ་བཟུམ་མའི་མཐུན་རྐྱེན་མེད་པ་ཅིན་ལོ་ཐོག་གི་ཐོན་སྐྱེད་ཚུ་ག་དེ་ཅིག་འབོར་ཆེ་ཏོག་ཏོ་སྦེ་ཡོད་རུང་སུལ་དང་ཚདཔ་འབུཔ་དང་སེམས་ཅན་ཚུ་གིས་གནོདཔ་བཀལ་ཏེ་འོང་འབབ་དང་ཐོན་ཁུངས་མེདཔ་བཟོ་དོ་ཡོདཔ་ལས་ལས་འགུལ་འདི་གིས་ས་གཞི་གི་སྤུས་ཚད་ཡར་རྒྱས་གཏང་ནི་ལས་འགོ་བཙུགས་ཏེ་མཇུག་ལོ་ཐོག་བསྡུ་ཚར་བའི་ཤུལ་ལུ་གནོད་སྐྱོན་མེད་པར་ས་བཞག་ནི་གི་འཕྲུལ་རིག་དང་ཡུན་བརྟན་གོང་འཕེལ་གཏང་ནི་ལུ་རྒྱབ་སྐྱོར་འབད་དེ་ཡོདཔ་ཨིན། ཨེཕ་ཨར་སི་འདི་ཏེ་ནམ་ལས་འགོ་བཙུགས་བཙུགསཔ་སྨོ་ཟེར་བ་ཅིན་གནམ་ལོ་2019ལུ་འགོ་བཙུགས་ཡི་ཟེར་ཞུ་ནི་ལགས། དང་པ་ཊེ་ནིང་ག་ཅི་སྐོར་ལས་བྱིན་སླབ་པ་ཅིན་ཁོ་ར་གིས་ཧིང་སངས་ས་ག་དེ་སྦེ་བཟོ་དགོཔ་ཨིན་ན་ལགས། ཨ་ནི་ཅིག་བཟོ་ཡི་ཟེར་ཞུ་ནི། གཉིས་པ་ལུ་འདི་ཊེ་ནིང་ནང་ལུ་ག་ཅི་འབད་སླབ་པ་ཅིན་འདི་ཅ་ཆས་ཅིག་ཚུ་ག་དེ་སྦེ་བཏོན་ནི་ཨིན་ན་ཨ་ནི་སྐོར་ལས་ང་བཅས་ཀྱིས་ཨ་ནི་སྦྱོང་བརྡར་བྱིན་ཡི་ཟེར་ཞུ་ནི་ལགས། ཏེ་གསུམ་པ་ནང་ལུ་འདི་ང་བཅས་མར་ཀེ་ཊིང་ག་དེ་འབད་དགོཔ་ཨིན་ན། ཕར་ལུ་ཚོང་འབྲེལ་འཐབ་ད་ག་དེ་འཐབ་དགོཔ་ཨིན་ན། དེ་ལས་འོང་འབབ་ག་ཏེ་ཆེཝ་ཨིན་ན། ཁོང་ཚུ་ག་ཅི་འབད་དགོཔ་ཨིན་ན། ང་བཅས་ཀྱིས་པྲོ་ཌག་ཤཱན་འདི་བསྟན་ལགས། ཨ་ནི་པི་ཀལ་འདི་བསྟན། ཏེ་ཊེ་ནིང་ཡང་ལེགས་ཤོམ་ཚར་གཉིས་བྱིན་ཡི་ཟེར་ཞུ་ནི་ལགས། ལས་འགུལ་འདི་གི་ཐབས་ཤེས་ཚུ་ལས་བརྟེན་ལོ་ཐོག་གི་འོང་འབབ་ཡར་སེང་འབད་ཚུགས་ནི་ཨིན་པའི་ཁར་སོ་ནམ་གྱི་ཐོན་སྐྱེད་ཚུ་བསགས་བཞག་ཐངས་དང་བཟོ་སྦྱོར་འབད་ཐངས་དེ་ལས་ཚོང་འབྲེལ་གྱི་གོ་སྐབས་ཡར་འཕར་བཏང་ནི་ལུ་ཡང་ཕན་རླབས་བྱུང་སྟེ་ཡོདཔ་ཨིན། ཨེ་ཤི་ཡ་ལུང་ཕྱོགས་བཟའ་འཐུང་དང་སོ་ནམ་མཐུན་འབྲེལ་གཞི་ཚོགས་ཀྱིས་རྒྱབ་སྐྱོར་འབད་དེ་ཡོད་པའི་ལས་འགུལ་ཚུ་གི་གྲས་ལས་མཇུག་དང་ཁག་ཆེ་ཤོས་ཅིག་ཨེ་ཤི་ཡ་ལུང་ཕྱོགས་ཀྱི་བཟའ་འཐུང་གི་གནས་སྡུད་གཞི་མཛོད་ཅིག་འགོ་བཙུགས་ཏེ་ཡོད་མི་དེ་ཨིན། ལས་འགུལ་འདི་སྤྱི་ལོ་2021ལུ་འགོ་བཙུགས་ཏེ་སྤྱི་ལོ་2023གྱི་ལོ་མཇུག་བསྡུ་ཁམས་ལུ་གཞི་བཙུགས་འབད་ཚར་ནི་ཨིན་པས། ང་བཅས་འབྲུག་རྒྱལ་ཁབ་ནང་ལུ་ཡོད་པའི་གི་སོ་ནམ་གྱི་ཐོན་སྐྱེད་དེ་ལས་སྒོ་ནོར་གྱི་ཐོན་སྐྱེད་སྨོ་ལགས། ད་སོ་ནམ་འབད་བ་ཅིན་འབྲུ་སྣ་དགུ་གི་རིགས་ཨིན་མས་ལགས། དེ་ནང་དུ་ལས་ད་རུང་ཚོད་བསྲེ་དེ་ལས་ཤིང་འབྲས་ལགས། དེ་ལས་སྒོ་ནོར་གྱི་ནང་འབད་བ་ཅིན་ཤ་མར་དེ་ལས་སྒོང་རྡོག་གི་ཨ་ནི་ཚུ་ནང་ཡོད་པའི་གི་ཟས་ཀྱི་བཅུད་སྨོ་ལགས། ད་འདྲཝ་མ་འདྲཝ་པྲོ་ཊིན་ཀར་བོ་ཧའི་ཌེ་རེཊ་ཕའི་བར་དེ་ལས་བི་ཊ་མིནསི་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་ཨ་ནི་འདི་ང་བཅས་ཀྱིས་ཞིབ་འཚོལ་འབད་འབད་དེ་ལས་ང་བཅས་མཇུག་ལུ་འབྲུག་རྒྱལ་ཁབ་ཀྱི་དོན་ལས་རྒྱལ་ཁབ་ནང་ལུ་ནེ་ཤ་ནཱལ་ལེ་ཝེལ་ནང་ལུ་ཕུཌ་ཀམ་པོ་ཟི་ཤཱན་ཌེ་ཊ་བེསི་ཅིག་བཟོ་ནི་གི་དམིགས་ཡུལ་ཨ་ནི་ཨིན་ཟེར་ཞུ་ནི་ལགས། འབྲུག་རྒྱལ་ཁབ་ནང་ལུ་བཅུད་ཅན་དང་རང་བཞིན་གྱི་བཟའ་འཐུང་ཁྱབ་ཆེཝ་སྦེ་ཡོད་རུང་ཟས་བཅུད་དང་འབྲེལ་བའི་གཟུགས་ཁམས་ཀྱི་དཀའ་ངལ་ཐོན་དོ་ཡོདཔ་ལས་གནས་སྡུད་གཞི་མཛོད་འདི་ལས་རྒྱལ་ཁབ་ནང་འཁོད་ཀྱི་ལོ་ཐོག་མ་འདྲཝ་དང་བཟའ་འཐུང་གི་ཟས་བཅུད་ཚུ་ལེགས་ཤོམ་སྦེ་ཧ་གོ་ཚུགསཔ་བཟོ་སྟེ་འདི་དང་འབྲེལ་བའི་གོང་འཕེལ་གྱི་འཆར་གཞི་དང་ལས་སྣ་བརྩམ་ནི་ལུ་ཕན་ཐོགས་འབྱུང་ནི་ཨིན་པས། ལས་འགུལ་སོ་སོ་དང་མ་འདྲཝ་སྦེ་འདི་ག་དེ་སྦེ་འདུག་ཟེར་བ་ཅིན་ཏེ་ཨ་ནི་རྒྱལ་ཁབ་15གི་ཏེ་ཁྱད་ཆོས་འདི་ཚུ་གི་བར་ན་ལུ་ཏེ་ཆེ་ཆེ་ར་ཞལ་འཛོམས་འདི་ཚུ་གནང་། དེ་ལས་ཞིབ་དཔྱད་འདི་ཚུ་ལྟ་རྟོག་འདི་ཚུ་འབད་མི་གི་གྲུབ་འབྲས་འདི་ཚུ་བར་ན་བཙུགས་ཏེ་གི་སྦེ་ལོ་རྒྱུས་སླབ་འབད་བའི་སྒང་ལས་ཏེ་རྒྱལ་ཁབ་གཅིག་གིས་གཅིག་ལུ་ཏེ་ཁེ་ཕན་ག་ཅི་ཡོད་མི་འདི་ལཱ་འབད་ནི་དང་དེ་ལས་ཏེ་འཕྲུལ་ཆས་ཀྱི་རིགས་ལས་འབད་རུང་འདྲ་ག་ཅི་ར་འབད་དེ་ར་འབད་རུང་འདྲ་ཏེ་གཅིག་གིས་གཅིག་ལུ་ཏེ་གོ་བ་བརྡ་སྤྲོད་དང་ཁོང་གིས་ཞིབ་དཔྱད་འབད་མི་འདི་ཚུ་ཏེ་གཅིག་གིས་གཅིག་ལུ་སླབ་པའི་སྒང་ལས་ང་བཅས་ལུ་འདི་ཕན་པ་ཡོདཔ་སྦེ་ར་མཇལ་ཡི། ཨ་ནི་ལས་འགུལ་འདི་གིས་ཏེ་ང་བཅས་ར་འབྲུག་རྒྱལ་ཁབ་ནང་བཟུམ་ཅིག་སྦེ་འབད་བ་ཅིན་ཏེ་ཞིབ་དཔྱད་རྐྱབ་ཞིནམ་ལས་ལྟ་རྟོག་འབད་བའི་གི་གྲུབ་འབྲས་འདི་ཚུ་ཏེ་ལོག་སྟེ་ཏེ་ཁེ་ཕན་ལེགས་ཤོམ་སྦེ་ཡོདཔ་འབད་བ་ཅིན་རྫོང་ཁག་ག་ར་ནང་ལས་ཕར་དེ་བཟུམ་ལོག་སྟེ་ར་ཏེ་དེ་བཟུམ་གྱི་ཏེ་ཞིབ་དཔྱད་འབད་མི་གི་གྲུབ་འབྲས་འདི་ཚུ་ཐོན་མི་འདི་ཚུ་གི་ཏེ་ལས་འགུལ་བཟུམ་ཅིག་སྦེ་འབད་བཏུབ་ནི་གི་གོ་སྐབས་སྦོམ་སྦེ་མཇལ་ཡི་ཟེར་ཞུ་ནི་ཨིན། རྒྱལ་ཁབ་ནང་ལུ་སོ་ནམ་དང་འབྲེལ་བའི་ཡར་རྒྱས་གོང་འཕེལ་ག་ཅི་ར་འབད་རུང་མ་ས་གཞི་དང་དེ་ཁར་བཙུགས་པའི་སོན་དེ་ལས་སྐྱེ་བའི་སྔོ་ཤིང་དང་འབྲས་བུ་དེ་ལས་ལོ་ཐོག་བསྡུ་ནི་དང་བཙོང་ནི་ཚུན་ཚོད་ཀྱི་རིམ་འཁོར་འདི་ཡར་དྲག་གཏང་ནིའི་དོན་ལུ་མ་དངུལ་གྱི་རྒྱབ་སྐྱོར་གནང་མི་འདི་ལུ་ཨེ་ཤི་ཡ་ལུང་ཕྱོགས་བཟའ་འཐུང་དང་སོ་ནམ་མཐུན་འབྲེལ་གཞི་ཚོགས་ལུ་བསམ་ལས་འདས་པའི་བཀའ་དྲིན་དགའ་ཚོར་ཞུཝ་ཨིན། སྔོན་མ་སྔོན་བྱོན་རྒྱལ་བ་གོངམ་ཚུ་འབྲུག་རྒྱལ་ཁབ་ནང་བྱོནམ་ད་དེ་ནང་ཡོད་པའི་སྐྱེད་ཚལ་ཚུ་རང་བཞིན་གྱི་སྨན་གྱིས་གྲུབ་ཡོད་པའི་སྔོ་ཤིང་དང་མེ་ཏོག་ཚུ་གིས་གང་སྟེ་ཡོདཔ་གཟིགསཔ་ལས་རྒྱལ་ཁབ་ཀྱི་མིང་ཡང་སྨན་ལྗོངས་འབྲུག་གི་རྒྱལ་ཁབ་ཟེར་བཏགས་གནང་ནུག། ནི་བཟུམ་གྱི་སྔོ་ཤིང་ལས་རང་བཞིན་གྱི་སྨན་ཐོན་ས་གི་ས་གོ་ཅིག་འདི་སྤུ་ན་ཁ་རྫོང་ཁག་རྟ་ལོག་སྒང་གི་གཡུས་ཚན་འདི་ནང་ཨིན་པས། སྔོ་ཤིང་བྱ་གི་རིགས་མཉེ་ཤི་ཐུབ་ཡོན་ཏན་སྒྲོལམ་དང་ཨམ་ལྕགས་དཀར་ཚུ་སྔོན་དང་ཕུ་ལས་ར་གཡུས་ཚན་འདི་ནང་སྨན་སྦེ་ལག་ལེན་འཐབ་སྲོལ་འདུག། ཧེ་མ་ང་བཅས་ཕ་མེས་ངོ་དགའ་སྨོ་ཤིག་ལགས། ཨ་པ་བུ་ཚོང་རྐྱབ་པར་ཡར་ཕ་རི་འགྱོ། ཕ་རི་ལས་བྱ་རི་ཨང་གོ་འོང་། ཨ་ནི་འཐུང་། དེ་ལས་ཀ་ལི་ཕུ་འགྱོ། ཀ་ལི་ཕུ་ལས་ཉོ་འབག་འོང་འཐུང་། ཨ་ནི་སྦེ་འཐུངམ་མས་ལགས། ཇ་ཨང་གོ་རེ་ལུ་ང་བཅས་རེ་ཏེ་15་རེ་ཨིན་མས་ལགས། ཨ་ནི་སྦེ་བྱེལ་དགོ་པའི་ཨང་གོ་གཅིག་ཉོཝ་ད་ང་བཅས་ཕམ་ཚུ་ཨ་ནི་སྦེ་ཉོ་འཐུངམ་མས་ལགས། དེ་ལས་ལོག་ང་བཅས་ངོ་དགའ་ལྷོད་པའི་ངང་ལས་ཇ་ཨང་གོ་འདི་ཐོན་ནི་མིན་ནུག་ལགས། ཏེ་ཇ་ཨང་གོ་འདི་ཐོན་ནི་མེད་ཤེས་ར་ནི་ཡོད། ཏེ་དེ་འདི་ཇ་བཙོ་འཐུང་། ཏེ་ཨ་ནི་དེ་སྦེ་མི་ཐོབ་ལགས། ཨ་ནི་ཤིང་ཐོམ་ཤིང་དགུ་ཨིན་ལགས་སྐྱེ་ས་ར། ཏེ་ཐོམ་ཤིང་ཤིང་སྦོམ་མི་དགུ་སྐྱེཝ་ལགས་ཨ་ནི། ཏེ་ཨ་ནི་སྐམ་ལགས་རྐང་ཚི་ལ་ཚི་རྡོག་མ་ཅན་ཏེ་འཚོལ་བར་འགྱོཝ་ལགས། ཇ་སྦེ་ཏེ་བཙོ་འཐུང་ནི་མེད་ལགས་ནཱ་ལུ། ད་རེས་རྒྱལ་ཁབ་ནང་གོང་འཕེལ་གྱི་འགྱུར་བ་ལས་བརྟེན་ན་གཞོན་གོང་འཕེལ་གྱི་མ་དངུལ་རྒྱབ་སྐྱོར་ཐོག་རྟ་ཧོར་སྒང་གཡུས་ཚན་འདི་ནང་ཨམ་སྲུ་གི་ཤེས་ཡོན་དང་རིག་རྩལ་ཡར་དྲག་བཏང་ནི་དང་ན་གཞོན་དང་འབྲེལ་བའི་ལཱ་གི་གོ་སྐབས་བཟོ་ནི་གི་དོན་ལུ་ཇ་གི་བཟོ་གྲྭ་ཁང་ཅིག་ཡང་གཞི་བཙུགས་འབད་དེ་ཡོདཔ་ཨིན། ན་གཞོན་གོང་འཕེལ་མ་དངུལ་གྱི་སྨོ་ལགས་ང་བཅས་ར་ཁ་ཐུག་ལས་ད་ཁོང་ལུ་རྒྱབ་སྐྱོར་ག་ཅི་ར་བྱིན་ཟེར་བ་ཅིན་ད་གཅིག་འདི་སྦྱོང་བརྡར་ཨིན་ལགས། ཇ་བཟོ་ནི་གི་སྦྱོང་བརྡར་ཅིག་སྨོ་ཤིག་ལགས། དེ་ལས་གཉིས་པ་འབདཝ་ད་ང་བཅས་ཀྱི་ཇ་བཟོ་ནི་གི་མེ་ཤིནས་འདི་ཚུ་ལགས་ཨི་ཀུའིཔ་མེནཊསི་སླབ་མས་སྨོ་ལགས། འདི་ཚུ་ཡང་ང་བཅས་ཀྱིས་ནཱ་ལས་ར་ད་པྲོ་ཇེཀཊ་ལས་སྦེ་ཁོང་ལུ་ཆ་རོགས་འབད་ཡི་ལགས། ད་ང་བཅས་ཨ་ནི་ལས་འགུལ་འདི་ག་ཅི་སྦེ་འགོ་བཙུགས་ཡི་ཟེར་བ་ཅིན་ད་ང་བཅས་ནཱ་ཨིན་ན་གཞོན་འདི་ཚུ་ཨ་ནི་ཕྱི་ཁ་ལས་ཕར་ལཱ་གཡོག་འཚོལ་འགྱོ་མ་དགོ་པར་གཡུས་ཁར་ར་སྡོད་བཅུག་ནིའི་དོན་ལུ་འགོ་བཙུགས་ནུག་པ་ལགས། ཏེ་ཨ་ནེ་སྦེ་ཁོང་ཨམ་སྲུ་ཚུ་གིས་དྲོ་པ་ཧ་ལས་ཁྱིམ་ནང་ལས་ཐོན་ཞིནམ་ལས་ཇ་གི་སྔོ་ཤིང་ཚུ་འཚོལ་བར་འགྱོཝ་ཨིན་པས། སྔོ་ཤིང་གི་རིགས་ཚུ་ཡང་ཚལ་མ་གཏུབ་དྲགས་བྱག་དང་ཤིང་ཚུ་གུ་འཛེགས་ཏེ་བཏོག་དགོ་དོ་ཡོདཔ་ཨིན་པས། ད་ལྟོ་བཟུམ་ཅིག་འབད་བ་ཅིན་ཤིང་ཁར་འཛེགས་ཞིན་ན་མཉེ་ཤིང་གཏུབ་སྟེ་རྐྱབ་ཨིན་པས། དེ་ལས་ཡོན་ཏན་སྒྲོལམ་འདི་མང་ཆེ་ཤོས་ར་བྱག་གི་སྐྱེས་པ་སྐྱེ་ནི་འདི་གིས་བྱག་གུ་འཛེགས་ཏེ་རྐྱབ་ཨིན་པས། བྱག་གི་སྔོ་ཤིང་གི་གྲས་ལས་གཅིག་འདི་ཨམ་ཅ་ཀ་འདི་ཨིན་པས། ཨམ་ཅ་ཀ་འདི་ཤིང་སྦོམ་ཚུ་གི་ཞལ་ལག་ཚུ་གུ་སྐྱེ་དོ་ཡོདཔ་ལས་ཤིང་ཁར་འཛེགས་ཏེ་བཅག་དགོ་དོ་ཡོདཔ་ཨིན་པས། བྱག་གི་འདབ་མ་ཚུ་བཏོག་པའི་གི་སྐབས་ལུ་ལེགས་ཤོམ་སྦེ་བསལ་ཏེ་བཏོག་བཏུབ་མི་ཚུ་བཏོག། ལྕུག་གུ་ཡོད་མི་འདི་ཚུ་ཤུལ་ལས་བཏོག་ནི་གི་དོན་ལུ་བདག་འཛིན་འཐབ་སྟེ་བཞག་དགོ་དོ་ཡོདཔ་ཨིན་པས། བྱག་གི་སྔོ་ཤིང་ཚུ་ཚངམ་སྦེ་བཅག་ཚརཝ་ད་ལོག་སྟེ་ཇ་བཟོ་གྲྭ་ཁང་འདི་ནང་འགྱོཝ་ཨིན་པས། བྱག་གི་འདབ་མ་ཚུ་སོ་སོ་སྦེ་ཕྱེ་ཞིན་ན་དེ་ལས་ཕྱེ་མ་རུག་རུག་སྦེ་བརྫམས་ཏེ་ཆུ་ཚན་ནང་བཙོཝ་ཨིན་པས། དེ་ལས་སྐར་མ་15་དེ་ཅིག་གི་རྒྱབ་ལས་བུལ་ཏོག་བླུགསཔ་ཨིན་པས། དེ་གི་ཤུལ་ལས་བྱག་གི་ཚོས་གཞི་འདི་གནགཔོ་བཟོ་ནི་གི་དོན་ལུ་ཐལ་ཁུ་བླུགསཔ་ཨིན་པས། ཇ་འདི་ཉིན་མ་དེས་ཏེ་ལེགས་ཤོམ་སྦེ་སྐམ་ཞིན་ན་ལྗིད་ཚད་ག་དེམ་ཅིག་ཐོན་མི་འདི་ཐིམ་ཕུག་ལུ་ཚོང་འབྲེལ་གྱི་དོན་ལུ་སྐྱེལ་བཏངམ་ཨིན་པས། དེ་ནང་ལྷོདཔ་ད་ལུ་ཏེ་ང་བཅས་ཀྱིས་ལོག་ཅི་ར་ཨ་ནི་ལེགས་ཤོམ་སྦེ་ཚར་ཅིག་བལྟ་ཞིནམ་ད་སྦེ་དེ་ལས་ང་བཅས་ཀྱིས་ནཱ་ལུ་མར་ཀེ་ཊིང་ཟེར་ཞུཝ་མེན་ན་ཨིང་ལིཤ་ནང་འབད་བ་ཅིན། སོ་མར་ཀེ་ཊིང་གི་དོན་ལས་ང་བཅས་ཀྱིས་པྲོ་སེ་སིང་འབད་དགོ་པས། དེ་ལས་ཨ་ནཱ་ལུ་དེ་ལས་པེ་ཀེ་ཇིང་འབད། དེ་ལས་ལེ་བེ་ལིང་ཚུ་འབད། དེ་ལས་ཨ་ནི་ཚུ་ཨིང་སྐད་ནང་འབད་བ་ཅིན་ཝེ་ལུ་ཨེ་ཌི་ཤཱན་ཟེར་ཞུཝ་མས་ལགས། སོ་ཨ་ནི་ཝེ་ལུ་ཨེ་ཌི་ཤཱན་འབད་ཞིནམ་ད་སྦེ་དེ་ལས་ང་བཅས་ཀྱིས་བཙོང་མི་ལགས། ད་ང་བཅས་ཀྱིས་ད་བཙོངམ་ད་ལུ་མར་ཁྲོམ་ཁ་ལུ་མར་ཨ་ནི་སྦེ་བཙོང་ནི་མེད་ལགས། ང་བཅས་ཀྱིས་རོགས་ཧེ་མ་ལས་ར་ང་བཅས་ར་ལས་ཁུངས་དང་ལས་ཁུངས་ཁ་སླབ་སྟེ་གིས་སྦེ་ལགས། ཏེ་རོགས་ཡ་མི་དབང་མཆོག་གི་པྲོ་ཇེཀཊ་ཨོ་གོབ་ཟེར་འདུག་སྨོ་ལགས། ཨ་ནི་ཨོ་གོབ་ལུ་ང་བཅས་ཀྱིས་བཏང་མི་ལགས། ཨོ་གོབ་ནང་བཏང་། དེ་ལས་མང་ཤོས་ཅིག་ཨོ་གོབ་ནང་ར་བཏང་མི་ལགས་ང་བཅས། ཏེ་ཨོ་གོབ་ཀྱིས་སྦེ་རོགས་ང་བཅས་ར་གི་ནཱ་ང་བཅས་ར་འབྲུག་གི་མི་དང་དེ་ལས་ཕྱི་ཁའི་མི་ལུ་བཙོང་དོ་མས་ལགས། ཏེ་ཕར་ལས་ཏི་རུ་འདི་འབད་བ་ཅིན་ཏེ་ང་བཅས་གུ་རུབ་ཀྱི་དོན་ལུ་ཨེ་ཀའུནཊ་ཅིག་བཟོ་སྦེ་ཏེ་70%་འདི་ཨེ་ཀའུནཊ་ནང་བཙུགས་ཏེ་30%་འདི་ང་བཅས་ཆ་ཁྱབ་ཌི་བའིཌ་འབད་ཡི་ལགས། ད་རེས་འབདཝ་ད་ང་བཅས་ཀྱིས་ད་ཨ་ནི་པྲོ་ཇེཀཊ་འདི་འགོ་བཙུགས་ཏེ་གིས་སྦེ་ལོ་བདུན་དེ་ཅིག་ཡར་སོ་ཡི་ལགས། ལོ་བདུན་འགྱོཝ་ད་དེ་ལས་DAMC་སྨོ་ལགས་མར་མར་ཀེ་ཊིང་དང་ཀོ་ཨོ་པ་རེ་ཊིབསི་གི་ཌི་པཱརཊ་མེནཊ་གིས་སྦེ་ཕར་ཁོང་ཚུ་གིས་རྒྱབ་སྐྱོར་གནང་སྟེ་གིས་སྦེ་ང་བཅས་ཀྱིས་ཇ་བཟོ་ནི་གི་ཚོགས་པ་ཅིག་བཟོ་ཡི་ལགས། ན་གཞོན་ཚུ་གི་ནང་དེ་ལས་ཇ་བཟོ་ནི་གི་ཚོགས་པ་ནང་འདི་ང་བཅས་ཨམ་སྲུ་ཚུ་ཡོད་ལགས། ཨ་ནི་བཟུམ་གྱི་ལས་འགུལ་འགོ་བཙུགས་མི་འདི་གིས་ང་བཅས་ར་གི་རྒྱལ་ཁབ་ནང་རང་བཞིན་ལས་ཐོན་པའི་སྨན་གྱི་རིགས་ཚུ་ཡར་དྲག་བཏང་ནི་ལུ་ཕན་ཐོགས་བྱུང་ཡོདཔ་མ་ཚད་ ན་གཞོན་ཚུ་གི་མི་ཚེ་ཚོར་བའི་གནས་སྟངས་ཡར་དྲག་གཏང་ནི་ལུ་ཡང་ཕན་ཐོགས་བྱུང་སྟེ་ཡོདཔ་ཨིན་པས། སྐུ་གཟུགས་བཟང་པོ། ང་ར་ངེ་གི་མིང་འདི་འབད་བ་ཅིན་དབང་ཕྱུག་རིན་ཆེན་སླབ་ཨིན། ང་ར་གཡུས་འདི་འབད་བ་ཅིན་ཆེམ་ལུ་ལས་ཨིན། ཏེ་འབྲུག་པ་ཨ་ཏི་ར་ཨོམ་སྐྱེལ་བར་འགྱོ་དོ། ངེའི་མིང་མིག་དམར་མོ་ཨིན། ང་གཡུས་སྟང་ཅི་ལས་ཨིན། ད་ལྟོ་འབད་བ་ཅིན་ང་ཨོམ་སྐྱེལ་བར་འགྱོ་བའི་སྒང་ཨིན། ངེའི་མིང་འདི་འབད་བ་ཅིན་ཚེ་རིང་རྡོ་རྗེ་ཨིན་ལགས། གཡུས་འབད་བ་ཅིན་སྟང་ཅི་ལས་ཨིན་ལགས། ང་འབྲུག་པ་ཨ་ཏི་ར་ནང་ཨོམ་སྐྱེལ་བར་འོངམ་ཨིན་ལགས། ངེའི་མིང་འདི་འབད་བ་ཅིན་ཚེ་རིང་ཆོས་སྒྲོན་ཨིན་ལགས། ངེའི་གཡུས་འདི་འབད་བ་ཅིན་སྟང་ཅི་ལས་ཨིན་ལགས། ང་ཨོམ་སྐྱེལ་བར་འགྱོ་ནི་སྦེ་ཨིན་ལགས། འབྲུག་པ་ཨ་ཏི་ར་རྟ་ལམ་སྟང་ཅ་ཉིན་ཕེ་དང་མཁས་གྲུབ་ཀྱི་གཡུས་ཁར་ཁྱིམ་གོང་གྲངས་47ལས་རང་རང་སོ་སོ་གི་སྦ་ལས་ཐོན་པའི་གི་ཨོམ་སྐྱེལ་བར་འགྱོ་དོ་ཡོདཔ་ཨིན་པས། ཨོམ་འདི་ཚུ་ཨོམ་བཟོ་གྲྭ་འཕྲུལ་ཁང་འདི་ནང་བསྐྱལ། དེ་ལས་ཨོམ་ལི་ཊར་ག་དེ་ཅིག་བསྐྱལ་ཡི་ག་ཐོ་བཀོད་འབད་ཞིནམ་ལས་རོགས་རང་རང་སོ་སོ་གི་ཁྱིམ་ནང་འགྱོཝ་ཨིན་པས། ང་བཟུམ་ཅིག་འབད་བ་ཅིན་ད་ད་ལྟོ་ཁྱིམ་དུ་ལས་ཨིན། ཨོམ་ཁྱིམ་དུ་གི་ཨོམ་གྱི་འཕྲུལ་ཁང་གི་ནང་ལུ་ཨིན། ཏེ་འབྲུག་པ་ཨ་ཏི་ར་ཨོམ་འདི་བསྐྱལ་སྦེ་ཏེ་ཨ་ནི་སྦེ་ར་ལོག་འགྱོ་དོ་ཟེར་ཞུ་དོ་ལགས། ད་རེས་བཟུམ་ཅིག་འབད་བ་ཅིན་མཁས་གྲུབ་ཀུན་ཕན་ཨོམ་སྡེ་ཚན་གྱིས་ཨོམ་ལས་ཐོན་པའི་གི་ཐོན་སྐྱེད་མར་དང་དར་ཚིལ་ཚུ་བཟོ་ནི་ལུ་གཙོ་བོ་བཏོན་ཏེ་ཡོདཔ་ཨིན། མར་དང་དར་ཚིལ་བཟོ་ཐངས་འདི་ཡང་གཞན་མི་ཨོམ་འཕྲུལ་ཁང་ནང་བཟོ་དོ་བཟུམ་སྦེ་དང་པ་ར་ཨོམ་འདི་ཚུ་འཕྲུལ་ཆས་འདི་ནང་བླུགས། དེ་ལས་ཟླཝ་དང་མར་སོ་སོ་སྦེ་བཏོན་བཞགཔ་ཨིན་པས། ནུབ་གཅིག་བཞག་པའི་གི་ཤུལ་ལས་དང་པ་ར་མར་བཟོ། དེ་གི་ཤུལ་ལས་དར་ཚིལ་བཟོ་ནི་འགོ་བཙུགསཔ་ཨིན་པས། ང་བཅས་ནཱ་ཨོམ་བསྡུ་འཇོག་ཁང་ནང་ལུ་ང་བཅས་ལཱ་འབད་མི་བཞི་ཡོད་ཟེར་ཞུ་ནི་ལགས། ཏེ་ངེ་གི་འགན་ཁུར་འདི་འབད་བ་ཅིན་ཏེ་མང་ཤོས་ར་མར་ཀེཊ་འབད་ནི་འདི་ཨིན་ཟེར་ཞུ་ནི་ལགས། ཏེ་ཁོང་གསུམ་འབད་བ་ཅིན་ཏེ་ནཱ་ལུ་པོརོ་སེསི་འབད་ནི་དེ་ལས་ཏེ་ཨོ་ཕིསི་གི་ལཱ་ཕའི་ནེན་ཤཱལ་འདི་ཚུ་བལྟ་ནི་གི་ཁོང་གསུམ་གྱིས་འབད་དོ་ཟེར་ཞུ་ནི་ལགས། ཨོམ་གྱི་རིན་གོང་འདི་ཡང་ཁོང་ར་འཐུས་མི་ཚུ་ལུ་ལི་ཊར་སྦེ་རྩིས་རྐྱབ་དོ་ཡོདཔ་ད་དེ་ཡང་ཟླ་རིམ་གྱི་དངུལ་ཕོགས་སྦེ་རྩིས་རྐྱབ་དོ་ཡོདཔ་ཨིན་པས། མཁས་གྲུབ་ཀུན་ཕན་ཨོམ་སྡེ་ཚན་གྱིས་མར་དང་དར་ཚིལ་ཚུ་གཙོ་བོ་ར་ཐིམ་ཕུག་ལུ་ཡོད་པའི་འབྲུག་སྒོ་ནོར་གོང་འཕེལ་ཚད་འཛིན་BLDC་ཨའུཊ་ལེཊ་ནང་བཙོང་དོ་ཡོདཔ་ཨིན་པས། མར་དང་དར་ཚིལ་བཙོང་མི་གི་ཏེ་ཏི་རུ་ཁེབ་ས་འདི་ཏེ་40%དེ་ཅིག་ཏེ་གུ་རུབ་ཀྱི་ཨེ་ཀའུནཊ་ནང་ལུ་དེ་སྦེ་བཙུགས་དོ་ཟེར་ཞུ་ནི་ལགས། ཡར་ལི། ཏེ་གཞན་མི་འདི་ང་བཅས་ར་གི་ཏེ་ལཱ་འབད་མི་གི་ཏོ་ལོབ་རྐྱབ་ནི་དེ་ལས་ག་རི་གི་མེན་ཊེ་ནེནསི་མར་ཁུ་བླུག་ནི་ཏེ་དེ་བཟུམ་སྦེ་བི་ཇི་ལི་གི་ཁྲལ་དེ་ཚུ་ཏེ་བཏབ་ནི་ནང་ལུ་འགྱོ་དོ་ཟེར་ཞུ་ནི་ལགས། མ་འོངས་པ་ལུ་ཨོམ་གྱི་འཕྲུལ་ཁང་འདི་ནང་མར་དང་དར་ཚིལ་གྱིས་མ་དོ་བར་གཞན་མི་མཐུན་རྐྱེན་ཨའིསི་ཀྲིམ་ཡོ་གརཊ་དང་ཞོ་ཚུ་བཟོ་ནི་གི་འཆར་གཞི་ཚུ་ཡང་ག་ར་བརྩམས་ཏེ་གི་སྦེ་འདུག། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་སྤྱི་ལོ་2024ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87འདི་སྤྱི་ཟླ་10པའི་སྤྱི་ཚེས་1ལས་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཚེ་སྲོག་ཉེན་བཅོལ་ཚུ་གོང་འཁོད་དུས་ཚོད་ནང་འཁོད་ལུ་རང་སོའི་རྒེད་འོག་དང་ཡང་ཅིན་ཁྲོམ་སྡེ་ནང་ལུ་བཏབ་གནང་ཟེར་ཨིན་མས། ག་དེམ་ཅིག་སྦེ་ཉེན་བཅོལ་ཚུ་དུས་ཚོད་ནང་འཁོད་མ་བཏབ་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མེདཔ་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡིག་ཚང་དང་གཅིག་ཁར་1818ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཕྱོགས་བལ་གླང་དྲ་གནས་འདི་ཨོ་རྒྱན་རིན་པོ་ཆེའི་ཞལ་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུ་བའི་གནས། གནས་འདིར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་པ་སྒྲོལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་དད་མོས་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་བྱེ་བྲག་ཕུལ་བ་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད་ཟེར་གསུངས་ཡོདཔ་བཞིན་གནས་ཁྱད་པར་ཅན་འདི་ནང་ལུ་གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞི་གཏེར་བཞེས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་དྲ་མ་ཎི་འབུམ་སྡེ་འདི་འཛམ་གླིང་ཞི་བདེ་དང་འབྲུག་གི་སྤྱི་ནོར་དང་པོ་མི་དབང་མངའ་བདག་རྒྱལ་པོ་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་དང་སྐྱབས་རྗེ་རྗེ་མཁན་རིན་པོ་ཆེའི་དབུ་གཙོས་བསྟན་འཛིན་གྱི་སྐྱེས་བུ་རྣམས་སྐུ་ཚེ་ཞབས་པད་བརྟན་ནི་དང་རྒྱལ་ཁབ་ནང་དམག་འཁྲུག་དང་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་གནས་མི་ཉམས་པ་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིན་གྲངས་21ཚོགས་འབུམ་དང་བཅས་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད། Kuzuzangpo, welcome to BBS News. I'm Sonam Pem. Our top stories. His Holiness the Je Khenpo launches new pension scheme for retired monks and nuns. Many people living with HIV still face discrimination despite most living good quality life. And Japan government and UNDP hand over medical waste cleaning and sterilization equipment worth over 1 million US dollars to Health Ministry. And now the details. His Holiness the Je Khenpo launched the pension scheme for the monks and nuns of the Central Monastic Body at the Tashichho Dzong today. His Holiness contributed 10 million ngultrum and the Zhung Dratshang committed a further 50 million ngultrum as seed money for the pension scheme. The initiative aims to provide comprehensive social protection to the monastic community. During the launch, His Holiness the Je Khenpo, on behalf of the monastic institution, expressed his heartfelt gratitude to UNICEF Bhutan and other stakeholders for supporting the Central Monastic Body in implementing the pension scheme. The Central Monastic Body, in collaboration with the Dratshang Lhentshog Secretariat, with technical assistance from UNICEF, developed a social security system, including a financing strategy and an operation guideline to secure the welfare of monks and nuns in the country. UNICEF, through the Joint Sustainable Development Goals Program, supported the pension scheme project worth more than 6 million ngultrum. According to UNICEF, the initiative is an investment to give every child and adolescent in monastic schools a fair chance in life. གྲྭ་ས་འཕགས་པའི་དགེ་འདུན་འདི་རབ་བྱུང་གི་སྡེ་འབད་ནི་འདི་གིས་ཁོང་ལུ་གཉེན་དང་གྲོགས་མེད། As monks, they will not have wives or children, and when they are about 70 to 80 years old, they will not have anyone to take care of them, no one to meet their expenses. The Dratshang has to look after them. Therefore, His Holiness contributed 10 million ngultrum as seed money, and the Dratshang also has a budget for senior monks. We have been providing old age support in the past, and we wanted to provide better than before. ཏེ་རྒན་རྒས་ཀྱི་ཏེ་མ་རྩ་གཞི་བཙུགས་ཅིག་ཡོད། 68-year-old Tsiri Penjo is one of the monks who benefited from such an initiative. He says monks like him are currently benefited by the lump sum money given by the Dratshang. We have been serving the Dratshang till now, and we do not have any source of income. So far, we are benefited by the 3,000 ngultrum we are provided by the Dratshang. The 10 million ngultrum provided by His Holiness will benefit us a lot in the future. This scheme will help us to get a loan or buy a small car. According to the Central Monastic Body, they will continue to pay the lump sum amount until they attain the age of 65. From then onwards, the retired monks will be given the new pension scheme. The senior monks at the age of 65 with a record service of 10 years to their respective monastic centers are entitled to receive a monthly pension fund of 7,360. So, however, those senior monks who have been receiving the lump sum at the age of 61, they will continue to receive until they attain the 65. He added that unlike public servants, the Dratshang does not deduct any amount from the monks when they are active in service. There are more than 7,000 registered monks and nuns across the country. Today, just over 320 monks and nuns are eligible for the new pension scheme. For Karma Wangdi, Yeshe Gyaltsuen, BBS News. Now joined in the studio by the Secretary of the Zhung Dratshang's Leysoc Office, Choten Dorji, to talk more about the new pension scheme for the retired monks and nuns. Let's welcome la. What factors led the Central Monastic Body to introduce this pension scheme at this particular juncture la, even though the need for such support was felt or recognized for a long time ago? Thank you for inviting me to the news studio room. Bhutan, under the dynamic leadership of His Majesty King and the blessings of His Holiness Je Khenpo, have always witnessed unprecedented peace and happiness. And on the other hand, Bhutan have a rich culture and tradition. Now, in order to preserve, promote, and uphold the tradition of this country, so His Majesty the King have entrusted his trust and confidence to the Central Monastic Body and monastic institution across the country. Now, His Majesty not only entrusted trust and confidence, but also His Majesty share his concern for the welfare of the monks across the country. So, upon the command of His Majesty King and His Holiness the Je Khenpo, so with the financial and technical support from UNICEF through UNSDG Fund, so the pension scheme from Dratshang has been developed, and this among many existing welfare schemes, the pension for Dratshang is one of the landmark development in the history of Central Monastic Body, which will not only benefit the retirees or the pensioners, but it will also encourage the young monks, and ultimately it will benefit to the rise of monastic population in the country. So this is how it came to be, how the Dratshang pension came to be developed. Okay, so given that there are more than 7,000 registered monks and nuns across the country, so could you explain why only 323 of them are eligible for the pension scheme today la? Yes, this data is a very correct data we have collected, we have received from the respective lam neten and drungchens. So they have been very supportive. Each monastic, except for the small and new Dratshangs like Pema Gatshel, Haa, they don't have any pensioners as of now. However, the old monastic institutions like Paro, Wangdue, they have a huge number of pensioners. So according to the data we have compiled so far, from among the 7,000 registered population of monks, so far we have collected only 323 who are eligible for the current pension scheme. So are there plans to include more beneficiaries la? Yes, the number is expected to rise in the coming years. Yes la. So beyond providing financial support, are there any other forms of assistance or services that will be offered as part of this initiative? Yes, Central Monastic Bodies so far have initiated many welfare schemes. For example, elderly home for senior monks, the welfare scheme for the monks when tragedy fall upon their parents, and of course, like a comprehensive health insurance also. So these are some of the minor welfare schemes Central Monastic Body so far have been providing to the monks across the country. So, can you provide more details about the eligibility criteria for monks and nuns to qualify for the pension scheme? Okay. So, unlike the civil servants, the pension for the monks at the monastic institution is different in two reasons. Number one is, unlike the civil servants, the age limit is 65, which according to some researchers said, monks at between the age of 60 above and below 65, they are proven very capable to conduct the religious activities. And another point, good point is, it is said that when there are more senior monks in the monastic institution, it is more blessing. So with these two reasons, so the age limit is kept at 65. And number two reason, the second reason is, unlike the civil servants, there's no any deduction for the monks, nor from the monthly stipend and the salary. So the Central Monastic Body has fully committed with the seed money, and from there, the monthly pension will be provided to the pensioners. Nice. So coming to my last question la, how does the Central Monastic Body plan to sustain the pension scheme la financially in the long term, beyond the initial seed money la? As I mentioned that the pension scheme for Dratshang is quite different from the civil servant. However, with the Gyal Rabs Nyen as the governing body, so as a regulatory body, so they will regulate, administer, and they will come up with many financial strategies, operation management systems. So under the dynamic leadership of chairman, the MD, and all the board directors, we see there will be no upheaval tasks to sustain, particularly the financial strategy for the pension scheme for Dratshang. Yes, thank you so much for joining us. Thank you. And moving on, students and working professionals sent to Japan for study and training by JICA Bhutan are now able to apply their knowledge and expertise by doing practical projects through JICA's mini grants program. The grant is designed to help implement initiatives that promote Bhutan's socio-economic development. Two alumni of the Japan Alumni Association of Bhutan were awarded 250,000 ngultrum each recently to address waste management issues at Rangtse Nyey in Haa and conduct mathematics and science workshops in schools across the country. One of the grant recipients, Nyima Gyaltshen, proposed climate mitigation action through waste management and improving sustainability of Rangtse Nyey, a pilgrimage site in Haa. Because especially during the dry season, many local pilgrims, they visit Rangtse Nyey, and it has been noticed that a lot of waste and litters have been thrown on the either side of the trails. I decided to propose a project proposal to ensure that we manage the waste. Tshering Chuki, another alumna of the Japan Alumni Association of Bhutan, will conduct workshop with teachers and parents in collaboration with the Japan GEM Center and education program of the Japan Environmental Education Forum. My project is focused on organizing a workshop for educators and parents to support our children to generate more interest in math and science ki. And my institution, we have been collaborating with education organization in Japan. Out of the five proposals submitted, two were awarded the grant. The grant proposals should cover fields like socio-economic development, enhancement of livelihood, gender mainstreaming activities, environmental conservation, and promotion of the health of Bhutanese. There are two objectives that our mini grant has. One is to support the alumni organizations' activities here in Bhutan. So through which alumni can activate the network and activities. Well, we have several criteria, such as feasibilities and the impact that may make at the end of the activities and organizational capacities. Once the grants are given, the project must be completed within 6 months. And we have selected five based on three criteria. One is to build the Japan and Bhutan relationship, and to initiate for economic and environment prosperity of our country, and another is should be a JAB member. The mini grant scheme, started in 2021 by the Japan Alumni Association of Bhutan, supports mini projects. Eligible alumni can apply for the grant once a year. During the award ceremony, JICA Bhutan also launched the mini grant scheme guideline. Tsering Deki for BBS News. Almost 70% of people living with HIV have rated themselves to be having a good quality of life. This is according to one of the researchers presented at the Partnerships for Enhanced Engagement in Research, Bhutan Research Symposium 2023, held in the capital yesterday. However, the research also reveals that discrimination and especially perceived stigma is still prevalent. The one-year research conducted since last year interviewed 455 people living with HIV with the help of counselors. It recorded that the quality of life is high among males compared to females. Besides, participants with higher education and good relationships with family claimed good quality of life. Meanwhile, about 75% have self-rated their health condition to be satisfactory. However, the study found out 37% of them have faced discrimination, while 94% experienced mid-level perceived stigma. Perceived stigma is the fear of being discriminated by the society. First of all, I have to make a clarification here that stigma is related with more of an attitude, whereas discrimination is more related to behavior. When I correlated issues on stigma and discrimination, definitely the existence of, or the prevalence of stigma and discrimination certainly have a very negative impact on one's quality of life and well-being. The research also shows that 60% of people living with HIV agreed that most people think HIV is disgusting. Additionally, about 80% choose to hide that they have HIV. Similarly, Lhaksam, a civil society organization which is the only network of people living with HIV and AIDS in the country, says that although discrimination and stigma towards people living with HIV and AIDS is common even among family members, it has become less severe compared to about two decades ago. When I was first detected as living with HIV in the country, comparing to that 2006 and now, I think, you know, drastic improvement and change has been made in terms of, you know, reducing social stigma and discrimination and including, you know, fear among the general population. Researchers from Khesar Gyalpo University of Medical Sciences of Bhutan, the Yale School of Public Health, and the Brown University from the United States conducted the study. Currently, there are 660 people living with HIV in the country. The research indicates support of the family member is integral in the well-being of people living with HIV. Therefore, researchers recommend sensitizing the general public on how the stigma and discrimination can affect the well-being of such individuals. With cameraman Namgay Wangchuk, this is Singye Dema reporting for BBS News. To clean and sterilize waste produced from hospitals, the United Nations Development Programme in Bhutan and the Japanese government handed over a specialized healthcare waste management equipment to the Health Ministry today. The equipment, worth over 1 million US dollars, is the first of its kind in the country. The healthcare waste management equipment includes 112 waste sterilizers and personal protective equipment, PPE. The specialized equipment is being distributed to 112 health centers across 15 districts and five cities. The project also includes deployment of five specialized medical waste trucks to further support medical waste management efforts. More than 250 waste handlers were also trained as part of the project. A further 100 waste handlers from the eastern districts will be trained next week. So through this project right now, we are going to distribute to autoclave, digital autoclave machine to most of the PHCs. So this project will cover 15 districts, which is almost 75% of the health facilities in the country la. So that is the exciting thing, because we often talk about health as service delivery, healthcare services, but we don't think about what is happening at the backdrop, which is the waste management, which is equally important because we take our responsibility very seriously. And people are stealing parts of road crash barriers along the Punakha-Thimphu highway. Yes, several months ago it was the waste management problem along the same highway. But people are now resorting to stealing public property. Crash barriers are the metal railings installed along the road to prevent vehicles from driving off-road. According to the officials from the Department of Surface Transport's regional office in Lobesa, more than 600 spacers have been stolen so far. Road crash barriers are installed using W-beam spacers and vertical post. The W-beam rail is joined with the post using spacers in between. According to officials from the Department of Surface Transport, having spacers in crash barriers will reduce the severity of damage to the vehicles. The crash barriers were installed along the accident-prone areas. Although it was installed for good cause, perpetrators have vandalized and stolen the spacers. Officials said it could be happening for a long time, but they noticed it recently when some of the W beam rails fell on the ground. Stealing was there, I think so, it was there from before, but only last 3 weeks ago, we found out that what they did was, before what they used to do was they used to alternatively, they used to steal it alternatively. So we were not knowing that whether it was missing or no. But recently, suddenly they took all at a stretch. When they took it at a stretch, then we saw that W beam was all falling on the ground. He added that the spacers were stolen mostly in Lamperi area and between Tepchasa and Lobesa. Officials said it would incur a loss of around 600,000 ngultrum to the government. Person who is taking this one, maybe he's taking it to the scrap, this thing, he sells it as a scrap. And then if he sells it as a scrap, it's around 20 rupees only. So at the most, he'll be getting around 60 rupees for a spacer. But for the government, the loss is 385 rupees. Okay. Plus nut bolts, which is around 45 rupees per piece. And we have to have around three nut and bolts to combine it together. The office has already reported the matter to police and the case is under investigation. Moreover, officials say if any scrap dealers encounter individuals who want to sell spacers, they should report it to the police. Meanwhile, officials from the Surface Transport Department's regional office and the police are jointly conducting night patrolling along the highway these days. Just now, what we want to do is we want to catch the culprit. So in order to catch the culprit, so our department and the police combined together, we are doing night patrolling la. We want to see if we can catch the culprit la. And if we catch the culprit by chance, then we are going to charge everything to him la. The total loss what we have gone, we will be charging it to that culprit la. Despite the presence of CCTV cameras at some stretches along the highway, the areas where the spacers were stolen did not fall under those stretches. Officials emphasized that the protection of public property is a shared responsibility. For Changa Dorji in Punakha, this is Samten Dolkar, BBS News. A recap of the headlines. His Holiness the Je Khenpo launches new pension scheme for retired monks and nuns. Many people living with HIV still face discrimination despite most living good quality life. And Japan government and UNDP hand over medical waste cleaning and sterilization equipment worth over 1 million US dollars to Health Ministry. In weather updates from the National Center for Hydrology and Meteorology, the next 3 days will be partly to mostly cloudy with light rain towards the evening and night hours over the country. Thunderstorms with lightning are likely over isolated places of the country during the same period. And that's all from the newsroom. Stay informed with the news updates on our website bbs.bt and our social media accounts. Thank you for joining us. The Electricity Regulatory Authority announces vacancies of various posts for recruitment on a regular basis. For details, please log on to www.bea.gov.bt or contact Assistant Human Resource Officer at 02329951 or 327317 during office hours. The headquarters, Royal Bhutan Army in Lungtenphu, announces the availability of four females in SSCW 33 and four males in NDA 151 for pre-commission training in India. For SSCW 33, the candidates must be technical graduate and must not exceed 26 years of age as on 26th of March 2024. For NDA 151, candidates must be class 12 science pass and also not exceed 20 years of age as on 29th of December 2023. The selection will be based on assessment consisting of preliminary medical test, psychometric aptitude test, written test, physical test, viva, and performance in classes 10, 12 and bachelor's degree. Details will be made to candidates along with their application or registration forms. Application or registration forms will be available from the Officers Institute in Lungtenphu from 2nd till 6th of October 2023 from 9 a.m. to 2 p.m. Mandatory documents that are required to be produced are given in the application or registration forms. For further details, please call 17632080 before 9 p.m. To celebrate the special occasion of Vishwakarma Puja, get your desired and necessary items at affordable prices from Thimphu Changlimithang Parking. For more details, please contact Mr. Pelden at 77407907. The Royal University of Bhutan announces vacancy for the post of one Chief ICT Division. Details on eligibility criteria, position and position level and placement are provided in their website. Therefore, eligible candidates are required to submit your applications to the Chief Human Resource Division via email manigyaltsen.ovc@rub.edu.bt within 18th of September 2023 before 5 p.m. For more information, please log on to www.rub.edu.bt or call 02336454 or 02336523 during office hours. Indo Venture Private Limited has launched the website indo-b2bt.com, featuring various agricultural products designed for enhanced efficiency. Our offerings include compact power tillers, drones for precise seed sowing, rainwater harvesting system, customizable water sprinklers, straw shredding equipment, mechanized corn peelers, small cold storage units, and various other machinery suitable for startup ventures and established commercial and industrial sectors. This initiative contributes to achieving self-food reliance and minimizing dependence on imports. Moreover, we specialize in outsourced after-sales services for agriculture, commercial, and industrial machinery. With our team of agents boasting over two decades of experience, we deliver exceptional service for mechanical appliances. For additional information, please visit indo-b2bt.com or contact us at 17914444. Join us in shaping a more self-reliant and sustainable agriculture future. The Royal Insurance Corporation of Bhutan Limited notifies the general public that the rural life insurance premium collection of Ngultrum 87 per family member for the year 2024 shall begin from the 1st of October till the 31st of December 2023. Therefore, all the individuals concerned are requested to pay the above premium to their respective Gewog or Thromdes within the stipulated time frame without fail. The RICB shall not entertain any claims if the insurance premium is not paid within the above period. For any queries, please visit the nearest RICB office or call 1818. The Bhutan Broadcasting Service would like to invite sealed quotations from established and reliable Bhutanese suppliers for the supply, installation, testing, and commissioning of VRF system, VHF Motorola repeater equipment, and 2TRAC system. The complete set of bidding documents can be purchased from the procurement section during working hours. Bids must be submitted to the procurement section, head office, BBS in Thimphu within 10th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322600 during office hours, or you may log on to www.bbs.bt. Bhutan is a landlocked country situated in the Located in the eastern Himalayas, Bhutan is a tiny landlocked country. It is bordered by two of the world's most populous countries, India in the south and China in the north. The country has elevations ranging from 100 meters above sea level in the south to over 7,550 meters in the north, that describe its rugged mountain topography. This variation corresponds to the varying climate, biodiversity, and human livelihoods to be found in the kingdom. There are four major river systems that drain the major river valley from north to south. These rivers find their perennial source of water supply from the glaciers of the snow-clad mountains in the north. The tributaries, streams and springs that originate from the numerous watersheds. The climatic conditions have endowed the country with a rich and diverse natural resource base. Despite its small size, the kingdom has been identified as one of the 10 global hotspots for biodiversity conservation. Bhutan primarily remains an agrarian economy with 32% contribution of agriculture to its annual GDP. Guided by the environmental policies and philosophy of gross national happiness, the country pursues economic growth by harnessing the benefits of renewable natural resources. Water resources account for the major source of hard currency earnings as well as subsistence farming needs. Hydropower accounts for more than 30% of GDP of the country. The major hydropower projects are mostly located on the major rivers of the country. Another significant contributor to foreign exchange earnings is tourism, which is promoted on the principle of high value, low impact, emphasizing environment safeguard and culture preservation. Good governance is being initiated by His Majesty the Fourth King with the grant of power to the people. Irrespective of how small Bhutan is or how big its contribution to environment conservation may be, the fact remains that it is a part of the globe and it is changing environment. The issue of climate change has become a burning topic requiring special interest of every single nation, for the phenomena has untold future ramifications if nations continue to ignore the issue. At the country level, Bhutan has always been a nation that has embraced environment as an important element of its development. Owing to the country's relatively rich natural resource base, the majority of its people who depend on the natural resources for subsistence livelihoods are not exposed to serious environmental issues. This, it is believed, is due to the consumption and utilization rates that remain below the generation and renewal capacity of the natural resources, as evidenced in the existing 65% forest cover. However, the current global scenario presents a huge challenge to Bhutan's conservation efforts. The local initiatives to conserve biodiversity and natural ecosystems are seriously undermined by the global issue of climate change. While the national development philosophies and priorities remain undoubtedly important to Bhutan, the level at which emerging global issue of climate change and its impacts are occurring in the country is not known. Bhutan is constrained by lack of reliable data and information to assist in deducing and projecting climate change. Literature on study of this subject is scant. The people live far away from motor roads. Electricity has not reached their area, and almost all depend on their small farms. Climate change as a topic is very new, especially to rural communities in Bhutan. Changes in weather patterns and climate are experienced by the people living in rural as well as urban areas, but without much scientific basis. Hence, variations in the climate patterns are often regarded as temporary, caused by a wrathful local deity who has not been significantly placated by the villagers. Solutions to such unusual events are often perceived as something that can be solved through religious rites and rituals, such as praying for timely and abundant rain. Locals often admit seeing new plants and animal species in areas where such species were not found earlier. Farmers reported seeing new weeds and hearing strange calls of birds that were never earlier heard. They have reported the disappearance of certain bird and animal species. However, it is beyond their knowledge and understanding to associate such phenomena with any specific natural event or human-induced development initiatives. 2007 has been described by most farmers in the country as the driest year they can remember. Farmers in low-lying valleys, paddy is cultivated as the staple crop and could not carry out paddy transplantation on time due to the late and scanty monsoon. A farmer in Paro said the rain has become less reliable and scanty over the years. He recalled seeing the black-necked cranes in his paddy fields as a small boy, which now roost in another western district about 60 kilometers as the crow flies from Paro and at higher elevations. Being a developing nation with limited technological advancements, it is expected that the country's capacity to adapt to climate change will be a major challenge. The lack of adequate information on climate change, trends and impacts on environment and human livelihoods makes it difficult to ascertain the vulnerability of the communities to climate-related natural phenomena. Most communities are located on slopes of varying degrees or in valleys fed by water from surrounding mountain watersheds. Springs and streams are the main sources of water for household and irrigation needs in these villages. Paddy cultivation in terrace fields along the slopes is highly dependent on monsoon rain. The quality and quantity of water from these sources fluctuate with the timing and intensity of rainfall. The timing of the arrival of monsoon rains determines the success of farming. Delays in the arrival of monsoons have in many communities to delay paddy cultivation in 2007. Such delays are responsible for a severe decline in annual crop productivity. During the monsoon, the streams burst into flash floods, destroying and causing landslides, deepening gullies and damaging infrastructure and drinking water sources. During dry seasons, the water level falls to the bottom of the streams, causing severe shortage for farming and household needs. People in most of rural Bhutan travel at least half a kilometer to their drinking water sources. Some households travel as far as 4 kilometers to fetch drinking water. Depletion of water sources have been noted in many sites. A total of six streams and two ponds were reported to have dried up in the study sites of Drugyel, Langthil, Lumikha and Chuzagang. Elderly people in their 60s to 70s recollect their childhood days playing in knee-deep snowfall in Paro during the winter. They have noted decrease in the intensity as well as frequency of snowfall. Paro and other neighboring districts haven't experienced a heavy snowfall for several years now. Looking at the data collected by the stations in Paro, there was no snowfall in 1996, 1999, 2002 and 2006. In 1997, there was only a total of 5 millimeter of precipitation during that winter. There are also other perspectives where people attribute increase in temperature to modern economic developments characterized by concrete building and zinc sheet roofing. Looking on the other side, the issue of climate change was first triggered in 1994, when Lugi Tso, a glacier lake, burst in early hours of 7th October, caused severe flooding along the Phochu River, damaging life and property downstream in the Punakha and Wangdue Phodrang valleys. If all the glaciers melt so rapidly, there are two types of threats. One is immediate and urgent. That is like the GLOF we had in 1994 in Punakha. So then the loss of life, properties, infrastructures, not only in Bhutan but also in downstream countries. But more serious is that if the glaciers disappear, and then the quantity of water in our river systems will be less, and it will affect our hydropower generation potential. Now, right now, this is the biggest source of our revenue, the earnings from which we invest in, you know, social sectors like health and education. So all these will be affected. So therefore, it is going to happen, so we have to see what we can do. Bhutan has suffered four earlier glacier lake outbursts, floods in the past. Such natural disaster led to increased study of glaciers and glacier lakes in the northern higher Himalayas of Bhutan. Glaciers cover about 10% of the total surface area of Bhutan, are an important renewable source of water for Bhutan's rivers. A report by the International Centre for Integrated Mountain Development, ICIMOD, noted the retreating glaciers and growing glacial lakes in Lunana Basin. The report stated that the Lugi Glacier retreated by 160 meters a year from 1988 to 1993, resulting in high growth rate of Lugi Tso. This is seen as a compelling evidence of global warming. With such evidences of climate change, glacier lake outburst floods, or GLOF, have been identified as a major threat to life and economy in Bhutan. Experts have commented that melting glaciers have created multiple lakes in the high mountains, that in 10 years these lakes would extend and grow into one huge lake. You will know that more than 69% of our population live in rural areas, with agriculture as their mainstay livelihood source. Moreover, our economic backbone depends on hydropower and the revenue generated from the sale of surplus energy. Both these two very important sectors are highly climate sensitive. Of greater concern is the rapidly retreating and melting of our glaciers and filling up of the glacier lakes in our northern region as a result of glacial melt triggered by the global warming and the potential threat from the outburst of these lakes. About 26 glacial lakes have been identified as potentially dangerous according to a study by experts, including our experts from the Department of Geology and Mines. The United Nations Environment Programme has warned that Bhutan's 24 glacial lakes could burst their banks in the next 10 years and cause flash floods similar to the 1994 Punakha flood. This year's report describes a global challenge that affects all of us, whether in the south or the north, rich or poor, urban or rural. Climate change, in particular, affects the most vulnerable. Typically, it is the poorest countries and communities that will suffer the earliest and most damaging setbacks. even though they've contributed least to the problem. Failure to respond quickly and effectively to this challenge will negatively affect efforts to reduce poverty. The effects of climate change are already with us. Increased droughts, floods and storms are already destroying opportunities for greater human development and reinforcing inequalities. Visible signs of global warming are everywhere, in changing temperatures and the consequences such as more frequent and longer droughts, flooding, severe storms, melting glaciers, and other severe weather events. The impact will be eventually felt in terms of declining agricultural production and food security, pressure on water supplies, and wider exposure to tropical diseases. Apart from causing large loss of life and damage to farming, there could also be damage to Bhutan's hydropower installations, which would have implications for Bhutan's economy. A change in rainfall pattern causes flood, soil erosion, mud flow, et cetera. To cope up with it, the Ministry of Agriculture organized extensive land management campaigns in the rural areas to make them aware of the causes and consequences of unattended water flow during rainfall. Mass tree plantation program is also organized, involving the farmers themselves. More than 69.1% of the population who still dwells in the rural areas still adapt more crude and belief-based, lack scientific or technological adaptations in rural areas. Most of them are illiterate, and scientific adaptations to environmental and climatic changes are very minimal. The interventions have only been by the government. I keep saying that if we're going to wait for governments to act, then we are lost. Because governments are going to start negotiating, and they're going to negotiate, and they'll hum and haw, and then nobody's really going to do anything about bringing down the energy reductions. So what really the movement that has to start is the people's movement. You know, organizations like the UN have to motivate society leaders in different countries, like unions, different church groups, to initiate people's movements in that individual people, the people have got to take the initiative into their hands and start doing things within their communities to reduce their energy consumption. And this can be done in many number of ways. Now, of course, if I keep on saying how many ways, I'm not exactly a scientist, but they have people who have worked out what people can do to reduce their energy consumption. And they are very simple things. It's like switch off your mobile phone at night when you go to bed, or switch off your television, switch off your light, and simple household things that every individual around the world can do. And I think if this groups are made to mobilize and do this around the world, then it's like many hands make light work. The same thing, I think, can happen. So it's, I think at some juncture, I think it's going to be we the people of the world, we the individual people of the world, will just have to take matters into our hands and force governments to then act. The causes and consequences of climate change are not known by the majority of the people. Global climate change and the associated potential rise in sea levels also affect Bhutan too, even though it is a landlocked country. Predictions suggest that Bangladesh will experience problems with even a small rise in sea level, and this would displace millions of people. These climate refugees would be forced to migrate north, and this could be a source of future conflict. ཉི་མ། ཡིན་ལགས། ཤར་ཤར་ན་ལས། ཟླ་བ། ཨ་ནི་ཟླ་བ། དཀར་གཙང་། མཁན་ཆེན་རྣམ་རྒྱལ། བཟང་འཕེལ། ཡེས་སར། ཡོད་ལགས། ད་ནཱ་ས་མིང་སྲིང་ནང་ཉན་ཀྲིག་ཀྲི་སྦེ། བྱང་ཆུབ། ཡིན་ལགས། སོང་། ཤར་ཤར། བསྟན་འཛིན་རྡོ་རྗེ། ཡིན་ལགས། ཀུན་བཟང་དབང་འདུས། ཡིན་ལགས། འཇིགས་མེད་དབང་ཕྱུག། ཡིན་ལགས། གནས་བརྟན། ཡིན་ལགས། It is in many ways ironic that Bhutan, itself a small country, making an even tinier contribution to atmospheric pollution and global warming, could suffer so considerably from the effects of the melting of glaciers, the rise of sea levels, and the changes in weather patterns. As I mentioned earlier, Bhutan's contribution to the mitigation of global warming can only be minimal. However, as the effects of global warming become clearer and indeed nearer, Bhutan's policies must inevitably be in the area of adaptation. Truly, we live together in one large global village now. The State Mining Corporation Limited announces vacancies for the post of one HR manager, one HR assistant manager, one quality control assistant, and one stockyard assistant for regular appointment. Interested candidates fulfilling the required eligibility criteria may submit your applications along with the relevant documents to HRA Division, Corporate Services Department in Samtse within 28th of September 2023 before 5 p.m. For details, please refer the terms of reference at www.smcl.bt or call 05365886 during office hours. The Bhutan Broadcasting Service is pleased to invite sealed quotations for the supply of transmission, satellite, and fiber equipment from established and reliable Bhutanese suppliers. A complete set of bidding documents can be purchased from the procurement section during working hours, and it must be submitted within 10th of October 2023 before 10:30 a.m., and it will be opened on the same day at 11 a.m. For details, please call 322600 during office hours or log on to www.bbs.bt. The Tibet Tours Last Trip for this year is scheduled from 23rd of October to 6th of November 2023. The starting package offer is Ngultrum 170,000 per person. Pickup services are also available from Thimphu. For more details, please call 17113661 or 17469794 or email at bamhkarma@gmail.com and follow its Facebook page, Bhutan Mountain Holiday. The Bhutan Broadcasting Service is pleased to announce that the written test for the post of radio producer or anchor, English and Lhosam, will be held on 23rd of September 2023. Therefore, the shortlisted candidates are asked to report at 9 a.m. sharp during the aforementioned date. Names of the shortlisted candidates are uploaded in our website, www.bbs.bt, or contact HR section at 02322600 during office hours. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to invite sealed quotations from eligible firms for the supply of annual spare parts, repair and maintenance of office pool vehicle for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted to the procurement section, head office, BBS in Thimphu within 19th of September 2023 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Kuzuzangpo, welcome to BBS News. I'm Sonam Pem. Our top stories. His Holiness the Je Khenpo launches new pension scheme for retired monks and nuns. Many people living with HIV still face discrimination despite most living good quality life. And Japan government and UNDP hand over medical waste cleaning and sterilization equipment worth over 1 million US dollars to Health Ministry. And now the details. His Holiness the Je Khenpo launched the pension scheme for the monks and nuns of the Central Monastic Body at the Tashichho Dzong today. His Holiness contributed 10 million ngultrum and the Zhung Dratshang committed a further 50 million ngultrum as seed money for the pension scheme. The initiative aims to provide comprehensive social protection to the monastic community. During the launch, His Holiness the Je Khenpo, on behalf of the monastic institution, expressed his heartfelt gratitude to UNICEF Bhutan and other stakeholders for supporting the Central Monastic Body in implementing the pension scheme. The Central Monastic Body, in collaboration with the Dratshang Lhuentso Secretariat, with technical assistance from UNICEF, developed a social security system, including a financing strategy and an operation guideline to secure the welfare of monks and nuns in the country. UNICEF, through the Joint Sustainable Development Goals Program, supported the pension scheme project worth more than 6 million ngultrum. According to UNICEF, the initiative is an investment to give every child and adolescent in monastic schools a fair chance in life. གྲྭ་ས་འཕགས་པའི་དགེ་འདུན་འདི་རབ་བྱུང་གི་སྡེ་འབད་ནི་འདི་གིས་ཁོང་ལུ་གཉེན་དང་གྲོགས་མེད། As monks, they will not have wives or children, and when they are about 70 to 80 years old, they will not have anyone to take care of them, no one to meet their expenses. The Dratshang has to look after them. Therefore, His Holiness contributed 10 million ngultrum as seed money, and the Dratshang also has a budget for senior monks. We have been providing old age support in the past, and we wanted to provide better than before. ཏེ་རྒན་རྒས་ཀྱི་ཏེ་མ་རྩ་གཞི་བཙུགས་ཅིག་ཡོད། 68-year-old Tsiri Penjo is one of the monks who benefited from such an initiative. He says monks like him are currently benefited by the lump sum money given by the Dratshang. We have been serving the Dratshang till now, and we do not have any source of income. So far, we are benefited by the 3,000 ngultrum we are provided by the Dratshang. The 10 million ngultrum provided by His Holiness will benefit us a lot in the future. This scheme will help us to get a loan or buy a small car. According to the Central Monastic Body, they will continue to pay the lump sum amount until they attain the age of 65. From then onwards, the retired monks will be given the new pension scheme. The senior monks at the age of 65 with a record service of 10 years to their respective monastic centers are entitled to receive a monthly pension fund of 7,360. So, however, those senior monks who have been receiving the lump sum at the age of 61, they will continue to receive until they attain the 65. He added that unlike public servants, the Dratshang does not deduct any amount from the monks when they are active in service. There are more than 7,000 registered monks and nuns across the country. Today, just over 320 monks and nuns are eligible for the new pension scheme. For Karma Wangdi, Yeshe Gyaltsuen, BBS News. Now joined in the studio by the Secretary of the Zhung Dratshang's Leysoc Office, Choten Dorji, to talk more about the new pension scheme for the retired monks and nuns. Let's welcome la. What factors led the Central Monastic Body to introduce this pension scheme at this particular juncture la, even though the need for such support was felt or recognized for a long time ago? Thank you for inviting me to the news studio room. Bhutan, under the dynamic leadership of His Majesty King and the blessings of His Holiness Je Khenpo, have always witnessed unprecedented peace and happiness. And on the other hand, Bhutan have a rich culture and tradition. Now, in order to preserve, promote, and uphold the tradition of this country, so His Majesty the King have entrusted his trust and confidence to the central monastic body and monastic institution across the country. Now, His Majesty not only entrusted trust and confidence, but also His Majesty share his concern for the welfare of the monks across the country. So, upon the command of His Majesty King and His Holiness the Je Khenpo, so with the financial and technical support from UNICEF through UNSDG Fund, so the pension scheme from Dratshang has been developed, and this among many existing welfare schemes, the pension for Dratshang is one of the landmark development in the history of Central Monastic Body, which will not only benefit the retirees or the pensioners, but it will also encourage the young monks, and ultimately it will benefit to the rise of monastic population in the country. So this is how it came to be, how the Dratshang pension came to be developed. Okay, so given that there are more than 7,000 registered monks and nuns across the country, so could you explain why only 323 of them are eligible for the pension scheme today, la? Yes, this data is a very correct data we have collected, we have received from the respective lamh གནས་བརྟན་and དྲུང་ཆེན་s. So they have been very supportive. Each monastic, except for the small and new Dratshangs like Pema Gatshel, Haa, they don't have any pensioners as of now. However, the old monastic institutions like Paro, Wangdue, they have a huge number of pensioners. So according to the data we have compiled so far, from among the 7,000 registered population of monks, so far we have collected only 323 who are eligible for the current pension scheme. So are there plans to include more beneficiaries, la? Yes, the number is expected to rise in the coming years. Yes, la. So beyond providing financial support, are there any other forms of assistance or services that will be offered as part of this initiative? Yes, Central Monastic Bodies so far have initiated many welfare schemes. For example, elderly home for senior monks, the welfare scheme for the monks, or when tragedy fall upon their parents, and of course, like a comprehensive health insurance also. So these are some of the minor welfare schemes Central Monastic Body so far have been providing to the monks across the country. So, can you provide more details about the eligibility criteria for monks and nuns to qualify for the pension scheme? Okay. So, unlike the civil servants, the pension for the monks at the monastic institution is different in two reasons. Number one is, unlike the civil servants, the age limit is 65, which according to some researchers said, monks at between the age of 60 above and below 65, they are proven very capable to conduct the religious activities. And another point, good point is, it is said that when there are more senior monks in the monastic institution, it is more blessing. So with these two reasons, so the age limit is kept at 65. And number two reason, the second reason is, unlike the civil servants, there's no any deduction for the monks, nor from the monthly stipend and the salary. So the central monastic body has fully committed with the seed money, and from there, the monthly pension will be provided to the pensioners. Nice, la. So coming to my last question, la, how does the central monastic body plan to sustain the pension scheme, la, financially in the long term, beyond the initial seed money, la? As I mentioned that the pension scheme for Dratshang is quite different from the civil servant. However, with the Gyal Rabs Nyen as the governing body, so as a regulatory body, so they will regulate, administer, and they will come up with many financial strategies, operation management systems. So under the dynamic leadership of chairman, the MD, and all the board directors, we see there will be no upheaval tasks to sustain, particularly the financial strategy for the pension scheme for Dratshang. Yes, thank you so much for joining us. Thank you. And moving on, students and working professionals sent to Japan for study and training by JICA Bhutan are now able to apply their knowledge and expertise by doing practical projects through JICA's mini grants program. The grant is designed to help implement initiatives that promote Bhutan's socio-economic development. Two alumni of the Japan Alumni Association of Bhutan were awarded 250,000 ngultrum each recently to address waste management issues at Rangsinye in Haa and conduct mathematics and science workshops in schools across the country. One of the grant recipients, Nyima Gyaltshen, proposed climate mitigation action through waste management and improving sustainability of Rangsinye, a pilgrimage site in Haa. Because especially during the dry season, many local pilgrims, they visit Rangsinye, and it has been noticed that a lot of waste and litters have been thrown on the either side of the trails. I decided to propose a project proposal to ensure that we manage the waste. Tsering Chuki, another alumna of the Japan Alumni Association of Bhutan, will conduct workshop with teachers and parents in collaboration with the Japan GEM Center and education program of the Japan Environmental Education Forum. My project is focused on organizing a workshop for educators and parents to support our children to generate more interest in math and science ki. And my institution, we had been collaborating with education organization in Japan. Out of the five proposals submitted, two were awarded the grant. The grant proposals should cover fields like socio-economic development, enhancement of livelihood, gender mainstreaming activities, environmental conservation, and promotion of the health of Bhutanese. There are two objectives that our mini grant has. One is to support the alumni organizations' activities here in Bhutan, so through which alumni can activate the network and activities. Well, we have several criteria, such as feasibilities and the impact that may make at the end of the activities and organizational capacities. Once the grants are given, the project must be completed within 6 months. And we have selected five based on three criteria. One is to build the Japan and Bhutan relationship, and to initiate for economic and environment prosperity of our country, and another is should be a JAB member. The mini grant scheme, started in 2021 by the Japan Alumni Association of Bhutan, supports mini projects. Eligible alumni can apply for the grant once a year. During the award ceremony, JICA Bhutan also launched the mini grant scheme guideline. Tsering Deki for BBS News. Almost 70% of people living with HIV have rated themselves to be having a good quality of life. This is according to one of the researchers presented at the Partnerships for Enhanced Engagement in Research, Bhutan Research Symposium 2023, held in the capital yesterday. However, the research also reveals that discrimination and especially perceived stigma is still prevalent. The one-year research conducted since last year interviewed 455 people living with HIV with the help of counselors. It recorded that the quality of life is high among males compared to females. Besides, participants with higher education and good relationships with family claimed good quality of life. Meanwhile, about 75% have self-rated their health condition to be satisfactory. However, the study found out 37% of them have faced discrimination, while 94% experienced mid-level perceived stigma. Perceived stigma is the fear of being discriminated by the society. First of all, I have to make a clarification here that stigma is related with more of an attitude, whereas discrimination is more related to behavior. When I correlated issues on stigma and discrimination, definitely the existence of, or the prevalence of stigma and discrimination certainly have a very negative impact on one's quality of life and well-being. The research also shows that 60% of people living with HIV agreed that most people think HIV is disgusting. Additionally, about 80% choose to hide that they have HIV. Similarly, Lhaksam, a civil society organization which is the only network of people living with HIV and AIDS in the country, says that although discrimination and stigma towards people living with HIV and AIDS is common even among family members, it has become less severe compared to about two decades ago. When I was first detected as living with HIV in the country, comparing to that 2006 and now, I think, you know, drastic improvement and change has been made in terms of, you know, reducing social stigma and discrimination and including, you know, fear among the general population. Researchers from Khesar Gyalpo University of Medical Sciences of Bhutan, the Yale School of Public Health, and the Brown University from the United States conducted the study. Currently, there are 660 people living with HIV in the country. The research indicates support of the family member is integral in the well-being of people living with HIV. Therefore, researchers recommend sensitizing the general public on how the stigma and discrimination can affect the well-being of such individuals. With cameraman Namgay Wangchuk, this is Singye Dema reporting for BBS News. To clean and sterilize waste produced from hospitals, the United Nations Development Programme in Bhutan and the Japanese government handed over a specialized healthcare waste management equipment to the Health Ministry today. The equipment, worth over 1 million US dollars, is the first of its kind in the country. The healthcare waste management equipment includes 112 waste sterilizers and personal protective equipment, PPE. The specialized equipment is being distributed to 112 health centers across 15 districts and five cities. The project also includes deployment of five specialized medical waste trucks to further support medical waste management efforts. More than 250 waste handlers were also trained as part of the project. A further 100 waste handlers from the eastern districts will be trained next week. So through this project right now, we are going to distribute to digital autoclave machine to most of the PHCs. So this project will cover 15 districts, which is almost 75% of the health facilities in the country la. So that is the exciting thing, because we often talk about health as service delivery, healthcare services, but we don't think about what is happening at the backdrop, which is the waste management, which is equally important because we take our responsibility very seriously. And people are stealing parts of road crash barriers along the Punakha-Thimphu highway. Yes, several months ago it was the waste management problem along the same highway. But people are now resorting to stealing public property. Crash barriers are the metal railings installed along the road to prevent vehicles from driving off-road. According to the officials from the Department of Surface Transport's regional office in Lobesa, more than 600 spacers have been stolen so far. Road crash barriers are installed using W-beam spacers and vertical post. The W-beam rail is joined with the post using spacers in between. According to officials from the Department of Surface Transport, having spacers in crash barriers will reduce the severity of damage to the vehicles. The crash barriers were installed along the accident-prone areas. Although it was installed for good cause, perpetrators have vandalized and stolen the spacers. Officials said it could be happening for a long time, but they noticed it recently when some of the W-beam rails fell on the ground. Stealing was there, I think so, it was there from before, but only last 3 weeks ago, we found out that what they did was, before what they used to do was they used to alternatively, they used to steal it alternatively. So we were not knowing that whether it was missing or no. But recently, suddenly they took all at a stretch. When they took it at a stretch, then we saw that W-beam was all falling on the ground. He added that the spacers were stolen mostly in Lamperi area and between Thepchasa and Lobesa. Officials said it would incur a loss of around 600,000 ngultrum to the government. Person who is taking this one. Maybe he is taking it to the scrap, this thing, he sells it as a scrap. And then if he sells it as a scrap, it's around 20 rupees only. So at the most, he'll be getting around 60 rupees for a spacer. But for the government, the loss is 385 rupees. Okay. Plus nut bolts, which is around 45 rupees per piece. And we have to have around three nut and bolts to combine it together. The office has already reported the matter to police and the case is under investigation. Moreover, officials say if any scrap dealers encounter individuals who want to sell spacers, they should report it to the police. Meanwhile, officials from the Surface Transport Department's regional office and the police are jointly conducting night patrolling along the highway these days. Just now, what we want to do is we want to catch the culprit. So in order to catch the culprit, so our department and the police combined together, we are doing night patrolling la. We want to see if we can catch the culprit la. And if we catch the culprit by chance, then we are going to charge everything to him la. The total loss what we have gone, we will be charging it to that culprit la. Despite the presence of CCTV cameras at some stretches along the highway, the areas where the spacers were stolen did not fall under those stretches. Officials emphasized that the protection of public property is a shared responsibility. For Changa Dorji in Punakha, this is Samten Dolkar, BBS News. A recap of the headlines. His Holiness the Je Khenpo launches new pension scheme for retired monks and nuns. Many people living with HIV still face discrimination despite most living good quality life. And Japan government and UNDP hand over medical waste cleaning and sterilization equipment worth over 1 million US dollars to Health Ministry. In weather updates from the National Center for Hydrology and Meteorology, the next 3 days will be partly to mostly cloudy with light rain towards the evening and night hours over the country. Thunderstorms with lightning are likely over isolated places of the country during the same period. And that's all from the newsroom. Stay informed with the news updates on our website bbs.bt and our social media accounts. Thank you for joining us. The State Mining Corporation Limited announces vacancies for the post of one HR manager, one HR assistant manager, one quality control assistant, and one stockyard assistant for regular appointment. Interested candidates fulfilling the required eligibility criteria may submit your applications along with the relevant documents to HRA Division, Corporate Services Department in Samtse within 28th of September 2023 before 5 PM. For details, please refer the terms of reference at www.smcl.bt or call 05365886 during office hours. The Bhutan Broadcasting Service is pleased to invite sealed quotations for the supply of transmission satellite and fiber equipment from established and reliable Bhutanese suppliers. A complete set of bidding documents can be purchased from the procurement section during working hours, and it must be submitted within 10th of October 2023 before 10:30 AM, and it will be opened on the same day at 11 AM. For details, please call 322600 during office hours or log on to www.bbs.bt. The Tibet tour's last trip for this year is scheduled from 23rd of October to 6th of November 2023. The starting package offer is Ngultrum 170,000 per person. Pickup services are also available from Thimphu. For more details, please call 17113661 or 17469794, or email at bamhkarma@gmail.com and follow its Facebook page, Bhutan Mountain Holiday. The Bhutan Broadcasting Service is pleased to announce that the written test for the post of radio producer or anchor, English and Lhosam, will be held on 23rd of September 2023. Therefore, the shortlisted candidates are asked to report at 9 a.m. sharp during the aforementioned date. Names of the shortlisted candidates are uploaded in our website, www.bbs.bt, or contact HR section at 02322600 during office hours. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to invite sealed quotations from eligible firms for the supply of annual spare parts, repair and maintenance of office pool vehicle for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted to the procurement section, head office, BBS in Thimphu within 19th of September 2023 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. Bhutan is a landlocked country located in the eastern Himalayas. Bhutan is a tiny landlocked country. It is bordered by two of the world's most populous countries, India in the south and China in the north. The country has elevations ranging from 100 meters above sea level in the south to over 7,550 meters in the north, that describe its rugged mountain topography. This variation corresponds to the varying climate, biodiversity, and human livelihoods to be found in the kingdom. There are four major river systems that drain the major river valley from north to south. These rivers find their perennial source of water supply from the glaciers of the snow-clad mountains in the north. The tributaries, streams and springs that originate from the numerous watersheds. The climatic conditions have endowed the country with a rich and diverse natural resource base. Despite its small size, the kingdom has been identified as one of the 10 global hotspots for biodiversity conservation. Bhutan primarily remains an agrarian economy with 32% contribution of agriculture to its annual GDP. Guided by the environmental policies and philosophy of gross national happiness, the country pursues economic growth by harnessing the benefits of renewable natural resources. Water resources account for the major source of hard currency earnings as well as subsistence farming needs. Hydropower accounts for more than 30% of GDP of the country. The major hydropower projects are mostly located on the major rivers of the country. Another significant contributor to foreign exchange earnings is tourism, which is promoted on the principle of high value, low impact, emphasizing environment safeguard and culture preservation. Good governance is being initiated by His Majesty the Fourth King with the grant of power to the people. Irrespective of how small Bhutan is or how big its contribution to environment conservation may be, the fact remains that it is a part of the globe and it is changing environment. The issue of climate change has become a burning topic requiring special interest of every single nation, for the phenomena has untold future ramifications if nations continue to ignore the issue. At the country level, Bhutan has always been a nation that has embraced environment as an important element of its development. Owing to the country's relatively rich natural resource base, the majority of its people who depend on the natural resources for subsistence livelihoods are not exposed to serious environmental issues. This, it is believed, is due to the consumption and utilization rates that remain below the generation and renewal capacity of the natural resources, as evidenced in the existing 65% forest cover. However, the current global scenario presents a huge challenge to Bhutan's conservation efforts. The local initiatives to conserve biodiversity and natural ecosystems are seriously undermined by the global issue of climate change. While the national development philosophies and priorities remain undoubtedly important to Bhutan, the level at which emerging global issue of climate change and its impacts are occurring in the country is not known. Bhutan is constrained by lack of reliable data and information to assist in deducing and projecting climate change. Literature on study of this subject is scant. The people live far away from motor roads. Electricity has not reached their area, and almost all depend on their small farms. Climate change as a topic is very new, especially to rural communities in Bhutan. Changes in weather patterns and climate are experienced by the people living in rural as well as urban areas, but without much scientific basis. Hence, variations in the climate patterns are often regarded as temporary, caused by a wrathful local deity who has not been significantly placated by the villagers. Solutions to such unusual events are often perceived as something that can be solved through religious rites and rituals, such as praying for timely and abundant rain. Locals often admit seeing new plants and animal species in areas where such species were not found earlier. Farmers reported seeing new weeds and hearing strange calls of birds that were never earlier heard. They have reported the disappearance of certain bird and animal species. However, it is beyond their knowledge and understanding to associate such phenomena with any specific natural event or human-induced development initiatives. 2007 has been described by most farmers in the country as the driest year they can remember. Farmers in low-lying valleys, paddy is cultivated as the staple crop and could not carry out paddy transplantation on time due to the late and scanty monsoon. A farmer in Paro said the rain has become less reliable and scanty over the years. He recalled seeing the black-necked cranes in his paddy fields as a small boy, which now roost in another western district, about 60 kilometers as the crow flies from Paro and at higher elevations. Being a developing nation with limited technological advancements, it is expected that the country's capacity to adapt to climate change will be a major challenge. The lack of adequate information on climate change, trends and impacts on environment and human livelihoods makes it difficult to ascertain the vulnerability of the communities to climate-related natural phenomena. Most communities are located on slopes of varying degrees or in valleys fed by water from surrounding mountain watersheds. Springs and streams are the main sources of water for household and irrigation needs in these villages. Paddy cultivation in terraced fields along the slopes is highly dependent on monsoon rain. The quality and quantity of water from these sources fluctuate with the timing and intensity of rainfall. The timing of the arrival of monsoon rains determines the success of farming. Delays in the arrival of monsoons have in many communities to delay paddy cultivation in 2007. Such delays are responsible for a severe decline in annual crop productivity. During the monsoon, the streams burst into flash floods, destroying and causing landslides, deepening gullies and damaging infrastructure and drinking water sources. During dry seasons, the water level falls to the bottom of the streams, causing severe shortage for farming and household needs. People in most of rural Bhutan travel at least half a kilometer to their drinking water sources. Some households travel as far as 4 kilometers to fetch drinking water. Depletion of water sources have been noted in many sites. A total of six streams and two ponds were reported to have dried up in the study sites of Drugyel, Langthil, Lumikha and Chuzagang. Elderly people in their 60s to 70s recollect their childhood days playing in knee-deep snowfall in Paro during the winter. They have noted decrease in the intensity as well as frequency of snowfall. Paro and other neighboring districts haven't experienced a heavy snowfall for several years now. Looking at the data collected by the stations in Paro, there was no snowfall in 1996, 1999, 2002 and 2006. In 1997, there was only a total of 5 millimeter of precipitation during that winter. There are also other perspectives where people attribute increase in temperature to modern economic developments characterized by concrete building and zinc sheet roofing. Looking on the other side, the issue of climate change was first triggered in 1994, when Lugi Tso, a glacier lake, burst in early hours of 7th October, caused severe flooding along the Phochu River, damaging life and property downstream in the Punakha and Wangdue Phodrang valleys. If all the glaciers melt so rapidly, there are two types of threats. One is immediate and urgent. That is like the GLOF we had in 1994 in Punakha. So then the loss of life, properties, infrastructures, not only in Bhutan but also in downstream countries. But more serious is that if the glaciers disappear, and then the quantity of water in our river systems will be less, and it will affect our hydropower generation potential. Now, right now, this is the biggest source of our revenue, the earnings from which we invest in, you know, social sectors like health and education. So all these will be affected. So therefore, it is going to happen, so we have to see what we can do. Bhutan has suffered four earlier glacial lake outbursts, floods in the past. Such natural disaster led to increased study of glaciers and glacial lakes in the northern higher Himalayas of Bhutan. Glaciers cover about 10% of the total surface area of Bhutan, are an important renewable source of water for Bhutan's rivers. A report by the International Centre for Integrated Mountain Development, ICIMOD, noted the retreating glaciers and growing glacial lakes in Lunana Basin. The report stated that the Lugi Glacier retreated by 160 meters a year from 1988 to 1993, resulting in high growth rate of Lugi Tso. This is seen as a compelling evidence of global warming. With such evidences of climate change, glacial lake outburst floods, or GLOF, have been identified as a major threat to life and economy in Bhutan. Experts have commented that melting glaciers have created multiple lakes in the high mountains, that in 10 years these lakes would extend and grow into one huge lake. You will know that more than 69% of our population live in rural areas with agriculture as their mainstay livelihood source. Moreover, our economic backbone depends on hydropower and the revenue generated from the sale of surplus energy. Both these two very important sectors are highly climate sensitive. Of greater concern is the rapidly retreating and melting of our glaciers and filling up of the glacial lakes in our northern region as a result of glacial melt triggered by the global warming and the potential threat from the outburst of these lakes. About 26 glacial lakes have been identified as potentially dangerous according to a study by experts, including our experts from the Department of Geology and Mines. The United Nations Environment Programme has warned that Bhutan's 24 glacial lakes could burst their banks in the next 10 years and cause flash floods similar to the 1994 Punakha flood. This year's report describes a global challenge that affects all of us, whether in the south or the north, rich or poor, urban or rural. Climate change in particular affects the most vulnerable. Typically, it is the poorest countries and communities that will suffer the earliest and most damaging setbacks, even though they have contributed least to the problem. Failure to respond quickly and effectively to this challenge will negatively affect efforts to reduce poverty. The effects of climate change are already with us. Increased droughts, floods and storms are already destroying opportunities for greater human development and reinforcing inequalities. Visible signs of global warming are everywhere, in changing temperatures and the consequences such as more frequent and longer droughts, flooding, severe storms, melting glaciers, and other severe weather events. The impact will be eventually felt in terms of declining agricultural production and food security, pressure on water supplies, and wider exposure to tropical diseases. Apart from causing large loss of life and damage to farming, there could also be damage to Bhutan's hydropower installations, which would have implications for Bhutan's economy. A change in rainfall pattern causes flood, soil erosion, mud flow, et cetera. To cope up with it, the Ministry of Agriculture organized extensive land management campaigns in the rural areas to make them aware of the causes and consequences of unattended water flow during rainfall. Mass tree plantation program is also organized, involving the farmers themselves. More than 69.1% of the population who still dwells in the rural areas still adapt more crude and belief-based, lack scientific or technological adaptations in rural areas. Most of them are illiterate, and scientific adaptations to environmental and climatic changes are very minimal. The interventions have only been by the government. I keep saying that if we're going to wait for governments to act, then we are lost. Because Governments are going to start negotiating, and they're going to negotiate, and they'll hum and haw, and then nobody's really going to do anything about bringing down the energy reductions. So what really the movement that has to start is the people's movement. You know, organizations like the UN have to motivate society leaders in different countries, like unions, different church groups, to initiate people's movements in that individual people. The people have got to take the initiative into their hands and start doing things within their communities to reduce their energy consumption. And this can be done in many number of ways. Now, of course, if I keep on saying how many ways, I'm not exactly a scientist, but they have people who have worked out what people can do to reduce their energy consumption. And they are very simple things. It's like switch off your mobile phone at night when you go to bed, or switch off your television, switch off your light, and simple household things that every individual around the world can do. And I think if this groups are made to mobilize and do this around the world, then it's like many hands make light work. The same thing, I think, can happen. So it's, I think, at some juncture, I think it's going to be we the people of the world, we the individual people of the world, will just have to take matters into our hands and force governments to then act. The causes and consequences of climate change are not known by the majority of the people. Global climate change and the associated potential rise in sea levels also affect Bhutan too, even though it is a landlocked country. Predictions suggest that Bangladesh will experience problems with even a small rise in sea level, and this would displace millions of people. These climate refugees would be forced to migrate north, and this could be a source of future conflict. ཉི་མ། ཡ་ལགས། ཤར་ཤར་ནཱ་ལས། ཟླ་བ། ཨ་ནི་ཟླ་བ། སྐར་བཟང་། མཁན་ཆེན་རྣམ་རྒྱལ། བཟང་འཕེལ། ཡེས་སར། ཡ་ལགས། ད་ནཱ་ས་མིང་སྲིང་ནང་ཉན་ཀྲིག་ཀྲི་སྦེ། བྱང་ཆུབ། ཡ་ལགས། སོང་། ཤར་ཤར། བསྟན་འཛིན་རྡོ་རྗེ། ཡ་ལགས། ཀུན་བཟང་དབང་འདུས། ཡ་ལགས། འཇིགས་མེད་དབང་ཕྱུག། ཡ་ལགས། གནས་བརྟན། ཡ་ལགས། It is in many ways ironic that Bhutan, itself a small country, making an even tinier contribution to atmospheric pollution and global warming, could suffer so considerably from the effects of the melting of glaciers, the rise of sea levels, and the changes in weather patterns. As I mentioned earlier, Bhutan's contribution to the mitigation of global warming can only be minimal.